སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་ཉན་གསན་གནང་མི་ཚུ་ལུ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་གི་ཁ་ཐུག་ལས་སྦེ་སྐུ་གཟུགས་བཟང་ཞུ་ནི། ད་ལྟོ་དང་པ་ར་ཏེ་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་ནངས་པ་གནངས་ཚེ་གཞེས་ཚེ་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དང་ཏེ་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་མ་ཏེ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཅིག་ཏེ་བཟོ་སྟེ་ཡོད་མི་འདི་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱང་བསྒྲགས་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྦེ་ད་རིས་རྒྱལ་ཁབ་ནང་གི་དགེ་འདུན་གྱི་སྤེལ་ཁང་གཉིས་ཀྱི་དབུ་འཛིན་གསརཔ་ཚུ་བསྐོ་བཞག་གནང་ཡི། དབུ་འཛིན་གསརཔ་འདི་ཚུ་ལུ་བཀྲ་ཤིས་ལེགས་དར་འདི་ཡང་སྤུ་ན་ཁ་རྫོང་ནང་ལུ་སྦེ་གནང་ནུག། ཀྲོང་གསར་རྫོང་ཁག་སྟང་སྲིབ་ཀྱི་རྒེད་འོག་ལས་སྐྱེས་ལོ་42ལང་མི་བསོད་ནམས་རིན་ཆེན་འདི་ཐིམ་ཕུག་ལུ་མི་འཁྲུགས་ལྷ་དགའ་སློབ་གྲྭའི་དབུ་འཛིན་གསརཔ་ཨིན་མས། དབུ་འཛིན་སྦེ་མ་བསྐོས་པའི་ཧེ་མ་ཁོ་གིས་གཞུང་གྲྭ་ཚང་གི་སྐུ་དྲུང་ཚོགས་ཆེན་སྦེ་ཕྱག་ཞུ་ནུག། ཁོ་གིས་སྐྱེས་ལོ་13ལས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ལྟེ་བ་ནང་འཛུལ་ཏེ་ཤེས་ཡོན་ཚུ་སྦྱངས་པའི་ཤུལ་སྤུ་ན་ཁ་ལེགས་བཤད་འབྱུང་གནས་བཤད་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ཁོ་གིས་ལོ་གསུམ་ཕྱོགས་གསུམ་འདི་སྤུ་ན་ཁ་ལུ་སྤང་དཀར་སྒྲུབ་སྡེ་ནང་བཅད་ཡོདཔ་ཨིན་མས། སྤུ་ན་ཁ་རྫོང་ཁག་བབ་རྒེད་འོག་ལས་སྐྱེས་ལོ་35ལང་མི་བླམ་ཀུན་དགའ་ནོར་བུ་འདི་སྤ་རོ་ལམ་འགོ་རྒེད་འོག་ནང་སྟེང་ཆེན་དགོན་པ་ཨ་ཉིམ་སློབ་གྲྭའི་དབུ་འཛིན་གསརཔ་སྦེ་བསྐོ་བཞག་གནང་ནུག། དབུ་འཛིན་སྦེ་མ་བསྐོས་པའི་ཧེ་མ་ཁོ་གིས་ལོ་གསུམ་གྱི་རིང་སྤུ་ན་ཁ་འཆི་མེད་ལྷ་དགའ་གི་བླམ་སྦེ་ཕྱག་ཞུ་ཡོདཔ་ཨིན་མས། ད་རུང་ཁོ་གིས་སེམས་རྟོགས་ཁ་བཤད་གྲྭའི་དབུ་འཛིན་སྦེ་ཡང་ཕྱག་ཞུ་ནུག། དབུ་འཛིན་ཀུན་དགའ་གིས་སྐྱེས་ལོ་7ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་ཐིམ་ཕུག་མདོ་སྡེ་བྲག་བཤད་གྲྭ་དང་རྟ་མགོ་ནང་པའི་མཐོ་རིམ་སློབ་གྲྭ་ཚུ་ལས་མཐར་འཁྱོལ་ཡོདཔ་ཨིན་མས། ཁོ་གིས་ལོ་གསུམ་ཕྱོགས་གསུམ་འདི་ལྕགས་རི་སྒྲུབ་སྡེ་ནང་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རིས་བཙག་འཐུ་གི་ནང་ལུ་དོ་འགྲན་འབད་ནི་གི་དོན་ལུ་སྦེ་ཚོགས་པའི་གི་འདེམས་ངོ་བཞི་ཏེ་གསལ་བསྒྲགས་འབད་དེ་སྦེ་ཡོདཔ་ཨིན། ཏེ་ཁོང་གི་འདེམས་ངོ་ཆ་ཁྱབ་ཡང་ཏེ་ད་རིས་ཐིམ་ཕུག་ལུ་སྦེ་ཚོགས་པའི་གི་ཡོངས་ཁྱབ་ཞལ་འཛོམས་ཐེངས་དང་པ་ཚོགས་པའི་གི་སྐབས་ལུ་ངོ་སྤྲོད་འབད་དེ་སྦེ་ཡོདཔ་ཨིན་པས། རྩི་རང་དཀྱིལ་འཁོར་ཐང་མཎྜལ་སྒང་གི་འཐུས་མི་འདི་སྐྱེས་ལོ་50ལང་མི་དཱན་བྷ་དུར་ཧི་མང་ཨིནམ་ད་ཁོ་གིས་ཤེས་རིག་འཛིན་སྐྱོང་དང་འགོ་ཁྲིདཔ་ནང་ལུ་གཙུག་ལག་མཐོ་རིམ་ཤེས་ཡོན་འདི་ཐའི་ལེནཌ་མ་ཧི་དོལ་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ཁོ་གིས་ལོ་11གི་རིང་ལུ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལས་ཕར་སློབ་དཔོན་སྦེ་ཕྱག་ཞུ་བའི་ཤུལ་ཤུལ་ལས་དབུ་འཛིན་སྦེ་ཡང་ཕྱག་ཞུ་ཡོདཔ་ཨིན་མས། དེ་ལས་དར་དཀར་ན་རྫོང་ཁག་ལྷ་མོ་རྫིང་ཁ་བཀྲ་ཤིས་སྡིངས་ཀྱི་འདེམས་ངོ་འདི་སྐྱེས་ལོ་50ལང་མི་པྲ་ཀཱཤ་ཤར་མ་ཨིན་མས། ཁོ་གིས་རྒྱ་གར་མ་དྲཱསི་གཙུག་ལག་སློབ་སྡེ་ནང་ལས་ནང་རིག་ནང་གཙུག་ལག་གཞི་རིམ་གྱི་ཤེས་ཚད་མཐར་འཁྱོལ་བའི་ཤུལ་གཞུང་དང་སྒེར་གྱི་ལས་སྡེ་ཚུ་ནང་ལོ་18ལྷགཔ་ཅིག་གི་རིང་ཕྱག་ཞུ་ཡོད་པའི་ལཱ་གི་ཉམས་མྱོང་ཚུ་ཡོདཔ་ཨིན་མས། དེ་ལས་བཀྲ་ཤིས་སྒང་ཁྲིམས་ཤིང་རྐང་སྤར་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་50ལང་མི་དམ་ཆོས་བསྟན་འཛིན་ཨིནམ་ད་ཁོ་གིས་ཡུ་ཨེསི་ལས་ཁྲིམས་དོན་ནང་ལུ་གཙུག་ལག་མཐོ་རིམ་གྱི་ཤེས་ཡོན་སྦྱངས་ནུག། ད་རུང་ཁོ་གིས་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་རྒྱལ་གཞུང་དངུལ་ལས་དབང་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་ཕྱག་ཞུ་ཡོདཔ་མ་ཚད་དངུལ་འབྲེལ་ལས་སྡེ་དང་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལུ་ཡང་ཕྱག་ཞུ་ཡོདཔ་ཨིན་མས། དེ་ལས་པདྨ་དགའ་ཚལ་ངང་ལམ་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་54ལང་མི་ལམ་བཀྲ་དབང་འདུས་ཨིན་མས། ཁོ་གིས་ཤེས་རིག་ནང་ལུ་གཙུག་ལག་མཐོ་རིམ་གྱི་ཤེས་ཡོན་འདི་ཀེ་ན་ཌ་སེནཊ་ཛེ་བི་ཡར་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ཁོ་གིས་བུམ་ཐང་རྫོང་ཁག་ནང་རྫོང་ཁག་ཤེས་རིག་འགོ་དཔོན་དང་ཇོ་མོ་གཙང་ཁ་དྲུང་ཁག་ནང་དྲུང་པ་དེ་བཟུམ་སྦེ་དེ་གི་ཧེ་མ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལུ་སློབ་གྲྭའི་དབུ་འཛིན་སྦེ་ཡང་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། པདྨ་དགའ་ཚལ་ལུ་ངང་ལམ་དྲུང་ཁག་གི་མི་སེར་དེ་ཚུ་གིས་ལོ་གསུམ་གྱི་རྒྱབ་ལས་ད་རེས་དྲུང་ཁག་འདི་གི་ལོ་ལྟར་ཚེས་10མཇལ་བར་འཛོམས་དོ་ཡོདཔ་ཨིན་པས། ཏེ་ཧེ་མ་གི་ལོ་གསུམ་གྱི་རིང་ལུ་ཏེ་ནད་ཡམས་ཀྱིས་སྦེ་ཚེས་10འདི་ཏེ་མཇལ་ནི་གི་གོ་སྐབས་མ་ཐོབ་པར་ཡོདཔ་ཨིན་པས། ཏེ་དུས་ཅི་ཡང་ཏེ་ཚེས་10འདི་ཚུར་མ་ཐོནམ་འདྲཝ་ཅིག་འབད་བ་ཅིན་ཏེ་མི་སེར་དེ་ཚུ་མཇལ་ནི་གི་གོ་སྐབས་མི་ཐོབ་ནི་ཨིན་པས། ལོ་གསུམ་གྱི་རྒྱབ་ལས་མི་སེར་ཚུ་པད་ཁ་ཆོས་གླིང་ཡན་ལག་རབ་སྡེ་གི་རྟེན་འབྲེལ་ཐང་ནང་ཚེས་བཅུ་མཇལ་བར་འཛོམས་ཚུགས་ཏེ་ཡོདཔ་ཨིན་མས། ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་སྤྱི་ཟླ་གཉིས་པའི་ནང་ལས་མི་སྡེ་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ཆོགཔ་དང་མ་ཆོག་པའི་གི་སྐོར་ལས་གསལ་བསྒྲགས་ཅིག་འབད་བའི་ཤུལ་དྲུང་ཁག་གི་ཚེས་བཅུ་དེ་ཡང་ཚུར་འཐེན་ཡོདཔ་ཨིན་མས། ཨ་རྟག་འབད་བ་ཅིན་ཚེས་བཅུ་དེ་རང་ཟླ་དང་པའི་ཚེས་8ལས་གནང་དོ་ཡོདཔ་ད་དེ་ཡང་སྤྱི་ཟླ་གཉིས་པའི་ནང་ལུ་ཕོགཔ་ཨིན་མས། ནད་ཡམས་འདི་གིས་ལོ་རྒྱུས་སོང་པ་ད་བཅུག་གོ། དེ་ལས་ཕར་ཡང་དེ་སྦེ་ར་ང་བཅས་ཀྱིས་མཇལ་ཁ་འདི་ཕུལ་མ་ཚུགས་པ་ཅིན་སྔར་སྲོལ་ལམ་ལུགས་འདི་ལུ་ཐོ་བཀོད་པའི་ཁར་ལུ་ད་རེས་ནངས་པ་གི་ན་གཞོན་འདི་ཚུ་གིས་ཚེས་བཅུ་ཟེར་མི་འདི་ག་བཟུམ་ཅིག་ཨིན་ན་ཁོང་གིས་མ་པ་ལས་ར་ཏེ་སྣང་བ་ཡང་མ་གོ་བར་སྡོད་ནི་གི་ཉེན་ཁ། ག་དེམ་ཅིག་སྦེ་ར་ང་བཅས་ཀྱིས་མཇལ་ཁ་ཕུལ་ཏེ་ར་འབད་རུང་ཁོང་གིས་འདི་གི་སྣང་བ་ག་ནི་ཡང་མེད་པར་ཡོད་ཚུལ་ལས་སྐབས་ཅིག་འབད་བ་ཅིན་ཏེ་གདོང་ཁ་ཅིག་དགོན་སྡེ་གིས་སྦེ་ཏེ་ཕྱི་ཁ་གི་ལྟ་བཤལ་པ་བཟུམ་སྦེ་ཏེ་འོང་ནི་གི་ཉེན་ཁ་འདུག་ཟེར་ཞུ་ནི། མི་ཚུ་ཡང་དུས་ཅི་ཚེས་བཅུ་མཇལ་ཏེ་བྱིན་རླབས་ཞུ་ནིའི་གོ་སྐབས་ཐོབ་མི་ལུ་སེམས་དགའ་ནུག། མི་སེར་གྱིས་ད་ཚེས་བཅུ་འདི་ལམ་ཐག་རིང་ས་མཇལ་བར་འགྱོ་ནི་གི་འདི་དུས་ཚོད་མི་ཐོབ་ནི་མས་ཟེར་ཨིན་པས། དུས་ཅི་ང་བཅས་ནང་འཇུག་གི་ལས་འབད་ཞིནམ་ལས་ད་གཞུང་གཡོགཔ་དང་སྒེར་སྡེ་རྒེད་འོག་གསུམ་གྱི་མི་སེར་ག་ར་གིས་སྐུ་འཆམ་འདི་ཚུ་མཇལ་ཁ་གནང་སྦེ་འབདཝ་ད་ལུ་ད་ཁོང་ར་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ། དུས་ཅི་ཚེས་བཅུ་འདི་མཇལ་ནི་སྦེ་ར་སྡོད་ཡི། ཏེ་དུས་ཅི་ཡང་ཚེས་བཅུ་མཇལ་མ་ཚུགས་པ་ཅིན་སེམས་མི་དགའ་ནི་མས། ང་རའི་མི་ཚེ་ནང་ཞི་བདེ་འབྱུང་བཅུག་ཟེར་སྨོན་ལམ་བཏབ་དོ། ཏེ་ནཱ་མ་ཚུགས་པ་ཅིན་ད་གཞན་ཁར་འགྱོ་དགོ་ཟེར་ང་བཅས་ད་སྒེར་སྡེ་ནང་ལཱ་འབད་མི་ཅིག་སྦེ་འབདཝ་ད་ལུ་ད་ངལ་གསོ་ཞུ་དགོ་པས། ད་ཐག་རིང་ས་ནི་དམ་ཅིག་ལུ་ལྷོད་མི་ཚུགས་པས། ད་ནཱ་ནང་འགྱོ་སྦེ་ནང་ཚུད་མི་འདི་ལུ་ད་ཧེང་སྐལ་ར་སྤྲོ་བ་དང་ད་དཔའ་ཉམས་སྦོམ་སྦེ་ར་སྐྱེས་ཚུགས་ཅི་ཟེར་ཞུ་ནི། སྤྱི་ལོ་2018ལས་འགོ་བཙུགས་ཏེ་ཡོད་མི་ཉིན་གྲངས་གསུམ་གྱི་ངང་ལམ་དྲུང་ཁག་གི་ལོ་ལྟར་ཚེས་བཅུ་འདི་ནངས་པ་གྲོལ་གནངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་མང་ཤོས་ཅིག་ར་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་རུང་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་གི་ནང་ལུ་རླུང་མ་ཡང་ཤུགས་སྦེ་ར་འཕུ་ནི་བཟུམ་ཅིག་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་12པའི་ཚེས་10དེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་རིག་གནས་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ཚུ་མི་བཏུབ་པས་ཟེར་ཞུ་ནི་ཨིན། ཏེ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་ཚེས་11གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཏེ་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། གནངས་ཚེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཕོགཔ་ཨིནམ་ད་ཏེ་ཉི་མ་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་དང་གནམ་བཟང་ངན་དེ་ལས་དེ་བཟུམ་སྦེ་ཞིནམ་ལས་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་ག་དེ་སྦེ་ཡོདཔ་ཨིན་ན་རྒྱང་བསྒྲགས་ཞུ་ཚར་ཡི། ད་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་དང་གཅིག་ཁར་ལུ་དྲི་ལན་གྱི་ལས་རིམ་དེ་རྒྱང་བསྒྲགས་ཞུ་ཞུ་ནི། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་དྲང་ཁྲིམས་ལྷན་སྡེ་ཁོངས་ལས་དྲང་ཁྲིམས་བཅོས་མི་རྩ་ཕན་ཚུ་གི་དོན་ལུ་དམིགས་ཏེ་དངུལ་རྩིས་ལྷན་ཁག་དང་གཅིག་ཁར་གྲོས་བསྟུན་འབད་དེ་རྩོད་གཞི་དང་འབྲེལ་བའི་དངུལ་བཙུགས་བཞག་གི་དོན་ལུ་དངུལ་རྩིས་ལྷན་ཁག་ལས་དྲང་ཁྲིམས་ལྷན་སྡེ་དོན་ལུ་Judiciary Escrow Account CD རྩིས་དེབ་ཨང་208989203ཅན་མ་ལག་ལེན་འཐབ་དགོཔ་སྦེ་རྩིས་འཇོག་འབད་ཡོདཔ་མ་ཚད་དེང་སང་རྒྱལ་ཁབ་དུས་ཚོད་དང་འཁྲིལ་ཡོངས་འབྲེལ་གྱི་རིང་ལུགས་ཐོག་འཛིན་སྐྱོང་འཐབ་དགོཔ་གལ་ཆེཝ་ལས་བརྟེན་གསང་རྟགས་QR code རིམ་ལུགས་རེ་འབྲེལ་ཡོད་རྩོད་དྲུང་ཚུ་ལུ་སྤྲོད་ནི་དང་རིམ་ལུགས་ཐོག་ལས་དངུལ་བཙུགས་སྐབས་པར་ལོག་སི་ཀིརིན་ཤོཊ་རྩོད་དྲུང་ལུ་སྤྲོད་དགོ་ཟེར་ཨིན་མས། ཐད་ཀར་དུ་དངུལ་རྐྱང་སྦེ་བཙུགས་མི་ཚུ་གིས་འབྱོར་རྟགས་དེ་འབྲེལ་ཡོད་རྩོད་དྲུང་ལུ་སྤྲོད་དགོ་པའི་ཆ་འཇོག་བཟོ་ཡོདཔ་བཞིན་དུ་སྤྱི་ཟླ་གཉིས་པའི་སྤྱི་ཚེས་1ལས་འགོ་བཟུང་འབྲེལ་ཡོད་མི་ངོམ་ཚུ་གིས་གསལ་བསྒྲགས་དང་འཁྲིལ་ལག་ལེན་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་776269ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་EGTA ལས་སྐྱེས་ལོ་39ཁྲག་དེ་O པོ་ཟི་ཊིབ་འབད་མི་ངོམ་དི་བྱ་ཀ་ལ་སན་ཉ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲག་དེ་O པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་17616822དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་13ལས་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་7783666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཀིངས་སི་ཀོ་ལར་ཤིབ་ཟེར་མི་སློབ་གཉེར་གྲོགས་རམ་གྱི་སྐོར་ལས་གསལ་བསྒྲགས་འབདཝ་བཞིན་དུ་སློབ་གཉེར་གྲོགས་རམ་འདི་འབྲུག་མི་རྒྱལ་ཁབ་ནང་འཁོད་དང་ཕྱི་ཁ་ལས་སློབ་རིམ་12པ་མཐར་འཁྱོལ་མི་ཚུ་ལུ་གནང་ནི་ཟེར་ཨིན་མས། སློབ་གཉེར་གྲོགས་རམ་འདི་གི་ཐོག་ལས་ན་གཞོན་ཚུ་གིས་མ་འོངས་འགོ་ཁྲིད་པའི་དོན་ལུ་གྲ་སྒྲིག་ཚུད་དེ་ཞི་གཡོག་ལྷན་ཚོགས་ནང་ལུ་ལྕོགས་གྲུབ་ཅན་སྦེ་ཕྱག་ཞུ་ཚུགས་ཐབས་ལུ་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལུ་རྩོད་དྲུང་དང་ངང་ལམ་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོག་དེ་ལས་མངོན་མཐོ་ཁྲིམས་འདུན་ལུ་མི་སྟོབས་འགོ་དཔོན་གོངམ་གསང་ཕུ་ཁ་ཁྲིམས་ཀྱི་འདུན་ས་ལུ་ཁྲིམས་སྲུང་གི་ས་སྟོང་ཚུ་ཡོད་ཟེར་མས། དེ་འབདཝ་ལས་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་གོང་གི་ཁྲིམས་འདུན་ཚུ་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་02-321817དང་326822ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ eygyaltsen@judiciary.gov.bt ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་གཉིས་པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794070དེ་ལས་སྨན་བྱིན་མི་དང་གཅིག་ཁར་9192790087གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1907ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགསཔ་སྦེ་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། ཐུགས་རྗེ་ཀུན་ལ་སྙོམས་པའི་བཅོམ་ལྡན་འདས། སེམས་བཟང་ཐར་པའི་ངན་འགྲོའི་སྡུག་བསྔལ་སེལ། དུས་གསུམ་གནས་སའི་སངས་རྒྱས་སྨན་གྱི་བླ། བཻ་ཌཱུརྱའི་འོད་ལ་ཕྱག་འཚལ་ལོ། ལགས། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ནང་ལུ་དོན་ཚན་འདི་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་དུས་དང་བསྟུན་ཏེ་གིས་སྦེ་ཚོང་ལཱ་རྐྱབ་མི་འདི་ཚུ་ལུ་ཏེ་དེ་ལས་དེ་བཟུམ་སྦེ་བཟོ་གྲྭ་འཕྲུལ་ཁང་འདི་ཚུ་ནང་ལས་ཕར་ལུ་ཏེ་སྟབས་བདེ་ཧིང་ག་དེ་སྦེ་ར་འགྱོ་དོ་ག། ཡར་དྲག་གི་འགྱུར་བ་ག་དེ་སྦེ་ར་ཡོད་ག། ཏེ་དེ་དང་རིགས་བསྒྲེས་ཏེ་གིས་སྦེ་ཏེ་དཀའ་ངལ་དང་གདོང་ལེན་འདི་ཚུ་ཡང་ཏེ་ག་དེ་སྦེ་ར་ཕོག་སྟེ་ཡོད་ག་གི་སྐོར་ལས་ཏེ་དྲི་ལན་གྱི་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ཚོང་དང་བཟོ་གྲྭ་ཟེརཝ་ད་ལུ་ཏེ་ང་བཅས་སྒེར་པ་ཏེ་ཚོང་རྐྱབ་མི་འདི་ཚུ་རེ་རེ་བཞིན་དུ་ལུ་ཏེ་རྒྱབ་སྐྱོར་བྱིན་མི་ཡིག་ཚང་ཅིག་འདི་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་འདི་ཨིན་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ང་བཅས་སྐུ་མགྲོན་འདི་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཏེ་གཙོ་འཛིན་ཏེ་རྟ་མགྲིན་དབང་ཕྱུག་ནཱ་བཞུགས་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རིས་ནཱ་ལས་རིམ་ནང་ལུ་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་ནི། ད་དང་པ་ར་ད་ལས་རིམ་གྱི་ངོ་སྤྲོད་དང་འབྲེལ་ཏེ་གིས་སྦེ་ཏེ་ང་བཅས་ར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཏེ་ད་ང་བཅས་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ད་རེས་ག་ར་གཞི་བསྒྱུར་དང་ལེགས་བསྒྱུར་ཟེར་ཏེ་ག་ར་གཙོ་བོ་དེ་གུ་བཏོན་ཏེ་གིས་སྦེ་གཞུང་གི་ཡིག་ཚང་ཟེར་ནི་མེད། ཏེ་སྒེར་གྱི་ཡིག་ཚང་འདི་ཚུ་ནང་ལས་ཕར་ལུ་ཡང་ཏེ་ད་ག་ར་འཆར་གཞི་འདི་ཚུ་ཏེ་དུས་དང་བསྟུན་ཏེ་གིས་སྦེ་སོར་དང་སོར་བཞིན་པ་ར་འདུག། ཨ་ནི་བཟུམ་སྦེ་འབདཝ་ད་ལུ་ད་ད་རེས་འབྲུག་ཚོང་དང་བཟོ་གྲྭ་ཚོགས་སྡེ་ནང་བཟུམ་ཅིག་འབད་བ་ཅིན་ད་གཞི་བསྒྱུར་དང་ལེགས་བསྒྱུར་གྱི་ཏེ་འཆར་གཞི་འདི་ཚུ་ག་དེ་སྦེ་གཞི་བཙུགས་ཏེ་འགོ་བཙུགས་ཏེ་གིས་སྦེ་ཡོད་ག། དེ་ཚུ་ནང་ལས་ཕར་ལཱ་ག་དེ་སྦེ་ར་ཏེ་འགྱོ་དོ་ག་གི་སྐོར་ལས་ཅིག་སྦེ་འགོ་བཙུགས་གནང་ཟེར་ལགས། ལགས། བཀའ་དྲིན་ཆེ་ལགས། དང་པ་ར་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ཏེ་ད་སྟབས་མ་བདེ་བའི་གི་ནམ་དུས་ལུ་ཏེ་ང་བཅས་ར་ཏེ་རྒྱང་བསྒྲགས་ལས་འཛིན་གྱི་ཏེ་ད་དེ་ལས་ང་བཅས་ར་མི་ཌི་ཡ་འདི་ཚུ་གིས་ཏེ་ང་བཅས་ལུ་རྒྱབ་སྐྱོར་གནམ་མེད་ས་མེད་ར་ཡོད། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ནཱ་གི་ལན་གྱི་ད་ ད་དྲི་བ་གི་ལན་འདི་ཕུལ་བ་ཅིན་ཏེ་ད་ད་རིས་མ་པ་ང་བཅས་ར་གི་བདག་སྐྱོང་གི་ཚོང་དང་བཟོ་གྲྭ་ནང་ལུ་ཏེ་ད་ང་བཅས་ཀྱི་ལེགས་སྒྱུར་དང་དེ་ལས་ད་ཞན་སྒྱུར་འདི་ཏེ་ད་ལྟོ་ལག་ལེན་མ་འཐབ་ཟེར། ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་གི་ཡིག་ཚང་ནང་ལུ་ཏེ་མི་མང་ཤོས་ར་ཏེ་རོགས་ཕྱི་ཁ་ལུ་ཐོན་འགྱོཝ་འབདཝ་ད་ལུ་ཏེ་དེ་ནང་ལུ་མ་པ་ལས་ར་ཏེ་ལཱ་འབད་མི་མ་ལང་མ་ཏེ་ཡོད་ཡོད་ཟེར་ཞུ་ནི་ལགས། ཏེ་ཁ་ཙ་ཉིནམ་བཀོད་ཚོགས་ནང་ལུ་ཡང་ཏེ་མི་གསུམ་དེ་ཅིག་ཏེ་བཙུགས་ནི་སྦེ་ཏེ་ད་འཆར་གཞི་དེ་སྦེ་གྲུབ་ཅི་ཟེར། ཏེ་དེ་དང་སྟབས་བསྟུན་ཏེ་སྦེ་ཏེ་ང་བཅས་ར་སྒེར་གྱི་ཡིག་ཚང་ནང་ལུ་ཡང་ཏེ་མང་ཤོས་ར་རོགས་ཕྱི་ཁར་འགྱོ་བའི་གི་ཏེ་ད་གོ་སྐབས་ལེན་ཏེ་སྦེ་ཏེ་ཕྱི་ཁར་འགྱོཝ་མས་ལགས། ཨ་ནི་འབདཝ་ད་ལྟོ་ང་བཅས་ཀྱིས་མནོ་བསམ་འདི་བཏང་སྟེ་ཡོད། ད་ག་དེ་སྦེ་ཏེ་ལེགས་སྒྱུར་དང་ཞན་སྒྱུར་འདི་ག་དེ་སྦེ་འབད་ཚུགས་ག་ཟེར་ཏེ་འདི་མ་པ་འབད་ནི་འདི་འབད་ནི་སྦེ་ར་ཡོད་ཟེར་ཞུ་ནི་ལགས། ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་འབད་བ་ཅིན་ཏེ་ལཱ་འགན་ཏེ་འགན་ཁུར་གཙོ་བོ་འདི་ར་ག་ཅི་འདི་ཨིན་ན། ཨ་ནི་ཅིག་ལགས། ད་མ་པ་མང་ཤོས་ཀྱིས་མཁྱེན་ཨིན། དེ་འབད་ས་ཅིག་རུང་ཏེ་མཁྱེན་མི་ལས་མ་མཁྱེན་མི་ར་མངམ་འོང་ཟེར་ཏེ་དེ་སྦེ་མནོཝ་ཨིན་པས། ཨ་ནི་འབདཝ་ད་ལུ་འགན་ཁུར་དང་འགན་འཁྲི་ཏེ་ག་དེ་སྦེ་ར་ཡོད་ག་ཡིག་ཚང་གི་ཨ་ནི་ཅིག་ལགས། ད་ ལགས། འབྲུག་ཚོང་དང་བཟོ་གྲྭ་གི་ཏེ་ད་འགན་ཁུར་འདི་ང་བཅས་ར་ཚོང་པ་ཡོངས་ཀྱི་ཏེ་ད་རྒྱབ་སྐྱོར་གྱི་ཡིག་ཚང་བཟུམ་ཅིག་ཨིན་ལགས། རྒྱལ་ཁབ་ཀྱི་སྲིད་བྱུས་འགྱུར་བ་འདི་ཚུ་འོང་མི་གི་ནམ་དུས་ལུ་ཚོང་པ་ལུ་སྟབས་མ་བདེཝ་ཐོནམ་ད་ཏེ་ཚོང་དང་བཟོ་གྲྭ་གིས་གཞུང་ལུ་ཞུ་བ་ཕུལ་ཏེ་སྦེ་ཏེ་དེ་སྟབས་བདེཝ་མ་བདེཝ་འདི་ང་བཅས་ཀྱིས་ཨ་ནི་སྦེ་སེལ་ཏེ་ཡོད་ཟེར་ལགས། ད་ཕར་འབད་རུང་ཧེ་མ་ཡང་དེ་སྦེ་ར་སེལ་ཏེ་ཡོད། ནཱ་ཕར་འབད་རུང་ཏེ་ཁོ་གི་འགན་ཁུར་འདི་ཏེ་ད་ཚོང་པ་དང་གཞུང་གི་བར་ན་ཟམ་བཟུམ་ཅིག་སྦེ་སྲིད་བྱུས་ནང་ལུ་ཏེ་ང་བཅས་ཀྱིས་བཅའ་མར་གཏོགས་ཏེ་ཡོད། ད་རིས་ཚུན་ཚོད་ཞུ་བ་ཕུལ་མི་འདི་རུང་གཞུང་གིས་ཏེ་ང་བཅས་ག་ཞུ་མི་འདི་ཏེ་གསན་ཏེ་ཡོད་ཟེར་ཞུ་ནི་ལགས། ལགས། ད་ད་ལྟོ་ནཱ་ལས་ཏེ་ཞུ་གནང་དོ་བཟུམ་སྦེ་ར་ཏེ་ད་ཚོང་གི་ཐད་ཁར་ལུ་ཏེ་སྒེར་པ་རེ་རེ་བཞིན་དུ་ལུ་ཏེ་རྒྱབ་སྐྱོར་བྱེད་ནི་གི་འགན་ཁུར་ཅིག་ཏེ་ད་ཡིག་ཚང་གིས་བསྣམས་སྦེ་འབདཝ་ད་ལུ་ད་ད་རེས་ཀྱི་གནས་སྟངས་དང་འཁྲིལ་བ་ཅིན་འབད་བ་ཅིན་ཏེ་ད་ཅི་ནཱ་ལས་ཞུ་དེ་ཏེ་ད་ན་གཞོན་ཟེར་ནི་མེད། རྒས་ཤོས་ཟེར་ནི་མེད། ཏེ་ལོ་གཞོནམ་ལྔ་ལྔ་ལྔ་ག་ར་ཏེ་ད་གོ་སྐབས་འདི་མ་ཐོབ་པ་ཅིན་ཏེ་ཞུ་ནི་མིན་ནུག། ཐོབ་པ་ཅིན་ག་ར་ཕྱི་ཁར་འགྱོ་ནི་གི་ཏེ་དཔའ་བཅམ་མི་ཙང་ཙང་ཨིན་མས། ཏེ་ཨ་ནི་འབདཝ་ད་ལུ་ད་ཚོང་ཅིག་འབད་དགོ་དེ་འབད་ས་ཅིག་རུང་ཏེ་དེ་དང་བསྟུན་པའི་གི་མི་རློབས་ཅིག་དགོཔ་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ད་རེས་མི་རློབས་མང་ཤོས་ཅིག་ད་མར་ད་འགྱོ་ནི་གི་དཔའ་བཅམ་འབདཝ་ད་ལུ་ནཱ་ཚོང་གི་ཏེ་གོ་སྐབས་ཡང་ག་དེ་སྦེ་ཡོད་ག། དེ་ཚུ་གིས་སྒེར་པ་ཚོང་རྐྱབ་མི་དེ་ཚུ་ལུ་ཡང་ཐོ་ཕོག་ནི་བཟུམ་མའི་གི་དཀའ་ངལ་ཅིག་མི་གཟིགས་པས་ག་ལགས། ལགས། ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ང་བཅས་ཀྱི་དཔལ་འབྱོར་ནང་ལུ་འདི་ཏེ་ད་ཚོང་འདི་ག་ཅི་ར་རྐྱབ་རུང་ར་མི་སེར་འདི་ཁག་ཆེ་ཟེར་ལགས། དེ་གི་ཚ་གྱང་འདི་ཏེ་ང་བཅས་ཚོང་པ་ཡོངས་དང་ཏེ་ཚོང་དང་བཟོ་གྲྭ་ཡང་ཏེ་ཚ་གྱང་སྦོམ་སྦེ་ར་ཕོག་སྟེ་ཡོད་ཟེར་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཚོང་པ་ཡོངས་ཀྱི་ཏེ་འགན་ཁུར་དང་འགན་འཁྲི་ལགས། ལཱ་གཡོག་བྱེད་ནི་གི་འགན་འཁྲི་འདི་ཏེ་དེ་འཛམ་བུ་གླིང་གི་དཔེ་དང་ཡང་དེ་སྦེ་ར་ཨིན་ལགས། ང་བཅས་ཚོང་པ་འདི་ཏེ་ད་རྒྱལ་ཁབ་ཀྱི་དཔལ་འབྱོར་གྱི་ཨམ་ཨིན་ཟེར། ཏེ་ཨ་ནི་འབདཝ་ད་ཏེ་ང་བཅས་ཧོངས་ལས་འདི་གནམ་མེད་ས་མེད་སྦོམ་སྦེ་ར་ཏེ་ཚ་གྱང་ཕོག་སྟེ་ཡོད། ཏེ་དེ་གིས་མ་ཚད་པར་ལགས། ད་ད་རིས་ནངས་པ་ཏེ་ང་ད་ཡུདཔ་ཅིག་ཟླཝ་བརྒྱད་དེ་ཅིག་ཡར་སོ་ཡི་ལགས། ང་བཅས་ཚོང་པ་ཡོངས་ལུ་ཏེ་སྟབས་མ་བདེཝ་ཅིག་ཏེ་ཐད་ཀར་དུ་སྦེ་སྟབས་མ་བདེ་མི་འདི་ཁག་འབག་འདི་ཚུ་ལུ་སྦོམ་སྦེ་བྱུང་ཡི་ཟེར་ལགས། གཞུང་གི་ཧོངས་ལས་ཏེ་ང་བཅས་ར་NPL ཟེར་ལགས། ཏེ་ཨ་ནི་NPL འདི་གིས་ཏེ་ད་གིས་སྦེ་ཏེ་རང་གི་བུ་ལོན་འདི་ལོ་གཉིས་ཏེ་ལཱ་ལེགས་ཤོམ་འབད་མ་ཚུགས། ཚོང་འདི་ནད་ཡམས་ཀྱིས་བརྟེན་ཏེ་སྦེ་ཏེ་ད་ནཱ་ཕར་ཏེ་ད་NPL ཐོན་འབདཝ་ད་ཏེ་ཟླཝ་དྲུག་ཟེར་མི་འདི་དངུལ་ཁང་ག་ཏེ་ལས་ཏེ་མ་དངུལ་མི་ཐོབ་ཟེར་ལགས། ཏེ་ཨ་ནི་མ་ཐོབ་ད་ར་ཏེ་ང་བཅས་ར་གི་དཔལ་འབྱོར་ལུ་ཏེ་ད་གནོདཔ་སྦོམ་ར་ཨིན་པས་ལགས། ཏེ་ཨིན་རུང་ཁ་ཙ་ཁ་ཉིནམ་ཅིག་ཁར་ལུ་ཏེ་ད་ང་ར་གིས་ཏེ་དྲག་ཤོས་ག་ཝར་ནར་ལུ་ཏེ་ཞུ་བ་ཕུལ་འབད་བའི་ནམ་དུས་ལུ་ཏེ་རུང་དྲག་ཤོས་ཀྱིས་གསན་སྦེ་ཏེ་དྲག་ཤོས་སྐུ་མདུན་གྱིས་བཅར་ནི་གོ་སྐབས་ཅིག་ཐོབ་ཅི་ལགས། དེ་ནང་ལུ་ཏེ་ང་བཅས་ར་ཚོང་པ་གི་སྐུ་ཚབ་ཡོངས་ཏེ་ད་ཡུདཔ་ཅིག་མི་10དེ་ཅིག་80དེ་ཅིག་ཏེ་དྲག་ཤོས་སྐུ་མདུན་བཅར་ཡི། བཅརཝ་ད་ལུ་དེ་ནང་ངེ་གི་ཧོངས་ལས་མང་མང་ག་ནི་ཡང་མ་ཞུ་ལགས། ཨེན་པི་ཨེལ་འདི་བཏབ་ད་པ་ཅིན་ཏེ་དེ་གི་ཁེ་ཕན་འདི་ག་དེམ་ཅིག་ཡོད་ག་དེ་གི་རྒྱབ་ཁུངས་དང་སྦྲགས་ཏེ་སྦེ་ང་གིས་ཞུ་ཡི་ལགས། ཏེ་ཨེན་པི་ཨེལ་འདི་བཏབ་མ་ཚུགས་ཀུ་ལིང་པི་རིཌ་འབད་བ་ཅིན་དེ་ནང་ཡང་ང་བཅས་ཀྱིས་རྒྱབ་སྐྱོར་འབད་འོང་ལགས། ཀུ་ལིང་པི་རིཌ་འདི་བཏབ་ཞིནམ་ཨེན་པི་ཨེལ་འདི་བཏབ་ཞིནམ་ལས་ཀུ་ལིང་པི་རིཌ་འདི་བཞག་པ་ཅིན་ལགས། ཀུ་ལིང་པི་རིཌ་འདི་བཞག་པ་ཅིན་ཟླཝ་དྲུག་ཟེར་མི་འདི་ཨོབ་ཛར་ཝེ་ཤཱན་ཟེར་སླབ་མས། ཏེ་ཨ་ནི་བཞག་པ་ཅིན་ང་བཅས་ཀྱི་དཔལ་འབྱོར་ཡོངས་ལུ་བརྒྱ་ཆ་ལས་99གཞུང་ལུ་ཕན་པ་མེད། མི་ང་བཅས་ར་ཚོང་པ་ལུ་99དེ་ཅིག་ཚག་99དེ་ཅིག་གནོད་པ་སྦོམ་སྦེ་ར་འདུག་ཟེར་ལགས། ཏེ་དྲག་ཤོས་ཀྱིས་ཏེ་རུང་ལེགས་ཤོམ་སྦེ་བཀའ་སློབ་ལེགས་ཤོམ་སྦེ་གནང་ཡི་ལགས། ཏེ་ཨིན་ཏེ་དེ་སྦེ་ར་ཨིན། ཏེ་ད་ང་བཅས་ཀྱིས་ཏེ་ད་ག་ར་གཅིག་ཁར་སྦེ་བསྡོམས་ཏེ་སྦེ་ཏེ་ང་བཅས་ར་གཞུང་དང་ ཏེ་ད་ལས་ང་བཅས་ར་དངུལ་ཁང་གི་ཏེ་རོགས་དྲག་ཤོས་འདི་ཚུ་ཏེ་ད་ལས་ང་བཅས་ར་ཚོང་པ་སྦེ་ཚར་གཅིག་གསུང་གྲོས་གནང་གེ་ཟེར། ལགས། ཏེ་དེ་འགན་ཁུར་འདི་ང་ལུ་བཀལ། ཏེ་ང་བཅས་ར་ཞལ་འཛོམས་འདི་འགོ་འདྲེན་འཐབ་ནི་གི་འགན་ཁུར་འདི་ཏེ་ང་གིས་ལེན་ཏེ་སྦེ་ཏེ་ཞུ་བ་འདི་ཏེ་ང་གིས་དྲག་ཤོས་ལུ་ཕུལ་ནི་ལགས། ལགས། གཉིས་པ་ནང་ལུ་ཏེ་ད་ཞུ་བ་དང་པ་འདི་ཀུ་ལིང་པི་རི་ཡོཌ་ནང་ལུ་སྦེ་ཞུ་བ་ཕུལ་ཡི་ལགས། གཉིས་པ་ནང་ལུ་ལེནཌ་ཝེ་ལུ་ཨེ་ཤཱན་ཟེར་ལགས། ང་བཅས་ར་གི་རྒྱུ་ནོར་འདི་གི་ཏེ་ད་གོང་ཚད་འདི་ཏེ་ད་རིས་ཚུན་ཚོད་ཡར་སེང་འགྱོ་ར་མ་བཏུབ་ལགས། ང་བཅས་རྒྱལ་ཁབ་ནང་ཚོང་པ་ཡོངས་ཀྱི་རྒྱུ་ནོར་ག་དེམ་ཅིག་ར་ཡོད་རུང་ར་ཏེ་བརྒྱ་དང་སྟོང་འབུམ་སྦེ་ག་ཡང་མེད་ལགས། མཐོ་ཤོས་མཐོ་ཤོས་ཀྱི་ཏེ་ཁྱིམ་ལྔ་དང་དྲུག་བཅུ་ཐམ་དེ་ཅིག་འོང་། ཏེ་ཨ་ནི་ག་ར་ཧེ་མ་ལས་ར་ཏེ་ང་བཅས་དངུལ་ཁང་ནང་བཙུགས་ཏེ་སྦེ་ཏེ་མ་དངུལ་འདི་ཚུ་ལེན་ཚར་ཡི་ཟེར་ལགས། ལགས། ཏེ་ཨ་ནི་ལོ་10་དེ་ཅིག་ཧེ་མ་བཙུགས་མི་གི་མ་དངུལ་ང་བཅས་ར་གི་ཝེ་ལུ་ཨེ་ཤཱན་འདི་ཏེ་ད་རིས་ནང་འབདཝ་ད་ལུ་ཏེ་ཡོདཔ་ཅིག་ཚར་བཞི་དང་ལྔ་དེ་ཅིག 44 folds, 5 folds དེ་ཅིག་ཧེ་མ་ཀ་རོར་2་སྦེ་བཙུགས་པ་ཅིན་ད་རིས་ཀ་རོར་6་དེ་ཅིག་འདི་ཡར་སོ་ཡི་ཟེར་ལགས། ཏེ་ཨ་ནི་འབདཝ་ད་ཏེ་ཨ་ནི་བཟུམ་འདི་ཚུ་ཡང་ཏེ་ད་གཞུང་གིས་ད་རིས་ཀྱི་ང་བཅས་ར་གི་ནམ་རྒྱུན་གྱི་ཚོགས་ཁང་ནང་ལས་ཏེ་རྒྱུ་ནོར་གྱི་ཁྲལ་འདི་ཚུ་ཡང་ཏེ་གཞུང་གིས་འཆར་གཞི་སྒྲུབ་གནང་ཡི། ཏེ་ཨ་ནི་འདི་ཚུ་ཏེ་ད་ང་བཅས་ར་རྒྱལ་ཁབ་ལུ་མ་དངུལ་ཁྲལ་གུ་བཀལ་ནི་ནང་ལུ་ཕན་པ་སྦོམ་སྦེ་ར་ཡོད་ལགས། མི་གཅིག་གི་ཁྱིམ་འདི་ཀ་རོར་1་འདི་ཀ་རོར་4་སྦེ་བཟོ་ད་པ་ཅིན་ཁྲལ་བསྡུཝ་ད་ལུ་མ་དངུལ་མངམ་སྦེ་ཐོབ་ལགས། གཉིས་པ་ལུ་ང་བཅས་ར་དངུལ་ཁང་འདི་ཚུ་སྐྱིན་འགྲུལ་གནང་ནི་འབདཝ་ད་ལུ་ཏེ་དེ་ནང་ལས་ཁོང་ལུ་སྐྱེད་ཀྱི་སྦེ་ཁེ་ཕན་སྦོམ་ཡོད་ཟེར་ལགས། གསུམ་པ་ཚོང་པ་གིས་ཏེ་ཁོ་ར་གི་གཏམ་འདི་ཨ་ནི་བཞག་སྟེ་ཏེ་ཏི་རུ་འདི་བཏོནམ་ད་ལུ་ཏེ་དེ་གིས་ཏེ་ནཱ་ཕར་ང་བཅས་ཀྱི་ཚོང་འདི་ཏེ་འདྲཝ་མ་འདྲཝ་རྐྱབ་འབདཝ་ད་ལུ་གཞུང་ལུ་ཁྲལ་སྦོམ་ཕུལ་ཚུགས། དེ་དང་བསྟུན་ཏེ་སྦེ་དེ་ལས་ང་བཅས་ཀྱིས་ལཱ་གཡོག་འདི་ཚུ་ཡང་བྱིན་ཚུགས་ཟེར་ཨ་ནི་ཞུ་ནི་ལགས། ལགས་ལགས། ད་ད་རེས་ཏེ་ནཱ་གིས་ཏེ་ད་འགོ་འདྲེན་འཐབ་སྟེ་གི་སྦེ་འབད་ཞིནམ་ད་ལུ་ཏེ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལུ་ཞུ་བ་ཅིག་ཕུལ་ཏེ་དེ་གི་སྟབས་བདེཝ་མ་བདེཝ་འདི་ཚུ་ཞུ་སྦེ་འབདཝ་ད་ལུ་དེ་གི་གྲུབ་འབྲས་དང་ལན་གསལ་ཅིག་སྟབས་བདེ་ཧིང་གི་སེལ་ཐབས་ཅིག་ཏེ་ལན་གསལ་ག་དེ་སྦེ་ར་ཐོབ་ཅི་ག་ཨ་ནི་ཅིག་ལགས། ལགས། མ་གཞི་དྲག་ཤོས་ག་ཝར་ནར་གྱིས་ཏེ་ད་རུང་དྲག་ཤོས་ཀྱིས་ག་ཅི་གསུངས་དེས་ཟེར་བ་ཅིན་དང་པ་ར་ཁྱོད་ར་ཚོང་པ་ཡོངས་འདི་ཏེ་རྒྱལ་ཁབ་ཀྱི་ཏེ་ཞལ་བསྒྱུར་དང་ཏེ་གླིང་བསྒྱུར་འདི་འབད་བའི་གི་ནམ་དུས་ལུ་ང་བཅས་ཚོང་པ་ཡོངས་ཀྱིས་ཏེ་དེ་ནང་རྒྱབ་སྐྱོར་ཕུལ་དགོ་ཟེར་གསུངས་དེས་ལགས། ཏེ་ད་རིས་ཚུན་ཚོད་མ་པ་ང་བཅས་ར་ཚོང་པ་གིས་རྒྱལ་ཁབ་ཀྱི་ཏེ་རོགས་དང་ལེགས་བསྒྱུར་འདི་ཚུ་འབད་བའི་ནམ་དུས་ལུ་ཏེ་ང་བཅས་ཀྱིས་ཞབས་ཏོག་ཞུ་ཞུ་ས་ར་ཡོད། ཨིན་རུང་ལེགས་བསྒྱུར་འབད་བའི་གི་ནམ་དུས་ལུ་ཏེ་ང་བཅས་ཀྱིས་ཚོང་པ་ལུ་ཏེ་བསྟུན་གྲོས་ཀོན་སཱལ་ཊེ་ཤཱན་ཟེར་ཞུཝ་ཨིན་པས། ཏེ་ཨ་ནི་འདི་རྩ་དང་པོ་ལས་མ་ལྷོད་ཡོད་ཟེར་ལགས། ཨ་ནི་འབདཝ་ད་ཏེ་ད་རིས་ལག་ལེན་འཐབ་ད་ལུ་ཨ་ཙི་རེ་དཀའ་ངལ་ཐོནམ་མས། ཏེ་ཨ་ནི་ཐོན་མི་ཏེ་ང་བཅས་ཀྱི་དཀའ་ངལ་རིམ་གཉིས་ཐོན་མི་འདི་ཏེ་གཞུང་གིས་ཏེ་ཞལ་གྱིས་བཞེས་འོང་ཟེར་བའི་གི་རེ་བ་སྦོམ་ཡོད། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་འདི་ཏེ་ངེས་ཏིག་སྦེ་མར་ས་ཁ་ལུ་ལཱ་འབད་མི་ང་བཅས་འབདཝ་ད་ལུ་ཏེ་ང་བཅས་ཀྱིས་ག་དེམ་ཅིག་ཤེས། ཏེ་ང་བཅས་ཀྱིས་དེ་དང་བསྟུན་སྦེ་ཏེ་ང་བཅས་ལུ་ནཱ་ཕར་ལུ་བསྟུན་གྲོས་ཀྱི་གྲངས་སུ་ལུ་སྦེ་བཙུགས་གནང་པ་ཅིན་ཏེ་ང་བཅས་ཀྱིས་ཏེ་གཞུང་ལུ་ལེགས་ཤོམ་སྦེ་ར་ཏེ་ལྷན་ཐབས་སྦེ་ང་བཅས་ཀྱིས་ཕུལ་ཚུགས་ཟེར་ཞུ་ནི་ལགས། ལགས། ད་ནཱ་གིས་འབད་བ་ཅིན་ད་ནཱ་ལས་ཕར་ད་ཏེ་ད་NPL་ཟེར་སྐྱིན་ཚབ་འདི་ད་དུས་ཚོད་ཁར་བཏང་མ་ཚུགས་པར་ཏེ་ད་ཉིན་གྲངས་90་ལས་ལྷག་པ་ཅིན་ཏེ་དེ་ལས་ཏེ་སྐྱིན་ཚབ་བཏབ་ད་འདི་འབད་ས་ཅིག་རུང་ཏེ་ཟླ་ངོ་དྲུག་གི་རིང་ལུ་ཏེ་དངུལ་སྐྱིན་འགྲུལ་འདི་ཚུ་ཏེ་དངུལ་ཁང་ག་ཏེ་ལས་མ་ཐོབ་པས། ད་ལྟོ་འབད་བ་ཅིན་ཨ་ནི་སྦེ་འདུག་པ་སྨོ་ལགས། ད་ཨ་ནི་ཚུ་ནཱ་ལས་ཕར་ད་མེདཔ་སྦེ་བཟོ་ཚུགས་ནི་གི་གོ་སྐབས་ཅིག་གཟིགསཔ་མས་ག་ལགས། ཏེ་ད་ག་དེ་སྦེ་འདུག་ལགས་སྲིད་བྱུས་དང་འཁྲིལཝ་ད། ལགས། NPL་འདི་ད་ང་བཅས་ར་བཏབ་ད་པ་ཅིན་ཀུ་ལིང་པི་རི་ཡོཌ་འདི་བཞག་དགོཔ་མེད་ཟེར་ཞུ་ཞུཝ་ཨིན་ལགས། ལགས། NPL་འདི་ག་ར་ཅང་ཟེར་ང་བཅས་ཀྱིས་མ་ཞུ་ལགས། ལགས། NPL་འདི་ཏེ་ད་རང་ག་ར་ཚོང་རྐྱབ་ཚེ་ཐེངས་གཅིག་རྒྱལ་ཁབ་ནང་ལུ་ཏེ་ཚོང་རྐྱབ་སྡོད་དགོ། ཏེ་རང་གི་མིང་འདི་མེདཔ་བཏང་ནི་མེདཔ་ཅིག་གིས་སྦེ་ཚོང་པ་ཡོངས་ལུ་ཚ་གྱང་འདི་ཡོད་ལགས། ཨ་ནི་འབདཝ་ད་རང་གི་NPL་འདི་ར་ཕུལ་ད་ཞིནམ་ལས་ཏེ་ཀུ་ལིང་པི་རི་ཡོཌ་འདི་གི་ཕན་པ་གཞུང་དང་མི་སེར་དང་ཏེ་ད་ཚོང་པ་ལུ་ཕན་པ་མིན་ནུག། བརྒྱ་ཆ་ལས་99་གནོད་པ་སྦོམ་འདུག་ཟེར་ཞུ་མི་འདི་ཏེ་རོགས་དྲག་ཤོས་ག་ཝར་ནར་གྱིས་ཏེ་དེ་ར་འདི་འོས་འབབ་ཅིག་འདུག། ཏེ་ང་བཅས་ཀྱིས་ཚར་གཅིག་བལྟ་གེ། ང་བཅས་ར་གཞུང་དེ་ལས་RMA་དེ་ལས་དངུལ་ལས་དབང་འཛིན་དེ་ལས་བེངཀ་གི་CEO་འདི་ཚུ་དེ་ལས་ང་བཅས་ཚོང་པ་སྦེ་ཏེ་བསྟུན་གྲོས་སྦུག་ལུ་རྐྱབ་སྟེ་སྦེ་ཏེ་ཚར་གཅིག་བལྟ་གེ། ལགས། དེ་ར་འདི་འོས་འབབ་མཐོངམ་མས་ཟེར་མི་འདི་དྲག་ཤོས་ཀྱིས་དེ་སྦེ་བཀའ་རྒྱ་གནང་ཡི་ལགས། ལགས་ལགས་ལགས། ད་ནཱ་ལས་ད་ལྟོ་ད་ང་བཅས་ཀུ་ལིང་པི་རི་ཡོཌ་འདི་གི་ཐད་ཁར་ལྷོདཔ་ད་ལུ་ཏེ་བརྒྱ་ཆ་ལས་99་འདི་ཏེ་གནོད་པ་འདུག་ཟེར་མི་འདི་ཏེ་གསུངས་མི་འབདཝ་ད་ལུ་ད་གནོད་པ་རྐྱངམ་ཅིག་མེན་པར་ཕན་པ་འདི་ཏེ་གསུང་དགོཔ་ཁག་ཆེ་ནི་མས། ད་བརྒྱ་ཆ་ལས་99་ཟེར་བ་ཅིན་བརྒྱ་ཆ་ལས་1་འདི་ཏེ་ཕན་པ་འོང་ནི་མས་སྨོ་ལགས། ད་ཨ་ནི་ཕན་པ་འདི་ག་ཅི་ཡོདཔ་སྨོ་ལགས། ད་ང་བཅས་ཀྱི་ཀུ་ལིང་པི་རི་ཡོཌ་འདི་ཟླཝ་དྲུག་བཞག་ད་པ་ཅིན་ལགས། ལགས། ཏེ་ཨ་ནི་གིས་ང་བཅས་ཀྱི་ཚོང་པ་ལུ་གནོད་པ་འདི་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ར་ཕྱི་ལུགས་ནང་འབད་བ་ཅིན་ནོག་ཨའུཊ་ཨི་ཕེཀཊ་ཟེར་སླབ་མས་ལགས། སྟབས་མ་བདེ་མི་འདི། དང་པ་ཟེརཝ་ད་ང་བཅས་ར་ཚོང་པ་གིས་སྐྱིན་འགྲུལ་ཞུ་བར་འགྱོཝ་ད་ལུ་ཁོ་འདི་NPL་ནང་འཛུལ་བ་ཅིན་ག་ཏེ་ལས་མི་ཐོབ་ལགས། མ་དངུལ་འདི་ལགས། ཏེ་ཨ་ནི་འབདཝ་ད་ར་ཏེ་ཁོ་གིས་ཚོང་གསརཔ་ཐབས་ཤེས་གནས་སྐབས་སྦོམ་ཡོད་རུང་ར་ཏེ་འགོ་བཙུགས་མི་ཚུགས་པས་ཟེར་ཞུ་ནི། དེ་དང་ད་དྲང་སྟེ་སྦེ་ཏེ་ང་བཅས་ར་གི་ལཱ་གཡོག་གི་འགན་ཁུར་འདི་ང་བཅས་ར་ཚོང་པ་ལུ་ཕོགཔ་ཨིན་པས། ད་ཨ་ནི་ལཱ་འདི་ང་བཅས་ཀྱིས་ཏེ་གོ་སྐབས་བྱིན་མི་ཚུགས་པས་ཟེར་ལགས། བཞི་པ་འདི་ཏེ་ང་བཅས་ཀྱིས་ཚོང་རྐྱབ་མ་ཚུགསཔ་ད་ར་གཞུང་ལུ་ཁྲལ་ཕུལ་མི་ཚུགས་པས་ཟེར་ལགས། ཏེ་ཨ་ནི་འབདཝ་ད་ང་བཅས་ཀྱིས་ཚོང་རྐྱབ་ད་པ་ཅིན་གཞུང་ལུ་ཁྲལ་ཏེ་ད་མི་70 80 གིས་ཁྲལ་ཕུལ་ད་པ་ཅིན་ཏེ་རེ་རེ་གིས་འབུམ་རེ་སྦེ་བཞག་རུང་འབུམ་80 90 དེ་ཅིག་ང་བཅས་ར་གཞུང་གི་མ་དངུལ་ནང་ལུ་འགྱོ་ནི་མས། ཏེ་ང་བཅས་ཀྱིས་ཏེ་ད་ཁྲལ་ཕུལ་ནི་འདི་ནང་ལུ་ཏེ་རྒྱལ་ཁབ་ཀྱི་ཁྲལ་ནང་ལུ་ཏེ་གནམ་མེད་ས་མེད་ང་བཅས་ཀྱི་ཚོང་པ་ཡོངས་ཀྱི་ཧོངས་ལས་ཏེ་དེ་ནང་རྒྱབ་སྐྱོར་ཕུལ་ཕུལ་ས་ཡོད། ནཱ་ཕར་འབད་རུང་ཏེ་ང་བཅས་ཀྱིས་དེ་སྦེ་ར་ཕུལ་ཏེ་ར་སྡོད་འོང་ཟེར་ཞུ་ནི་ལགས། ལགས་ལགས། ད་གཅིག་གིས་སླབ་མི་འདི་མས། ད་བུ་ལོན་མེད་པ་ཅིན་ཏེ་ཕྱུགཔོ་མེད་ཟེར། ད་ལཱ་ག་ཅི་ར་འབད་དེ་འབད་ས་ཅི་རུང་ཏེ་ཚོང་ཅིག་རྐྱབ་དགོ་རུང་འབད་ས་ཅི་རུང་ཏེ་ད་ཆ་རོགས་དགོ་པས། ཏེ་དེ་དང་བསྟུན་སྦེ་སྐྱིན་འགྲུལ་འདི་ཚུ་དགོ་པས། ཏེ་སྐྱིན་འགྲུལ་མེད་པ་ཅིན་ཏེ་བློ་དང་རིག་པ་ཐབས་ཤེས་གནས་སྐབས་ག་དེ་སྦེ་ཡོད་དེ་འབད་ས་ཅི་རུང་ཏེ་ཚོང་འགོ་བཙུགས་ཚུགས་པར་ལཱ་ཁག་འདུག། ད་ཨ་ནི་འབདཝ་ད་ལུ་སྐྱིན་འགྲུལ་གྱིས་མ་རྩིས་པ་ལུ་ཏེ་ད་རེས་སྒེར་སྡེ་ཏེ་ཚོང་ལཱ་འཐབ་མི་འདི་ཚུ་ལུ་ཏེ་ཡར་དྲག་གཏང་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་ཚོང་རྐྱབ་མི་དང་དེ་བཟུམ་སྦེ་བཟོ་གྲྭ་བཙུགས་མི་འདི་ཚུ་ལུ་ཡར་དྲག་གཏང་དགོཔ་འདྲཝ་ཅིག་འབད་བ་ཅིན་གཞན་མི་ཆ་རོགས་ག་ཅི་འབད་དགོཔ་འདུག་ག་ལགས། ལགས། དང་པ་ར་ང་བཅས་ར་གི་ཚོང་པ་ཚོང་འདི་དཔལ་འབྱོར་འདི་རྒྱལ་ཁབ་ནང་ལུ་ཏེ་ལེགས་ཤོམ་སྦེ་ཕན་ཚུན་ཏོག་ཏོ་སྦེ་འགྱོ་དགོ་པ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་ནང་ན་ལུ་ཏེ་ཕྱི་ཁ་གི་མ་དངུལ་བཙུགས་ནི་གི་སྲིད་བྱུས་འདི་ཏེ་ག་དེ་དྲག་དྲག་ཏེ་ད་འཇམ་ཅུག་ཅུ་སྦེ་བཟོ་བ་ཅིན་ཏེ་དེ་གིས་ཅིག་ཕན་ཟེར་ཞུ་ནི་ལགས། ཏེ་ཨ་ནི་འདི་ང་བཅས་ར་ཌོ་མེསི་ཊིཀ་པོ་ལི་སི་ཟེར་དེ་སྦེ་ཞུཝ་ཨིན་པས། གཉིས་པ་ལུ་ང་བཅས་ར་གི་ཕྱི་ཁ་ལས་མ་དངུལ་ནཱ་འབག་འོངམ་ད་དེ་ལས་ང་བཅས་ར་ནཱ་གི་འབྲུགཔ་དང་ཏེ་ཕྱི་ཁ་གི་མ་དངུལ་བཙུགསཔ་ད་ལུ་ཏེ་ཨ་ནི་གི་FDI པོ་ལི་སི་ཟེར་ཕོ་རིན་ཌའི་རེཀཊ་ཨིན་བེསི་མེནཊ་ཟེར་ཏེ་ཨ་ནི་གི་ཏེ་པོ་ལི་སི་འདི་ཚུ་ཡང་ཏེ་ག་དེ་དྲག་དྲག་ཏེ་ད་འཇམ་ཅུག་ཅུ་བཟོ་ད་པ་ཅིན་ཏེ་ང་བཅས་ཀྱི་ཚོང་འདི་ཏེ་ལེགས་ཤོམ་སྦེ་རྐྱབ་ཚུགས་ཟེར་ལགས། གསུམ་པ་ལུ་ད་ང་བཅས་གོ་སྐབས་ཐོབ་ད་ཕྱི་ཁར་འགྱོཝ་ད་ལུ་ཏེ་ཡོདཔ་ཅིག་མི་200 300 500 ཕྱི་རྒྱལ་ཁབ་ཀྱི་མི་དང་ཕྱདཔ་ད་ལུ་ཏེ་ང་ར་གིས་ག་དེ་སྦེ་ཞུཝ་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་བྱོན་ཟེར། མ་དངུལ་ནཱ་བཙུགས་ཟེར། ང་བཅས་རྒྱལ་ཁབ་ནང་གནས་སྟངས་ལེགས་ཤོམ་ཡོད་ཟེར། སྲིད་བྱུས་ལེགས་ཤོམ་ཡོད་ཟེར། ཏེ་ང་བཅས་ཀྱིས་ཕྱི་ཁ་གི་མི་ལུ་ཏེ་ད་སྟོབས་ཤུགས་ཏེ་ད་འབདཝ་འབད་ས་ར་ཨིན། ཏེ་འབདཝ་ད་ད་རེས་ནངས་པ་གི་སྲིད་བྱུས་ཏེ་ང་བཅས་ར་ཕྱི་ཁ་གི་མི་ནཱ་ཏི་རུ་བཙུགས་པར་འོངམ་ད་ལུ་རྒྱལ་ཁབ་ནང་ལུ་SDF ཟེར་ཅིག་ཡོད་ལགས། Sustainable Development Fund ཟེར། ཏེ་ཕྱི་ཁ་གི་ཕྱི་གླིངཔ་འབད་བ་ཅིན་ཌོ་ལར་200 རེ་སྤྲོད་དགོ་ཉིནམ་རེ། དེ་ལས་ད་ང་བཅས་ར་གི་རྒྱ་གར་ཁྱིམ་ཚང་འབད་བ་ཅིན་1200 སྤྲོད་དགོ་ལགས། ཏེ་ཨ་ནི་འདི་ཚུ་ལོ་རྒྱུས་ད་རེས་ང་བཅས་ཀྱིས་ནན་བལྟཝ་ད་ལུ་ཏེ་མང་ཤོས་ར་གྱེས་ཐག་བཅུ་སུ་ཅིག་ཨིན་པས་ཟེར། ཏེ་ཨ་ནི་འདི་ངེས་ཏིག་སྦེ་རོགས་ཏི་རུ་ནཱ་འབྲུག་ལུ་འབག་འོང་པ་ཅིན་ཏེ་ཨ་ནི་གཞུང་གི་ཧོངས་ལས་ཏེ་ཨ་ནི་འདི་ཚུ་ཡང་འཇམ་ཅུག་ཅུ་བཟོ་ད་པ་ཅིན་ཏེ་བཙུགས་མི་འདི་ང་འབད་ས་ལུ་ཏེ་ད་ཡིག་ཚང་ནང་ལུ་རོགས་ཀམ་པ་ནི་ཕྱི་རྒྱལ་ཁབ་ཀྱི་ཏི་རུ་བཙུགས་མི་མ་དངུལ་གྱི་ཡིག་ཚང་ར་ཏེ་ང་འབད་ས་འོང་སྦེ་སྦེ་ཏེ་ང་བཅས་ཁ་སླབ་ད་ཏེ་ཁོང་ཏི་རུ་བཙུགས་ནི་ཟེར་འབྲུག་ལུ་དགའ་ཡི་ཟེར་ཨ་ནི་བཟུམ་སླབ་མི་ཙོང་ཙ་ར་ཨིན་པས་ལགས། ཏེ་ཨ་ནི་འབདཝ་ད་ཨ་ནི་སྲིད་བྱུས་འདི་ར་ཏེ་ཨ་ཙི་ཙི་འཇམ་ཅུག་ཅུ་བཟོ་ད་པ་ཅིན་ཏེ་ད་ང་བཅས་ལུ་སོ་སོ་སྦེ་ད་མ་གཞུང་གིས་ཏེ་ད་སྐྱིད་མེད་པའི་མ་དངུལ་ལས་ང་བཅས་ལུ་གནང་གནངམ་མེད་ལགས། ཏེ་ང་བཅས་དེ་ཞུ་ཡང་མི་ཞུ། ག་ར་རང་རང་སོ་གི་འགན་ཁུར་དང་འགན་འཁྲི་རང་རང་སོ་གི་ད་ཁྱི་ཁུ་དང་འཁྲིལ་ཏེ་སྦེ་ཏེ་ཚོང་རྐྱབ་མ་གཏོགས་ཏེ་ད་གཞན་ང་བཅས་ར་གི་ད་རེས་ཀྱི་རོགས་གཞན་ཁ་གི་རྒྱལ་ཁབ་བལྟ་བ་ཅིན་ད་རེས་ནད་ཡམས་ལས་ཀྱི་སྟབས་མ་བདེཝ་གི་དཔལ་འབྱོར་འདི་ཐོནམ་ད་ལུ་ཏེ་གཞུང་ང་བཅས་ཀྱི་རྒྱབ་ཁ་ལས་ཉེན་ཁ་འབག་སྟེ་སྦེ་ཏེ་རོགས་གཞུང་གིས་དེ་སྦེ་སྡོད་པའི་གི་དཔེ་དེ་ཚུ་འདུག་ལགས། ཨིན་རུང་དེའི་སྐོར་ལས་ང་བཅས་གཞུང་ལུ་རྩ་དང་སྤུ་ལས་མ་ཞུ། ཏེ་ད་ནཱ་ཕར་ལུ་ང་བཅས་ཚོང་རྐྱབ་ནི་གི་ལམ་འདི་ཏེ་ག་དེ་དྲག་དྲག་ཅིག་ཁྲིམས་གསརཔ་འདི་ང་བཅས་གུ་བཀལ་མ་ད་ང་བཅས་ཀྱིས་ཁྲིམས་འདི་གུ་ལུ་རྒྱབ་སྐྱོར་འབད་དེ་སྦེ་ཏེ་ཕྱག་ཞུ་འོང་། ང་བཅས་ཀྱི་དཔལ་འབྱོར་འདི་ཨ་ཙི་ཙི་ཏེ་སྒྲིང་སྒྲིང་བཟོ་བཅུག་ཟེར་བའི་གི་ང་བཅས་ཀྱིས་དེ་སྦེ་ར་ཞུ་སྟེ་དེ་སྦེ་ཡོད་ཟེར་ཞུ་ནི། ལགས་ལགས། ད་སྲིད་བྱུས་ནང་ལུ་སྟབས་མ་བདེཝ་འདྲཝ་ཅིག་འབད་བ་ཅིན་སྲིད་བྱུས་འདི་ཚུ་བསྒྱུར་བཅོས་འབད་དགོཔ་འདི་ག་ནི་བ་ཁག་ཆེ། ད་སྲིད་བྱུས་བསྒྱུར་བཅོས་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་སྲིད་བྱུས་བརྩམ་མི་གི་ཏེ་གཙུག་སྡེ་འདི་ཚུ་ལུ་འགན་ཁུར་ཕོགཔ་ཨིན་པས། ད་སྲིད་བྱུས་ཀྱི་ཐད་ཁར་ལུ་འགན་ཁུར་ཕོག་མི་གིས་ཕོགཔ་ད་ལུ་ཏེ་ད་སྟབས་མ་བདེ་བ་ཅིན་ཏེ་ཞུ་མི་གི་འགན་ཁུར་ཅིག་ཏེ་ནཱ་ཡིག་ཚང་དང་ཏེ་དེ་བཟུམ་སྦེ་ཚོང་ལཱ་འཐབ་མི་འདི་ཚུ་གུ་ར་ཕོགཔ་ཨིན་པས་ཟེར་མནོཝ་ཨིན་པས་ལགས། ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་སྲིད་བྱུས་ནང་སྟབས་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་གི་ཞུ་བ་ཅིག་ག་དེ་སྦེ་འབད་དེ་གི་ཡོད་ག་ཟེར་ལགས། ལགས། ད་ད་རིས་ང་བཅས་ར་གཞུང་གི་ཏེ་གླིང་འགྱུར་འདི་གིས་ཏེ་ད་རྒྱལ་ཁབ་ཀྱི་སྲིད་བྱུས་གསརཔ་བརྩམ་ད་ལུ་ད་རིས་ང་བཅས་ར་གཞུང་གི་ཏེ་ཀ་ལཱསི་ཊར་ཕོར་ཀ་ལཱསི་ཊར་ཟེར་ཏེ་ད་གཞུང་སྐྱོང་དེ་ལས་དཔལ་འབྱོར་དེ་ལས་ང་བཅས་ར་གི་མི་སྡེ་གི་དེ་ལས་སྲུང་སྐྱོབ་ཀྱི་སྦེ་ཏེ་བརྩམས་ཏེ་འདུག་ཟེར། ད་ཏེ་གཞུང་མི་ནང་ལུ་ང་གིས་ག་ནི་མི་ཞུ། ལགས། ཏེ་ང་བཅས་ར་གི་དཔལ་འབྱོར་ནང་ལུ་འབད་བ་ཅིན་ཏེ་ད་རིས་ཡིག་ཚང་འགོ་བཙུགས་ཏེ་ད་ལྟོ་ཉིནམ་གསུམ་བཞི་མ་འགྱོ་ལགས། ལགས། ཏེ་ཨ་ནི་འབདཝ་ད་དྲག་ཤོས་དྲུང་ཆེ་ཏེ་དྲག་ཤོས་བཀྲ་ཤིས་དབངམོ་ཨིན་པས། ཏེ་ང་ར་ཨ་ནི་གི་སྐུ་མདུན་བཅར་སྦེ་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ངེས་ཏིག་ཚོང་པ་ལུ་ དགོཔ་ག་ཅི་ཡོད་ག་ཏེ་ག་ཅི་ནང་ཆ་རོགས་འབད་དགོཔ་འདུག་གོ་སྲིད་བྱུས་ནང་ལུ་ཏེ་མོ་ར་གིས་སྐུ་མདུན་བཅར་ནི་གི་ཏེ་ད་རེས་ནངས་པ་གཅིག་ཁར་བཅར་ནི་སྦེ་ཏེ་ད་ཡོད་ཟེར་ཞུ་ནི་ལགས། འཆར་གཞི་འདི་ཚུ་ག་དེ་སྦེ་ཞུ་དགོཔ་ཨིན་ན་ག་ཅི་ནང་འབད་དགོཔ་ཨིན་ན་ཏེ་ག་ར་ཧིང་སངས་ས་སྦེ་ཏེ་ང་ར་ཡིག་ཚང་གི་ཧོངས་ལས་སྦེ་ཏེ་ལག་ལེན་འཐབ་སྟེ་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་ག་དེ་སྦེ་ར་ཨིན་ཏེ་འབད་ས་ཅི་རུང་ཏེ་ནཱ་ལས་ཕར་ད་ག་ར་ཏེ་དཀའ་ངལ་འདི་ཚུ་སེལ་ཏེ་གི་སྦེ་ལེགས་ཤོམ་འགྱོ་འོང་མནོ་བའི་གི་རེ་བ་ཡོད་ལགས། ད་ཅི་ད་རེས་ད་ང་བཅས་ད་ཁ་ཙ་ཁ་ཉིནམ་ཅིག་ཁ་ལས་ར་ཏེ་འགོ་བཙུགས་ཏེ་གི་སྦེ་ཏེ་ད་དང་ཅིག་ཁ་ལས་འགོ་བཙུགས་ཏེ་གི་ཏེ་རྒྱུ་དངོས་ཀྱི་ཁྲལ་འདི་ཚུ་ཡང་ཡར་སེང་རྐྱབ་སྟེ་གི་སྦེ་ཡོད་ལགས། རྒྱལ་ཁབ་ནང་ལུ་ཏེ་ག་ར་གིས་མ་མཁྱེནམ་མེད། ད་ཨ་ནི་སྦེ་འབདཝ་ད་ལུ་ཏེ་ཚོང་རྐྱབ་མི་འདི་ཚུ་ལུ་བཟུམ་ཅིག་འབད་བ་ཅིན་ད་རེས་རྒྱུ་དངོས་ཀྱི་ཁྲལ་ཡར་སེང་མ་ཕོགཔ་གི་ཐད་ཁ་ལས་འབདཝ་ད་ལུ་ཏེ་ཁེ་ཕན་ཅིག་ག་དེ་སྦེ་བྱུང་སྟེ་གི་སྦེ་ཡོད་ག་ཡང་ན་གནོད་པ་ག་དེ་སྦེ་བྱུང་སྟེ་ཡོད་ག་ཟེར་ལགས། ལགས། མ་པ་འདི་ད་ཏེ་ཕྲང་སྟེ་ར་ཞུ་དགོ། ཏེ་འདི་གནོད་པ་ཨིན་ལགས། ཨིན་རུང་ར་རྒྱལ་ཁབ་ཀྱི་སྲིད་བྱུས་ནང་ལུ་ང་བཅས་ར་ཚོང་པ་ཡོངས་ཀྱི་ཧོངས་ལས་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་ཟེར་ལགས། ཏེ་ད་ང་བཅས་ཀྱིས་ཏེ་མནོ་བསམ་བཟང་པོ་སྦེ་སྲིད་བྱུས་འདི་མནོ་བསམ་བཟང་པོ་སྦེ་ང་བཅས་ཀྱིས་ལེན་ད་ཡི་ཟེར་ལགས། ཨ་ནི་འབདཝ་ད་ང་བཅས་ཀྱི་ཚོང་དང་བཟོ་གྲྭ་གི་ཧོངས་ལས་ཞུ་བ་འདི་ག་ཅི་ཕུལ་ཡི་ཟེར་བ་ཅིན་མདོ་སྟོད་འདི་ལོག་སྟེ་ད་རེས་ཀྱི་གོང་ཚད་ནང་ལུ་སྦེ་བཟོ་བཀར་བཅང་ད་ཟེར། གཞུང་གི་འོང་འབབ་འབད་བ་ཅིན་ཏེ་ད་ཚད་བཞི་དང་ལྔ་སྦེ་ཨེ་སྦེ་གཞུང་ལུ་ཁེ་ཕན་འདུག་ཟེར། བེངཀ་ལུ་ཡང་མ་དངུལ་སྐྱིན་འགྲུལ་བྱིནམ་ད་ཁོང་ལུ་བསྐྱིས་ཏེ་གི་སྦེ་ཏེ་རུང་ཁོང་ལུ་ཁེ་ཕན་སྦོམ་འདུག་ཟེར། ཚོང་པ་གིས་ཏེ་རང་གི་ཨ་ནི་མདོ་སྟོད་འདི་ནང་ལས་ཏེ་རུང་བཏོན་ཏེ་སྦེ་དཔལ་འབྱོར་ནང་ལུ་བཙུགསཔ་ད་ལུ་ལཱ་གཡོག་དང་ཏེ་ཨ་ནི་ལུ་ཏེ་ཕན་པ་སྦོམ་འདུག་ཟེར་ཏེ་ང་བཅས་ཀྱིས་ཞུ་ཡི་ལགས། གཙོ་བོ་ར་ད་རེས་སྟབས་མ་བདེ་མི་འདི་ཏེ་ཀུ་ལིང་པི་རི་ཡོཌ་འདི་ཨིན་ལགས། ཀུ་ལིང་པི་རི་ཡོཌ་འདི་ཏེ་རུང་བེངཀ་མང་ཤོས་ར་ཧིང་སུ་པ་སུ་ལང་སྟེ་ཡོད་ལགས། ལགས། ཁོང་ཡང་ཁོང་ར་གི་ཏེ་ད་མ་དངུལ་སྐྱིན་འགྲུལ་ལེན་མི་འདི་ཚུ་བྱང་། ཏེ་མར་ཡིག་ཚང་ནང་ལཱ་འབད་མི་མངམ་ཡོད་སྦེ་འབདཝ་ད་ལུ་ཏེ་ཁོང་ཡང་ཧིང་སུ་པ་སུ་ལང་སྟེ་འདུག། ཁོང་གི་ཧོངས་ལས་ཏེ་ཞུ་བ་ཅིག་ཕུལ་ཨར་ཨེམ་ཨེ་ལུ་ཞུ་བ་ཕུལ་བའི་ལོ་རྒྱུས་གོ་ཡི་ལགས། ཨིནམ་ད་ང་བཅས་ཀྱི་འབྲུག་ལུ་འདི་ལགས། ཏེ་ང་ར་ཧོངས་ལས་ད་རེས་ཧིང་སངས་ས་སྦེ་ཞུ་དགོ་པས། ང་བཅས་འབྲུག་ལུ་འདི་དངུལ་ཁང་མིག་ཏོ་ཞརཝ་ཅིག་འོང་རུང་ཁེབ་ས་བཟོ་འོང་ལགས། ལགས། སྐྱིན་འགྲུལ་འདི་ཏེ་ད་སྐྱེད་འདི་ཏེ་ང་བཅས་ག་ར་གིས་མཁྱེན་ཚར་ཡི། ལེགས་ཤོམ་སྦེ་ར་ཡོད་ཟེར། གཉིས་པ་ལུ་ཏེ་རུང་ཡང་ཨར་ཨེམ་ཨེ་གི་ཧོངས་ལས་ཏེ་རྒྱབ་སྐྱོར་འབད་འབད་འབད་ཏེ་ཁོང་འདི་རྩ་དང་པོ་ལས་གྱོང་ནང་མི་འགྱོ་ཟེར། ད་ང་བཅས་ཀྱི་ཚོང་པ་ལུ་མ་བཏུབ་མི་འདི་ང་བཅས་ལུ་སྐྱིན་འགྲུལ་འདི་ག་དེམ་ཅིག་ར་ལེན་རུང་ར་ཏེ་འདི་རང་གི་མདོ་སྟོད་མ་བཞག་པར་ཕུད་རྡོག་ཅིག་མེད་ལགས། སྐྱིན་འགྲུལ་འདི་བེངཀ་ནང་བཞག་སྟེ་སྦེ་ཏེ་བཞག་མི་འདི་གོང་ཚད་ཁོང་ར་གིས་རྐྱབ་སྟེ་ཨིན་ལགས། ང་བཅས་ཀྱིས་གོང་ཚད་མ་རྐྱབ་ལགས། ལགས། རྐྱབ་ད་ཨ་ནཱ་ལས་ཏི་རུ་ལེནམ་ད་བརྒྱ་ཆ་ལས་60གིས་མི་ཐོབ་ལགས། ཏེ་ཨ་ནི་འབདཝ་ད་བེངཀ་འདི་ཉེན་ཁ་ག་ནི་ཡང་མེད། ང་བཅས་ཀྱི་ཀུ་ལིང་པི་རི་ཡོཌ་འདི་ཏེ་ད་རེས་ཆ་རོགས་ཅིག་འབད་དེ་སྦེ་དཔལ་འབྱོར་ཨ་ཙི་སྒྲིང་སྒྲིང་ཚུད་ཚུད་འདི་ཆ་རོགས་འབད་གནང་ད་ཟེར་ཞུ་ཡི་ལགས། ལགས། ཁོང་ལུ་ཉེན་ཁ་མ་པ་ལས་མེད་ལགས། ང་བཅས་ཀྱི་མདོ་སྟོད་ཡོད་ལགས། མི་རེ་རེ་གཉིས་གཉིས་ཀྱིས་མདོ་སྟོད་བཟོ་མི་འདི་ཤེས་མཐོང་སྟེ་སྦེ་རང་གི་མདོ་སྟོད་འདི་རོགས་ཀྱིས་རྩ་དང་པོ་ལས་ཏེ་མེདཔ་བཏང་མི་བཅུག་ལགས། ཕམ་སྤུན་ཆ་གཉེན་ཉེ་ད་ལྟོ་ཚང་ལས་ལེན་ཏེ་ར་ཨིན་རུང་ཏེ་ཨེམ་པི་ཨེལ་འདི་ང་བཅས་ཀྱིས་ཕུལ་འོང་། ཨ་ནི་ཕུལ་ད་ཞིནམ་ལས་ཏེ་ཀུ་ལིང་པི་རི་ཡོཌ་འདི་བཞག་དགོཔ་མིན་ནུག་ཟེར་བའི་གི་ཞུ་བ་ཅིག་དང་ང་བཅས་ཀྱི་མདོ་སྟོད་ཀྱི་ཏེ་ཝེ་ལུ་ཨེ་ཤཱན་འདི་རི་ཝེ་ལུ་ཨེ་ཤཱན་འདི་ད་རེས་ཀྱི་གོང་ཚད་ནང་སྦེ་ག་ར་ཤོར་ནམ་སྦེ་ཅིག་བཟོ་གནང་ད་ཟེར་ཞུ་བ་ཨ་ནི་བཟུམ་རྐྱངམ་ཅིག་ར་ཨིན་ལགས། ཏེ་གཞུང་གིས་འབད་རུང་ཡང་སེལ་འོང་། བེངཀ་གིས་འབད་རུང་ཡང་ཏེ་རྒྱབ་སྐྱོར་འདུག། ཨར་ཨེམ་ཨེ་གི་ཧོངས་ལས་འབད་རུང་རྒྱབ་སྐྱོར་ཅིག་མཛད་ད་པ་ཅིན་ཏེ་རྒྱལ་ཁབ་ནང་ད་རེས་དཔལ་འབྱོར་པུ་ར་ཏེ་མང་ཤོས་ར་དཔལ་འབྱོར་མང་ཤོས་ར་སྟབས་མ་བདེཝ་སྦེ་ཡོད། ཏེ་ཡོདཔ་ད་ཏེ་ད་རེས་ཨ་ནི་གཉིས་འདི་སེལ་ད་པ་ཅིན་ཏེ་མང་ཤོས་ར་ཏེ་ང་བཅས་ཀྱི་ཆ་རོགས་འབད་ཚུགས། གཞན་མི་འདི་ད་ཨ་ནི་བཟུམ་གྱི་དཀའ་ངལ་ལས་སྦེ་ཏེ་ཚོང་མང་ཤོས་ར་ཏེ་ད་ཡོདཔ་ཅིག་བསྡམ་ནི་དགོ་ཡང་ཐོན་སོ་ནུག་ཟེར་ཞུ་ནི་ལགས། ལགས་ལགས། ད་ཨ་ནི་དཀའ་ངལ་འདི་ཚུ་ག་ར་ཏེ་སེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ད་རེས་ལས་རིམ་ཏེ་བདེན་གཏམ་ཟེར་འབདཝ་ད་ལུ་ཏེ་ད་རེས་ང་བཅས་ར་ད་ག་གིས་མ་མཁྱེན་མི་ཏེ་ང་བཅས་ར་གི་དཔལ་འབྱོར་འདི་ཡར་ལྷོང་བའི་གི་དུས་ཚོད་ནང་ཅིག་འབདཝ་ད་ལུ་ཚོང་གི་ཐད་ཁར་ལས་སྦེ་ཏེ་དཔལ་འབྱོར་སྒྲིང་སྒྲིང་བཟོ་ཚུགས་པའི་གི་གོ་སྐབས་ཅིག་ག་དེ་སྦེ་ར་གཟིགས་མས་གོ་ལགས། ད་ང་བཅས་ཀྱི་ཕྱི་ཨིང་སྐད་ནང་སླབ་དོ་བཟུམ་ཨིན་ལགས། Private sector is the engine of economic growth ཟེར་ལགས། ཚོང་པ་འདི་རྒྱལ་ཁབ་ཀྱི་དཔལ་འབྱོར་གྱི་ཨམ་ཨིན་ལགས། ཁོ་གིས་སྦེ་ར་འཛམ་བུ་གླིང་གི་གནས་སྟངས་ཡང་དེ་སྦེ་ར་ཨིན་ལགས། ཚོང་གིས་སྦེ་ར་ཏེ་ལཱ་གཡོག་འདི་ཚུ་ཁོ་གིས་ར་ཕུལ་དགོ་ཟེར། ཁོ་གིས་སྦེ་ར་ཚོང་གིས་སྦེ་ར་ཏེ་རྒྱལ་ཁབ་ནང་ལུ་ཁྲལ་ཕུལ་དགོ་ཟེར་ལགས། ད་རེས་ཚུན་ཚོད་ཏེ་ཁྲལ་འདི་ཏེ་མ་བཏུབ་བཏུབ་སྦེ་ཕུལ་ཏེ་ཡོད། ཏེ་རྒྱལ་ཁབ་ལུ་ཡང་ཕན་ཏེ་ཡོད་ལགས། ཏེ་ང་བཅས་ར་ཚོང་པ་ལུ་ཡང་གོ་སྐབས་ཏེ་ཚོང་རྐྱབ་ནི་གི་གོ་སྐབས་འདི་ཚུ་མ་བཏུབ་བཏུབ་སྦེ་ཐོབ་སྦེ་འབདཝ་ད་ཏེ་ཨ་ནི་བཟུམ་གྱི་རྒྱལ་ཁབ་གཞན་ཁར་འདི་ལཱ་ཁག་འོང་ལགས། ཏེ་ང་བཅས་ར་མངའ་བདག་རིན་པོ་ཆེ་གིས་ཏེ་ད་མི་དབང་ལུ་ཏེ་ཨ་ནི་བཟུམ་གྱི་གོ་སྐབས་ཐོབ་སྦེ་འབདཝ་ད་ལུ་ཏེ་ད་ང་བཅས་ཀྱི་ཚོང་པ་གི་ཧོངས་ལས་ཏེ་ལྷག་བསམ་རྣམ་དག་ལས་སྦེ་ཐ་དམ་ཚིག་བསྟེན་ཏེ་སྦེ་ཏེ་ཕྱག་ཞུ་སྟེ་སྦེ་ཏེ་ད་དེ་སྦེ་ར་ཡོད་ཟེར་ལགས། ལགས། ད་འབྲུག་ཚོང་དང་བཟོ་གྲྭ་ ཏེ་ཚོགས་སྡེ་གི་ཁ་ཐུག་ལས་ཏེ་སྒེར་པ་ཚོང་རྐྱབ་མི་རེ་རེ་བཞིན་དུ་ལུ་ཏེ་རྒྱབ་སྐྱོར་འདི་ཏེ་བྱིན་དང་བྱིན་བཞིན་པ་འདུག། བྱིན་བཞིན་པ་ར་འདུག་ལགས། ཏེ་ཧ་ཡང་བྱིན་ནི་འདུག། ཏེ་ནཱ་ལས་ཕར་ད་ཡང་ཏེ་བྱིན་ནི་གི་འཆར་གཞི་དང་ལས་རིམ་འདི་ཚུ་མ་ཐུབ་ཐུབ་སྦེ་ར་སྒྲིག་སྟེ་འདུག། ད་གཅིག་འདི་ད་ད་རེས་ད་འཛམ་བུ་གླིང་ནང་ལུ་ར་ཏེ་ད་འགྱུར་བ་གཅིག་འདི་ད་འཕྲུལ་རིག་གི་ཐད་ཁར་ལུ་ཏེ་འགྱུར་བ་འགྱོ་སྦེ་འབདཝ་ད་ལུ་ཏེ་ཚོང་རྐྱབ་ནི་གི་ཐད་ཁར་ལས་འབད་དེ་འབད་ས་ཅི་རུང་དེ་བཟུམ་སྦེ་བཟོ་གྲྭ་འཕྲུལ་ཁང་ག་ཅི་ར་བཙུགས་ཏེ་འབད་དེ་འབད་ས་ཅི་རུང་ཏེ་ཚོང་ལམ་འདི་ད་འཕྲུལ་རིག་གི་ཐོག་ལས་སྦེ་ཚོང་ལམ་བྱིན་ནི་ནང་ལུ་ཡང་ཏེ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་དེ་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་བརྩོན་ཤུགས་བསྐྱེད་དོ་ག་ཟེར་ལགས། ལགས། ནཱ་གིས་གསུངས་དོ་བཟུམ་སྦེ་ལགས། དཔལ་འབྱོར་འདི་ད་ནངས་པ་ཨི་ཀོ་མརསི་ཟེར་ཞུཝ་ཨིན་པས་ལགས། འདི་ད་གནམ་མེད་ས་མེད་ཡར་རྒྱས་ཡར་དྲག་ཡར་སོ་ཡི་ཟེར་ལགས། ད་ག་ཅི་ར་འབད་རུང་ད་ནཱ་བུ་གིས་གཟིགས་ས་ཨིན། ང་བཅས་ར་མི་སེར་ཡོངས་ཀྱིས་གཟིགས་ས་ཨིན། ཚོང་ཅིག་དགོ་རུང་ར་ཏེ་ཁྱིམ་སྒོ་ཁ་ལུ་འབག་ཤོག་ཟེར་རུང་ཁྱིམ་སྒོ་ཁར་ར་སྐྱེལ་བར་འཐོན་འོང་ལགས། བཞེས་སྒོ་ཅིག་དགོ་ཟེར་རུང་ཏེ་འདི་ད་གནམ་མེད་ས་མེད་ད་གླིང་འགྱུར་སྦེ་ར་ཏེ་ད་ཡར་ཕར་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨི་ཀོ་མརསི་འདི་ཏེ་ང་བཅས་ཀྱི་ཚོང་དང་བཟོ་གྲྭ་ཧོངས་ལས་ཏེ་སྤྲོ་བ་བཏོན་ཏེ་ཡོད་ལགས། ཏེ་ད་ཨ་ནི་བཟུམ་སྦེ་ར་ཏེ་ང་བཅས་ར་ཚོང་པ་ཡོངས་ལུ་ཏེ་ང་བཅས་ཀྱིས་ནམ་ར་འབད་རུང་ཞལ་འཛོམས་རྐྱབ་པའི་ནམ་དུས་ལུ་ཏེ་ཨི་ཀོ་མརསི་འདི་ཏེ་ལག་ལེན་འཐབ་དགོ། འཐབ་ད་ལུ་ཁེ་ཕན་འདི་ཨ་ནི་སྦེ་ར་ཡོད་ཟེར། ཏེ་ཡོད་མི་འདི་ཨི་ཀོ་མརསི་འདི་འབད་བ་ཅིན་ཏེ་ང་བཅས་ར་ཨོར་ཌར་རྐྱབ་རུང་ག་ར་ནེཊ་ནང་ལས་རྐྱབ་དགོ་ལགས། ལགས། ཏི་རུ་སྤྲོད་རུང་ནེཊ་ནང་ལས་སྤྲོད་དགོ་ལགས། ཨ་ནི་སྤྲོདཔ་ད་ལུ་ཏེ་ང་བཅས་ར་ད་རེས་གཞུང་གིས་རུང་ག་ར་ཏེ་ད་ཨིན་ཊར་ནེཊ་གི་ཐོག་ལས་སྦེ་ཏེ་ཁྲལ་འདི་ཡངས་ཆག་འབད་མི་ཚུགས་ཟེར། ཏེ་ཁྲལ་འདི་དེ་སྦེ་ར་ཕུལ་ཏེ་སྡོད་འོང་། ཁྲལ་འདི་དྭངས་གསལ་གྱི་ཐོག་ལས་སྦེ་ཏེ་ཁྲལ་ཕུལ་འབདཝ་ད་ལུ་དེ་ར་འདི་ཏེ་གནམ་མེད་ས་མེད་ཏེ་ད་སྲིད་བྱུས་ལེགས་ཤོམ་ཨིན་ལགས། ཏེ་ང་བཅས་ཧོངས་ལས་རྒྱབ་སྐྱོར་ཕུལ་ཏེ་ར་ཡོད། ཏེ་ནཱ་ཕར་ཡང་ང་བཅས་ཀྱིས་ཏེ་དེ་བཟུམ་གྱི་སྲིད་བྱུས་ནང་ལུ་ཏེ་ང་བཅས་ཀྱིས་ཏེ་ཞབས་ཏོག་དང་ཏེ་རྒྱབ་སྐྱོར་འདི་ཕུལ་ཏེ་ར་སྡོད་འོང་ཟེར་ཞུ་ནི་ལགས། ལགས་ལགས། ད་ཁྲལ་བསྡུ་ལེན་གྱི་ཐད་ཁར་ལས་འབད་དེ་འབད་ས་ཅི་རུང་ཏེ་ཧེ་མ་བ་ཏེ་ད་ལྟོ་དྲགཔ་སྦེ་འཛག་ལུས་མི་ཤོར་ནི་གི་སྲིད་བྱུས་དང་ལམ་ལུགས་འདི་ཚུ་སྒྲིག་སྟེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་ཚུ་ཏེ་སྤྱི་ལས་གོ་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ཏེ་ད་དེ་དང་བསྟུན་ཏེ་གིས་སྦེ་ཏེ་གཞུང་གི་ཁ་ཐུག་ལས་ཏེ་དེ་བཟུམ་སྦེ་འབྲེལ་བ་ཡོད་པའི་ཡིག་ཚང་འདི་ཚུ་གི་ཁ་ཐུག་ལས་ཏེ་རྒྱབ་སྐྱོར་འདི་ཚུ་ཏེ་གནང་དགོ་པའི་གི་ས་གོ་ནང་ལུ་བྱིན་དགོཔ་འདི་ག་ནི་བ་ཁག་ཆེ། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ན་གཞོན་ཏེ་ད་ཆོས་ཡོན་ཏན་ལྟ་ཚཝ་ཅིག་འབད་མི་ཏེ་ཧེ་མ་ཏེ་ལཱ་གི་ཉམས་མྱོང་ཡང་མེད་མི་ཏེ་ད་ཚོང་ལཱ་རྐྱབ་ནི་ལུ་སྤྲོ་བ་ཡོད་མི་འདི་ཚུ་གི་དོན་ལུ་ཡང་ཏེ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ཏེ་ཁོང་འདི་ཚུ་ལུ་རྒྱབ་སྐྱོར་འདི་ཚུ་ག་དེ་སྦེ་ལས་རིམ་འདི་ཚུ་ག་དེ་སྦེ་སྒྲིག་སྟེ་གིས་སྦེ་ཕུལ་དོ་ག་ད་ལྟོ་ཨ་ནི་ཅིག་ལགས། ལགས། ཚོང་དང་བཟོ་གྲྭ་གིས་ཏེ་ད་ང་བཅས་ར་གི་ཚོང་འགོ་བཙུགས་མི་ཡང་ཨེན་ཊར་པི་རི་ནར་ཟེར་ཞུཝ་ཨིན་པས། ཏེ་ཨ་ནི་འདི་ཚུ་ལས་ཏེ་ང་བཅས་ར་གི་RMA་གི་ཧོངས་ལས་སྦེ་མ་དངུལ་རྒྱབ་སྐྱོར་གནང་སྟེ་སྦེ་ཏེ་ང་བཅས་ཀྱིས་ཏེ་ད་རེས་ཚུན་ཚོད་ཐེངས་ལྔ་པ་ཚུན་ཚོད་ཏེ་ང་བཅས་ཀྱིས་ཁོང་ལུ་སྐྱིན་འགྲུལ་མ་ཐོབ་མི་འདི་ཚུ་ཏེ་ང་བཅས་ར་གི་ཚོང་པ་ཡོངས་འབོ་སྟེ་སྦེ་ཏེ་ཨ་ནཱ་ལུ་ཏི་རུ་བཙུགས་བཅུག་དོ་ཟེར་ཞུ་ནི་ལགས། ལགས། ཨིན་རུང་ཨ་ནཱ་ལུ་ཏེ་ད་སྲིད་བྱུས་ཀྱི་ཐོག་ལས་སྦེ་རྒྱབ་སྐྱོར་འབད་དགོཔ་ཁག་ཆེ་ལགས། གཉིས་པ་འདི་ཏེ་ང་བཅས་ར་ཚོང་དང་བཟོ་གྲྭ་གིས་སྦེ་ཏེ་ད་རྒྱལ་ཁབ་ནང་ལུ་ཚོང་གསརཔ་ག་ཅི་འགོ་བཙུགས་པ་ཅིན་དྲག་པས་ག་ཟེར་བའི་གི་ཞིབ་འཚོལ་ཅིག་ཁྱད་ཆོས་དེ་ཅིག་ཁར་ཏེ་བསྟུན་གྲོས་རྐྱབ་སྟེ་སྦེ་ཏེ་ང་བཅས་ཀྱི་ཡིག་ཚང་གིས་སྦེ་བདག་འཛིན་འཐབ་སྟེ་ཡོད་ལགས། ཏེ་ཨ་ནཱ་ལུ་ཚོང་ཁལ་གཅིག་དེ་ཅིག་ལགས། ཏེ་ང་བཅས་ར་ན་གཞོན་ག་ར་འབད་རུང་ཏེ་འབྲུག་ཚོང་དང་བཟོ་གྲྭ་ནང་བྱོན་པ་ཅིན་ཏེ་ང་བཅས་ཧོངས་ལས་རིན་མེད་སྟོང་པ་སྦེ་ཏེ་ང་བཅས་ཀྱིས་དེ་ཕུལ་འོང་། དེ་ནང་ལུ་མ་དངུལ་ཤི་ཀི་ཅིག་བཏང་མི་དགོ་ལགས། ལགས། དེ་ནང་ལུ་གཞན་ཏེ་ང་བཅས་ར་པྲོ་ཇེཀཊ་DPR་ཟེར་སླབ་མི་ཌི་ཊེལ་པྲོ་ཇེཀཊ་རི་པོརཊ་ཟེར་ཞུཝ་ཨིན་པས། ཏེ་ཨ་ནི་འདི་ཚུ་ཏེ་འགོ་ཚོང་རྐྱབ་ད་ཏི་རུ་མིན་ནུག་ཟེར་ཏེ་དེ་རྐྱབ་ནི་གི་ར་ཡོདཔ་ཅིག་ཏི་རུ་སྦོམ་སྦེ་འགྱོ་ཡི་ལགས། ལགས། ཏེ་ཨ་ནི་ང་བཅས་ཀྱིས་རྩ་དང་པོ་ལས་དེ་གི་ཏི་རུ་ང་བཅས་མི་ཞུ། ཏེ་ང་བཅས་ཧོངས་ལས་མ་ཚང་ཚངམ་སྦེ་ཏེ་པྲོ་ཇེཀཊ་གི་མར་ཀེཊ་དེ་ལས་ཨེསི་ཊེབ་ལིཤ་མེནཊ་ལས་འགོ་བཙུགས་པུ་ར་ར་ཏེ་ང་བཅས་ཀྱིས་ཏེ་ད་མ་ཚང་ཚངམ་སྦེ་ར་ཏེ་ང་བཅས་ཀྱིས་ཕུལ་འོང་ཟེར་ཞུ་ནི་ལགས། ལགས་ལགས། ད་ད་རེས་བཟུམ་ཅིག་འབད་བ་ཅིན་ད་ད་ཞུ་དོ་བཟུམ་སྦེ་ཨིན། ཏེ་ད་ན་གཞོན་འབད་རུང་འདྲ་ཏེ་ཆོས་ཡོན་ཏན་ངང་ངེ་ཡོད་དེ་འབད་ཟེར་འབད་ཅི་རུང་ཡང་ཏེ་ད་ཕྱི་རྒྱལ་ཁབ་ར་འགྱོ་ནི་གི་དཔའ་རྐྱངམ་ཨིན་པས། ཨ་ནི་འབདཝ་ད་ང་བཅས་ར་འབྲུག་ལུ་ར་ཚོང་རྐྱབ་པ་ཅིན་དེ་གི་གོ་སྐབས་ཅིག་ག་དེ་སྦེ་གཟིགསམ་གོ་ལགས། ང་བཅས་ར་གི་དང་པ་ཟེརཝ་ད་རྒྱལ་ཁབ་ནང་ལུ་ཏེ་ང་བཅས་ར་གི་ན་གཞོན་འབད་རུང་འདྲ་ཏེ་རྒན་ཤོས་ཨིན་རུང་འདྲ་ཚོང་འདི་ང་བཅས་ར་རྒྱལ་ཁབ་ནང་རྐྱབ་པ་ཅིན་ཏེ་མི་སེར་འདི་ཚུ་ཡང་ཏེ་ནཱ་བཞུགས་པ་ཅིན་ཏེ་ཁེ་ཕན་སྦོམ་ཡོད་ཟེར་ཞུ་ནི་ལགས། གོ་སྐབས་ཡང་སྦོམ་སྦེ་ར་ཡོད་ལགས། དང་པ་ང་བཅས་ར་གི་ཏེ་ཀལ་ཅར་ལམ་སྲོལ་ཏེ་ལམ་སྲོལ་ཐ་དམ་ཚིག་ཏེ་ཨ་ནི་འདི་ཚུ་ཏེ་མ་ཉམས་པར་ཏེ་ད་ག་ར་གཅིག་གཅིག་ཁར་ལུ་ཕམ་གྱི་ཏེ་ད་བསླབ་བྱ་འདི་ཚུ་ཏེ་དེ་སྦེ་ར་སྡོད་འོང་ཟེར་ལགས། ཏེ་ད་ཕྱི་རྒྱལ་ཁབ་ནང་འགྱོ་བ་ཅིན་ཏེ་ད་ལས་ང་བཅས་ར་གི་ལམ་ལུགས་སྲོལ་དང་དེ་ལས་ཐ་དམ་ཚིག་འདི་ཏེ་ཨ་ཙི་ཙི་ད་སྟབས་མ་བདེཝ་མི་ཐོན་ག་ཟེར་བའི་གི་དོགས་པ་ཅིག་ཆགས་ཡི། དེ་ལས་མང་ཤོས་ར་ཏེ་རོགས་ཕར་འགྱོ་མི་འདི་ཚུ་བརྒྱ་ཆ་ལས་ཁལ་གཅིག་དང་30་འདི་ཏེ་ད་ལོག་མི་འོང་ནི་གི་ཚ་གྱང་ཅིག་ཏེ་ང་ར་ལུ་ང་ར་གི་བསམ་འཆར་ཨིན། ད་ཨ་ནི་བཟུམ་མའི་ལམ་མས། ད་ཨ་ནི་བཟུམ་མ་པ་ལས་ནཱ་རྒྱལ་ཁབ་ནང་མི་སེར་མིན་ནུག་ཟེར་ཡོད་མི་འདི་ཏེ་ཨ་ནི་སྦེ་ཁ་ཐོར་འགྱོཝ་ད་ལུ་ཏེ་ད་རེས་ཚར་གཅིག་འདི་དཔལ་འབྱོར་ནང་ལུ་འདི་ཕན་ལགས། ཁོང་ནཱ་འོང་མི་འདི་ཚུ་གིས་ཏི་རུ་འདི་ནཱ་ང་བཅས་ར་རྒྱལ་ཁབ་ནང་བཏངམ་ད་ལུ་ཏེ་དེ་གིས་དཔལ་འབྱོར་ལུ་ཨ་ཙི་ཙི་འདི་ཕན་ཐོགས་འོང་ཟེར་མནོཝ་མས་ལགས། ལགས་ལགས། ད་དུས་ཚོད་དང་བསྟུན་ཏེ་གིས་སྦེ་ད་མ་པ་ང་རའི་ཁ་ཐུག་ལས་དྲི་བ་ཞུ་དགོཔ་ག་ར་ཞུ་ཚར་ཡི་ལགས། ཨིན་རུང་ཡང་ཏེ་ད་ཚོང་དང་ཏེ་བཟོ་གྲྭ་དང་འབྲེལ་བའི་གི་སྐོར་ལས་ཏེ་ངེ་གི་དྲི་བ་ནང་མ་ཚུད་པའི་གི་གནད་དོན་ཁག་ཆེ་ཏོག་ཏོ་རེ་གསུང་དགོཔ་གཟིགས་པ་ཅིན། ལགས། ད་ད་རིས་ཨ་ནི་ཀུ་ལིང་པི་རིཡོཌ་གི་ནཱ་གིས་གོ་སྐབས་གནངམ་ད་ཨ་ནི་གིས་ར་ང་འཕྲོ་མཐུད་དེ་ཅིག་ཞུ་ནི་ལགས། ང་བཅས་ཀྱི་ཁག་འབག་འདི་ཚུ་ལུ་ཏེ་གཞུང་གིས་ལཱ་འདི་ཊེན་ཌར་རྐྱབ་འབད་བའི་ནམ་དུས་ལུ་ཏེ་ལཱ་འདི་ཁོ་གིས་ཐོབ་ཨིན་ལགས། ཏེ་ཁོ་འདི་ལཱ་འདི་ལེགས་ཤོམ་སྦེ་ར་འབད་སྡོད་པའི་ནམ་དུས་ལུ་ཏེ་ཁོ་ར་གི་དཔལ་འབྱོར་གྱི་སྦེ་སྟབས་མ་བདེཝ་འབད་སྦེ་ཏེ་ཁོ་ཨེམ་པི་ཨེལ་ནང་འཛུལ་ན་པ་ཅིན་ཏེ་ང་བཅས་ར་གི་གཞུང་གི་སྲིད་བྱུས་ནང་པྲོ་ཀིའུར་མེནཊ་གི་ཏེ་ད་ལམ་ལུགས་དང་འཁྲིལ་ཏེ་སྦེ་ཏེ་ཁོ་གི་བེངཀ་གེ་རན་ཊི་འདི་ཚུ་ཏེ་ལོག་ཡར་གཞུང་ལུ་ཕུལ་དགོ་ལགས། ཏེ་ཁོ་འདི་ཨེན་པི་ཨེལ་ནང་འཛུལ་ཞིནམ་ལས་ཏེ་ཨ་ནི་མི་ཐོབ་པས་ལགས། ཏེ་མི་ཐོབ་ད་ལུ་ད་རིས་ང་བཅས་ར་གཞུང་གིས་ག་ཅི་མཛད་དེ་ཟེར་བ་ཅིན་ཨ་ནི་མ་ཐོབ་མི་འདི་ཚུ་ཏེ་ལཱ་ཆ་མེད་བཏང་དེས་ལགས། ཏེ་ལཱ་ཆ་མེད་བཏངམ་ད་ལུ་ཏེ་ད་ལཱ་འདི་ཕྱེད་ཀ་སྦེ་བཞགཔ་ད་ཡང་མི་བཏུབ་པས་ལགས། ཏེ་ད་གཞུང་གིས་ར་མཛད་ནི་ཨིན་རུང་གཞན་མི་ལུ་སྤྲོད་ནི་ཨིན་རུང་སྤྲོདཔ་ད་ལུ་ཏེ་དེ་ནང་ལུ་གནམ་མེད་ས་མེད་གནོད་པ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨ་ནི་གོང་ཚད་འདི་ཏེ་ད་འབུམ་50ནང་འབད་ནི་འདི་རོགས་ཀྱིས་འབུམ་100ཅིག་བཅང་འོང་ལགས། དང་པ། གཉིས་པ་དུས་ཚོད་གནམ་མེད་ས་མེད་ཕར་འགྱངས་ཡར་ནུག་ལགས། ཏེ་ཨ་ནི་འབདཝ་ད་ངེ་གི་ཧོངས་ལས་ཞུ་བ་འདི་ཀུ་ལིང་པི་རི་ཡོཌ་འདི་ར་ཏེ་ཨེན་པི་ཨེལ་འདི་བཏབ་ད་ཞིནམ་ལས་ཀུ་ལིང་པི་རི་ཡོཌ་འདི་ཏེ་འབད་དགོཔ་མིན་འདུག་ཟེར་ལགས། ཏེ་བཞག་དགོཔ་མིན་འདུག། དེ་གི་གནོད་པ་འདི་ད་ག་ནི་གནོད་པ་འདི་བརྒྱ་ཆ་ལས་99འདུག། ཕན་པ་འདི་ཅིག་ར་མིན་འདུག་ལགས། ཨ་ནི་འབདཝ་ད་ཏེ་ཨ་ནི་འདི་ང་བཅས་ཧོངས་ལས་གཞུང་དང་དངུལ་ལས་དབང་འཛིན་ལུ་ཏེ་ད་ཚོང་པ་ཡོངས་དང་ཏེ་ཚོང་དང་བཟོ་གྲྭ་ཧོངས་ལས་ཏེ་ལགཔ་གཉིས་ཀྱིས་གཅིག་བཟོ་སྟེ་སྦེ་དཔལ་འབྱོར་འདི་མེདཔ་བཏང་མ་ད་དཔལ་འབྱོར་འདི་ལེགས་ཤོམ་སྦེ་བཞག་ཁར་བཅང་ད་དཔལ་འབྱོར་འདི་ཉམས་ན་བ་ཅིན་དེ་ལས་ལྷོང་ནི་གནམ་མེད་ས་མེད་ལཱ་ཁག་ཡོད་ལགས། ཕྱི་རྒྱལ་ཁབ་ནང་ཏེ་ད་རུང་ཧེ་ལི་ཀོབ་ཊར་ཟེར་ཧེ་ལི་ཀོབ་ཊར་ནང་ཏི་རུ་འབག་སྟེ་ད་ཨ་ནི་བཟུམ་རྒྱལ་ཁབ་ནང་ལུ་དཔལ་འབྱོར་མར་ཉམས་འགྱོཝ་ད་ལུ་ཏི་རུ་ནམ་མཁའ་ལས་མར་གཏོར་ཏེ་ཨ་ནི་བཟུམ་སྦེ་འབད་བའི་གི་དཔེ་དང་ཚུ་ཡོད། ད་ལྟོ་དཔལ་འབྱོར་འདི་སྒྲིང་སྒྲིང་སྦེ་སྡོད། ཚོང་པ་འདི་ཚུ་སྒྲིང་སྒྲིང་སྦེ་རྐྱབ་པའི་ནམ་དུས་ལུ་ཏེ་གཞུང་གི་ཧོངས་ལས་ཆུང་ཀུ་ཅིག་ཏེ་ང་བཅས་སྐྱིད་སྡུག་ཡང་ཞུཝ་མས། ཏེ་ཨ་ནི་འདི་གནོད་པ་གཞུང་ལུ་གནོད་པ་ཡོད་པ་ཅིན་ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་འོང་ཟེར། གཞུང་ལུ་དེ་ནང་ལུ་ཉེན་ཁ་ག་ནི་ཡང་མེད། གཏམ་འདི་ང་བཅས་ཀྱིས་ཕར་མ་པ་ལས་ར་བེངཀ་དང་གཅིག་ཁར་ལུ་ཡོད། ཏེ་ཨ་ནི་འབདཝ་ད་འདི་ཉེན་ཁ་མིན་འདུག། ཏེ་ཨ་ནི་འདི་ཡང་བསྐྱར་ཅིག་འབད་བཀར་བཅང་ད་ཟེར་ཨ་ནི་ཅིག་ཏེ་ང་བཅས་ཧོངས་ལས་ཨ་ནི་ཞུ་ནི་ཅིག་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་ད་ད་རིས་ནཱ་གིས་ཏེ་ཞུ་དགོཔ་འདི་ཚུ་མ་བཏུབ་པས་ཟེར་ཏེ་སྟབས་མ་བདེཝ་ཏེ་ང་བཅས་ར་སྒེར་པ་རེ་རེ་བཞིན་དུ་ལུ་ཏེ་ཚོང་རྐྱབ་པའི་གི་ནམ་དུས་ལུ་ཏེ་བཟོ་གྲྭ་གི་ལཱ་འབད་བའི་གི་ནམ་དུས་ལུ་སྟབས་མ་བདེཝ་འདི་ཚུ་ཏེ་མགྱོགས་པ་ར་སེལ་ཚུགས་པའི་རེ་བ་ཡོད། ཏེ་ད་རིས་ལས་རིམ་ནང་གྲལ་ཁར་གཏོགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ཅི་ག་ལས་རིམ་གཟིགས་གནང་མི་ག་ར་ལུ་ཏེ་ང་བཅས་ར་རྒྱལ་ཁབ་ཀྱི་དོན་ལུ་ཏེ་དཔལ་འབྱོར་སྒྲིང་སྒྲིང་བཟོ་དགོཔ་འདི་ཏེ་ད་ལྟོ་ཏེ་དུས་ཚོད་ཀྱིས་ཏེ་མ་ཕྱིན་མ་ཤེས་མི་ཧ་ཡ་ལགས། ད་ཨ་ནི་འབདཝ་ད་ལུ་ཏེ་རེ་རེ་བཞིན་དུ་གི་འགན་ཁུར་འབག་སྟེ་ཏེ་རང་ལུ་ཕོག་པའི་གི་འགན་ཁུར་ཏེ་ཚོང་རྐྱབ་མི་ཅིག་འབད་དེ་འབད་ས་ཅིག་རུང་རང་གི་གདོང་ཁར་ཚུད་ཚུད་པའི་གི་ལཱ་འདི་སྒྲིང་སྒྲིང་སྦེ་འབད་ཞིནམ་ད་ལུ་ཏེ་ང་བཅས་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་རྒྱལ་ཁབ་ཀྱི་དཔལ་འབྱོར་ཏེ་ཡར་དྲག་གཏང་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་དྲང་ཁྲིམས་ལྷན་སྡེ་ཁོངས་ལས་དྲང་ཁྲིམས་སྤྱོད་མི་རྩ་ཕན་ཚུ་གི་དོན་ལུ་དམིགས་ཏེ་དངུལ་རྩིས་ལྷན་ཁག་དང་གཅིག་ཁར་གྲོས་བསྟུན་འབད་དེ་རྩོད་གཞི་དང་འབྲེལ་བའི་དངུལ་བཙུགས་བཞག་གི་དོན་ལུ་དངུལ་རྩིས་ལྷན་ཁག་ལས་དྲང་ཁྲིམས་ལྷན་སྡེ་དོན་ལུ་Judiciary Escrow Account CD རྩིས་དེབ་ཨང་208989203ཅན་མ་ལག་ལེན་འཐབ་དགོཔ་སྦེ་རྩིས་འཇོག་འབད་ཡོདཔ་མ་ཚད་དེང་སང་རྒྱལ་ཁབ་དུས་ཚོད་དང་འཁྲིལ་ཡོངས་འབྲེལ་གྱི་རིང་ལུགས་ཐོག་འཛིན་སྐྱོང་འཐབ་དགོཔ་གལ་ཆེཝ་ལས་བརྟེན་གསང་རྟགས་QR code རིམ་ལུགས་རེ་འབྲེལ་ཡོད་རྩོད་དྲུང་ཚུ་ལུ་སྤྲོད་ནི་དང་རིམ་ལུགས་ཐོག་ལས་དངུལ་བཙུགས་སྐབས་པར་ལོག་སི་ཀིརིན་ཤོཊ་རྩོད་དྲུང་ལུ་སྤྲོད་དགོ་ཟེར་ཨིན་མས། ཐད་ཀར་དུ་དངུལ་རྐྱང་སྦེ་བཙུགས་མི་ཚུ་གིས་འབྱོར་རྟགས་དེ་འབྲེལ་ཡོད་རྩོད་དྲུང་ལུ་སྤྲོད་དགོ་པའི་ཆ་འཇོག་བཟོ་ཡོདཔ་བཞིན་དུ་སྤྱི་ཟླ་གཉིས་པའི་སྤྱི་ཚེས་1ལས་འགོ་བཟུང་འབྲེལ་ཡོད་མི་ངོམ་ཚུ་གིས་གསལ་བསྒྲགས་དང་འཁྲིལ་ལག་ལེན་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་77269ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག EGTA ལས་སྐྱེས་ལོ་39ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དི་བྱ་ཀ་ལ་སན་ཉ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་ 68221761972 ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་13ལས་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་7783866ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཀིང་སི་ཀོ་ལར་ཤིབ་ཟེར་མི་སློབ་གཉེར་གྲོགས་རམ་གྱི་སྐོར་ལས་གསལ་བསྒྲགས་འབདཝ་བཞིན་དུ་སློབ་གཉེར་གྲོགས་རམ་འདི་འབྲུག་མི་རྒྱལ་ཁབ་ནང་འཁོད་དང་ཕྱི་ཁ་ལས་སློབ་རིམ་12པ་མཐར་འཁྱོལ་མི་ཚུ་ལུ་གནང་ནི་ཟེར་ཨིན་མས། སློབ་གཉེར་གྲོགས་རམ་འདི་གི་ཐོག་ལས་ན་གཞོན་ཚུ་གིས་མ་འོངས་འགོ་ཁྲིད་པའི་དོན་ལུ་གྲ་སྒྲིག་ཚུད་དེ་ཞི་གཡོག་ལྷན་ཚོགས་ནང་ལུ་ལྕོགས་གྲུབ་ཅན་སྦེ་ཕྱག་ཞུ་ཚུགས་ཐབས་ལུ་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལུ་རྩེ་དྲུང་དང་ངང་ལམ་དྲུང་ཁག་ཁྲིམས་ཀྱི་འདུན་ས་ལུ་ཏེ་གཡོག། དེ་ལས་མངོན་མཐོ་ཁྲིམས་འདུན་ལུ་མི་སྟོབས་འགོ་དཔོན་གོངམ། གསང་ཕུ་ཁ་ཁྲིམས་ཀྱི་འདུན་ས་ལུ་ཁྱིམ་སྲུང་གི་ས་སྟོང་ཚུ་ཡོད་ཟེར་མས། དེ་འབདཝ་ལས་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་ཡིག་ཆ་ཚུ་དང་སྦྲགས་གོང་གི་ཁྲིམས་འདུན་ཚུ་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་2321817དང་326822ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ eygyaltsen@judiciary.gov.bt ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་གཉིས་པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199-5841531དང་སྨན་གཡོགམ་དང་གཅིག་ཁར་919279408740དེ་ལས་སྨན་བྱིན་མི་དང་གཅིག་ཁར་9192790187གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། བཛྲ་གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་རྒྱལ་ཁབ་ནང་གི་དགེ་འདུན་གྱི་སྤེལ་ཁང་གཉིས་ཀྱི་དབུ་འཛིན་ཚུ་གསར་བསྐོ་གནང་ཡི། རྒྱལ་ཁབ་ནང་གི་ཨ་ནེམ་འདི་ཚུ་ལུ་ཤེས་ཡོན་བྱིན་ནི་དང་ལྕོགས་གྲུབ་ཡར་རྒྱས་གཏང་ནི་གི་དོན་ལུ་སྦེ་འབྲུག་ཨ་ནེམ་གཞི་ཚོགས་ཀྱིས་ཉིནམ་10གྱི་རིང་ལུ་ལྕོགས་གྲུབ་གོང་འཕེལ་གྱི་སྦྱོང་བརྡར་འགོ་འདྲེན་འཐབ་སྟེ་སྦེ་ཡོདཔ་ཨིན་པས། ད་གནས་ཚུལ་ཁ་གསལ་ཏེ་སྦེ་ཞུ་ནི། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་རྒྱལ་ཁབ་ནང་གི་དགེ་འདུན་གྱི་སྤེལ་ཁང་གཉིས་ཀྱི་དབུ་འཛིན་གསརཔ་ཚུ་བསྐོ་བཞག་གནང་ཡི། ཏེ་དབུ་འཛིན་གསརཔ་འདི་ཚུ་ལུ་བཀྲ་ཤིས་ལེགས་དར་འདི་ཡང་སྤུ་ན་ཁ་རྫོང་ནང་ལུ་སྦེ་གནང་ནུག། ཀྲོང་གསར་རྫོང་ཁག་ཏང་སྲིབ་ཀྱི་རྒེད་འོག་ལས་སྐྱེས་ལོ་42ལང་མི་བསོད་ནམས་རིན་ཆེན་འདི་ཐིམ་ཕུག་ལུ་མི་འཁྲུགས་ལྷ་ཁང་སློབ་གྲྭའི་དབུ་འཛིན་གསརཔ་ཨིན་མས། དབུ་འཛིན་སྦེ་མ་བསྐོས་པའི་ཧེ་མ་ཁོ་གིས་གཞུང་གྲྭ་ཚང་གི་སྐུ་དྲུང་འཚོ་བྱེད་སྦེ་ཕྱག་ཞུ་ནུག། ཁོ་གིས་སྐྱེས་ལོ་13ལས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ལྟེ་བ་ནང་འཛུལ་ཏེ་ཤེས་ཡོན་ཚུ་སྦྱངས་པའི་ཤུལ་སྤུ་ན་ཁ་ལེགས་བཤད་འབྱུང་གནས་བཤད་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ཁོ་གིས་ལོ་གསུམ་ཕྱོགས་གསུམ་འདི་སྤུ་ན་ཁ་ལུ་སྤང་དཀར་སྒྲུབ་སྡེ་ནང་བཅད་ཡོདཔ་ཨིན་མས། སྤུ་ན་ཁ་རྫོང་ཁག་བར་རྒེད་འོག་ལས་སྐྱེས་ལོ་35ལང་མི་བླམ་ཀུན་དགའ་ནོར་བུ་འདི་སྤ་རོ་ལམ་འགོ་རྒེད་འོག་ནང་སྟེང་ཆེན་དགོན་པ་ཨ་ནེམ་སློབ་གྲྭའི་དབུ་འཛིན་གསརཔ་སྦེ་བསྐོ་བཞག་གནང་ནུག། དབུ་འཛིན་སྦེ་མ་བསྐོས་པའི་ཧེ་མ་ཁོ་གིས་ལོ་གསུམ་གྱི་རིང་སྤུ་ན་ཁ་འཆི་མེད་ལྷ་ཁང་གི་བླམ་སྦེ་ཕྱག་ཞུ་ཡོདཔ་ཨིན་མས། ད་རུང་ཁོ་གིས་སེམས་རྟོགས་ཁ་བཤད་གྲྭའི་དབུ་འཛིན་སྦེ་ཡང་ཕྱག་ཞུ་ནུག། དབུ་འཛིན་ཀུན་དགའ་གིས་སྐྱེས་ལོ་7ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་ཐིམ་ཕུག་མདོ་སྡེ་བྲག་བཤད་གྲྭ་དང་རྟ་མགོ་ནང་པའི་མཐོ་རིམ་སློབ་གྲྭ་ཚུ་ལས་མཐར་འཁྱོལ་ཡོདཔ་ཨིན་མས། རྒྱལ་བ་ལྔ་མཆོད་ཟེར་བདག་གིས་ཅི་བསགས་པ། ཐམས་ཅད་བདག་གིས་བྱང་ཆུབ་ཕྱིར་བསྔོ། ཁོ་གི་ལོ་གསུམ་ཕྱོགས་གསུམ་འདི་ལྕགས་རི་སྒྲུབ་སྡེ་ནང་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་ཀྱི་བཙག་འཐུ་ནང་ལུ་དོ་འགྲན་འབད་ནི་གི་དོན་ལུ་སྦེ་ཚོགས་པའི་གི་འདེམས་ངོ་བཞི་གསལ་བསྒྲགས་འབད་ཡི། ཏེ་ཁོང་འདེམས་ངོ་ཆ་ཁྱབ་སྦེ་ད་རེས་ཏེ་ཐིམ་ཕུག་ལུ་ཚོགས་པའི་གི་ཡོངས་ཁྱབ་ཞལ་འཛོམས་ཐེངས་དང་པ་ཚོགས་པའི་སྐབས་ལུ་སྦེ་ངོ་སྤྲོད་འབད་དེ་ཡོདཔ་ཨིན་པས། རྩི་རང་དཀྱིལ་འཁོར་ཐང་མཎྜལ་སྒང་གི་འཐུས་མི་འདི་སྐྱེས་ལོ་50ལང་མི་དཱན་བྷ་དུར་ཧི་མང་ཨིནམ་ད་ཁོ་གིས་ཤེས་རིག་འཛིན་སྐྱོང་དང་འགོ་ཁྲིདཔ་ནང་ལུ་གཙུག་ལག་མཐོ་རིམ་ཤེས་ཡོན་འདི་ཐའི་ལེནཌ་མ་ཧི་དོལ་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ཁོ་གིས་ལོ་11གི་རིང་ལུ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལས་ཕར་སློབ་དཔོན་སྦེ་ཕྱག་ཞུ་བའི་ཤུལ་ཤུལ་ལས་དབུ་འཛིན་སྦེ་ཡང་ཕྱག་ཞུ་ཡོདཔ་ཨིན་མས། དེ་ལས་དར་དཀར་ན་རྫོང་ཁག་ལྷ་མོ་རྫིང་ཁ་བཀྲ་ཤིས་སྡིངས་ཀྱི་འདེམས་ངོ་འདི་སྐྱེས་ལོ་50ལང་མི་པྲ་ཀཱཤ་ཤར་མ་ཨིན་མས། ཁོ་གིས་རྒྱ་གར་མ་དྲཱས་གཙུག་ལག་སློབ་སྡེ་ནང་ལས་ནང་རིག་ནང་གཙུག་ལག་གཞི་རིམ་གྱི་ཤེས་ཚད་མཐར་འཁྱོལ་བའི་ཤུལ་གཞུང་དང་སྒེར་གྱི་ལས་སྡེ་ཚུ་ནང་ལོ་18ལྷགཔ་ཅིག་གི་རིང་ཕྱག་ཞུ་ཡོད་པའི་ལཱ་གི་ཉམས་མྱོང་ཚུ་ཡོདཔ་ཨིན་མས། དེ་ལས་བཀྲ་ཤིས་སྒང་ཁྲིམས་ཤིང་རྐང་པར་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་50ལང་མི་དམ་ཆོས་བསྟན་འཛིན་ཨིནམ་ད་ཁོ་གིས་ཡུ་ཨེསི་ལས་ཁྲིམས་དོན་ནང་ལུ་གཙུག་ལག་མཐོ་རིམ་གྱི་ཤེས་ཡོན་སྦྱངས་ནུག། ད་རུང་ཁོ་གིས་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་རྒྱལ་གཞུང་དངུལ་ལས་དབང་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་ཕྱག་ཞུ་ཡོདཔ་མ་ཚད་དངུལ་འབྲེལ་ལས་སྡེ་དང་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལུ་ཡང་ཕྱག་ཞུ་ཡོདཔ་ཨིན་མས། དེ་ལས་པདྨ་དགའ་ཚལ་ངང་ལམ་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་54ལང་མི་ལམ་བཀྲ་དབང་འདུས་ཨིན་མས། ཁོ་གིས་ཤེས་རིག་ནང་ལུ་གཙུག་ལག་མཐོ་རིམ་གྱི་ཤེས་ཡོན་འདི་ཀེ་ན་ཌ་སེནཊ་ཛེ་བི་ཡར་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ཁོ་གིས་བུམ་ཐང་རྫོང་ཁག་ནང་རྫོང་ཁག་ཤེས་རིག་འགོ་དཔོན་དང་ཇོ་མོ་གཙང་ཁ་དྲུང་ཁག་ནང་དྲུང་པ་དེ་བཟུམ་སྦེ་དེ་གི་ཧེ་མ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལུ་སློབ་གྲྭའི་དབུ་འཛིན་སྦེ་ཡང་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་སྐྱེས་ལོ་22ལང་མི་གི་ཕོ་སྐྱེས་ཅིག་སྐྱེས་ལོ་10ལང་མི་གི་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་དེ་ཡོད་པའི་དོགས་པ་ལུ་བརྟེན་ཏེ་སྦེ་དོ་དམ་འོག་ལུ་བཙུགས་ནུག། གནས་ཚུལ་བྱུང་ཁུངས་ཚུ་དང་འཁྲིལ་ཏེ་འབད་བ་ཅིན་དོགས་པ་ཅན་ཕོ་སྐྱེས་དེ་ཡང་བུམོ་དེ་གི་ཨའི་གིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་བའི་གི་ཤུལ་མ་ལུ་ཁྲིམས་སྲུང་འགག་པ་གིས་བཟུང་ནུག་ཟེར་ཨིན་པས། ད་རུང་དོགས་པ་ཅན་ཕོ་སྐྱེས་དེ་ཉམས་རྒུད་བུམོ་དེ་གི་ཁྱིམ་ཚང་ཨིན་པས། ཨིན་རུང་ཁྲིམས་སྲུང་འགག་པ་གིས་གནད་དོན་དེ་གི་ཐད་ཁར་ལུ་ད་ལྟོ་ཞིབ་དཔྱད་ཚུ་འབད་དོ་ཡོདཔ་སྦེ་བཤད་ཅི། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་འབད་བ་ཅིན་སྐྱེས་ལོ་12མན་ཆད་འབད་མི་དེ་ཚུ་ལུ་དབང་བཙོང་འདོད་སྤྱོད་འབདཝ་འདྲཝ་ཅིག་འབད་བ་ཅིན་དེ་ལུ་ཏེ་ཉེས་བྱ་དབྱེ་རིམ་དང་པའི་གི་ཉེས་ཆད་ཕོག་ནི་ཨིནམ་ད་དེ་ཡང་བཙོན་ཁྲིམས་ལོ་15ལས་ཚེ་བཙོན་གྱི་བར་ན་ལུ་ཕོག་ནི་ཨིན་པས། རྒྱལ་ཁབ་ནང་གི་ཨ་ནེམ་དེ་ཚུ་ལུ་ཤེས་ཡོན་བྱིན་ནི་དང་ལྕོགས་གྲུབ་ཡར་རྒྱས་གཏང་ཐབས་ལུ་དམིགས་ཏེ་གིས་སྦེ་འབྲུག་ཨ་ནེམ་གཞིས་ཚོགས་ཀྱིས་ཉིནམ་10གྱི་རིང་ལུ་ལྕོགས་གྲུབ་གོང་འཕེལ་གྱི་སྦྱོང་བརྡར་ཅིག་འགོ་འདྲེན་འཐབ་ནུག། ཏེ་སྦྱོང་བརྡར་དེ་གིས་སྦེ་ཨ་ནེམ་དེ་ཚུ་ད་ལས་ཕར་མི་སྡེའི་འགྱུར་བ་དེ་ཚུ་གི་ནང་ལུ་གྲལ་ཁར་གཏོགས་ཚུགསཔ་སྦེ་བཟོ་ཚུགས་པའི་རེ་བ་འདུག། སྦྱོང་བརྡར་དེ་གིས་ཨ་ནེམ་ཚུའི་འགོ་ཁྲིད་པའི་རིག་རྩལ་དང་འཛིན་སྐྱོང་གི་ལྕོགས་གྲུབ་ཚུ་ཡར་དྲག་གཏང་ཚུགས་ཏེ་ཡོདཔ་ཨིན་མས། We thought this kind of a institution was ཨ་ནེམ་ཚུ་གི་ལྕོགས་གྲུབ་ཡར་དྲག་གཏང་ནི་དང་ཁོང་ཆ་ཁྱབ་བློ་སྟོབས་ཡོདཔ་སྦེ་བཟོ་ནི་གི་དོན་ལུ་ཚོགས་སྡེ་དེ་བཟུམ་འདི་དགོཔ་འདུག་ཟེར་མནོཝ་མས། Feel confident, give them the leadership. ཁོང་ལུ་ཧེ་མ་ལས་ར་འགོ་ཁྲིད་པའི་རིག་རྩལ་ཡོད་པའི་གུ་ང་བཅས་ཀྱིས་རིག་རྩལ་དེ་ཚུ་གཡོག་བཀོལ་ཐངས་སྟོན་བྱིན་མི། ང་བཅས་ཀྱིས་ཁོང་རའི་ལྕོགས་གྲུབ་དང་འཇོན་ཐབས་ཚུ་ངོས་འཛིན་འབད་དེ་གཡོག་བཀོལ་ནི་ནང་ཆ་རོགས་འབདཝ་ཨིན། Them to identify and recognize their own potential. འབྲུག་ཨ་ནེ་གཞི་ཚོགས་དང་འཁྲིལ་བ་ཅིན་ཨ་ནེམ་ཚུ་ལུ་སྦྱོང་བརྡར་ཕྱེངམ་ཅིག་ར་མི་ཐོབ་དོ་ཡོདཔ་ལས་ཁོང་གི་རིག་པ་དང་ཡོན་ཏན་ཚུ་གཡོག་བཀོལ་མ་ཚུགས་པར་ལུསཔ་མས་ཟེར་ཨིན་མས། In Bhutan, the nunneries had been always led by the monk teachers like Khenpos, and they never འབྲུག་ལུ་འབད་བ་ཅིན་ཨ་ནེམ་གྱི་སློབ་གྲྭ་དང་བཤད་གྲྭ་ཚུ་ག་ར་སློབ་དཔོན་འདི་མཁན་པོ་དང་དགེ་སློང་ཚུ་གིས་འགོ་ཁྲིད་འབད་དེ་ཡོད། དེ་འབདཝ་ལས་ཁོང་རའི་སློབ་གྲྭ་ཚུ་འཛིན་སྐྱོང་འཐབ་དགོ་ཟེར་མནོ་བསམ་མི་བཏང་པས། ཏེ་ང་བཅས་ཀྱིས་ཁོང་ལུ་རིག་རྩལ་དང་གཞི་རྟེན་འགོ་ཁྲིད་དང་འཛིན་སྐྱོང་གི་སྦྱོང་བརྡར་ཚུ་བྱིན་པ་ཅིན་ཨ་ནེམ་ཚུ་གིས་སློབ་དཔོན་དང་མཁན་པོ་ཚུ་ལུ་ཆ་རོགས་འབད་ཚུགས་ནི་ཨིན་མས། They can help at least the teacher or the Khenpos. Whatever the training we give, we always think of the ང་བཅས་ཀྱིས་སྦྱོང་བརྡར་ག་ཅི་ར་བྱིན་རུང་མི་སྡེ་སྐོར་ལས་མནོ་བསམ་བཏང་དོ། ཨ་ནེམ་དང་དགེ་སློང་ཚུ་མི་སྡེ་དང་གཅིག་ཁར་འབྲེལ་བ་ལེགས་ཤོམ་ཡོདཔ་ལས་མི་སྡེ་འགྱུར་བ་ནང་འབྲེལ་བ་ཡོད། དེ་འབདཝ་ལས་ང་བཅས་ཀྱིས་སྦྱོང་བརྡར་ཚུ་བྱིནམ་ད་ར་ཁོང་རའི་སློབ་གྲྭའི་དོན་ལུ་མེན་པར་མི་སྡེ་དང་འབྲེལ་བ་ཡོདཔ་སྦེ་ཨིན། Most of the people we can reach to the unreached, like in the community, in the base. སྦྱོང་བརྡར་འདི་མཇུག་བསྡུ་སྟེ་ཡོདཔ་ལས་ཨ་ནེམ་ཚུ་གིས་ཐོབ་ཡོད་པའི་རིག་རྩལ་དེ་ཚུ་ཨ་ནེམ་སློབ་གྲྭ་དང་མི་སྡེ་ཚུ་ནང་སྤེལ་ཚུགས་པའི་རེ་བ་བསྐྱེདཔ་ཨིན་མས། ཨ་ནེ་གཞི་ཚོགས་ནང་ལྷོད་སྦེ་གནམ་མེད་ས་མེད་སྦྱོང་བརྡར་དེ་ཚུ་མངམ་ཐོབ་ཞིནམ་ལས་ཏེ་ང་བཅས་ང་རའི་ཁ་ཙ་ཁ་ཉིནམ་དགེ་ལེགས་ཕུག་ལས་སློབ་དཔོན་གྱི་སྦྱོང་བརྡར་ཅིག་འབད་སྦེ་གནམ་མེད་ས་མེད་ཕན་ཐོགས་ཅི་ལགས། འདི་ང་ར་གི་ སྦྱོང་བརྡར་འདི་འབད་ཞིནམ་ལས་ཏེ་ང་གི་ཨ་ལུ་ལུ་འབད་རུང་མི་སྡེ་ནང་འབད་རུང་ཏེ་ཕམ་རྒན་ཤོས་ལུ་འབད་རུང་ག་ཏེ་ལུ་འབད་རུང་གནམ་མེད་ས་མེད་ཀྱི་ང་ར་གི་ཡོན་ཏན་འདི་ཕར་ལུ་གནམ་མེད་ས་མེད་ཀྱི་ཨ་ནི་སྦེ་སྤེལ་ནི་གི་རེ་བ་གནམ་མེད་ས་མེད་ཡོད། ཏེ་ང་ར་གིས་ནཱ་ལས་སྦྱོང་བརྡར་འདི་ཚུ་གནམ་མེད་ས་མེད་རྩ་འགེངས་ཏེ་ར་འབད་དོ་ཟེར་ཞུ་ནི། Before I used to think that the leaders are just someone who orders and make people work. But through those workshops and trainings, I learned that ཧེ་མ་འདི་འགོ་ཁྲིདཔ་ཟེརཝ་ད་སྐད་ཅིག་བྱིན་ཏེ་མི་གཞན་ཚུ་ལཱ་འབད་བཅུག་མི་འདི་ཨིན་ཟེར་མནོ་དོ་ཡི། ཨིན་རུང་སྦྱོང་བརྡར་ཚུ་འབད་བའི་ཤུལ་འགོ་ཁྲིདཔ་འདི་མི་སྡེ་གི་དོན་ལུ་མནོ་བསམ་བཏང་མི་ཅིག་ཨིན་ཟེར་ཧ་གོ་ཡི། ད་རུང་འགོ་ཁྲིདཔ་ཅིག་འབདཝ་ལས་མི་གཞན་ལུ་ཆ་རོགས་འབད་ནི་དང་སྦྱོང་བརྡར་འབད་མི་ཚུ་ལུ་ལམ་སྟོན་བྱིན་མི་ཅིག་ཨིན་ཟེར་ཧ་གོ་ཡི། People, I mean, the ones who are under them to know their importance and leaders should help them to explore their potential. འབྲུག་ཨ་ནེམ་གཞི་ཚོགས་ཀྱིས་རྒྱལ་ཁབ་ནང་འཁོད་ཀྱི་ཨ་ནེམ་སློབ་གྲྭ་དང་བཤད་གྲྭ་ཚུ་དང་གཅིག་ཁར་ལཱ་འབད་དེ་མི་སྡེ་འགོ་ཁྲིདཔ་དང་སློབ་དཔོན་འབད་ནིའི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། འབྲུག་ཨ་ནེམ་གཞི་ཚོགས་འདི་སྤྱི་ལོ་2009ལུ་མི་དབང་རྒྱལ་ཡུམ་ཚེ་རིང་དབྱངས་ལྡན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་གཞི་བཙུགས་འབད་ནུག། ཏེ་ད་ལྟོ་ཚུན་ཚོད་གཞི་ཚོགས་འདི་གིས་རྒྱལ་ཁབ་ནང་འཁོད་ལུ་ཨ་ནེམ་སྟོང་ཕྲག་ལྷགཔ་ཅིག་ལུ་སྦྱོང་བརྡར་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་ལྡན་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་ལུ་ངང་ལམ་དྲུང་ཁག་གི་མི་སེར་འདི་ཚུ་གིས་ལོ་གསུམ་གྱི་རྒྱབ་ལས་ད་རེས་དྲུང་ཁག་གི་ལོ་ལྟར་ཚེས་བཅུ་འདི་མཇལ་བར་འཛོམས་དོ་ཡོདཔ་ཨིན་པས། ཏེ་ཧེ་མའི་ལོ་གསུམ་གྱི་ནང་ལུ་ཏེ་ནད་ཡམས་ཀྱིས་སྦེ་ཚེས་བཅུ་འདི་མཇལ་མི་ཚུ་ལུ་མེདཔ་སྦེ་གནང་སྟེ་ཡོདཔ་ཨིན་པས། ཏེ་དུས་ཅི་ཡང་ཏེ་ཚེས་བཅུ་འདི་ཚུར་མ་ཐོནམ་འདྲཝ་ཅིག་འབད་བ་ཅིན་མི་འདི་ཚུ་མཇལ་ནིའི་གོ་སྐབས་སྦེ་མི་ཐོབ་ནི་ཨིན་པས། ལོ་གསུམ་གྱི་རྒྱབ་ལས་མི་སེར་ཚུ་པད་དཀར་ཆོས་གླིང་ཡན་ལག་རབ་སྡེ་གི་རྟེན་འབྲེལ་ཐང་ནང་ཚེས་བཅུ་མཇལ་བར་འཛོམས་ཚུགས་ཏེ་ཡོདཔ་ཨིན་མས། ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་སྤྱི་ཟླ་གཉིས་པའི་ནང་ལས་མི་སྡེ་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ཆོགཔ་དང་མ་ཆོག་པའི་གི་སྐོར་ལས་གསལ་བསྒྲགས་ཅིག་འབད་བའི་ཤུལ་དྲུང་ཁག་གི་ཚེས་བཅུ་འདི་ཡང་ཚུར་འཐེན་ཡོདཔ་ཨིན་མས། ཨ་རྟག་འབད་བ་ཅིན་ཚེས་བཅུ་འདི་རང་ཟླ་དང་པའི་ཚེས་8ལས་གནང་དོ་ཡོདཔ་ད་དེ་ཡང་སྤྱི་ཟླ་གཉིས་པའི་ནང་ལུ་ཕོགཔ་ཨིན་མས། ནད་ཡམས་འདི་གིས་སྦེ་ངལ་གསོ་མ་ཐོབ་བཅུག་པ། དེ་ལས་ཕར་ཡང་དེ་སྦེ་ར་ང་བཅས་ཀྱིས་མཇལ་ཁ་འདི་ཕུལ་མ་ཚུགས་པ་ཅིན་སྔར་སྲོལ་ལམ་ལུགས་འདི་ལུ་ཐོ་བཀོད་པའི་ཁར་ལུ་ད་རེས་ནངས་པ་གི་ན་གཞོན་འདི་ཚུ་གིས་ཚེས་བཅུ་ཟེར་མི་འདི་ག་བཟུམ་ཅིག་ཨིན་ན་ཁོང་གིས་མ་པ་ལས་ར་ཏེ་སྣང་བ་ཡང་མ་གོ་བར་སྡོད་ནི་གི་ཉེན་ཁ། ག་དེམ་ཅིག་སྦེ་ར་ང་བཅས་ཀྱིས་མཇལ་ཁ་ཕུལ་ཏེ་ར་འབད་རུང་ཁོང་གིས་འདི་གི་སྣང་བ་ག་ནི་ཡང་མེད་པར་ཡོད་ཚུལ་ལས་སྐབས་ཤིག་འབད་བ་ཅིན་ཏེ་གདོང་ཁ་ཅིག་དགོན་སྡེ་གིས་སྦེ་ཏེ་ཕྱི་ཁ་གི་ལྟ་བཤལ་པ་བཟུམ་སྦེ་ཏེ་འོང་ནི་གི་ཉེན་ཁ་འདུག་ཟེར་ཞུ་ནི། མི་ཚུ་ཡང་དུས་ཅི་ཚེས་བཅུ་མཇལ་ཏེ་བྱིན་རླབས་ཞུ་ནིའི་གོ་སྐབས་ཐོབ་མི་ལུ་སེམས་དགའ་ནུག། མི་སེར་གྱིས་ད་ཚེས་བཅུ་འདི་ལམ་ཐག་རིང་ས་མཇལ་བར་འགྱོ་ནི་གི་འདི་དུས་ཚོད་མི་ཐོབ་ནི་མས་ཟེར་ཨིན་པས། དུས་ཅི་ང་བཅས་ནང་འཇུག་གི་འདི་འབད་ཞིནམ་ལས་ད་གཞུང་གཡོགཔ་དང་སྒེར་སྡེ་རྒེད་འོག་གསུམ་གྱི་མི་སེར་ག་ར་གིས་སྐུ་འཆམ་འདི་ཚུ་མཇལ་ཁ་གནང་སྦེ་འབདཝ་ད་ལུ་ད་ཁོང་ར་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ། དུས་ཅི་ཚེས་བཅུ་འདི་མཇལ་ནི་སྦེ་ར་སྡོད་ཡི། ཏེ་དུས་ཅི་ཡང་ཚེས་བཅུ་མཇལ་མ་ཚུགས་པ་ཅིན་སེམས་མི་དགའ་ནི་མས། ང་རའི་མི་ཚེ་ནང་ཞི་བདེ་འབྱུང་བཅུག་ཟེར་སྨོན་ལམ་བཏབ་དོ། ཏེ་ནཱ་མ་ཚུགས་པ་ཅིན་ད་གཞན་ཁར་འགྱོ་དགོ་ཟེར་ང་བཅས་ད་སྒེར་སྡེ་ནང་ལཱ་འབད་མི་ཅིག་འབད་འབདཝ་ད་ལུ་ད་ངལ་གསོ་ཞུ་དགོ་པས། ད་ཐག་རིང་ས་ནི་དམ་ཅིག་ལུ་ལྷོད་མི་ཚུགས་པས། ད་ནཱ་ནང་འགྱོ་སྦེ་ནང་ཚུད་མི་འདི་ལུ་ད་ལྷན་རྒྱས་ར་སྤྲོ་བ་དང་ད་དཔའ་ཉམས་སྦོམ་སྦེ་ར་སྐྱེས་ཚུགས་ཅི་ཟེར་ཞུ་ནི། སྤྱི་ལོ་2018ལས་འགོ་བཙུགས་ཏེ་ཡོད་མི་ཉིན་གྲངས་གསུམ་གྱི་ངང་ལམ་དྲུང་ཁག་གི་ལོ་ལྟར་ཚེས་བཅུ་འདི་ནངས་པ་གྲོལ་གནངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ལོག་ཚར་ཞུ་བ་ཅིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་རྒྱལ་ཁབ་ནང་གི་དགེ་འདུན་སྤེལ་ཁང་གཉིས་ཀྱི་དབུ་འཛིན་ཚུ་གསར་བསྐོ་གནང་ཡི། རྒྱལ་ཁབ་ནང་གི་ཨ་ནེམ་དེ་ཚུ་ལུ་ཤེས་ཡོན་བྱིན་ནི་དང་ལྕོགས་གྲུབ་ཡར་རྒྱས་གཏང་ཐབས་ལུ་དམིགས་ཏེ་གིས་སྦེ་འབྲུག་ཨ་ནེམ་གཞི་ཚོགས་ཀྱིས་ཉིནམ་བཅུ་ཐམ་གྱི་རིང་ལུ་ལྕོགས་གྲུབ་གོང་འཕེལ་གྱི་སྦྱོང་བརྡར་ཅིག་འགོ་འདྲེན་འཐབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ཏེ་མང་ཤོས་ཅིག་ར་ཉིམ་ཤར་ནི་བཟུམ་ཅིག་ཡོད་དེ་འབད་རུང་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཡང་ཤུགས་སྦེ་ར་འཕུ་ནི་བཟུམ་ཅིག་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན། ནངས་པ་རང་ཟླ་12པའི་ཚེས་10གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་ཏེ་ལཱ་ཚུ་འབད་ནི་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་རིག་གནས་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་ཚེས་11གཟའ་ཕུརཔ་ལུ་ཡང་ཏེ་གཟའ་སྐར་འཕྲོད་སྦྱོར་འདི་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཏེ་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཏེ་ཉི་མ་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་དང་གནམ་བཟང་ངན་དེ་ལས་དེ་བཟུམ་སྦེ་ཞིནམ་ལས་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ག་དེ་སྦེ་ཡོདཔ་ཨིན་ན་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་དེ་ལས་དེ་གི་ཤུལ་ལས་རྒྱལ་ཡོངས་ཚོགས་སྡེའི་བཙག་འཐུ་གི་སྐབས་ལུ་ཏེ་ང་བཅས་ར་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ཆོག་མ་ཆོགཔ་དང་དེ་བཟུམ་སྦེ་ཏེ་མི་འཛོམས་ནི་དང་ཏེ་དེ་ཚུ་གི་ཐད་ཁར་ཡོདཔ་ད་ལུ་འབད་ཆོག་མ་ཆོག་གི་སྐོར་ལས་ཏེ་བཙག་འཐུ་ལྷན་ཚོགས་ཀྱི་འགོ་དཔོན་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་ཚུ་སྡོད་མི་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་དྲང་ཁྲིམས་ལྷན་སྡེ་ཁོངས་ལས་དྲང་ཁྲིམས་བཅད་མི་རྩ་ཕན་ཚུ་གི་དོན་ལུ་དམིགས་ཏེ་དངུལ་རྩིས་ལྷན་ཁག་དང་གཅིག་ཁར་གྲོས་བསྟུན་འབད་དེ་རྩོད་གཞི་དང་འབྲེལ་བའི་དངུལ་བཙུགས་བཞག་གི་དོན་ལུ་དངུལ་རྩིས་ལྷན་ཁག་ལས་དྲང་ཁྲིམས་ལྷན་སྡེའི་དོན་ལུ་Judiciary Escrow Account CD རྩིས་དེབ་ཨང་208989203ཅན་མ་ལག་ལེན་འཐབ་དགོཔ་སྦེ་རྩིས་འཇོག་འབད་ཡོདཔ་མ་ཚད་དེང་སང་རྒྱལ་ཁབ་དུས་ཚོད་དང་འཁྲིལ་ཡོངས་འབྲེལ་གྱི་རིང་ལུགས་ཐོག་འཛིན་སྐྱོང་འཐབ་དགོཔ་གལ་ཆེཝ་ལས་བརྟེན་གསང་རྟགས་QR code རིམ་ལུགས་རེ་འབྲེལ་ཡོད་རྩོད་དྲུང་ཚུ་ལུ་སྤྲོད་ནི་དང་རིམ་ལུགས་ཐོག་ལས་དངུལ་བཙུགས་སྐབས་པར་ལོག་སི་ཀིརིན་ཤོཊ་རྩོད་དྲུང་ལུ་སྤྲོད་དགོ་ཟེར་ཨིན་མས། ཐད་ཀར་དུ་དངུལ་རྐྱང་སྦེ་བཙུགས་མི་ཚུ་གིས་འབྱོར་རྟགས་དེ་འབྲེལ་ཡོད་རྩོད་དྲུང་ལུ་སྤྲོད་དགོཔ་སྦེ་ཆ་འཇོག་བཟོ་ཡོདཔ་བཞིན་དུ་སྤྱི་ཟླ་གཉིས་པའི་སྤྱི་ཚེས་1ལས་འགོ་བཟུང་འབྲེལ་ཡོད་མི་ངོམ་ཚུ་གིས་གསལ་བསྒྲགས་དང་འཁྲིལ་ལག་ལེན་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་772269ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་EGTA ལས་སྐྱེས་ལོ་39ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དི་བྱ་ཀ་ལ་སན་ཉ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་17618222དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་13ལས་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཀིང་སི་ཀོ་ལར་ཤིབ་ཟེར་མི་སློབ་གཉེར་གྲོགས་རམ་གྱི་སྐོར་ལས་གསལ་བསྒྲགས་འབདཝ་བཞིན་དུ་སློབ་གཉེར་གྲོགས་རམ་འདི་འབྲུག་མི་རྒྱལ་ཁབ་ནང་འཁོད་དང་ཕྱི་ཁ་ལས་སློབ་རིམ་12པ་མཐར་འཁྱོལ་མི་ཚུ་ལུ་གནང་ནི་ཟེར་ཨིན་མས། སློབ་གཉེར་གྲོགས་རམ་འདི་གི་ཐོག་ལས་ན་གཞོན་ཚུ་གིས་མ་འོངས་འགོ་ཁྲིད་པའི་དོན་ལུ་གྲ་སྒྲིག་ཚུད་དེ་ཞི་གཡོག་ལྷན་ཚོགས་ནང་ལུ་ལྕོགས་གྲུབ་ཅན་སྦེ་ཕྱག་ཞུ་ཚུགས་ཐབས་ལུ་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལུ་རྩོད་དྲུང་དང་ངང་ལམ་དྲུང་ཁག་ཁྲིམས་ཀྱི་འདུན་ས་ལུ་སྡེ་གཡོག་དེ་ལས་མངོན་མཐོ་ཁྲིམས་འདུན་ལུ་མི་སྟོབས་འགོ་དཔོན་གོངམ་གསང་ཕད་ཁ་ཁྲིམས་ཀྱི་འདུན་ས་ལུ་ཁྲིམས་སྲུང་གི་ས་ཐོ་ཚུ་ཡོད་ཟེར་མས། དེ་འབདཝ་ལས་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་གོང་གི་ཁྲིམས་འདུན་ཚུ་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་02321817དང་326822ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ eygyaltsen@judiciary.gov.bt ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་ སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེད་པའི་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་ཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794087དེ་ལས་སྨན་བྱིན་མི་དང་གཅིག་ཁར་919279001187གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཐུགས་རྗེ་ཀུན་ལ་སྙོམས་པའི་བཅོམ་ལྡན་འདས། སེམས་ཙམ་ཐུབ་པའི་ངན་འགྲོའི་སྡུག་བསྔལ་སེལ། དུས་གསུམ་གནས་སའི་སངས་རྒྱས་མིང་གི་ལྷ། པིཎྜ་རའི་ཡུལ་ལ་ཕྱག་འཚལ་ལོ། ལགས། ད་ལས་རིམ་གཟིགས་ཏེ་གི་སྦེ་བཞུགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཏེ་དང་པ་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ཏེ་ང་བཅས་ཟས་ཟ་བ་ཀུན་མི་ཐོགས་ཟེར་བའི་གི་ཏེ་བརྗོད་དོན་ཐོག་ལུ་ཁ་གསལ་ཧིང་གསལ་གྱི་ལས་རིམ་འདི་ཏེ་ནཱ་ལས་མར་ཕུལ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ད་རིས་ཀྱི་ལས་རིམ་གྱི་ནང་ལུ་ཏེ་ཁ་གསལ་ཧིང་གསལ་འབད་དགོ་པའི་གི་གནད་དོན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་མ་པ་ཏེ་ང་བཅས་ར་ག་ར་གིས་མ་མཁྱེན་མི་ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ཚོགས་འདུ་དང་ཚོགས་སྡེ་གི་ཏེ་ཡོདཔ་ཅིག་བཙག་འཐུ་ཐེངས་བཞི་པ་འདི་ཏེ་རན་པའི་གི་ནང་ལས་ཏེ་ཚོགས་སྡེ་གི་འདི་ཏེ་ཡོདཔ་ཅིག་ང་བཅས་ར་ལྟོ་བའི་རྩ་བ་ར་ཏེ་འབག་སྟེ་གི་སྦེ་ཡོད་ཟེར་ཞུ་ནི། དེ་དང་འབྲེལ་བའི་གི་ལམ་ལུགས་འདི་ཚུ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་འབད་ཆོག་པའི་གི་ལམ་ལུགས་ག་དེ་སྦེ་ཡོདཔ་ཨིན་ན། འབད་མ་ཆོག་པའི་གི་ལམ་ལུགས་ག་དེ་སྦེ་ཡོདཔ་ཨིན་ན། ཏེ་གནས་སྟངས་འདི་ཚུ་དུས་དང་དུས་སུ་ཏེ་ད་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཏེ་ད་ང་བཅས་ར་ཕེསི་བུཀ་སོགས་མས། ཏེ་འདི་ཚུ་ཨིན་མས། ཏེ་དེ་ལས་འབྲེལ་ཡོད་ལས་སྡེ་དང་ལས་ཁུངས་ཚུ་ལུ་ཡང་ཏེ་ཡི་གུ་འདི་ཚུ་བཏང་སྟེ་གི་སྦེ་ཏེ་ད་ང་བཅས་ར་བཙག་འཐུ་དང་འབྲེལ་བའི་གི་ཤེས་ཡོན་ཏེ་དེ་དང་འབྲེལ་བའི་གི་ལམ་ལུགས་འདི་ཚུ་གི་སྐོར་ལས་གོ་བ་དང་སྤེལ་དང་སྤེལ་བཞིན་དུ་ཡོད་པའི་གི་ནང་ལས་ཏེ་ད་རིས་ཅིག་ཏེ་ད་ང་བཅས་ར་མི་སྡེ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཨིན་པས། མི་སྡེ་བརྡ་བརྒྱུད་ཚུ་ནང་བལྟ་སྟེ་འབད་ས་ཅིག་རུང་ཨིན་པས། གཡུས་ཁ་ལས་ཕར་བལྟ་སྟེ་འབད་ས་ཅིག་རུང་ཏེ་ད་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་སྤྱི་ཟླ་11པའི་གི་སྤྱི་ཚེས་7ལུ་ཏེ་ད་ཡོདཔ་ཅིག་མི་མང་ཏེ་དཔུང་འཛོམས་འབད་དགོ་པའི་གི་ཏེ་ད་ཡོདཔ་ཅིག་འཛོམས་འདུ་རུབ་རུབ་འབད་དགོ་པའི་གི་ཏེ་གནད་དོན་དང་ཏེ་དེ་བཟུམ་སྦེ་ར་ང་བཅས་ར་ཆོས་ཕྱོགས་དང་འབྲེལ་བའི་གི་ལས་རིམ་འདི་ཚུ་ཏེ་རང་གི་ལོ་མའི་ལོ་ཆོག་བཏང་ནི་འདི་ཚུ་ཡང་ཏེ་ད་ཡོདཔ་ཅིག་ཏེ་ཨིན་ད་དང་པའི་གི་ནང་ལས་ཏེ་མཇུག་བསྡུ་དགོ་པའི་གི་ཏེ་གསལ་བསྒྲགས་ཅིག་གནང་སྦེ་འབདཝ་ད་ལུ་ཏེ་དེ་ལུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་སྟབས་བདེཝ་མ་བདེཝ་གི་ལོ་རྒྱུས་ཏེ་ད་རེས་ཏེ་ད་ཡོདཔ་ཅིག་ག་དེ་སྦེ་ཨིན་ན་ཟེར་བའི་གི་ཐེ་ཚོམ་རེ་ཡོདཔ་ལས་བརྟེན་ཏེ་གི་སྦེ་ཏེ་ཁ་གསལ་ཧིང་གསལ་གྱི་གནད་དོན་འདི་འདི་ལུ་ཨིན་ཟེར་ཞུ་ནི། ཏེ་ད་རེས་ཀྱི་ནཱ་ཁ་གསལ་ཧིང་གསལ་གནང་མི་འདི་ག་བྱོན་ཏེ་གི་སྦེ་ཡོད་གོ་ཟེར་ཞུ་དོ་ཅིག་འབད་བ་ཅིན་ཏེ་བཙག་འཐུ་ལྷན་ཚོགས་ནང་ལས་མདོ་ཆེན་ཕུརཔ་རྡོ་རྗེ་བྱོན་ཏེ་གི་སྦེ་ཡོད། ཏེ་ནཱ་ལུ་ཡང་དུས་ཚོད་བཏོན་ཏེ་གི་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དང་པ་ར་གསལ་དགོཔ་ཅིག་འདི་ད་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་གསལ་བསྒྲགས་འདི་བཏང་པའི་གི་ནམ་དུས་འདི་ལུ་བཙག་འཐུ་འདི་རང་མོས་དང་རྣམ་དག་ཅིག་སྦེ་འགྱོ་ནི་གི་དོན་ལུ་ཏེ་ང་བཅས་ར་མི་དཔུང་འཛོམས་འབད་ནི་འདི་ད་འཛོམས་འདུ་རུབ་རུབ་འབད་ནི་འདི་ཏེ་ཡོདཔ་ཅིག་ཏེ་བཀག་ཆ་འབད་དགོ་པའི་གི་གནད་དོན་གཙོ་བོ་ཅིག་གསུངས་ཏེ་གི་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་རང་མོས་དང་རྣམ་དག་འདི་ཏེ་འགྱོ་དགོཔ་འདྲཝ་ཅིག་འབད་བ་ཅིན་མི་འཛོམས་ནི་ལས་བཀག་ཆ་འབད་དགོ་པའི་གི་གནད་དོན་འདི་དམིགས་ཡུལ་དང་རྒྱུ་མཚན་ག་ཅི་ལས་བརྟེན་ཏེ་གི་སྦེ་ཨིན་ན་དང་པ་ར་འདི་ཅིག་གསལ་ཁ་རེ་རྐྱབ་གནང་ཟེར་ཞུ་ནི་ཨིན། ལགས་སོ་ལགས། ད་འབྲུག་རྒྱང་བསྒྲགས་ལས་འཛིན་ཏེ་རྒྱང་མཐོང་ཊི་ཝི་ལུ་དམིགས་བསལ་སྦེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་རའི་ཁ་ཐུག་ལས་དང་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ། དེ་དང་རིགས་སྒྲིག་སྟེ་སྦེ་ཏེ་ང་བཅས་ར་གོངམ་བསོད་ནམས་ཅན་ཏེ་བླམ་བྱིན་རླབས་ཅན་ཏེ་འབྲུག་མི་བསོད་ནམས་ཅན་འདི་ཚུ་ལུ་དོ་རུང་ཚར་གཅིག་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་ཡང་ཁག་ཆེ་ཅན་ཅིག་ཨིན་པས། ནཱ་བུའི་སྐུ་མདུན་ལུ་བཅར་ནི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་བཙག་འཐུ་ལྷན་ཚོགས་ཀྱིས་མི་དཔུང་འཛོམས་འབད་མ་ཆོགཔ་ཆོས་ཕྱོགས་ཀྱི་ལས་རིམ་འབད་མི་ཆོགཔ་ཟེར་རྩ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་ང་བཅས་ཀྱི་གོ་བ་ལེན་ཐངས་ནང་ལུ་ཨ་ཙི་ཙི་ལེགས་ཤོམ་སྦེ་ར་གསལ་དགོ་པས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཨ་ནི་མི་དཔུང་འཛོམས་འབད་ས་གི་ཅིག་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་བཙག་འཐུ་ལྷན་ཚོགས་ཀྱིས་ཆོས་ཕྱོགས་ཀྱི་ལས་རིམ་ལུ་འབད་མི་ཆོགཔ་ཟེར་ཁྱབ་བསྒྲགས་ཐོནམ་མས་ཟེར་ཨ་ནི་འབདཝ་ད་ལུ་ང་བཅས་སེམས་ཕམ་མས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཙག་འཐུ་ལྷན་ཚོགས་འདི་ཆོས་ལུ་ཏེ་མ་མོས་པའི་ཅིག་བཟུམ་རུང་ལགས་རང་འབད་ནི་ལགས། ཕར་སྦེ་བཞག་རོགས་འབད་རུང་ཡང་དེ་ལུ་དགག་པ་རྐྱབ་མི་བཟུམ་སྦེ་ཚོར་སྣང་ཨ་ནི་སྦེ་བྱུང་ནི་མས་ཟེར། ང་བཅས་ཆོས་ལུ་མོས་གུས་ཡོད་ལགས། དད་པ་ལགས། ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ང་བཅས་ར་ནཱ་ཆོས་ཕྱོགས་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་པའི་སྒང་ལས་དབང་ཅིག་བཙུགས་པས་ཟེར་སྒང་ལས་མི་གནམ་མེད་ས་མེད་སྤུངས་ཆོག་མས་ལགས། ལགས། དེ་ལས་ད་ལཱ་ག་ཅི་ཅིག་འབད་ཚུགས་མི་དཔུང་འཛོམས་འབདཝ་ད་ར་མི་དཔུང་འཛོམས་འབདཝ་ཙམ་ཅིག་ལུ་འབད་བ་ཅིན་བཙག་འཐུ་ལྷན་ཚོགས་ཁ་ཐུག་ལས་ཉོགས་བཤད་མེད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཙག་འཐུ་འདི་དང་གཅིག་ཁར་རིགས་སྒྲིག་པའི་སྒང་ལས་མི་དཔུང་འཛོམས་འབད་ས་ར་ཏེ་བཙག་འཐུ་ནང་བཅའ་མར་གཏོགས་མི་ཚུ་ཨ་ཕི་ནཱ་ད་རེས་མི་སྤུངས་ཏེ་ལོ་སྨ་རེ། ཨ་ཕི་ནཱ་ཅིག་འགྱོ་སྦེ་བསྐུལ་བསྒྲགས་ཅིག་འབད་བ་ཅིན་གོ་སྐབས་ཅིག་མི་ཐོབ་ག་ཟེར། ལགས། ཨ་ནི་ཐོནམ་ད་ར་དེ་ལས་དེ་ནང་ལས་ཉོགས་བཤད་ཐོནམ་མས་ཟེར། ཉོགས་བཤད་འདི་ཐོན་པའི་སྒང་ལས་ཉོགས་བཤད་འདི་ག་ཏེ་ཐོན་ཐོནམ་ཨིན་ན་ག་ཅི་སྦེ་ཐོན་ཐོནམ་ཨིན་ན། ལགས། དེ་ནང་ལུ་མི་འདི་ག་ཅི་སྦེ་འཛོམས་འཛོམསམ་ཨིན་ན་ག་གིས་སླབ་སྟེ་འཛོམས་འཛོམསམ་ཨིན་ན་ཟེར་ང་བཅས་ཀྱིས་སྐུ་པར་ལུ་སྦོ་ཏོ་བཤལ་དགོ་པས་ལགས། སྦོ་ཏོ་བཤལ་འགྱོ་བའི་སྒང་ལས་ཏེ་ང་བཅས་ར་དང་ཕུ་གི་སླབ་སྲོལ་འདུག། ནོར་གྱི་ཐགཔ་བྲུས་ཐག་པ་གི་གཙོ་ཕུ་བྲུས་གཙོ་ཕུ་གི་ཨ་ཝ་བྲུས་ཟེར་མཇུག་ལུ་ལྷོད་པའི་སྒང་ལས་ཏེ་ཕར་གཅིག་གིས་དབང་བཙུགས་པ་ཅིན་དབང་གི་གཙོ་བོ་ག་ཨིན་ན་བླམ་ག་ཨིན་ན་ཟེར་ཨ་ནི་ཚུ་ལས་ངག་བརྗོད་ལེན་དགོ་པའི་གདོང་ཁར་ལྷོད་ནི་ཉེན་ཁ་འདུག་ཟེར། ལགས། ཨ་ནི་འབད་ཞིནམ་ལས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ང་བཅས་ཀྱིས་ཨ་ནི་མི་སེར་ལུ་ཨིན་རུང་འདྲ་ག་ལུ་ཨིན་རུང་འདྲ་ང་གིས་དེ་སྦེ་ར་ཞུ་དོ་ལགས། ཕྱད་དང་རྐྱབ་པ་ཅིན་དགྲ་ལི་བཟུམ་ཅིག་སྦེ་ནངས་པ་གནངས་ཚེ་རང་ལུ་ཝའི་ང་མ་ཤེས་པར་འབད་ད་ཡི་ཟེར་སྒང་ལས་དང་ཕུ་འབད་བ་ཅིན་མ་ཤེས་གཏམ་གྱི་རྒྱལཔོ་ཨིན་ཟེར་ཨ་ནི་སྦེ་བཤད་ནི་འདུག་ལགས། ལགས། ད་རེས་ནངས་པ་འབད་བ་ཅིན་ཁྲིམས་ལུགས་མ་ཤེས་པ་ཅིན་དེ་མ་ཤེས་པའི་གྲལ་ཁར་ཚུད་དེ་སྦེ་མི་བཏུབ། ཨིན་ཅི་མིན་ཅི་ཁྲིམས་ལུགས་འདི་ཤེས་དགོ་ཟེར་བའི་སྒང་ལས་ང་བཅས་ལུ་སྟབས་མ་བདེཝ་འདུག་ཟེར། ཨ་ནི་འབད་ནི་འདི་གིས་འཛེམ་སྟེ་བཞུགས་གནང་ཟེར། ལགས་ལགས། ད་ང་བཅས་ཀྱིས་བརྡ་འཕྲིན་སྤེལ་བའི་སྒང་ལས་ར་ད་ང་བཅས་ཀྱིས་སང་ཕོད་འབད་བ་ཅིན་ ད་བཙག་འཐུ་འདི་འགོ་འདྲེན་འཐབ་ནི་ཨིན། འདི་ནང་ལུ་མི་དཔུང་འཛོམས་སྦོམ་སྦེ་འབད་དགོ་པའི་གི་རིགས་ཆོས་ཕྱོགས་ཀྱི་རིགས་སྦོམ་སྦེ་འབད་དགོཔ་ཡོད་པ་ཅིན་ཏེ་ཨ་ནི་ཚུ་དུས་ཡུན་ཨ་ནེམ་ཅིག་གི་ནང་འཁོད་ནང་མཛད་དཀའ་བསྐྱང་གནང་འཆར་གཞི་བརྩམ་གནང་ཟེར། ཨ་ནི་ཁར་ལུ་ཁག་གཉིས་སྦེ་དབྱེ་དགོ་པས་ཞུ་ནི་སྦེ་ཨིན་ལགས། ཆོས་ཕྱོགས་ཀྱི་ལས་རིམ་ཟེརཝ་ད་ལུ་ད་ང་བཅས་ར་གློ་བུར་གྱི་བླམ་སྦོམ་ཅིག་བྱོན་ནུག་ལོ་ཟེར་ཅིག་སྦྱིན་བདག་འབྱོར་པ་ཅན་ཅིག་གིས་ད་ད་རིས་ནཱ་དབང་ཅིག་སྩོལ་གེ་ཟེར་ཨ་ནི་བཟུམ་འདི་མཛད་མ་ད་ཟེར་ཨིན་ལགས། ད་དཔེ་བཟུམ་ཅིག་འབད་བ་ཅིན་བཙག་འཐུ་ཐེངས་བཞི་པ་གི་ཚོགས་སྡེ་གི་བཙག་འཐུ་འདི་ཏེ་རན་དོ་ལགས། ད་རིས་ནངས་པ་གུ་ལྷོད་ས་ཡི་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ང་བཅས་ཀྱིས་དང་ཕུ་ལས་ར་སྔར་སྲོལ་ལམ་ལུགས་ཡོདཔ་འདྲཝ་ཅིག་འབད་བ་ཅིན་ད་ཐད་ཀར་སྦེ་ཞུཝ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་བཙག་འཐུ་འགོ་འདྲེན་འཐབ་དོ་སྤུ་ན་སྒྲོམ་ཆེན་ཕར་ཕུལ་བཞག་ད་སྤ་རོ་ཚེས་བཅུ་ཕར་ཕུལ་བཞག་ད་ཟེར་ང་བཅས་ཀྱིས་འབད་ར་མི་རུང་ཟེར་འབད་ར་འབད་དགོ་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ཞིནམ་ལས་ང་བཅས་གློ་བུར་གྱི་ཏེ་ཨ་ནི་བཟུམ་ཡོདཔ་འདྲཝ་ཅིག་འབད་བ་ཅིན་ད་ང་ཨ་རྟག་ག་ཏེ་འབད་ནི་མེད་པའི་གི་ད་རེས་ང་བཅས་རིམ་གྲོ་ཅིག་ད་འབད་ད་གེ་ཟེར་འབདཝ་ད་ལས་དེ་ནང་ལུ་མི་ག་ར་སྤུངས་མི་ག་ལས་ཏེ་དེ་ནང་རིམ་གྲོ་འདི་གུ་དམིགས་ཏེ་སྦེ་མཐོང་པ་ཅིན་འདི་ཁྱད་མིན་འདུག་ཟེར་ཨིན་ལགས། དེ་ནང་ལུ་དེ་འབདཝ་ད་ལས་འདེམས་ངོ་ག་དྲག་ནི་སྨོ་ཟེར་ཁོ་དྲག་ནི་མས་ཟེར་དེ་ནང་ལུ་ང་ལུ་དགའ་མི་ཨ་ནཱ་མི་10་ཐམ་འཛོམས་མས། 10་ཐམ་གྱིས་ར་ང་ལུ་མི་དགའ་འོང་ལགས། ཅིག་ནཱ་གིས་བཞག་ལགས། པ་ཏེ་ཁ་ཙ་ཨ་ཕར་འཛོམས་ས་ལུ་ཁོང་ཏེ་ཁྱོད་སྐོར་ལས་ཏེ་ཨ་ནི་སྦེ་བསྟུན་གྲོས་རྐྱབ་དེས་ཟེར་ཁྱོད་ལུ་སླབ་ད་པ་ཅིན་ཁྱོད་ཀྱིས་ང་བཅས་ལུ་ཉེས་འཛུགས་བཙུགས་ལགས། ཏེ་ཉེས་འཛུགས་འདི་ག་ཅི་སྦེ་བཙུགས་བཙུགསཔ་སྨོ་ཟེར་བ་ཅིན་ཁོང་གིས་ཕར་བསྐུལ་བསྒྲགས་འབད་དེས་ཟེར། ག་ཏེ་ལུ་འབད་ནུག་ཟེར་བ་ཅིན་ཨ་ཕར་མི་འཛོམས་སྤུངས་ཨ་ཕི་ནཱ་རིམ་གྲོ་འབད་ག་འབད་དེས་ཟེར། ད་ཨ་ནི་སྦེ་འབད་ག་ལས་ཉོག་བཤད་སྦེ་ཐོན་མས་པ་ལགས། ཉོག་བཤད་མེདཔ་འདྲཝ་ཅིག་འབད་བ་ཅིན་བཙག་འཐུ་ལྷན་ཚོགས་ཁ་ཐུག་ལས་ཁྱོད་ལུ་དད་པ་ཡོད་ལགས། ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་བླམ་ཆོསཔ་ཚུ་གིས་མཛདཔ་མཛད་བཞིན་འདུག། དེ་ལུ་མཛད་མི་འདི་ལུ་ཡིད་ཆེས་ཡོད། དེ་ལུ་ང་བཅས་ཁ་ཐུག་ལས་བཀའ་དྲིན་ཡོད། ཨ་ནི་བཟུམ་སྟབས་མ་བདེཝ་ཐོནམ་ད་ར་ནཱ་དང་ང་འདེམས་ངོ་གཉིས་ཨིན་མས་ལགས། ང་ང་རའི་ཁྱིམ་ནང་རིམ་གྲོ་ཅིག་འབད་ད་པ་ཅིན་ནཱ་གིས་ཧེ་མ་ལས་ང་བཅས་ཉམས་མྱོང་ཡོད་ལགས། ཉོག་བཤད་བཙུགསཔ་མས་ལགས། ཁོ་གིས་ད་རེས་བཙག་འཐུ་ནང་ཁོ་དང་ང་དོ་འགྲནམ་ད་ར་ཁོ་གིས་ཨ་ནི་བཟུམ་སྦེ་རིམ་གྲོ་འབད་དེ་ང་ལུ་མ་བཏུབ་ཨ་ནི་བཟུམ་སྦེ་འབད་དེ་ཟེར། ལ་ལུ་ཅིག་གིས་གཏོར་བཟློག་རྐྱབ་མས་ཟེར། ལ་ལུ་ཅིག་གིས་བདུད་ཕམ་མས་ཟེར། ཨ་ནི་བཟུམ་སྦེ་ཞུ་ཚིག་བཙུགས་ཏེ་ཡོད་ཞིནམ་ལས་ང་བཅས་ཀྱི་མི་སེར་ལུ་དཀའ་ངལ་མ་བྱུང་ནིའི་དོན་ལུ་སྦེ་ཧེ་མ་ལས་རོ་བ་བཟུམ་སྦེ་ཆུ་མ་འོངམ་ལས་གཡུར་བ་ནད་མ་འོངམ་ལས་རིམ་གྲོ་ཟེར། ལགས་སོ་བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ད་ཡོདཔ་ཅིག་ང་བཅས་ད་ཁ་ཙ་ཁ་ཉིནམ་གྱི་བཏང་མི་གི་ཁྱབ་བསྒྲགས་ཏེ་ད་འདི་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་ད་ད་རེས་ནཱ་གི་གསུང་ས་ཏེ་ཉན་སྦེ་འབདཝ་ད་ལུ་ཏེ་ཡོདཔ་ཅིག་དེ་ནང་ལས་འཛེམ་ཞུ་དགོཔ་བཟུམ་སྦེ་ཏེ་ད་ལོ་ལྟར་འབད་དགོ་པའི་གི་འབད་དགོཔ་ཡོད་དེ་འདི་རུང་ཧེ་མ་ལས་ར་འབད་དེ་ཡོད་པའི་གི་ལམ་ལུགས་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་དེ་ལུ་བཀག་ཆ་མེདཔ་བཟུམ་སྦེ་ཏེ་མེད་ཟེར་དེ་གིས་སྦེ་གསུངས་གནང་སྟེ་ཏེ་ད་རེས་གཡུས་ཁ་ལས་མར་བལྟཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ལོ་མའི་ལོ་མཆོད་འདི་ཚུ་ཡང་ཏེ་དབྱིན་ཟླ་དང་པ་ནང་ལུ་མཇུག་བསྡུ་དགོ་པའི་གི་འབད་ཞིནམ་ད་ལུ་དེ་ནང་ལུ་ཆོགཔ་མ་ཐོབ་ཟེར་སྟབས་མི་བདེ་ཟེར་ལམ་ལུགས་ཀྱི་ཏེ་གནས་གཞི་མི་འགྲིག་པས་ཟེར་དེ་གིས་སྦེ་ཉམས་མྱོང་ལེ་ཤ་ཐོན་ས་མཐོངམ་མས། ཏེ་ཡོདཔ་ཅིག་ལོ་མཆོད་བཏང་ནི་དང་འདི་ཚུ་ཏེ་ལོ་ལྟར་གྱི་ལོ་མཆོད་འདི་ཚུ་དེ་སྦེ་ར་ཏེ་ད་སྤུ་ན་སྒྲོམ་ཆེན་དང་ཅོག་ར་འཐདཔ་སྦེ་ལགས། ཡོདཔ་ཅིག་ནཱ་གི་ཁྱིམ་ནང་ར་འབད་རུང་དེ་སྦེ་ར་འོང་། ངེའི་ཁྱིམ་ནང་ར་འབད་རུང་ལོ་ལྟར་གྱི་ཏེ་ལོ་མཆོད་འདི་ཨིན་གནམ་དགུན་ཏེ་བྱ་མཆོད་དང་དགུན་མཆོད་ཟེར་དེ་གིས་སྦེ་ལོ་ལྟར་བཞིན་དུ་བཏང་དགོ་མི་ཅིག་ཨིན་པས། ཏེ་འདི་ཚུ་གུ་ཧུར་ཐག་འབད་ཐག་ཅིག་རྐྱབ་སྦེ་འབདཝ་ད་ལུ་ད་འདི་ཚུ་འདི་བཏང་ད་པ་ཁྱད་མེདཔ་བཟུམ་མའི་གི་སྣང་བ་ཤར་ནི་མས། ད་འདི་ནང་ལུ་ཡང་ཁག་གཉིས་སྦེ་ཡོད་ལགས། རབ་བྱུང་པ་ཅིན་ང་བཅས་ཆོ་ག་འདི་བཏངམ་ད་ལུ་ཏེ་ང་བཅས་ར་མི་ནག་པའི་གཡུས་ཁ་ལུ་བཟུམ་ཅིག་འབད་བ་ཅིན་ང་མི་ནག་པའི་གཡུས་ཁ་ལས་འོང་མི་ཨིན་ལགས། མི་ནག་པའི་གཡུས་ཁ་ལུ་བཟུམ་ཅིག་འབད་བ་ཅིན་ལོ་གཅིག་ནང་ཆོ་ག་ཅིག་བཏངམ་ད་ལུ་གཉེན་ཉེཝ་རྟ་ལྟོ་ཚང་ཆ་རོགས་འཆམ་འདི་ཚུ་འཛོམས་འབད་དོ་བ་ལགས། ཏེ་ད་ད་ལྟོ་བཙག་འཐུ་གི་ནང་ལུ་ལམ་ལུགས་ནང་ལུ་ང་གིས་ཞུ་དོ་བཟུམ་སྦེ་ཨ་ནི་འཛོམས་ད་ར་ཏེ་མར་ལས་ག་ར་ཁ་རས་རྐྱབ་སྦེ་འོང་མི་ལཱ་མིན་འདུག་ལགས། ཏེ་རེ་རེ་བཞིན་དུ་འགོ་ཡི་ཙོགས་དེ་སྦེ་ཝའི་བཙག་འཐུ་གི་ལོ་རྒྱུས་མ་སླབ་སྨ་རེ་ཟེར་སླབ་ད་ནུག་ཡོདཔ་སྦེ་མིན་འདུག་ལགས། འཛོམས་ད་ར་ལོ་རྒྱུས་རེ་ཐོན་འོང་ཟེར། ལོ་རྒྱུས་ཐོནམ་ད་ར་ཏེ་ནངས་པ་གནངས་ཚེ་ཡར་ཆོ་རྡོ་རྗེ་གི་ཆོ་ག་བཏང་མི་ཟེར་དེ་ཟེར་ང་བཅས་མི་ཁལ་གཅིག་དེ་ཅིག་ཡར་འཛོམས། ཁོ་གིས་ཨ་ནི་སྦེ་སླབ་དེས་ཟེར་ཁུངས་སྐྱེལ་ཐོན་སོང་པ་ཅིན་ཉོག་བཤད་ཨིན་མས་པ། དེ་ལས་རྡོ་རྗེ་འབོ་དགོཔ་ཐོན་འོང་ལགས། ཁྱོད་ཆོ་ག་བཏང་མི་ག་ཨ་ནི་བཟུམ་འབད་ནུག་ཟེར་འབད་ག་ལས་ཉོག་བཤད་འབད་ག་ལས་ག་ར་ང་བཅས་ཞིབ་དཔྱད་རྐྱབ་ག་ལས་མཐིལ་ཕྱིན་སྦེ་རྐྱབ་དགོ་པས་ལགས། ག་ཅི་ལས་བརྟེན་ཏེ་བྱུང་མི་ན། ཨ་ནི་འབད་ནི་འདི་གིས་ང་བཅས་ཀྱིས་ད་དབྱིན་ཟླ་དང་པའི་གི་དབྱིན་ཚེས་31་གི་ནང་འཁོད་ནང་ལུ་གོ་ཕར་དང་ཚུར་གོ་ཞིབ་རྐྱབ་སྟེ་མཛད་གནང་ཟེར་ཁྱབ་བསྒྲགས་ཧེ་མ་ལས་གནང་ཡི་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནེམ་ཅིག་ནང་ལུ་གོ་ཞིབ་རྐྱབ་ཚུགས་པ་ཅིན་ནཱ་ལས་ཕར་འབད་དེ་འབད་ཟེར་ཞུ་རུང་ང་གིས་ནེ་པ་ར་ཞུ་དོ་ལགས། བཙག་འཐུ་གི་སྐབས་ལུ་མ་པ་ལས་འབད་ཐབས་མི་ཆོག་ཟེར་རྩ་ལས་ར་མེད་ཞུ་ནི་སྦེ་ཨིན་ལགས། ད་ལ་ལུ་ཅིག་གི་ཁྱིམ་ནང་ལུ་ཆོ་ག་འདི་དགའ་རུང་སྐྱོ་རུང་གཟའ་སྐར་ཡང་མ་བལྟ་བར་ཚེས་གྲངས་གཅིག་ལུ་བཏང་དགོཔ་སྦེ་འདུག་པ་ལགས། ཏེ་ཨ་ནི་བཟུམ་གུ་ཐོན་སོང་པ་ཅིན་ཏེ་ད་ཨ་ནི་བཟུམ་རྟ་ལྟོ་ཚང་གཉེན་ཉེཝ་ལེ་ཤ་འབོ་ནི་དེ་ལས་ཨ་ཙི་འཛེམ་གནང་ཟེར། ཨ་ནི་ཐོན་སོང་པ་ཅིན་ཏེ་དེ་གུ་ར་གནས་སྟངས་ར་ཨ་ནི་སྦེ་ཨིན་ཟེར། ད་ང་བཅས་ཀྱི་དབྱིན་ཟླ་གཉིས་པ་གི་དབྱིན་ཚེས་1་ལས་འབད་ག་ལས་རང་རང་སོ་གི་རྫོང་ཁག་ནང་གི་ཏེ་ང་བཅས་བཙག་འཐུ་གི་འགོ་འདྲེན་སྤྱི་ཁྱབ་ཟེར་སླབ་ཨིན་ལགས། དྲག་ཤོས་རྫོང་བདག་འདི་ཨ་ནཱ་སྡོད་འོང་། ཏེ་རང་གི་རྒེད་འོག་ལས་མཇུག་རྫོང་བདག་ལུ་ཞུ། རྫོང་བདག་ལས་སྦེ་གནང་བ་ཅིག་ཞུ་སྦེ་ཏེ་གནས་སྟངས་འདི་ལེགས་ཤོམ་སྦེ་རོགས་ཕར་རྫོང་བདག་གིས་ལེགས་ཤོམ་སྦེ་མཁྱེན་ཏེ་སྦེ་ཨའོ་ཁོ་འདི་ཨིན་པས་རོགས་ཏེ་ལོ་ལྟར་ར་ཕར་བཤུད་ཚུར་བཤུད་མེད་པར་བཏང་དགོཔ་ཅིག་མས་ཟེར་བ་ཅིན་འདི་དང་མཐུད་མཐུད་པའི་དྲན་གསོ་ཅིག་བསྐུལ་སྦེ་ཝའི་ཨ་ནི་འབདན་འབད་མ་ད་སྨ་རེ་ཟེར་ཁྱེད་ཀྱིས་ ད་ཁྱེད་ར་ཆོ་ག་འདི་བཏང་ནི་འདི་བཏང་ད་མི་དཔུང་འཛོམས་འབད་མ་ད་མ་ཡ་ཟེར་བཀའ་རྒྱ་ཅིག་གནང་སྦེ་འབད་བཅུག་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། དེ་བཟུམ་སྦེ་ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཏེ་ནང་པ་ཆོས་སྡེ་པའི་རྒྱལ་ཁབ་ཅིག་འབད་འབད་ཞིནམ་ལས་ང་བཅས་མི་གིས་ཏེ་ནཝ་ཚཝ་ཅིག་ཐོན་རུང་སྨན་བཅོས་རིམ་གྲོ་ཟེར་སྨོ་ཤིག་ལགས། ལགས། མི་ཤི་གཅིག་ཁར་འབད་དགོ་པས། ལགས། ཏེ་ནཝ་ཚཝ་ཅིག་ཐོན་ཏེ་འབད་ཞུ་རུང་དེ་དང་བསྟུན་ཏེ་གིས་འབད་དགོ་པས། ཏེ་ད་མི་ཤི་སོང་པ་ཅིན་ཤིཝ་ཅིག་གནང་བ་ཞུ་བར་འགྱོཝ་ད་འདི་ད་ཤི་སོང་པ་ཅིན་ག་ར་གིས་ཤི་ས་མཐོང་ས་ཨིན་མས་སྨོ་ལགས། ལགས། ཏེ་དེ་མེན་མི་གིས་ཏེ་ནཝ་གཞན་མི་ན་ཚ་ཅིག་གིས་གདུང་སྟེ་སྦེ་རིམ་གྲོ་རེ་འབད་དགོ་སྟེ་འབད་ས་ཅིག་རུང་ཏེ་དེ་གནང་བ་ཅིག་ལེན་སྦེ་འབད་ད་པ་ཅིན་ག་ཅི་སྨོ་ཟེར་བ་ཅིན་གནང་བ་ཅིག་ལེན་སྦེ་འབད་ད་པ་ཅིན་རང་ལུ་ཡང་སྟབས་མ་བདེཝ་མིན་འདུག་པ་ལགས། ལགས། རང་གིས་ཧེ་མ་ཨའོ་ད་དེ་འདི་ཁྱད་མི་འོང་ཟེར་མནོ་མི་ལྟ་མ་ཁྱད་ཡོདཔ་སྦེ་ཐོན་པ་ཅིན་གནང་བ་ཅིག་ཞུ་དོ་བ་ཅིན་རུང་གནང་བ་སྤྲོད་མི་འདི་གིས་གནས་སྟངས་འདི་བལྟ་སྦེ་ཡང་བཏུབ་པས། ཏེ་ཁྱོད་འདི་ཨ་ནི་སྦེ་ཏེ་འབད་བཏུབ་ཨ་ནི་ཡོད་འབད་མ་བཏུབ་ཨ་ནི་ཡོད་ཟེར་ག་ལས་དེ་ལུ་སྟབས་མ་བདེཝ་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་གསལ་དགོཔ་ཅོག་དགོཔ་ཅིག་འདི་ག་ཅི་འདུག་ཟེར་ཞུ་དོ་ཅིག་འབད་བ་ཅིན་གཙོ་བོ་ར་ཨ་ནི་བཟུམ་མའི་གི་མི་འཛོམས་འཛོམས་རུག་རུག་རེ་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་ད་བཙག་འཐུ་ནང་ལུ་བཅའ་མར་གཏོགས་ནི་ཨིན་མི་གི་མི་ངོམ་ཚུ་ཡང་གྲལ་དུ་འགྱོ་ནི་ཨིན་པས་ཟེར་མི་ཅིག། གཅིག་འདི་ད་ལོ་རྒྱུས་འདི་ཚུ་དེ་ནང་སླབ་སྟེ་གིས་སྦེ་བཙག་འཐུ་གི་སྐོར་ལས་འདྲ་མ་འདྲཝ་རེ་སླབ་སྦེ་སྦེ་ཏེ་དེ་ལས་བརྟེན་པའི་གི་སྟབས་མ་བདེཝ་བྱུང་ནི་ཨིན་པས་ཟེར་མི་གི་གནད་དོན་གཉིས་ཨིན་མས་ལགས། ད་གནད་དོན་གཉིས་སྦེ་སྦེ་འབདཝ་ད་ལུ་བཙག་འཐུ་རནམ་ལས་བརྟེན་ཏེ་གིས་སྦེ་བཙག་འཐུ་གི་ལོ་རྒྱུས་སླབ་ནི་འདི་ཟ་ས་འཛོམས་རུང་ཡང་དེ་ཨིན་པས། ལྟ་རྟོག་ས་འཛོམས་རུང་ཡང་དེ་ཨིན་པས་ལགས། ད་བཀག་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་ཚུ་ཡང་བཀག་དགོ་པའི་གི་གནས་སྟངས་བཟུམ་ཅིག། ཅིག་ལས་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་དེ་ནང་འདེམས་ངོ་ཚུ་གྲལ་གཏོགས་འབདཝ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་འདྲཝ་ཅིག་འབད་བ་ཅིན་ད་ད་རེས་འདེམས་ངོ་ད་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་ནི་ཨིན་མི་གི་འདེམས་ངོ་གསརཔ་ཚུ་ངོ་སྤྲོད་ཏེ་འོས་བཤེར་ཏེ་གིས་སྦེ་འགྱོ་ཡི་གི་དུས་ཚོད་འདི་ད་ལྟོ་ཏེ་དེ་ཚེ་དབྱིན་ཟླ་10པ་དེ་ཅིག་ལས་འགོ་བཙུགས་ཏེ་གིས་སྦེ་ད་ལྟོ་ཡང་དེ་སྦེ་ར་འགྱོ་སྟེ་གིས་སྦེ་འདུག། ད་ད་ལྟོ་ཁོང་འགྱོ་ཡི་གི་དུས་ཚོད་འདི་ནང་ར་ཏེ་འོས་ཆོས་ལོག་ཤོག་བཏང་ནི་འདི་ཚུ་ཡང་འགོ་བཙུགས་ཏེ་མགྱོགས་པ་མགྱོགས་པ་མཇུག་བསྡུ་དགོ་པས་ཟེར་བའི་སྒང་ལས་ལཱ་འབད་ནི་བཅའ་ནི་ག་ར་འབད་འབདཝ་ད་ཏེ་ནམ་ནང་ཟེར་དབྱིན་ཟླ་ད་རེས་ཀྱི་དབྱིན་ཟླ་དང་པ་འདི་མཇུག་བསྡུ་བའི་སྒང་ལས་འདི་ཚུ་ཡང་འགྱོ་མི་ཆོག་པས། ཏེ་འོས་ཆོས་ད་ལྟོ་ལཱ་ཁག་སྦེ་ར་ཏེ་འདི་ཚུ་འགྱོ་དགོ་པའི་གི་དུས་ཚོད་ནང་ལུ་ཅིག་འགྱོ་དོ་འོ་བརྒྱལ་ལང་སྟེ་གིས་སྦེ་སྟབས་མ་བདེཝ་འདི་སྦོམ་ཤོས་ར་དེ་ནང་ཐོན་ནི་ཨིན་པས་ཟེར་བའི་གི་ལོ་རྒྱུས་ཤེས་མི་རེ་འདུག་ལགས། དེ་གི་ལྟ་རྟོག་ཅིག་ག་དེ་སྦེ་གཟིགས་དོ་ལགས། ད་ཤེས་མི་འདི་ག་དེ་སྦེ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ར་རོགས་ཕྱི་ཁ་གི་ལམ་ལུགས་ནང་ལས་སླབ་མས་པ་ལགས། ཨ་ནི་ཕུརཔ་འདི་ནང་ལུ་ཆུ་ཕྱེད་ཀ་ཡོད་པ་ཅིན་གཅིག་གིས་བལྟཝ་ད་ཝའི་ཕྱེད་ལྟེམ་སྟེ་འདུག་མས་ཟེར་སྨོ་ཤིག་ལགས། ལགས། གཅིག་གིས་འབད་བ་ཅིན་ཨའོ་ཕྱེད་ཀ་ར་ཨིན་མས་ཕྱེད་སྟོངམ་ཨིན་མས་ཟེར་སླབ་སྲོལ་འདུག་དོ་བཟུམ་སྦེ་ལྟ་བ་ལུ་རག་ལས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ཀྱིས་ཁོང་གོམས་འདྲིས་ལྟ་སྐོར་འབད་དགོ་པས་ཟེར་ཞིནམ་ལས་ང་བཅས་གནང་བ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ནཱ་ཞལ་འཛོམས་ཅིག་ཚོགས་ཁོང་ལུ་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་ཡིག་ཆ་ག་དེ་སྦེ་དགོཔ་ཨིན་ན་བཅའ་མར་གཏོགས་པ་ཅིན་ཉམས་མྱོང་ག་དེ་སྦེ་དགོཔ་ཨིན་ན་ཟེར་ག་ར་ཧིང་སངས་ས་སྦེ་ཟེར་ཁོང་གི་དོགས་སེལ་འདི་ཚུ་འབད་ཞིནམ་ལས་ཏེ་ང་བཅས་ཀྱིས་གོམས་འདྲིས་ལྟ་སྐོར་ཅིག་གི་གོ་སྐབས་ཕུལ་ཡི་ཟེར་ཞུ་ནི་སྦེ་ཨིན། ལགས། གོམས་འདྲིས་ལྟ་སྐོར་གྱི་གོ་སྐབས་ཕུལ་དགོ་མི་འདི་ཏེ་ད་ནངས་པ་གནངས་ཚེ་མི་སེར་གྱིས་ཝའི་ག་ཟེར་མི་འདི་ཐོན་ཏེ་ག་སྨོ། ང་བཅས་རྒེད་འོག་ནང་ལས་མི་ཡོད་ག་སྨོ། ང་བཅས་རྫོང་ཁག་ནང་ལས་མི་ཡོད་ག་ཟེར་དོགས་པ་ཟ་མ་དགོ་པར་ང་བཅས་རྫོང་ཁག་ནང་ལས་འདི་མི་ཡོད་རུང་ཨ་ཕ་རྒེད་འོག་ནང་ལས་ཅིག་ཐོན་དེས་ཟེར་མི་ཅིག་ཤེས་བཅུག་ནིའི་དོན་ལུ་ཨིན་ལགས། ལགས། ཨ་ནི་འགྱོ་བའི་སྐབས་སུ་ལུ་ང་བཅས་ནང་ལས་ཁོང་ལུ་ཏེ་ག་ར་ལུ་ད་རེས་བསྐུལ་བསྒྲགས་འབད་ཐབས་མི་ཆོག། ང་བཟུམ་ཅིག་ཨིན་པ་ཅིན་ངེའི་མིང་རྡོ་རྗེ་ཨིན། ཏེ་ང་རྒེད་འོག་ཨ་ནཱ་ལས་ཨིན། ནངས་པ་གནངས་ཚེ་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་འདེམས་ངོ་ཨིན་ཟེར་མི་སེར་ལུ་ངོ་སྤྲོད་ཨ་ནི་རྐྱབ་ནི་ཅིག་ར་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་གོ་སྐབས་ཕུལ་དགོ་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན། ཏེ་ང་བཅས་ཀྱིས་ཁོང་ལུ་ཡང་དེ་སྦེ་ར་སླབ་སྟེ་ར་ཡོད། དེ་ལས་ཁོང་གིས་ད་ལྟོ་ཚུན་ཚོད་ཏེ་ད་ཅིག་བཙག་འཐུ་ནང་ལྷོད་པའི་སྒང་ལས་ཏེ་ག་ཏེ་ར་འབད་ཞུ་རུང་དོ་འགྲན་མེད་མི་གི་བཙག་འཐུ་འདི་ཏེ་ད་ནཱ་ལས་ཕར་ད་ལྟོ་ཚུན་ཚོད་ཏེ་དེ་སྦེ་མ་ཐོན། ན་ཧིང་གནམ་ལོ་2007 ལུ་འབད་བ་ཅིན་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་རྫོང་ཁག་ལ་ལུ་ཅིག་ནང་ལས་འདེམས་ངོ་མ་ཐོན་ལགས། དེའི་ཤུལ་ལས་འདི་ཏེ་དོ་འགྲན་སྦེ་ར་དོ་འགྲན་མི་ཐོན། ཐོན་པ་ཅིན་ནཱ་གི་ཚུལ་མིན་གྱི་ལཱ་ཅིག་སྦེ་ཐོན་སོང་པ་ཅིན་ང་བཅས་གཉིས་རྒེད་འོག་གཅིག་གི་ནང་ལས་རྫོང་ཁག་གཅིག་ནང་འབད་བ་ཅིན་ང་ལས་ཉོག་བཤད་ཅིག་འོང་ར་འོང་མས་ལགས། ལགས། ང་གིས་འབད་ཡར་སོང་པ་ཅིན་ནཱ་གིས་འོང་ར་འོང་མས་ལགས། ལགས། ཨ་ནི་འབད་ཞིནམ་ལས་ད་ལྟོ་ཚུན་ཚོད་ང་བཅས་ལུ་ཚུལ་མིན་གྱི་ཉོག་བཤད་རྩ་ལས་ར་མ་ལྷོད་ཟེར་ཞུ་ནི་སྦེ། ལགས་ལགས། ཏེ་ཨ་ནི་བཟུམ་འབདཝ་ད་ང་བཅས་ཀྱིས་ཁོང་དང་གཅིག་ཁར་ཞལ་འཛོམས་འདི་ཚུ་དོགས་སེལ་འདི་འབད་འབད་ཆོགཔ་མ་ཆོགཔ་ལེགས་ཤོམ་སྦེ་ཞུ་མི་འདི་ཁོང་གིས་ལེགས་ཤོམ་སྦེ་ར་གསན་ནུག་ཟེར་རེ་བ་བསྐྱེད་དོ་ཟེར། ལགས། ལྷག་པར་དུ་ཁོང་གིས་ང་བཅས་ལུ་ཞུ་ཚིག་བཙུགས་སྦེ་ཁྱེད་ཀྱིས་ང་ཨ་ནི་སྦེ་འགྱོ་ནི་ཨ་ནི་གོ་སྐབས་ཅིག་དགོ་པས་ཟེར་ཞུ་བའི་སྐབས་སུ་ལུ་ང་བཅས་ཀྱིས་ནཱ་ལས་ང་བཅས་ཀྱིས་གོ་སྐབས་ཕུལ་དོ། དེ་འབདཝ་ད་རང་རང་སོ་གི་ས་གནས་གཞུང་ནང་ལས་ག་ལས་ར་ཨིན་རུང་གནང་བ་ཞུ་སྟེ་སྦེ་འབད་དགོ་ཟེར། ལགས། ས་གནས་གཞུང་འདི་ཚུ་ལས་ས་གནས་གཞུང་ཟེརཝ་ད་ལུ་ཏེ་རྫོང་ཁག་ནང་ཡོད་པ་ལས་དྲག་ཤོས་རྫོང་བདག་ཨིན་པས། ང་བཅས་ར་རྒེད་འོག་ནང་འབད་བ་ཅིན་རྒེད་འོག་བདག་སྐྱོང་འགོ་དཔོན་རྒཔོ་འདི་ཚུ་ཨིན་མས། རྫོང་ཁག་བཙག་འཐུ་འགོ་དཔོན་ཡོད། ཨ་ནི་ཚུ་ལུ་གནང་བ་ཞུ་སྟེ་སྦེ་འབད་དོ། ཨ་ནི་ཚུ་ལུ་གོམས་འདྲིས་ལྟ་སྐོར་འདི་ཚུ་ག་དེ་སྦེ་འགྱོ་དེས་ཚུལ་མཐུན་སྦེ་འགྱོ་དེས་ག་ཟེར་ང་བཅས་ཀྱིས་བདུན་ཕྲག་རེ་རེ་བཞིན་དུ་ལུ་ང་བཅས་ཀྱིས་ཕར་ལས་སྙན་ཞུ་ལེན་དོ་ཞུ་ནི་སྦེ་ཨིན་ལགས། ཨ་ནི་འབད་བའི་སྒང་ལས་ད་ལྟོ་ཚུན་ཚོད་ལུ་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་འདེམས་ངོ་ང་བཅས་ལུ་ཐོ་བཀོད་གྲུབ་ད་ལྟོ་ཐོ་ཡོད་མི་འདི་མི་130དེ་ཅིག་ཡོད། ག་ར་གིས་འབད་དོ། འབདཝ་ད་ལུ་ཚུལ་མིན་གྱི་ཨ་ནི་རྩ་ལས་ར་མ་ཐོན་ཟེར། ལགས། ལ་ལུ་ཅིག་ཧེ་མ་ནཱ་ལས་ང་བཅས་ལས་གནང་བ་འདི་ཞུ་འབག་ཆི། ཏེ་ཁོང་ར་གིས་འབད་བ་ཅིན་རྐྱབ་ཚར་འོང་ཟེར་མནོ། ཏེ་ཞག་གྲངས་ཉུང་སུ་ཅིག་སྦེ་ད་རེས་ཕར་གནས་སྟངས་དང་འཁྲིལ་སྦེ་ཞག་གཉིས་དང་གསུམ་ཐེབས་སྡོད་དགོ་རུང་ཕར་ལས་ཚུར་བརྒྱུད་འཕྲིན་བཏང་ང་བཅས་ལུ་ཡི་གུ་བཏང་སྟེ་སྦེ་ཞག་གཉིས་ཐེབས་ཞུ་དགོ་པས་ཟེར། ཏེ་ད་ལྟོ་ང་བཅས་དབྱིན་ཟླ་དང་པོ་གི་དབྱིན་ཚེས་31འབད་ནི་དེ་གིས་ཏེ་ང་བཅས་ཀྱིས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཚུ་ལུ་བརྟེན་སྦེ་ང་བཅས་ཀྱིས་ལྟཝ་ད་འདི་ང་བཅས་རའི་ཁ་ཐུག་ལས་འདི་ཝའི་ང་བཅས་ཀྱི་འབྲུག་པའི་མི་འདི་ཚུ་ལུ་ཞུ་མ་ཞུ་མེད་རང་གིས་ཕར་ལེགས་ཤོམ་སྦེ་གསལ་ཞུ་བ་ཅིན་ཏེ་དེ་ལུ་མ་མཁྱེན་མི་ཡང་མིན་འདུག། དེ་ལུ་ང་བཅས་ཁྲིམས་ལུགས་དང་ལམ་ལུགས་ལུ་སྣང་མེད་བཅུག་མི་མིན་ནུག། ག་ར་གིས་བརྩི་བཀུར་འབད་མི་འདུག་ཟེར་ང་བཅས་ར་ནང་སེལ་སྐོར་ལས་འདི་གནམ་མེད་ས་མེད་ངལ་རངས་ཡིད་ཆེས་བསྐྱེད་དོ་ཟེར་ཞུ་ནི་སྦེ་ཨིན། ལགས་ལགས། ད་གལ་སྲིད་དབྱིན་ཟླ་དང་པ་འདི་མཇུག་བསྡུ་སྟེ་གི་སྦེ་དབྱིན་ཟླ་གཉིས་པ་འགོ་བཙུགས་ཏེ་སྦེ་ཟེར་ཞུ་རུང་དེ་ནང་ལས་མར་ཏེ་ད་ཡོདཔ་ཅིག་དམིགས་བསལ་སྦེ་ར་འབད་དགོ་པའི་གི་དེ་ལས་མི་ཤི་རྐྱེན་ཅིག་བྱུང་ནཝ་ཚཝ་རེ་བྱུང་རང་གི་ཨ་རྟག་འབད་ས་ལུ་ཡོད་མི་འདི་ཨིནམ་འདྲཝ་ཅིག་འབད་བ་ཅིན་གནང་བ་བྱིན་ཏེ་གི་སྦེ་ཏེ་དེ་ནང་ལས་གནང་བ་ཅིག་ལེན་ཏེ་གི་སྦེ་འབད་ད་ཆོག་ཟེར་སྦེ་འབདཝ་ད་ལུ་ཏེ་ཡོདཔ་ཅིག་གནང་བ་ལེན་ཏེ་གི་སྦེ་འབད་ད་ཆོགཔ་འདྲཝ་ཅིག་འབད་བ་ཅིན་དེ་ནང་ལྟ་རྟོག་འབད་མི་འདི་འདུག། གནང་བ་ལེན་ནི་གི་ལམ་ལུགས་ཅིག་འདུག། ཏེ་ད་ལྟོ་ལས་དེ་ཚུན་ཚོད་ཧུར་ཐག་བར་ཐག་རྐྱབ་སྟེ་གི་སྦེ་ཏེ་ད་འབད་དགོ་པའི་གི་གནང་བ་འདི་ཡོདཔ་ཅིག་ཁྲིམས་ལུགས་ལྟར་དུ་སྦེ་ཁྲིམས་ཅིག་ཨིན་པས་ཟེར་ཁྲིམས་ཅིག་མ་བཟོ་འདྲཝ་ཅིག་འབད་བ་ཅིན་ཟེར་བའི་གི་འཚེར་སྣང་སྐྱེས་ཏེ་གི་སྦེ་ཏེ་བཅའ་ཁྲིམས་འདི་ལས་བརྟེན་ཏེ་གི་སྦེ་མ་བཏུབ་བཟུམ་མའི་གི་ལཱ་ཅིག་ཕྱག་ལཱ་ཅིག་མཛད་དོ་བཟུམ་སྦེ་ཚོར་ནི་ཨིན་པས། ད་ཨ་ནི་འབདཝ་ད་ལུ་གནང་བ་ཞུ་དགོ་པའི་གི་གནད་དོན་འདི་གི་ཁེ་ཕན་དམིགས་བསལ་གྱི་ཁེ་ཕན་ཅིག་ག་ཅི་ཡོད་ག། དེ་ནང་ལུ་གནང་བ་ཞུ་དགོཔ་འདྲཝ་ཅིག་འབད་བ་ཅིན་ག་ཅི་བཟུམ་ར་ཚུད་དགོཔ་ཨིན་ན་ཨ་ནི་གི་ཁ་གསལ་ཅིག་ལགས། ད་ཅི་ལས་ང་གིས་ཚར་གཅིག་ཞུ་ཡི་སྨོ་ལགས། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ཀྱི་ད་ཁྱབ་བསྒྲགས་འདི་ཧེ་མ་ཅིག་ལས་འབད་མི་འདི་ཨ་ནི་ཨིན་ལགས། ཨ་ནི་འབད་ནི་འདི་གིས་སྟབས་བདེ་ཏོག་ཡོད་པ་ཅིན་ཏེ་འདི་ལོ་གཅིག་ཁར་ཕར་ཧེ་མ་མི་དགོ་ལགས། ཡར་མཐོ་བ་ཅིན་ཟླཝ་གསུམ། མར་དམའ་བ་ཅིན་ཟླཝ་གཉིས་དེ་ཅིག་ལས་མི་དགོ་ཞུ་ནི་སྦེ་ལགས། ལགས། ཨ་ནེམ་ཅིག་ནང་ཕར་བཤུད་ཚུར་བཤུད་རྐྱབ་ཚུགས་མི་གནས་སྐབས་སྟོན་ཚུགས་མི་ཡོད་པ་ཅིན་སྟོན་གནང་ཟེར་ཞུ་མི་འདི་ར་ཨ་ནི་ཞུ་ནི་སྦེ། ཨ་ནི་འབད་ག་ལས་ལཱ་ཁག་སྦེ་ལཱ་ཐོག་ཆ་འདི་གནང་བ་ཞུ་བར་འགྱོ། གནང་བ་ཞུ་དགོ་མི་འདི་ང་བཅས་ཁྲིམས་ཧ་གོ་བའི་རྟགས་མཚན་ཨིན་པ་རོ། ཨའི་གནང་བ་ཅིག་ཞུ་དགོ་ཟེར་སླབ་དེས་ཟེར། ད་ཅི་ང་གིས་ཞུ་དོ་བཟུམ་སྦེ་ཕར་བཤུད་ར་མེད་པར་ང་བཅས་ཕར་བཤུད་ཚུར་བཤུད་རྐྱབ་མ་བཏུབ་མི་གི་གནས་སྟངས་འདི་ཚུ་འབད་བ་ཅིན་ཐབས་ར་མེད་པར་ཏེ་གནང་བ་ཅིག་ཞུ་སྦེ་སྦེ་ཏེ་ཕར་གནང་བ་གནང་མི་འདི་གིས་ཏེ་ཐད་ཐད་ཀར་མི་གིས་ག་ཅི་བཟུམ་སྦེ་ཞུ་ག་མི་ཤེས། ཏེ་ཨིན་ན་མེན་ན་རྒྱབ་ཁུངས་ཅིག་ནང་དེ་སྦེ་བཀལ་སྦེ་སྦེ་ཏེ་རོགས་ད་ནཱ་གི་ཆོ་ག་འདི་ཏེ་ད་ང་བཅས་ར་ཕྱི་གི་ཚེས་གྲངས་ནང་འབད་བ་ཅིན་དབྱིན་ཟླ་གསུམ་པ་གི་ཏ་རིག་18ལུ་ཨིན་ཅི་མིན་ཅི་ཏེ་ཨ་རྟག་ར་དེ་གུ་བཏང་སྡོད་སྡོདཔ་འབད་བ་ཅིན་ཏེ་ཝའི་མར་རྒཔོ་དང་ཚོགས་པ་ལུ་ཡང་དོགས་སེལ་ཅིག་འབད་སྦེ་ཝའི་ཏེ་ཁོ་འདི་ཨ་ནི་སྦེ་ཨིན་ལོ་ཨིན་ན་ཟེར་ཏེ་ཨིན་རུང་ཁོ་གིས་དང་ཕུ་ལས་ར་ཨ་ནི་སྦེ་ཨིན་ཟེར་བ་ཅིན་ཏེ་ཐབས་ར་མིན་འདུག་པ་ལགས། ལགས། ཏེ་ཨ་ནི་སྐབས་སུ་ལུ་ང་བཅས་དྲན་གསོ་འབད་དགོཔ་འདི་ད་ཨ་རྟག་ཁྱོད་ཀྱིས་ད་ལྟོ་ཚང་འཆམ་མཐུན་ག་ར་འབོ་བ་ཅིན་ད་དུས་ཅི་ཨ་ནི་སྦེ་ཏེ་འཛིནམ་ད་ཟེར། ལགས། ཏེ་ཨ་ནི་སྦེ་འབད་སྦེ་ཨ་ནི་སྦེ་བཀག་པའི་སྐབས་སུ་ལུ་ང་བཅས་མི་གིས་ག་ཅི་སླབ་འོང་། ད་དུས་ཅི་ང་བཅས་ཆོ་ག་བཏང་རུང་བཙག་འཐུ་ལྷན་ཚོགས་ཀྱིས་མགྱོནམ་འབོ་མ་སྟེར་ཟེར་སླབ་འོང་སྨོ་ལགས། ལགས། ཏེ་རང་ཧེ་མ་ལས་ང་བཅས་ཀྱིས་ཞུ་མི་གི་ཚེས་གྲངས་ནང་འབད་ད་པ་ཅིན་རང་ག་དགའཝ་སྦེ་འབད་ནི་ཡོད་ཟེར། ལགས། ཏེ་ཨ་ཙི་རེ་ཕར་བཤུད་ཚུར་བཤུད་རྐྱབ་སོང་། གཙོ་བོ་ར་ང་བཅས་ཀྱིས་འདི་ཆོ་ག་བཏང་ནི་ལས་བཀག་ནི་ལུ་གནམ་མེད་ས་མེད་ཏེ་མི་དཔུང་འཛོམས་འབད་ནི་ལས་བར་ན་ལས་ཕུང་ཐོནམ་མས་ཟེར། ལགས་ལགས། ཕུང་འདི་ཐོན་མི་ག་ལས་ཏེ་ང་བཅས་མི་གིས་ཧེ་མ་ལས་སླབ་ནི་མིན་འདུག་ཟེར་སླབ་འོང་ལགས། ལགས། ཏེ་ང་བཅས་ཁ་ཐུག་ལས་བཀག་དམ་སྦེ་རྩ་ལས་ར་མེད། ཨ་ནི་བཟུམ་སྟབས་མ་བདེཝ་ཐོན་མས། སྟབས་མ་བདེཝ་ཐོན་མི་ག་ལས་སྟབས་མ་བདེཝ་ཐོན་མི་ཕར་གཙོ་བོ་ཡང་སྟབས་མི་བདེ། ང་བཅས་ནཱ་ཕྱག་ཞུ་མི་ཡང་སྟབས་མི་བདེ་པ་ལགས། སེལ་དགོ་པས་པ། ལགས་ལགས། ཏེ་ཧེ་མ་ལས་ར་མར་ཐང་འདི་བདེ་ཏོག་ཏོ་བཟོ་བཞག་པ་ཅིན་དེ་ནང་ལུ་ཕྱག་ཞུ་བའི་སྐབས་སུ་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ཟེར། ཏེ་ཨ་ནི་ཅིག་ཏེ་གནས་སྟངས་ག་ཅི་ར་འབད་དེ་འབད་ཟེར་ཞུ་རུང་ལམ་ལུགས་དང་ཁྲིམས་ལུགས་ག་ཅི་ར་འབད་དེ་འབད་གནས་སྟངས་དང་བཅས་ཏེ་གིས་སྦེ་འགྱུར་བ་འགྱོ་དགོ་པས་ལགས། ད་དེ་སྒང་འབད་བ་ཅིན་ཏེ་ཨིན་པས་ལགས། ཏེ་ད་མི་འཛོམས་དགོ་པ་ཅིན་ཡང་ཅིན་ཆོ་ག་ཅིག་བཏང་དགོ་པས་ལགས། ཡང་ཅིན་ཏེ་དེ་ནང་ལུ་བརྡ་ཚིག་དེ་གུ་ཅིག་བརྡུང་སྟེ་གིས་སྦེ་འགྱོ་དགོ་པས་ལགས། ཏེ་མི་སྤུངས་ནི་གི་ས་གོ་དེ་ནང་ར་ཏེ་བྱིའུ་མང་སུ་གནས་སྟངས་མང་སུ་དེ་ཨ་ནཱ་ཐོནམ་མས། ཏེ་ད་རེས་རྒྱལ་ཁབ་ཀྱི་ཏེ་ཡར་རྒྱས་འགྱོ་སྦེ་འབདཝ་ད་ལུ་ད་ང་བཅས་ར་ཝི་ཅེཊ་ཟེར་འདུག། དེ་བཟུམ་སྦེ་ར་ཊེ་ལི་གརམ་ཟེར་འདུག། ཨ་ནི་ཚུ་ནང་ལས་མར་སྡེ་ཚན་བཟོ་སྟེ་གིས་སྦེ་འབད་ཞིནམ་ད་ལུ་ཏེ་དེ་ནང་ལུ་ལོ་རྒྱུས་རེ་སླབ་མི་འདི་ཚུ་དེ་སྦེ་ར་ཐོན་ཏེ་གིས་སྦེ་འདུག་ཟེར། ད་ཨ་ནི་ཚུ་གི་ནང་སྦེ་འབདཝ་ད་ལུ་ཚུར་འཛོམས་འཛོམས་རུབ་རུབ་འབད་ནི་མི་ངོ་རྐྱང་སྦེ་འཛོམས་ནི་གུ་རྐྱངམ་ཅིག་ཤུགས་རྐྱབ་སྟེ་འབད་ཞིནམ་ད་ལུ་ཨ་ནི་ཚུ་དེ་ཏེ་ལྟ་རྟོག་ར་མེད་པར་བཞག་དོ་བཟུམ་མའི་གི་ཏེ་ཚོར་སྣང་ཡང་བྱུང་ནི་ཨིན་པས། ཨ་ནི་བཟུམ་མའི་གི་ཁྲིམས་ལུགས་ཅིག་ནང་ག་དེ་སྦེ་བཙུགས་འགྱོ་དོ་ལགས། ད་དེ་ཚུ་ཡང་ད་ང་བཅས་ར་ནཱ་བུ་གིས་གཟིགས་གཟིགསཔ་འོང་། ད་ལྟོ་ནཱ་ང་བཅས་ར་མི་མང་གི་དོགས་སེལ་ལུ་འབད་ནི་འདི་ཕུལ་དགོ་པས་ཞུ་ནི་སྦེ་ལགས། བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་མི་སྡེ་བརྡ་བརྒྱུད་ཀྱི་བཅའ་ཡིག་ཆུང་ཀུ་ཅིག་ཡོད་ཞུ་ནི་སྦེ་ལགས། ལགས་ལགས། ཏེ་མི་སྡེ་བརྡ་བརྒྱུད་འདི་ཨ་ནཱ་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་འདི་ད་རུང་རྒྱ་གར་གྱི་ཁ་ནང་ལས་འབད་བ་ཅིན་ཌབལ་ཨེཇ་ཟེར་སླབ་མས་སྨོ་ལགས། ང་བཅས་ར་དང་ཕུ་ང་བཅས་ནཱ་ཡོད་གི་རེ་ཏི་ཅེམ་ཟེར་རྒྱབ་ལས་གནོད་གདོང་ལས་གནོད་འབད་མི་ཅིག་ཨ་ནི་བཟུམ་སྦེ་ཨིན་ཟེར། ཕྱེད་ཕན་ཐོགས་ཕྱེད་གནོད་པ་བཀལ་འོང་ཞུ་ནི་སྦེ་ཨིན་ལགས། ང་གིས་མི་སྡེ་བརྡ་བརྒྱུད་ཀྱི་སྡེ་ཚན་ཅིག་བཟོ་སྦེ་ཨ་ནི་ཁར་ལུ་ང་ཁྱབ་བསྒྲགས་བཏང་འབད་ད་པ་ཅིན་ལྟ་མ་ཨ་ནི་ཁ་ལས་མི་ལ་ལུ་ཅིག་ང་ལུ་མ་དགའ་མི་ཡོད་པ་ཅིན་ཨ་ནཱ་འཛུལ་སྦེ་ང་ལུ་བྱམས་བརྩེ་རྐྱབ་མི་ཐོན་འོང་ལགས། ཨ་ནི་འབད་ཞིནམ་ལས་ང་བཅས་ར་མི་སྡེ་བརྡ་བརྒྱུད་ནང་ལག་ལེན་འཐབ་ད་ལུ་ཡང་ཕྱེད་ཕན་པ་དང་ཕྱེད་གནོད་པ་ཡོད་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་མི་སྡེ་བརྡ་བརྒྱུད་ཀྱི་ལམ་ལུགས་ཡང་བཟོ་སྟེ་ར་ཡོད། ང་བཅས་ཀྱིས་ལྟ་རྟོག་ཡང་འབད་དེ་ར་ཡོད་ཞུ་ནི་སྦེ་ཨིན་ལགས། དེ་ནང་དེ་ཉིད་ལས་ད་འདེམས་ངོ་འདི་ཚུ་ནངས་པ་གནངས་ཚེ་གདམ་ངོའི་འཛོམས་འདུ་གྲུབ་ཡིག་ཆ་ཡང་གྲུབ་སྦེ་ཐད་ཀར་འདེམས་ངོ་ཨིན་ཟེར་ག་ལས་ ཁོང་གི་མི་སྡེ་བརྡ་བརྒྱུད་ཀྱི་ཏེ་ང་བཅས་ར་སྡེ་ཚན་བཟོ་སྟེ་ཡོད་ཟེར་ཞུ་རུང་འདྲ། ད་ད་རེས་ནངས་པ་ཅིག་རོགས་ཕྱི་གླིང་པའི་ཁ་ནང་ལུ་ཏེ་ཕེསི་བུཀ་གི་འབད་བ་ཅིན་ཕེསི་བུཀ་གི་ཨའི་ཌི། ཏེ་རང་ཊེ་ལི་གརམ་གྱི་འབད་བ་ཅིན་ཊེ་ལི་གརམ་གྱི་ཨའི་ཌི། ཨ་ནི་ཚུ་ག་ར་ང་བཅས་ར་ང་བཅས་ཀྱི་བཙག་འཐུ་གི་ཡིག་ཚང་ལུ་སྤྲོད་དགོ་ཞུ་ནི་སྦེ་ཨིན་ལགས། བཙག་འཐུ་ཡིག་ཚང་སྤྲོད་དགོཔ་ལས་རྫོང་ཁག་20ནང་ལུ་རོགས་བརྡ་དོན་འཕྲུལ་རིག་གི་འགོ་དཔོན་ཡོད་མི་འདི་ཚུ་གིས་ཨ་ནི་ཚུ་གི་མི་སྡེ་བརྡ་བརྒྱུད་ཀྱི་ཏེ་ལྟ་རྟོག་པ་སྦེ་འབད་དེ་འོང་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཁར་ལུ་དེ་ལས་བརྒལ་སོང་པ་ཅིན་དེ་དང་བསྟུན་ཏེ་སྦེ་ཉེས་བྱ་དང་ཁྲིམས་འདི་ཚུ་ཧིང་སངས་ས་སྦེ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་མ་པ་ད་ད་རེས་ཀྱི་ད་མི་སྡེ་བརྡ་བརྒྱུད་ནང་ཨིནམ་འདྲཝ་ཅིག་འབད་བ་ཅིན་སྡེ་ཚན་ཅིག་བཟོ་སྟེ་གི་སྦེ་ཏེ་དེ་ནང་འདེམས་ངོ་ཁོ་ར་བཅའ་མར་མ་གཏོགསཔ་འདྲཝ་ཅིག་འབད་བ་ཅིན་འདི་གིས་བཏུབ་པས་སྨོ་ལགས། ད་དེ་ནང་ལུ་ལོ་རྒྱུས་སླབ་མི་རེ་དཔེར་ན་བཙག་འཐུ་དང་འབྲེལ་བའི་གི་ཏེ་ད་སྐུལ་མ་འབད་མི་རེ་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་གི་གནས་སྟངས་ཅིག་ག་དེ་སྦེ་ཡོད། ཏེ་འདི་མེད་པར་འདེམས་ངོ་འདི་རྐྱངམ་ཅིག་འདི་ནང་ཏེ་ཐེ་གཏོགས་མེད་པ་ཅིན་བཏུབ་ཟེར་བ་ཅིན་ད་རིས་ང་བཅས་ར་ལོག་ཤུལ་བཏང་ས་ལས་ཕར་ཏེ་འདེམས་ངོ་འདི་མ་འགྱོ་བར་སྡོད་ཡོད་པས་འབད་ཞིནམ་ད་ལུ་ཏེ་གཞན་མི་འདི་རུང་ག་དགའཝ་སྦེ་ཏེ་ཞལ་ཏ་རུང་བཏུབ་བཟུམ་མི་བཏུབ་ནི་བཟུམ་མི་གི་ཏེ་ཚོར་སྣང་ཡང་བྱུང་མས་ལགས། མ་པ་ཨ་ནི་ཁ་ཅིག་ཡང་ལྟ་ལུ་བལྟ་བ་ཅིན་ལགས། ག་ར་ཨ་ནི་སྦེ་དཀརཔོ་ཨིན་པ་ཅིན་ཁཝ་ནང་ལས་ཕར་ལམ་འགྱོ་དོ་བཟུམ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ཁཝ་ནང་ལམ་འགྱོ་དོ་ལུ་ཡར་ལས་ཕར་བལྟ་བ་ཅིན་ཐང་མཉམ་ཏོག་ཏོ་སྦེ་ལམ་འགྱོ་བ་ཁྱད་མེད་པས། མར་འོག་ལུ་ག་ཅི་ཡོད་ག་ང་བཅས་ཀྱིས་མི་ཤེས་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་འབད་ཞིནམ་ལས་ང་བཅས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ད་ང་བཅས་རྫོང་ཁག་ནང་ལས་ཕར་སྡོད་མི་འདི་ཚུ་གི་ཁ་ཐུག་ལས་ང་བཅས་ཀྱིས་འདི་ཚུ་དབྱེ་ཞིབ་འབདཝ་འབད་ས་ར་ཡོད་ཟེར་ཞུ་ནི་སྦེ། དབྱེ་ཞིབ་འབདཝ་འབད་ས་ར་ཡོད་ཟེརཝ་ད་ད་ནཱ་གིས་ཡང་ཅིན་ནཱ་བུ་གི་སྡེ་ཚན་ཅིག་ཡོདཔ་འོང་ག་མི་ཤེས། ཡང་ཅིན་ནཱ་གིས་གོ་གོ་འོང་ག་མ་ཤེས། རེ་རེ་བཞིན་དུ་འདི་ང་བཅས་ཀྱིས་ག་ཏེ་ཡོད་ག་བདའ་མི་ཚུགས་མས། བདའ་མ་ཚུགས་མི་རིམ་གཉིས་འདི་ཏེ་ཐབས་ར་མིན་འདུག་ཟེར་ཞུ་ནི་སྦེ་ཨིན་ལགས། བདའ་ཚུགས་མི་འདི་བདའ་ཚུགས་པ་ཅིན་ཚུགས་མི་འདི་ལུ་ར་ང་བཅས་ཀྱིས་ཏེ་དེ་དང་བསྟུན་ཏེ་སྦེ་གི་ཉེས་ཆད་བཀལ་དགོ་ཟེར་ཞུ་ནི་སྦེ་ཨིན་ལགས། ལགས། ཕན་པ་བ་གནོད་པ་མང་མས་ཟེར་མི་འདི་ད་ཅི་ལས་ང་ཞུ་མི་སྡེ་བརྡ་བརྒྱུད་འདི་གིས་སྨོ་ལགས། ལགས། མི་སྡེ་བརྡ་བརྒྱུད་འདི་གིས་ཕན་པ་ཡང་འདུག། ལག་ལེན་ཟ་ཤེས་པ་ཅིན་སྨན། ཟ་མ་ཤེས་པ་ཅིན་དུག་ཟེར་མི་འདི་བཟུམ་སྦེ་འདུག་པ་ལགས། ལགས། ཏེ་ཨ་ནི་འབད་ཞིནམ་ལས་འདེམས་ངོ་བཅའ་མར་གཏོགས་རུང་འདྲ་མ་གཏོགས་རུང་འདྲ། འདེམས་ངོ་བཅའ་མར་མ་གཏོགས་ཏེ་འབད་ཞུ་རུང་ར་ཕར་ལུ་འདེམས་ངོ་ལུ་ཐོབ་ཆེ་བ་ཅིན་ཁེ་ཕན་ཡོད་མི་གི་མི་ཅིག་ཨ་ཕི་ནང་བཅའ་མར་འོངམ་མས་ལགས། ལགས། ང་བཅས་ར་ང་གིས་མདང་ཞག་ང་བཅས་ཀྱི་ཨ་ནི་ང་བཅས་ཀྱི་ད་རྩོད་རྙོག་སེལ་ཐབས་ལས་སྡེ་གི་སྦྱོང་བརྡར་ཅིག་འབད་བའི་སྐབས་སུ་ལུ་ང་གིས་ནེ་པ་ར་ཞུ་ཡི་ཟེར་ཞུ་ནི་སྦེ་ལགས། རྫོང་ཁག་ནང་ལས་ཕར་ལུ། ལགས། ད་ང་བཅས་ར་ཁེ་ཕན་ཐག་གཅོད་འདི་ང་བཅས་འདི་ཨིན་ཅི་མིན་ཅི་གསལ་བསྒྲགས་འབད་དགོཔ་སྦེ་ཐོན་ཏེ་ཡོད་པས་ལགས། ལགས། ཨ་ནི་འབད་བའི་སྐབས་སུ་ལུ་ཏེ་ཁེ་ཕན་ང་བཅས་ནཱ་འབྲུག་རྒྱལ་ཁབ་ནང་མི་རློབས་ཉུང་མས། མི་ཨ་ཙི་རེ་མས། ངོ་ག་ཡ་ར་ཤེས། ང་དང་ཁོ་ལྟོ་ཚང་ཨིན། ང་དང་མོ་ཧེ་མ་དཔེ་ཆ་གཅིག་ཁར་ལྟ་དོ་ཨིན། ང་ཁེ་ཕན་ཐག་གཅོད་འབད་སྡོད་པ་ཅིན་ལཱ་འབད་མི་མི་ཐོན་ནི་མས་ཟེར། ལགས། ཨ་ཕི་འདེམས་ངོ་འདི་ད་ནཱ་དང་ང་ཕོ་རྒནམ་ནུ་གཅུང་སྦེ་ཡར་སོང་སྦེ་ཁྱོད་འདེམས་ངོ་སྦེ་བཅའ་མར་གཏོགས། ང་ཨིན་པ་ཅིན་ང་ཕོ་རྒནམ་ཨིན་མས། ཁྱོད་ནུ་གཅུང་འདི་ལུ་བཅའ་མར་གཏོགས་པའི་སྒང་ལས་ང་ལུ་ཁེ་ཕན་ཅིག་ཡོད་ར་ཡོད་པ། ངེའི་སྤུན་ཆ་ཨིན་མས་པ་ཏེ་སྨོ་ལགས། ལགས། ཨ་ནི་བཟུམ་སྦེ་ཐོན་སོང་པ་ཅིན་ཨ་ནི་བཟུམ་སྦེ་ང་ཕར་སྡེ་ཚན་ནང་འཛུལ་ཏེ་ཡོད་པ་ཅིན་འདེམས་ངོ་ལས་བརྟེན་ཏེ་སྦེ་ང་ཡང་ཉེས་འཛུགས་ཕོག་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཏེ་ཨ་ནི་སྦེ་འབད་བའི་སྒང་ལས་ཏེ་ང་བཅས་ར་དེ་ཚུ་གཙོ་བོ་གཙོ་བོ་ར་ག་ཅི་ཁག་ཆེ་ཟེར་བ་ཅིན་མི་སེར་ལུ་ང་བཅས་ཀྱིས་གོ་བརྡ་སྤེལ་ནི་འདི་ཁག་ཆེ་ཟེར། ལགས། ཏེ་གོ་བརྡ་སྤེལ་ནི་འདི་གུ་ལྷོདཔ་ད་ལུ་ཏེ་བཙག་འཐུ་ལྷན་ཚོགས་ལུ་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་གནམ་མེད་ས་མེད་རྒྱབ་སྐྱོར་གནང་སྦེ་ང་བཅས་ཀྱིས་ཏེ་ཁྲིག་ཁྲི་འབད་ཡི་ར། ལགས། ཏེ་ནཱ་ལས་མར་དུས་གཏན་འཇགས་ར་ང་བཅས་ཀྱིས་ཏེ་བཙག་འཐུ་གི་སྐབས་སུ་ལུ་ཏེ་དེ་སྦེ་ར་ནཱ་བུ་གིས་རྒྱབ་སྐྱོར་ཞུ་སྟེ་སྦེ་མི་སེར་ལུ་གོ་བརྡ་སྤེལ་དོ། ཨ་ནི་འབད་ཞིནམ་ལས་ཏེ་ང་བཅས་ར་བརྡ་བརྒྱུད་མི་སྡེ་བརྡ་བརྒྱུད་འདི་ཕན་པ་ཡང་འདུག། གནོད་པ་ཡང་ཡོད་ཟེར། ལགས། ཟ་ཤེས་པ་ཅིན་སྨན་དང་ཟ་མ་ཤེས་པ་ཅིན་དུག་ཟེར། སྤྱོད་ཤེས་པ་ཅིན་ཕན་མས་ལགས། གནམ་མེད་ས་མེད་ཕན་མས་ལགས། ལགས། སྤྱོད་མ་ཤེས་པ་ཅིན་དེ་ནང་བློ་ཚིག་གཅིག་དང་པར་གཅིག་ཕར་དང་ཚུར་བཏང་མི་གིས་ལྟ་མ་རང་ལུ་ཉེན་ཁ་དང་དོགས་ས་ཚུད་ནི་གི་ཉེན་ཁ་ཡོད་ཟེར་མི་འདི་ང་བཅས་མི་སེར་ཆེ་འབྲིང་ཆུང་གསུམ་ག་ར་གིས་མཁྱེན་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན། ད་དབྱིན་ཟླ་དང་པ་ནང་ལས་ད་དབྱིན་ཟླ་དང་པ་འདི་མཇུག་བསྡུ་འབད་ཞིནམ་ད་ལུ་དབྱིན་ཟླ་གཉིས་པ་ལུ་འགོ་བཙུགས་ཏེ་གི་སྦེ་འགྱོཝ་ད་ལུ་ད་ཁག་ཆེ་ཏོག་ཏོ་རེ་འབད་དགོ་པའི་གནད་དོན་རེ་ཡོད་པ་ཅིན་གནང་བ་རེ་ད་གནང་བ་ལེན་དགོ་ཟེར། ད་ཨ་ནི་གནང་བ་ལེན་དགོ་མི་འདི་ནང་ལུ་མང་ཤོས་ཅིག་གིས་ད་ག་ཅི་བཀོད་དེ་གི་སྦེ་འདུག་གོ་ཟེར་བ་ཅིན་ད་རྒེད་འོག་གི་ཡིག་ཚང་ནང་འགྱོ་སྟེ་གི་སྦེ་གནང་བ་ཞུ་དགོ་པས་ཟེར། རྒེད་འོག་ཡིག་ཚང་ནང་འགྱོ་སྟེ་གི་སྦེ་གནང་བ་ཞུ་ཞིནམ་ད་ལུ་ཡིག་ཚང་གི་ཁ་ཐུག་ལས་ལྟ་རྟོག་འབད་དེ་གི་སྦེ་འདི་ཨིན་པས་ག་མེན་པས་ག་ཞིབ་དཔྱད་འབད་དགོཔ་ད་ལུ་ད་ཡོདཔ་ཅིག་ཏེ་ཧང་སྟོང་མ་འབད་དགོ་པའི་གི་གནད་དོན་སྟབས་མ་བདེཝ་ཤུགས་སྦེ་ར་ཐོན་ཏེ་གི་སྦེ་དེ་ནང་འདི་འཕྲོ་ལས་འབད་དགོ་པའི་གནད་དོན་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་བར་ཆད་བྱུང་ནི་ཨིན་མས་ཟེར། དེ་འབདཝ་ལས་བརྟེན་ཏེ་གི་སྦེ་དུས་ཚོད་དང་བསྟུན་ཏེ་གི་སྦེ་ཏེ་ད་གནང་བ་ཞུ་ནི་འདི་ཚུ་ཡང་ཏེ་རྒེད་འོག་ནང་ལུ་བཅར་ཏེ་གི་སྦེ་ལ་ལུ་ཅིག་རྒེད་འོག་ཐག་རིང་ས་སྦེ་དེ་ནང་ལས་སྣུམ་འཁོར་བསྣམས་ཏེ་སོང་མི་སྦེ་སྒང་ལས་ཏེ་དོན་རྐང་བཙུགས་ཏེ་གི་སྦེ་འོང་དགོ་པའི་གི་གནས་སྟངས་ད་ནདཔ་ཅིག་ཡོདཔ་འདྲཝ་ཅིག་འབད་བ་འདི་རིམ་གྲོ་འབད་ནི་གི་དོན་ལུ་ཞུ་གནང་བ་ཞུ་སྟེ་གི་སྦེ་ཡར་ལྷོད་ནདཔ་ཤི་བའི་གི་དུས་ཚོད་ཏེ་འགྱོ་ནི་གི་ཉེན་ཁ་འདུག་ཟེར་མི་རེ་བཀོད་ནི་འདུག། ཨ་ནི་སྦེ་འབདཝ་ད་ལུ་གནང་བ་ཞུ་ཐངས་ཀྱི་ལམ་ལུགས་འདི་ནང་ལུ་འགྱུར་བ་ཅིག་ག་དེ་སྦེ་ཡོད་ལགས། ད་ང་བཅས་ར་འདི་ལྟ་བ་གཅིག་ལུ་མཐོང་བ་གཉིས། བསླབ་པ་གཅིག་ལུ་གོ་བ་གཉིས་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་ཁྲིམས་འདི་ཡོད། དེ་འབདཝ་ད་ཕར་གནས་སྟངས་དང་འཁྲིལ་དགོ་ས་ལགས། ལགས། གནས་སྟངས་དང་འཁྲིལ་སོང་སྦེ་སྦེ་ ནཱ་ནདཔ་ཤི་ནི་དུང་ཁོག་ཡོད་ཟེར་མནོ་ང་གནང་བ་ཞུ་སྡོད་དགོ་པས་ཟེར་གནང་བ་ཞུ་སྡོད། གནང་བ་ཞུ་ས་ལས་ལོག་ལྷོད་ནདཔ་ཤི་སོང་པ་ཅིན་ཏེ་འཚུབ་ཅན་དང་འཁྲིལ་ཏེ་འབད་དགོ། དེ་འབདཝ་ད་ལུ་ད་ནདཔ་འཚུབ་འཚུབ་ཡོད་ཡར་བཏང་ད་ཟེར་མེན། མ་གཞི་ནཱ་ལུ་དང་པ་ཅིག་ལུ་ད་རེས་ནངས་པ་བརྒྱུད་འཕྲིན་འགྲུལ་འཕྲིན་འདི་ཚུ་འདུག་སྨོ་ལགས། ད་ང་ཞུ་བར་བཅར་འོང་། ད་ལྟོ་ང་ནཱ་ཚབས་ཅན་ཨ་ནི་སྦེ་གནས་སྟངས་ཨ་ནི་སྦེ་ཐོན་སོང་ཡི། ཏེ་ནཱ་ལུ་གནང་བ་ཅིག་འབད་དོ་ཟེར་ཞིནམ་ལས་འབད་རུང་ཞུ་བ་ཅིན་བཏུབ་པས་ལགས། བཏུབ་པས་ན་ལགས། ང་བཅས་དེ་གིས་མི་འཐུས་ལགས། ལགས། ད་ལྟོ་ནཱ་ཚབས་ཚབས་སྦེ་འབད་དགོ་པའི་དུང་ཁོག་ཡོད་ཟེར་ནཱ་མི་ཤི་ནི་དུང་ཁོག་གུ་ཨིན་མས། ག་རི་ཐུག་རྐྱེན་ཤོར་སོང་ནུག། ལགས། ཨ་ནི་གུ་ལྷོད་སོང་པ་ཅིན་ཏེ་མ་པ་ལས་ར་མ་ཞུ་བ་མེན་རུང་ཨ་ནི་ཁར་འབད་དགོཔ་བཅའ་དགོ་ཡོད་པ་ཅིན་འགྲུལ་འཕྲིན་ཡོད་པ་སྨོ་ལགས། ང་བཅས་ལགས། རྒེད་འོག་བདག་སྐྱོང་རྫོང་ཁག་བདག་སྐྱོང་ལུ་གནས་ཚུལ་ཨ་ནི་ཅིག་སྦེ་སྟབས་མ་བདེཝ་ཨ་ནི་ཐོན་སོང་ཡི། ང་བཅས་ཨ་ནི་འབད་དགོཔ་ཐོན་སོང་ཡི། གནང་བ་ཞུ་དགོཔ་ཨིན། བཅར་མ་ཚུགས། ང་བཅས་ལོག་བཅར་གེ་ཟེར་ཞིནམ་ལས་ཏེ་འབད་ད་པ་ཁྱད་མེད་ཞུ་ནི་སྦེ་ཨིན་ལགས། ལགས། ག་རི་ཐུག་རྐྱེན་ཤོར་མར་མི་ཤི་སར་ལྷོདཔ་ད་ང་སྡོད་སྨ་རེ། ང་གནང་བ་ཞུ་བར་འགྱོ་གེ་ཟེར་གནང་བ་ཞུ་ས་ལས་ལོག་ལྷོདཔ་ལས་ནཱ་ཤི་དགོཔ་ཤི་ལགས་འོ་ལགས་ཟེར་བ་ཅིན་གནས་སྟངས་དང་འཁྲིལ་དགོ། གནས་སྟངས་ཀྱི་འཚུབ་ཅན་དང་འཚུབ་དང་འཁྲིལ་ཏེ་སྦེ་ཏེ་ཚབས་ཚུབ་ཡོད་པ་ཅིན་དེ་འབདཝ་ད་ལུ་བར་ད་ནཱ་ཏེ་གནས་སྟངས་མི་ཤི་ནི་དུང་ཁོག་གུ་མས། ཡར་གནང་བ་ཞུ་སྡོད་ག་ཅི་འབད་ནི་ཟེར་དེ་སྣང་མེད་སྦེ་དེ་རྩ་ལས་ར་བཞག་ནི་མི་འོང་ཟེར། ཡར་ལུ་ཁྲིམས་ཅིག་ཡོད་སྨ་རེ། ཁྲིམས་དེ་ཉན་དགོ། ནཱ་ལུ་ཡང་བཅོ་ཁ་རྐྱབ་དགོ་པས་ཟེར་ཞིནམ་ལས་ང་བཅས་ཨ་ནི་འབད་བ་ཅིན་ཏེ་མ་འཐུསཔ་ཅིག་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་མ་འབད་ཟེར་དེ་སྦེ་མཛད་མ་ད་ཟེར་མི་གི་ཏེ་ཞུ་བ་འདི་བཙག་འཐུ་ལྷན་ཚོགས་ཁ་ཐུག་ལས་ཕུལ་ཏེ་གི་སྦེ་འདུག། ད་རེས་ང་བཅས་ནཱ་ལས་རིམ་འགོ་འདྲེན་འཐབ་དགོ་མི་གི་དམིགས་ཡུལ་ཡང་འདི་ཨིན་ལགས། གལ་སྲིད་མཛད་ད་པ་ཅིན་དེ་ལས་བརྟེན་པའི་ཉམས་མྱོང་ཐོན་དཔ་འདྲཝ་ཅིག་འབད་བ་ཅིན་ཉེས་བྱ་དང་ཉེས་ཁྲིམས་འདི་ཚུ་ཡང་ཧ་གོཝ་འདྲཝ་ཅིག་འབད་བ་ཅིན་དེ་ལུ་ཡང་འཚེར་སྣང་ཅིག་སྐྱེ་ནི་ཨིན་པས། ཏེ་གལ་སྲིད་འདི་ཚུ་མཛད་དེ་གི་སྦེ་ད་དབྱིན་ཟླ་གཉིས་པ་ལས་འགོ་བཙུགས་ཏེ་གི་སྦེ་ཏེ་གནང་བ་མ་ཞུ་གནང་བ་མ་ཞུ་བར་ཨ་ནི་བཟུམ་མའི་གི་ཉམས་མྱོང་རེ་ཐོནམ་འདྲཝ་ཅིག་འབད་བ་ཅིན་དེ་གི་ཉེས་བྱ་དང་ཉེས་ཁྲིམས་འདི་ཚུ་ག་དེ་སྦེ་ཡོད་ལགས། ད་འདི་ནང་ལུ་ཁག་གཉིས་སྦེ་ཧིང་སངས་ས་སྦེ་བསལ་ཏེ་ཞུ་དགོ་པས་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ར་དང་སླབ་སྲོལ་ཡོད་ལགས། འབཝ་རང་མཁས། མཐོངམ་རོགས་མཁས་ཟེར་སྨོ་ལགས། ལགས། རང་གིས་འདི་རོགས་ཀྱིས་མི་ཤེསཔ་འོང་ཟེར་གཙང་ད་འབད་ད་སྦེ་ཤེས་མི་ཅིག་ཐོན་ར་ཐོན་འོང་ལགས། ལགས་ལགས། ཤེས་མི་འདི་ཐོན་མི་ཟེར་དེ་ལས་ང་བཅས་ར་ད་ད་རེས་ནངས་པ་ལུ་ང་འབད་མ་སྟེར་ཁོ་འབད་བཅུག་ནུག་ཟེར། ཏེ་ལགས། ཁོ་འདི་འབད་ད་ཟེར་འབད་འབདཝ་མེན་པར་མ་ཤེས་པར་སྦེ་ཡར་སོང་འདུག་པ་སྨོ་ཤིག་ལགས། ཨ་ནི་བཟུམ་སྦེ་ཐོན་འོང་། ཏེ་ཉེས་བྱ་དང་ཉེས་ཁྲིམས་བཀལ་དགོ་ལགས། ལགས། ཉེས་བྱ་དང་ཉེས་ཁྲིམས་བཀལ་དགོ་ཟེར་མི་འདི་ཏེ་ཁྲིམས་འདི་ཁྲིམས་ཡོད་ཟེར་སླབ་བཞག་སྦེ་ཀི་ཏབ་ནང་བཙུགས་སྦེ་ཡར་ཧང་ཀུ་བཀལ་བཞག་པ་ཅིན་ལགས། ལག་ལེན་འཐབ་མ་བཏུབ་པ་ཅིན་མི་བཏུབ་པས། ད་རེས་ནངས་པ་ང་བཅས་ཀྱིས་ཏེ་ཉུང་ཤོས་ཉུང་ཤོས་ར་ཏེ་བཙག་འཐུ་གི་ཁྲིམས་འདི་གནམ་མེད་ས་མེད་ཆུང་ཀུ་ཨིན་ལགས། དེ་ར་འབད་ཞུ་རུང་ཏེ་ང་བཅས་ར་རྒྱལ་ཡོངས་ལས་མི་གླ་ཆ་གུ་ཕོགཔ་འདི་སྦེ་འབདཝ་ད་ལུ་ཡོདཔ་ཅིག་ཏེ་ཉུང་ཤོས་ཉུང་ཤོས་འདི་ར་ཏི་རུ་15000་དེ་ཅིག་ཕོག་པས་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་སྦེ་འབད་ཞིནམ་ལས་ཏེ་ཨ་ནི་ཚུ་འདི་ང་བཅས་ཕར་ལྟ་ཡི་ལྟ་ཡི་ཡུལ་དང་འཁྲིལ་ཏེ་སྦེ་ཏེ་ཕར་ཞིབ་དཔྱད་ལེགས་ཤོམ་སྦེ་འབད་ཞིནམ་འབད་འོང་ཞུ་ནི་སྦེ་ཨིན་ལགས། ལགས། ད་དུམ་གྲ་ཅིག་ཕར་གཡུས་ཁ་ཅིག་ཁར་ལུ་ཏེ་མི་གཅིག་གིས་མ་ཤེས་པར་ཆུང་ཀུ་ཅིག་འབད་དེ་གིས་ཕར་གནོད་པ་དང་ཕན་པ་ག་ནི་ཡང་མ་འགྱོཝ་བཟུམ་ཅིག་འབད་བ་ཅིན་དེ་ནང་ལུ་ཡང་ཏེ་ཉེན་བརྡ་ཅིག་ཨིན་རུང་འབད་དགོ། ཝའེ་ཏེ་ཁྱོད་ཨ་ནི་བཟུམ་སྦེ་འབད་དགོ་པའི་ལམ་ལུགས་ཨིན། ཁྱོད་ཀྱིས་མ་འབད་དེ་ག་དེ་སྦེ་སྨོ་ཟེར་མི་ཅིག་ཤེས་བཅུག་དགོ་པས་པ་ང་བཅས་མི། ལགས། ལོག་ཤུལ་ལས་འབད་བ་ཅིན་ཨ་ནི་སྦེ་ཡོད་ཤེས་པ་མ་ཤེས་མ་མཐོང་བར་འབད་ད་པ་ཅིན་ཤེས་ཅི་མཐོང་ཅི་ར་འབད་བ་ཅིན་ཁྲིམས་འདི་ག་ཏེ་ར་འབད་ཞུ་རུང་དང་པ་ར་དམིགས་ཡུལ་དང་དམིགས་གཏད་འདི་ག་ཅི་ཨིན་ན་ཟེར་མི་འདི་སྨོ་ལགས། ལགས། ཏེ་ད་ང་བཅས་ར་ག་རི་བཏང་སྟེ་འགྱོ་བའི་སྐབས་སུ་ལུ་སྣུམ་འཁོར་བཏང་སྟེ་འགྱོ་བའི་སྐབས་སུ་ལུ་སྣུམ་འཁོར་ནང་མི་འབག་འགྱོ་སྦེ་ཐུག་རྐྱེན་ཞུགས་ཏེ་སྦེ་བསད་དཔ་འདྲཝ་ཅིག་འབད་བ་ཅིན་དོན་གཅོད་ར་ཁོ་བསད་ནི་སྦེ་འབག་འགྱོ་འགྱོཝ་ཨིན་ན། ཏེ་ལགས། རང་ཡང་འགྱོ་བའི་ཤུལ་ཁར་བསད་དཔ་ཨིན་ན་ཨ་ནི་ཡང་ཤེས་དགོ་པས་པ་ལགས། ལགས། ཨ་ནི་བཟུམ་སྦེ་ཏེ་ཉེས་འཛུགས་འདི་གུ་ལྷོདཔ་ད་ལུ་ཡང་ང་བཅས་ཀྱིས་ཉེས་བྱ་བཀལ་འོང་། ཉེན་བརྡ་འབད་འོང་། ཏེ་ཨ་ནི་འདི་ཚུ་ཨ་ནི་དང་འཁྲིལ་ཏེ་ཨིན་ཞུ་ནི་སྦེ་ཨིན་ལགས། གནས་སྟངས་དང་འཁྲིལ་དགོ་ལགས། ལགས་ལགས། བཀའ་དྲིན་ཆེ་ལགས། ད་ད་རེས་ཏེ་ང་བཅས་ཀྱི་དུས་ཚོད་འདི་ད་ཨ་ནེམ་ཅིག་སྦེ་ཚངམ་ཨིན་པས་ལགས། ད་ཨ་ནི་སྦེ་འབད་ནི་འདི་གིས་མཇུག་ཏེ་སྐར་མ་གཅིག་དེ་ཅིག་ད་ཞུ་དགོཔ་ཅོག་དགོཔ་ག་ཅི་ཡོད་ག་འདི་ནང་ཞུ་དགོ། ལགས་ལགས། འབྲུག་མི་ཡོངས་ལུ་ཏེ་ད་ལྟོ་ང་བཅས་ཀྱིས་ནཱ་ལས་མར་ཏེ་ང་བཅས་ཀྱིས་ཞུ་མ་ཤེས་རུང་ནཱ་བུ་གིས་གསན་གསནམ་འོང་ཟེར་ལེགས་ཤོམ་སྦེ་གསན་གསནམ་འོང་ཟེར་མནོ་ཡི་ལགས། བཙག་འཐུ་ལྷན་ཚོགས་ཀྱིས་ག་ཅི་དམིགས་ཡུལ་བསྐྱེད་དེ་སྦེ་ཏེ་ད་ནཱ་ལས་ཕར་དཔུང་འཛོམས་འབད་ནི་དང་ཏེ་ཆོས་ཕྱོགས་ཀྱི་ལས་རིམ་འབད་མི་ནང་ལས་ཏེ་འཛེམ་ཞུ་འཛེམ་གནང་ཟེར་དགོཔ་འདི་ག་ཅི་སྦེ་ཞུ་ཞུཝ་ཨིན་ན་ཏེ་ང་གིས་ད་ཅི་ཏེ་ང་ར་གིས་ལེགས་ཤོམ་སྦེ་གསལ་ཞུ་མ་ཤེས་རུང་ནཱ་བུ་གིས་མཁྱེན་མཁྱེནམ་འོང་ཟེར། ན་ཧིང་དང་གཞེས་ཧིང་ང་བཅས་འབྲུགཔ་འདི་ཚུ་ག་ར་ཏེ་མངའ་བདག་རིན་པོ་ཆེ་ལས་དབུ་གཙོས་ཏེ་སྦེ་ཏེ་སྐྱིད་ཏོང་ཏོ་སྦེ་བཞུགས་ནི་མ་ཐོབ་ལགས། ནད་ཡམས་འདི་གིས་སྦེ། ལགས་ལགས། ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ནད་ཡམས་འདི་གིས་སྐྱིད་ཏོང་ཏོ་སྦེ་ཡོད་མི་འདི་མངའ་བདག་རིན་པོ་ཆེ་དང་ཏེ་རོགས་ཡར་ལས་མར་ཕྱག་ཞུ་མི་འདི་ཚུ་གི་སྐུ་དང་དྲིན་ཨིན་ཞུ་ནི་སྦེ། ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་འདི་སྐྱིད་ཏོང་ཏོ་སྦེ་ཡོད། དེ་འབདཝ་ད་ང་བཅས་ཀྱི་བརྡ་བརྒྱུད་ཚུ་ནང་ལས་ཕར་བལྟ་རྒྱང་མཐོང་ཚུ་ནང་ལས་ཕར་བལྟཝ་ད་ལུ་རྒྱལ་ཁབ་གཞན་ཁར་ལས་ཕར་ཏེ་དུམ་གྲ་རེ་གནས་སྟངས་ཀྱི་ཨ་ཙི་རེ་འདྲཝ་མ་འདྲཝ་སྦེ་གོཝ་མས་ཟེར། ནཱ་ལས་ཕར་བཙག་འཐུ་གི་ལས་རིམ་འདི་བཅའ་མར་གཏོགས་པའི་སྐབས་སུ་ལུ་ཏེ་ད་ནཱ་ང་བཅས་མཇུག་པ་ར་ཏེ་གདམ་ངོའི་འཛོམས་འདུ་ཟེར་རྐྱབ་ནི་ཡོད་ལགས། འཛོམས་འདུ་རྐྱབ་ནི་ཡོད། དེ་ལས་སྤྱི་སྙོམས་འཛོམས་འདུ་ཟེར་འཛོམས་འདུ་ལེ་ཤ་རྐྱབ་ནི་ཡོད། མི་འདི་ཚུ་ཨ་ཙི་རེ་སྤུངས་ང་བཅས་ར་བཙག་འཐུ་གི་སྦེ་དགོངས་འགྲེལ་ཐོག་ལུ་སྦེ་ཏེ་འདེམས་ངོ་ཚུ་དང་གཅིག་ཁར་འཛོམས་དགོཔ་ཡོད་ཟེར། ཨ་ནི་སྐབས་སུ་ལུ་ཏེ་ག་དེ་དྲག་དྲག་ཏེ་ཁ་རས་འདི་བཞེས་ཏེ་སྦེ་བྱོན་གནང་ཟེར། ཏེ་ང་བཅས་གསོ་བའི་ལྷན་ཁག་ལུ་ཏེ་ད་ཝའེ་ང་བཅས་ཨ་ནི་སྦེ་འབད་ནི་འབད་དོ། དེ་ཚུ་ནང་ལུ་ཏེ་ང་བཅས་ཀྱི་སྲུང་སྐྱོབ་ཀྱི་ཐབས་ལམ་ད་ང་བཅས་ར་ཉེན་སྲུང་གི་ཐབས་ལམ་ང་བཅས་ར་སྟོན་པ་ཅིག་དྲག་ག་ཟེར་དོ་རུང་གསོ་བའི་ལྷན་ཁག་ལས་ཨ་ནི་སྦེ་གསུངས་དེས་ཟེར། ཏེ་སྤྱིར་བཏང་ཁ་རས་འདི་བཞེས་ད་པ་ཅིན་ ཏེ་ཨིན་ཅི་མིན་ཅི་ང་བཅས་ཀྱི་ཀོ་བིཌ་གི་ནད་གཞི་འདུག་ཟེར་མས། སྤྱིར་བཏང་ང་བཅས་ར་ཚ་ཁྲིམས་འདི་ཚུ་ཡང་མ་ཕོག་པས། ཧིང་སངས་ས་སྦེ་སྡོད་ཚུགས་པས་ཟེར། ཏེ་ཨ་ནི་ཅིག་འདི་ཏེ་ག་ར་གིས་ཐུགས་ཁར་བསྣམས་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ད་རིས་དང་པ་ར་ད་ནཱ་བྱོན་ཞིནམ་ད་ལུ་ཏེ་ད་རིས་ཚུན་ཚོད་ད་ཡུདཔ་ཅིག་ཨིན། ད་དང་པ་ཏེ་བརྗོད་དོ། ཏེ་དེ་སྦེ་ཁྱབ་བསྒྲགས་གཏང་དགོ་པའི་གི་གནད་དོན་ག་ཅི་ལས་བརྟེན་ཏེ་གིས་སྦེ་ཨིན་ན། དེ་གི་ལམ་ལུགས་འདི་ཚུ་ག་དེ་སྦེ་ཡོདཔ་ཨིན་ན། ཏེ་གནོད་པ་འདི་ཚུ་ག་དེ་སྦེ་ཡོདཔ་ཨིན་ན། དེ་གསལ་ཏོག་ཏོ་སྦེ་གསལ་གནང་ཡི། གཉིས་པ་ཟེརཝ་ད་ལུ་ནཱ་ལས་ཕར་ཏེ་འདི་ཚུ་མཛད་དཔ་འདྲཝ་ཅིག་འབད་བ་ཅིན་གནང་བ་ཞུ་དགོ། གནང་བ་མེདཔ་འདྲཝ་ཅིག་འབད་བ་ཅིན་ཉེས་བྱ་དང་ཉེས་ཁྲིམས་འདི་ཚུ་ཡོད་ཟེར་གསལ་ཏོག་ཏོ་སྦེ་གསུངས་གནང་ཡི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གཟིགས་ཞུ་མི་ཡོངས་ཀྱི་ཁ་ཐུག་ལས་ཏེ་འབད་དགོཔ་བཅའ་དགོཔ་ཨ་ནི་སྦེ་ཨིན་པས། གནད་དོན་ཨ་ནི་སྦེ་ཨིན་པས་ཟེར་ཞིནམ་ད་ལུ་ངེ་གི་ལས་རིམ་འདི་ར་ཁ་གསལ་ཨིན་ཟེར་ཨིན། ཁ་གསལ་ཨིན་ཟེར་འགྱོ་འགྱོཝ་འོང་ཟེར་མནོ་བའི་གི་ཏེ་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་དྲང་ཁྲིམས་ལྷན་སྡེ་ཁོངས་ལས་དྲང་ཁྲིམས་བཅད་མི་རྩ་ཕན་ཚུ་གི་དོན་ལུ་དམིགས་ཏེ་དངུལ་རྩིས་ལྷན་ཁག་དང་གཅིག་ཁར་གྲོས་བསྟུན་འབད་དེ་རྩོད་གཞི་དང་འབྲེལ་བའི་དངུལ་བཙུགས་བཞག་གི་དོན་ལུ་དངུལ་རྩིས་ལྷན་ཁག་ལས་དྲང་ཁྲིམས་ལྷན་སྡེ་དོན་ལུ་Judiciary Escrow Account CD རྩིས་དེབ་ཨང་208989203ཅན་མ་ལག་ལེན་འཐབ་དགོཔ་སྦེ་རྩིས་འཇོག་འབད་ཡོདཔ་མ་ཚད་དེང་སང་རྒྱལ་ཁབ་དུས་ཚོད་དང་འཁྲིལ་ཡོངས་འབྲེལ་གྱི་རིང་ལུགས་ཐོག་འཛིན་སྐྱོང་འཐབ་དགོཔ་གལ་ཆེཝ་ལས་བརྟེན་གསང་རྟགས་QR code རིམ་ལུགས་རེ་འབྲེལ་ཡོད་རྩོད་དྲུང་ཚུ་ལུ་སྤྲོད་ནི་དང་རིམ་ལུགས་ཐོག་ལས་དངུལ་བཙུགས་སྐབས་པར་ལོག་སི་ཀིརིན་ཤོཊ་རྩོད་དྲུང་ལུ་སྤྲོད་དགོ་ཟེར་ཨིན་མས། ཐད་ཀར་དུ་དངུལ་རྐྱང་སྦེ་བཙུགས་མི་ཚུ་གིས་འབྱོར་རྟགས་དེ་འབྲེལ་ཡོད་རྩོད་དྲུང་ལུ་སྤྲོད་དགོཔ་སྦེ་ཆ་འཇོག་བཟོ་ཡོདཔ་བཞིན་དུ་སྤྱི་ཟླ་གཉིས་པའི་སྤྱི་ཚེས་1ལས་འགོ་བཟུང་འབྲེལ་ཡོད་མི་ངོམ་ཚུ་གིས་གསལ་བསྒྲགས་དང་འཁྲིལ་ལག་ལེན་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་77269ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་EGTA ལས་སྐྱེས་ལོ་39ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དི་བྱ་ཀ་ལ་སན་ཉ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་17616822དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་13ལས་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་7783866ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་King Scholarship ཟེར་མི་སློབ་གཉེར་གྲོགས་རམ་གྱི་སྐོར་ལས་གསལ་བསྒྲགས་འབདཝ་བཞིན་དུ་སློབ་གཉེར་གྲོགས་རམ་འདི་འབྲུག་མི་རྒྱལ་ཁབ་ནང་འཁོད་དང་ཕྱི་ཁ་ལས་སློབ་རིམ་12པ་མཐར་འཁྱོལ་མི་ཚུ་ལུ་གནང་ནི་ཟེར་ཨིན་མས། སློབ་གཉེར་གྲོགས་རམ་འདི་གི་ཐོག་ལས་ན་གཞོན་ཚུ་གིས་མ་འོངས་འགོ་ཁྲིད་པའི་དོན་ལུ་གྲ་སྒྲིག་ཚུད་དེ་ཞི་གཡོག་ལྷན་ཚོགས་ནང་ལུ་ལྕོགས་གྲུབ་ཅན་སྦེ་ཕྱག་ཞུ་ཚུགས་ཐབས་ལུ་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལུ་རྩེ་དྲུང་དང་ངང་ལམ་དྲུང་ཁག་ཁྲིམས་ཀྱི་འདུན་ས་ལུ་སྡེ་གཡོག་དེ་ལས་མངོན་མཐོ་ཁྲིམས་འདུན་ལུ་མི་སྟོབས་འགོ་དཔོན་གོངམ་གསང་ཕུ་ཁ་ཁྲིམས་ཀྱི་འདུན་ས་ལུ་ཁྱིམ་སྲུང་གི་ས་སྟོང་ཚུ་ཡོད་ཟེར་མས། དེ་འབདཝ་ལས་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་ཡིག་ཆ་ཚུ་དང་སྦྲགས་གོང་གི་ཁྲིམས་འདུན་ཚུ་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་2321817དང་326822ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ eygyaltsen@judiciary.gov.bt ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་ག་འོང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་ སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023 སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199_5841531དང་སྨན་གཡོགམ་དང་གཅིག་ཁར་9192794087དེ་ལས་སྨན་བྱིན་མི་དང་གཅིག་ཁར་9192790187གི་ཐོག་ལས་འབྲེལ་བ་འཐབ་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་རྒྱལ་ཁབ་ནང་གི་དགེ་འདུན་གྱི་དཔེ་ཁང་གཉིས་ཀྱི་དབུ་འཛིན་ཚུ་གསར་བསྐོ་གནང་ཡི། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཡོངས་གྲགས་ལུ་ཨ་ནེམོ་དམ་ཆོས་ཟེར་སླབ་མི་དམ་ཆོས་ཆོས་སྒྲོན་གྱིས་བསྟན་པ་མདོ་དོན་མའི་གི་ལས་འགུལ་གྱི་ནང་ལས་རྒྱུ་དངོས་ཚུ་ཚུལ་མིན་སྤྱོད་དེ་ཡོད་པའི་གི་ཉེས་འཛུགས་བཀལ་མི་དེ་ཉེས་འགྲོལ་གྱི་འཁྲུན་ཆོད་གནང་ནུག། རྒྱལ་ཁབ་ནང་གི་ཨ་ནེམོ་འདི་ཚུ་ལུ་ཤེས་ཡོན་བྱིན་ནི་དང་ལྕོགས་གྲུབ་ཡར་རྒྱས་གཏང་ཐབས་ལུ་སྦེ་འབྲུག་ཨ་ནེམོ་གཞི་ཚོགས་ཀྱིས་ཉིནམ་10གྱི་རིང་ལུ་ལྕོགས་གྲུབ་གོང་འཕེལ་གྱི་སྦྱོང་བརྡར་ཅིག་འགོ་འདྲེན་འཐབ་ནུག། ད་གནས་ཚུལ་ཁ་གསལ་དེ་སྦེ་ཞུ་ནི། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་རྒྱལ་ཁབ་ནང་གི་དགེ་འདུན་གྱི་དཔེ་ཁང་གཉིས་ཀྱི་དབུ་འཛིན་ཚུ་གསར་བསྐོ་གནང་ཡི། ཏེ་དབུ་འཛིན་གསརཔ་དེ་ཚུ་ལུ་བཀྲ་ཤིས་ལེགས་དར་འདི་ཡང་སྤུ་ན་ཁ་ལུ་སྦེ་གནང་ནུག། ཀྲོང་གསར་རྫོང་ཁག་སྟང་སྲིབ་ཀྱི་རྒེད་འོག་ལས་སྐྱེས་ལོ་42ལང་མི་བསོད་ནམས་རིན་ཆེན་འདི་ཐིམ་ཕུག་ལུ་མི་འཁྲུགས་ལྷ་ཁང་སློབ་གྲྭའི་དབུ་འཛིན་གསརཔ་ཨིན་མས། དབུ་འཛིན་སྦེ་མ་བསྐོས་པའི་ཧེ་མ་ཁོ་གིས་གཞུང་གྲྭ་ཚང་གི་སྐུ་དྲུང་འཚོ་བྱེད་སྦེ་ཕྱག་ཞུ་ནུག། ཁོ་གིས་སྐྱེས་ལོ་13ལས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ལྟེ་བ་ནང་འཛུལ་ཏེ་ཤེས་ཡོན་ཚུ་སྦྱངས་པའི་ཤུལ་སྤུ་ན་ཁ་ལེགས་བཤད་འབྱུང་གནས་བཤད་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ཁོ་གིས་ལོ་གསུམ་ཕྱོགས་གསུམ་འདི་སྤུ་ན་ཁ་ལུ་སྤང་དཀར་སྒྲུབ་སྡེ་ནང་བཅད་ཡོདཔ་ཨིན་མས། སྤུ་ན་ཁ་རྫོང་ཁག་བར་རྒེད་འོག་ལས་སྐྱེས་ལོ་35ལང་མི་བླམ་ཀུན་དགའ་ནོར་བུ་འདི་སྤ་རོ་ལམ་འགོ་རྒེད་འོག་ནང་སྟེང་ཆེན་དགོན་པ་ཨ་ནེམོ་སློབ་གྲྭའི་དབུ་འཛིན་གསརཔ་སྦེ་བསྐོ་བཞག་གནང་ནུག། དབུ་འཛིན་སྦེ་མ་བསྐོས་པའི་ཧེ་མ་ཁོ་གིས་ལོ་གསུམ་གྱི་རིང་སྤུ་ན་ཁ་འཆི་མེད་ལྷ་ཁང་གི་བླམ་སྦེ་ཕྱག་ཞུ་ཡོདཔ་ཨིན་མས། ད་རུང་ཁོ་གིས་སེམས་རྟོགས་ཁ་བཤད་གྲྭའི་དབུ་འཛིན་སྦེ་ཡང་ཕྱག་ཞུ་ནུག། དབུ་འཛིན་ཀུན་དགའ་གིས་སྐྱེས་ལོ་7ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་ཐིམ་ཕུག་མདོ་སྡེ་བྲག་བཤད་གྲྭ་དང་རྟ་མགོ་ནང་པའི་མཐོ་རིམ་སློབ་གྲྭ་ཚུ་ལས་མཐར་འཁྱོལ་ཡོདཔ་ཨིན་མས། སངས་རྒྱས་འོང་བ་ཅུང་ཟད་བདག་གིས་ཅི་བསགས་པ། ཐམས་ཅད་བདག་གིས་བྱང་ཆུབ་ཕྱིར་བསྔོ། ཁོ་གིས་ལོ་གསུམ་ཕྱོགས་གསུམ་འདི་ལྕགས་རི་སྒྲུབ་སྡེ་ནང་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་ངང་ལམ་དྲུང་ཁག་གི་ཏེ་མི་སེར་འདི་ཚུ་གིས་ལོ་གསུམ་གྱི་རྒྱབ་ལས་ད་རེས་དྲུང་ཁག་གི་ལོ་ལྟར་ཚེས་བཅུ་འདི་མཇལ་བ་ལུ་འཛོམས་དོ་ཡོདཔ་ཨིན་པས། ཏེ་དེ་གི་ཧེ་མ་ལོ་གསུམ་གྱི་རིང་ལུ་ནད་ཡམས་ཀྱིས་སྦེ་ཏེ་ཚེས་བཅུ་འདི་མི་མང་ལུ་མཇལ་ཁ་གནང་མ་ཚུགསཔ་ཨིན་པས། ཏེ་ཚེས་བཅུ་འདི་ཡང་ཏེ་དུས་ཅི་གི་ཚེས་བཅུ་འདི་ཡང་ཏེ་ཚུར་མ་ཐོནམ་འདྲཝ་ཅིག་འབད་བ་ཅིན་མི་འདི་ཚུ་གིས་མཇལ་ནི་གི་གོ་སྐབས་མི་ཐོབ་ནི་ཨིན་པས། ལོ་གསུམ་གྱི་རྒྱབ་ལས་མི་སེར་ཚུ་པད་དཀར་ཆོས་གླིང་ཡན་ལག་རབ་སྡེ་གི་རྟེན་འབྲེལ་ཐང་ནང་ཚེས་བཅུ་མཇལ་བར་འཛོམས་ཚུགས་ཏེ་ཡོདཔ་ཨིན་མས། ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་སྤྱི་ཟླ་གཉིས་པའི་ནང་ལས་མི་སྡེ་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ཆོགཔ་དང་མ་ཆོག་པའི་གི་སྐོར་ལས་གསལ་བསྒྲགས་ཅིག་འབད་བའི་ཤུལ་དྲུང་ཁག་གི་ཚེས་བཅུ་འདི་ཡང་ཚུར་འཐེན་ཡོདཔ་ཨིན་མས། ཨ་རྟག་འབད་བ་ཅིན་ཚེས་བཅུ་འདི་རང་ཟླ་དང་པའི་ཚེས་8ལས་གནང་དོ་ཡོདཔ་ད་དེ་ཡང་སྤྱི་ཟླ་གཉིས་པའི་ནང་ལུ་ཕོགཔ་ཨིན་མས། ནད་ཡམས་འདི་གིས་སྦེ་ལུས་སོ་མ་གཏོགས་ཅིག་དེ་ལས་ཕར་ཡང་དེ་སྦེ་ར་ང་བཅས་ཀྱིས་མཇལ་ཁ་འདི་ཕུལ་མ་ཚུགས་པ་ཅིན་སྔར་སྲོལ་ལམ་ལུགས་འདི་ལུ་ཐོ་བཀོད་པའི་ཁར་ལུ་ད་རེས་ནངས་པ་གི་ན་གཞོན་འདི་ཚུ་གིས་ཚེས་བཅུ་ཟེར་མི་འདི་ག་བཟུམ་ཅིག་ཨིན་ན་ཁོང་གིས་མ་པ་ལས་ར་ཏེ་སྣང་བ་ཡང་མ་གོ་བར་སྡོད་ནི་གི་ཉེན་ཁ་ག་དེམ་ཅིག་སྦེ་ར་ང་བཅས་ཀྱིས་མཇལ་ཁ་ཕུལ་ཏེ་ར་འབད་རུང་ཁོང་གིས་འདི་གི་སྣང་བ་ག་ནི་ཡང་མེད་པར་ཡོད་ཚུལ་ལས་སྐབས་ཤིག་འབད་བ་ཅིན་ཏེ་གདོང་ཁར་ཆ་རྒྱུན་འདི་གིས་སྦེ་ཏེ་ཕྱི་ཁ་གི་ལྟ་བཤལ་པ་བཟུམ་སྦེ་ཏེ་འོང་ནི་གི་ཉེན་ཁ་འདུག་ཟེར་ཞུ་ནི། མི་ཚུ་ཡང་དུས་ཅི་ཚེས་བཅུ་མཇལ་ཏེ་བྱིན་རླབས་ཞུ་ནིའི་གོ་སྐབས་ཐོབ་མི་ལུ་སེམས་དགའ་ནུག། མི་སེར་གྱིས་ད་ཚེས་བཅུ་འདི་ལམ་ཐག་རིང་ས་མཇལ་བར་འགྱོ་ནི་གི་འདི་ཏེ་དུས་ཚོད་མི་ཐོབ་ནི་མས་ཟེར་ཨིན་པས། དུས་ཅི་ང་བཅས་ནང་འཇུག་གི་ལས་འབད་འབད་ཞིནམ་ལས་ད་གཞུང་གཡོགཔ་དང་སྒེར་སྡེ་རྒེད་འོག་གསུམ་གྱི་མི་སེར་ག་ར་གིས་སྐུ་འཆམ་འདི་ཚུ་མཇལ་ཁ་གནང་འབད་འབདཝ་ད་ལུ་ད་ཁོང་ར་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ། དུས་ཅི་ཚེས་བཅུ་འདི་མཇལ་ནི་སྦེ་ར་སྡོད་ཡི། ཏེ་དུས་ཅི་ཡང་ཚེས་བཅུ་མཇལ་མ་ཚུགས་པ་ཅིན་སེམས་མི་དགའ་ནི་མས། ང་རའི་མི་ཚེ་ནང་ཞི་བདེ་འབྱུང་བཅུག་ཟེར་སྨོན་ལམ་བཏབ་དོ། ཏེ་ནཱ་མ་ཚུགས་པ་ཅིན་ད་གཞན་ཁར་འགྱོ་དགོ་ཟེར་ང་བཅས་ད་སྒེར་སྡེ་ནང་ལཱ་འབད་མི་ཅིག་འབད་འབདཝ་ད་ལུ་ད་ངལ་གསོ་ཞུ་དགོ་པས། ད་ཐག་རིང་ས་ནི་དམ་ཅིག་ལུ་ལྷོད་མི་ཚུགས་པས། ད་ནཱ་ནང་འགྱོ་སྦེ་ནང་ཚུད་མི་འདི་ལུ་ད་ཧེང་སྐལ་ར་སྤྲོ་བ་དང་ད་དཔའ་ཉམས་སྦོམ་སྦེ་ར་སྐྱེས་ཚུགས་ཅི་ཟེར་ཞུ་ནི། སྤྱི་ལོ་2018ལས་འགོ་བཙུགས་ཏེ་ཡོད་མི་ཉིན་གྲངས་གསུམ་གྱི་ངང་ལམ་དྲུང་ཁག་གི་ལོ་ལྟར་ཚེས་བཅུ་འདི་ནངས་པ་གྲོལ་གནངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ཡོངས་གྲགས་ལུ་ཨ་ནེམ་དམ་ཆོས་ཟེར་སླབ་མི་དམ་ཆོས་ཆོས་སྒྲོན་གྱིས་བསྟན་པ་མདོ་སྡེ་མི་གི་ལས་འགུལ་གྱི་ནང་ལས་ཏེ་རྒྱུ་དངུལ་འདི་ཚུ་ཚུལ་མིན་སྤྱོད་དེ་ཡོད་པའི་གི་ཉེས་འཛུགས་བཀལ་མི་འདི་ཉེས་འགྲོལ་གྱི་འཁྲུན་ཆོད་གནང་ནུག། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཨ་ནེམ་དམ་ཆོས་ལུ་རྒྱུ་དངུལ་འདི་ཚུ་ཚུལ་མིན་སྤྱོད་དེ་ཡོད་པའི་གི་ཉེས་འཛུགས་བཀལ་ཡོདཔ་ཨིན་པས། འཁྲུན་ཆོད་དང་འཁྲིལཝ་ད་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཉེས་འཛུགས་ཚུ་བཀལ་ཏེ་ཡོད་རུང་མོ་གིས་རྒྱུ་དངོས་ཚུལ་མིན་སྤྱོད་མི་གི་ཐད་ཁར་ར་ཁུངས་དང་བཅས་པའི་སྒྲུབ་བྱེད་གསལ་རི་རི་མེདཔ་ཨིན་མས། དེ་བཞིན་བསྟན་པ་མདོ་སྡེ་མི་ལས་འགུལ་འདི་བླམ་ཚེ་རིང་དབང་འདུས་ཀྱི་སྒེར་གྱི་ལས་འགུལ་ཅིག་ཨིནམ་སྦེ་བཀོད་དེ་ཡོདཔ་མ་ཚད་གཞུང་གིས་ལས་འགུལ་འདི་གི་གཞི་རྟེན་མཐུན་རྐྱེན་འཁོར་ལམ་དང་གློག་མེ་ཆུ་དང་ཕྱི་ལས་མ་དངུལ་གྱི་རྒྱབ་སྐྱོར་འབད་མི་ཚུ་འབྲུག་ལུ་འོངམ་ད་དང་ཕྱི་ལས་ཅ་ཆས་ནང་འདྲེན་འབད་མི་ཚུ་གིས་ཁྲལ་དགོངས་ཡངས་གནང་ཡོདཔ་མ་གཏོགས་གཞུང་ལས་མ་དངུལ་གྱི་རྒྱབ་སྐྱོར་གནང་ཡོད་པའི་སྒྲུབ་བྱེད་མིན་འདུག་ཟེར་ཨིན་མས། ད་རུང་ཁྲིམས་ཀྱི་འདུན་ས་ལས་ལས་འགུལ་འདི་གི་མ་དངུལ་རྒྱབ་སྐྱོར་འདི་བླམ་དང་ཕྱི་ལས་སྡེ་ཚན་གྱི་མི་ཚུ་གིས་འབད་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་བླམ་གིས་ཁྲིམས་ཀྱི་འདུན་སར་ངག་བརྗོད་ཕུལ་མི་ནང་ལུ་ཡང་ཉེས་འཛུགས་བཀལ་མི་དམ་ཆོས་ཆོས་སྒྲོན་གྱིས་ཁོ་གི་བཀོད་རྒྱ་དང་མ་འཁྲིལ་བའི་ཁྲིམས་འགལ་འབདཝ་མེདཔ་སྦེ་བཙུགས་ནུག། དེ་མ་ཚད་ཕྱི་ལས་མ་དངུལ་གྱི་རྒྱབ་སྐྱོར་འབད་མི་ཚུ་གིས་ཡང་ཉེས་འཛུགས་དེ་སྦེ་བཀལ་མི་དེ་ལུ་ཉོགས་བཤད་བཀལ་ཏེ་མེདཔ་སྦེ་ཨིནམ་ལས་ཁྲིམས་ཀྱི་འདུན་ས་ལས་ཉེས་འཛུགས་ཅན་དེ་གིས་འཛོལ་བ་འབད་ཡོདཔ་སྦེ་མ་མཐོང་ཟེར་ཨིན་མས། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཉེས་འཛུགས་ཅན་ལུ་ལས་འགུལ་གྱི་མ་དངུལ་ས་ཡ་60ལྷགཔ་ཅིག་ལོག་སྟེ་བཙུགས་དགོ་པའི་ཞུ་བ་ཕུལ་མི་དེ་ཡང་ཁྲིམས་ཀྱི་འདུན་ས་ལས་ཆ་མེད་བཏང་ནུག། ཏེ་ངན་ལས་བཀག་སྡོམ་ལྷན་ཚོགས་ཀྱིས་ཉེས་འཛུགས་ཅན་དམ་ཆོས་ཆོས་སྒྲོན་གྱིས་སྣུམ་འཁོར་པ་ར་ཌོ་བཙན་ལེན་འབད་མི་དེ་ཁྲིམས་ཀྱི་འདུན་ས་ལས་ངན་ལས་བཀག་སྡོམ་ལྷན་ཚོགས་ལུ་སྣུམ་འཁོར་དེ་ལོག་སྤྲོད་དགོ་པའི་ཁར་སྤྱི་ལོ་2018སྤྱི་ཟླ་བདུན་པ་ལས་དུས་ཅི་འཁྲུན་ཆོད་མ་བཏོནམ་ཚུན་ཚོད་སྣུམ་འཁོར་ཚུལ་མིན་བཙན་ལེན་འབད་མི་ལུ་གུ་ཐུག་དངུལ་ཀྲམ་ས་ཡ་ཕྱེད་དང་གཉིས་སྤྲོད་དགོ་པའི་འཁྲུན་ཆོད་གནང་ཡོདཔ་ཨིན་མས། ད་རུང་ཁྲིམས་ཀྱི་འདུན་ས་ལས་ཚུལ་མིན་གྱི་ཐོག་ལས་རྒྱུ་དངོས་སྤྱོད་ཡོད་པའི་ཉེས་འཛུགས་བཀལ་མི་དེ་ཡང་ཉེས་འཛུགས་ཅན་དེ་ཞི་གཡོགཔ་དང་ཡང་ན་ཧེ་མའི་ཞི་གཡོགཔ་མེན་པའི་ཁར་ལས་འགུལ་དེ་ཡང་ཞི་བའི་མི་སྡེ་ལས་སོངམ་མེནམ་ལས་ཆ་མེད་བཏང་ནུག། དེ་དང་གཅིག་ཁར་ཉེས་འཛུགས་ཅན་དེ་ལས་འགུལ་དེ་ནང་ཕྱག་ཞུ་མི་ཅིག་མ་གཏོགས་ལས་འགུལ་གྱི་མ་དངུལ་འཛིན་སྐྱོང་འཐབ་མི་གཙོ་ཅན་དེ་བླམ་ཚེ་རིང་དབང་འདུས་ཨིནམ་སྦེ་བཀོད་ནུག། ད་རུང་ཁྲིམས་འདུན་གྱིས་ངན་ལས་བཀག་སྡོམ་ལྷན་ཚོགས་ལུ་ཉེས་འཛུགས་ཅན་གྱིས་རྒྱུ་དངོས་དང་དངུལ་ཁང་གི་རྩིས་ཁྲ་བཙན་ལེན་འབད་ཡོད་མི་ཚུ་ཆ་མེད་བཏང་དགོཔ་ཨིན་མས། དེ་བཟུམ་སྦེ་རྒྱུ་དངོས་སྣུམ་འཁོར་དང་ཁྱིམ་དེ་ལས་ས་ཆ་བཙན་ལེན་འབད་མི་ཚུ་འཁྲུན་ཆོད་བཏོན་པའི་ཉིནམ་ལས་ཉིནམ་11གི་ནང་འཁོད་ལོག་སྤྲོད་དགོཔ་སྦེ་བཀོད་ནུག། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་གཞི་དེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་སྟེ་ཡོདཔ་ཨིན་མས། དེ་དང་གཅིག་ཁར་དམ་ཆོས་ལུ་ཁྲལ་ལེན་ཚུ་འཐབ་སྦེ་ཡོད་པའི་རྩོད་གཞི་དེ་ཡང་ཆེ་མཐོ་ཁྲིམས་ཀྱི་འདུན་ས་ལུ་རྩོད་གཞི་ཆོད་པའི་བསྒང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་སྐྱེས་ལོ་22ལང་མི་གི་ཕོ་སྐྱེས་ཅིག་གིས་སྐྱེས་ལོ་10ལང་མི་གི་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་དེ་ཡོད་པའི་གི་དོགས་པ་ལུ་བརྟེན་ཏེ་སྦེ་དོ་དམ་འོག་ལུ་བཙུགས་ནུག། གནས་ཚུལ་འབྱུང་ཁུངས་ཅིག་དང་འཁྲིལ་བ་ཅིན་ཏེ་དོགས་པ་ཅན་ཕོ་སྐྱེས་དེ་ཡང་བུམོ་དེ་གི་ཨའི་གིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་བའི་ཤུལ་མ་ལུ་ཁྲིམས་སྲུང་འགག་པ་གིས་བཟུང་ནུག་ཟེར་ཨིན་པས། ད་རུང་དོགས་པ་ཅན་ཕོ་སྐྱེས་དེ་ཉམས་རྒུད་བུམོ་དེ་གི་ཁྱིམ་ཚང་ཨིན་པས། ཨིན་རུང་ཏེ་ཁྲིམས་སྲུང་འགག་པ་གིས་གནད་དོན་འདི་གི་སྐོར་ལས་ད་ལྟོ་ཞིབ་དཔྱད་ཚུ་འབད་བའི་བསྒང་ར་ཡོདཔ་སྦེ་བཤད་ཅི། འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་སྐྱེས་ལོ་12མན་ཆད་འབད་མི་ཚུ་ལུ་དབང་བཙོང་འདོད་སྤྱོད་འབདཝ་འདྲཝ་ཅིག་འབད་བ་ཅིན་དེ་ལུ་ཉེས་བྱ་དབྱེ་རིམ་དང་པ་ཉེས་བྱ་དབྱེ་རིམ་དང་པའི་གི་ཉེས་ཆད་ཕོག་ནི་ཨིནམ་ད་ཏེ་དེ་ཡང་ཏེ་བཙོན་ཁྲིམས་ལོ་15ལས་ཚེ་བཙོན་གྱི་བར་ན་ལུ་ཕོག་ནི་ཨིན་པས། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་བཙག་འཐུ་གི་ནང་ལུ་དོ་འགྲན་འབད་ནི་གི་དོན་ལུ་སྦེ་ཚོགས་པའི་གི་འདེམས་ངོ་བཞི་གསལ་བསྒྲགས་འབད་ཡི། ཏེ་ཁོང་འདེམས་ངོ་ཆ་ཁྱབ་ཡང་ད་རེས་ཐིམ་ཕུག་ལུ་ཚོགས་པའི་གི་ཡོངས་ཁྱབ་ཞལ་འཛོམས་ཐེངས་དང་པ་ཚོགས་པའི་སྐབས་ལུ་ངོ་སྤྲོད་འབད་ཡོདཔ་ཨིན་པས། རྩི་རང་དཀྱིལ་འཁོར་ཐང་མཎྜལ་སྒང་གི་འཐུས་མི་འདི་སྐྱེས་ལོ་50ལང་མི་དན་བྷ་དུར་ཧི་མང་ཨིནམ་ད་ཁོ་གིས་ཤེས་རིག་འཛིན་སྐྱོང་དང་འགོ་ཁྲིདཔ་ནང་ལུ་གཙུག་ལག་མཐོ་རིམ་ཤེས་ཡོན་འདི་ཐའི་ལེནཌ་མ་ཧི་དོལ་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ཁོ་གིས་ལོ་11གི་རིང་ལུ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལས་ཕར་སློབ་དཔོན་སྦེ་ཕྱག་ཞུ་བའི་ཤུལ་ཤུལ་ལས་དབུ་འཛིན་སྦེ་ཡང་ཕྱག་ཞུ་ཡོདཔ་ཨིན་མས། དེ་ལས་དར་དཀར་ན་རྫོང་ཁག་ལྷ་མོ་རྫིང་ཁ་བཀྲ་ཤིས་སྡིངས་ཀྱི་འདེམས་ངོ་འདི་སྐྱེས་ལོ་50ལང་མི་པྲ་ཀཱཤ་ཤར་མ་ཨིན་མས། ཁོ་གིས་རྒྱ་གར་མ་དྲཱས་གཙུག་ལག་སློབ་སྡེ་ནང་ལས་ནང་རིག་ནང་གཙུག་ལག་གཞི་རིམ་གྱི་ཤེས་ཚད་མཐར་འཁྱོལ་བའི་ཤུལ་གཞུང་དང་སྒེར་གྱི་ལས་སྡེ་ཚུ་ནང་ལོ་18ལྷགཔ་ཅིག་གི་རིང་ཕྱག་ཞུ་ཡོད་པའི་ལཱ་གི་ཉམས་མྱོང་ཚུ་ཡོདཔ་ཨིན་མས། དེ་ལས་བཀྲ་ཤིས་སྒང་ཁྲིམས་ཤིང་རྐང་པར་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་50ལང་མི་དམ་ཆོས་བསྟན་འཛིན་ཨིནམ་ད་ཁོ་གིས་ཡུ་ཨེསི་ལས་ཁྲིམས་དོན་ནང་ལུ་གཙུག་ལག་མཐོ་རིམ་གྱི་ཤེས་ཡོན་སྦྱངས་ནུག། ད་རུང་ཁོ་གིས་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་རྒྱལ་གཞུང་དངུལ་ལས་དབང་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་ཕྱག་ཞུ་ཡོདཔ་མ་ཚད་དངུལ་འབྲེལ་ལས་སྡེ་དང་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལུ་ཡང་ཕྱག་ཞུ་ཡོདཔ་ཨིན་མས། དེ་ལས་པདྨ་དགའ་ཚལ་ངང་ལམ་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་54ལང་མི་ལམ་གྲྭ་དབང་འདུས་ཨིན་མས། ཁོ་གིས་ཤེས་རིག་ནང་ལུ་གཙུག་ལག་མཐོ་རིམ་གྱི་ཤེས་ཡོན་འདི་ཀེ་ན་ཌ་སེནཊ་ཛེ་བི་ཡར་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ཁོ་གིས་བུམ་ཐང་རྫོང་ཁག་ནང་རྫོང་ཁག་ཤེས་རིག་འགོ་དཔོན་དང་ཇོ་མོ་གཙང་ཁ་དྲུང་ཁག་ནང་དྲུང་པ་དེ་བཟུམ་སྦེ་དེ་གི་ཧེ་མ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལུ་སློབ་གྲྭའི་དབུ་འཛིན་སྦེ་ཡང་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་གི་ཨ་ནེམ་འདི་ཚུ་ལུ་ཤེས་ཡོན་བྱིན་ནི་དང་ལྕོགས་གྲུབ་ཡར་རྒྱས་གཏང་ཐབས་ལུ་སྦེ་འབྲུག་ཨ་ནེམ་གཞི་ཚོགས་ཀྱིས་ཉིནམ་10གྱི་རིང་ལུ་ལྕོགས་གྲུབ་གོང་འཕེལ་གྱི་སྦྱོང་བརྡར་འགོ་འདྲེན་འཐབ་སྟེ་ཡོདཔ་ཨིན་པས། ཏེ་སྦྱོང་བརྡར་འདི་གིས་ཨ་ནེམ་འདི་ཚུ་ལུ་ད་ལས་ཕར་མི་སྡེའི་འགྱུར་བ་འདི་ཚུ་ནང་ལུ་གྲལ་ཁར་གཏོགས་ཚུགསཔ་སྦེ་བཟོ་ཚུགས་པའི་གི་རེ་བ་འདུག། སྦྱོང་བརྡར་འདི་གིས་ཨ་ནེམ་ཚུའི་འགོ་ཁྲིད་པའི་རིག་རྩལ་དང་འཛིན་སྐྱོང་གི་ལྕོགས་གྲུབ་ཚུ་ཡར་དྲག་གཏང་ཚུགས་ཏེ་ཡོདཔ་ཨིན་མས། We thought this kind of a institution was ཨ་ནེམ་ཚུ་གི་ལྕོགས་གྲུབ་ཡར་དྲག་གཏང་ནི་དང་ཁོང་ཆ་ཁྱབ་བློ་སྟོབས་ཡོདཔ་སྦེ་བཟོ་ནི་གི་དོན་ལུ་གཙུག་སྡེ་འདི་བཟུམ་འདི་དགོཔ་འདུག་ཟེར་མནོཝ་མས། Feel confident, give them the leadership. ཁོང་ལུ་ཧེ་མ་ལས་ར་འགོ་ཁྲིད་པའི་རིག་རྩལ་ཡོད་པའི་གུ་ང་བཅས་ཀྱིས་རིག་རྩལ་འདི་ཚུ་གཡོག་བཀོལ་ཐངས་སྟོན་བྱིན་མི། ང་བཅས་ཀྱིས་ཁོང་རའི་ལྕོགས་གྲུབ་དང་འཇོན་ཐབས་ཚུ་ངོས་འཛིན་འབད་དེ་གཡོག་བཀོལ་ནི་ནང་ཆ་རོགས་འབདཝ་ཨིན། Them to identify and recognize their own potential. འབྲུག་ཨ་ནེམ་གཞི་ཚོགས་དང་འཁྲིལ་བ་ཅིན་ཨ་ནེམ་ཚུ་ལུ་སྦྱོང་བརྡར་ཆེམ་ཅིག་ར་མི་ཐོབ་དོ་ཡོདཔ་ལས་ཁོང་གི་རིག་པ་དང་ཡོན་ཏན་ཚུ་གཡོག་བཀོལ་མ་ཚུགས་པར་ལུསཔ་མས་ཟེར་ཨིན་མས། In Bhutan, the nunneries had been always led by the monk teachers like Khenpos, and they never འབྲུག་ལུ་འབད་བ་ཅིན་ཨ་ནེམ་གྱི་སློབ་གྲྭ་དང་བཤད་གྲྭ་ཚུ་ག་ར་སློབ་དཔོན་འདི་མཁན་པོ་དང་དགེ་སློང་ཚུ་གིས་འགོ་ཁྲིད་འབད་དེ་ཡོད། དེ་འབདཝ་ལས་ཁོང་རའི་སློབ་གྲྭ་ཚུ་འཛིན་སྐྱོང་འཐབ་དགོ་ཟེར་མནོ་བསམ་མི་བཏང་པས། ཏེ་ང་བཅས་ཀྱིས་ཁོང་ལུ་རིག་རྩལ་དང་གཞི་རྟེན་འགོ་ཁྲིད་དང་འཛིན་སྐྱོང་གི་སྦྱོང་བརྡར་ཚུ་བྱིན་པ་ཅིན་ཨ་ནེམ་ཚུ་གིས་སློབ་དཔོན་དང་མཁན་པོ་ཚུ་ལུ་ཆ་རོགས་འབད་ཚུགས་ནི་ཨིན་མས། They can help at least the teacher or the Khenpos. Whatever the training we give, we always think of the ང་བཅས་ཀྱིས་སྦྱོང་བརྡར་ག་ཅི་ར་བྱིན་རུང་མི་སྡེ་སྐོར་ལས་མནོ་བསམ་བཏང་དོ། ཨ་ནེམ་དང་དགེ་སློང་ཚུ་མི་སྡེ་དང་གཅིག་ཁར་འབྲེལ་བ་ལེགས་ཤོམ་ཡོདཔ་ལས་མི་སྡེ་འགྱུར་བ་ནང་འབྲེལ་བ་ཡོད། དེ་འབདཝ་ལས་ང་བཅས་ཀྱིས་སྦྱོང་བརྡར་ཚུ་བྱིནམ་ད་ར་ཁོང་རའི་སློབ་གྲྭའི་དོན་ལུ་མེན་པར་མི་སྡེ་དང་འབྲེལ་བ་ཡོདཔ་སྦེ་ཨིན། Most of the people we can reach to the unreached, like in the community, in the base. སྦྱོང་བརྡར་འདི་མཇུག་བསྡུ་སྟེ་ཡོདཔ་ལས་ཨ་ནེམ་ཚུ་གིས་ཐོབ་པའི་རིག་རྩལ་འདི་ཚུ་ཨ་ནེམ་སློབ་གྲྭ་དང་མི་སྡེ་ཚུ་ནང་སྤེལ་ཚུགས་པའི་རེ་བ་བསྐྱེདཔ་ཨིན་མས། ཨ་ནེམ་གཞི་ཚོགས་ནང་ལྷོད་སྦེ་གནམ་མེད་ས་མེད་སྦྱོང་བརྡར་འདི་ཚུ་མངམ་ཐོབ་ཞིནམ་ལས་ཏེ་ང་བཅས་ང་རའི་ཁ་ཙ་ཁ་ཉིནམ་དགེ་ལེགས་ཕུག་ལས་སློབ་དཔོན་གྱི་སྦྱོང་བརྡར་ཅིག་འབད་སྦེ་གནམ་མེད་ས་མེད་ཕན་ཐོགས་ཅི་ལགས། འདི་ང་ར་གིས་སྦྱོང་བརྡར་འདི་འབད་ཞིནམ་ལས་ཏེ་ང་གི་ཨ་ལུ་ལུ་འབད་རུང་མི་སྡེ་ནང་འབད་རུང་ ཏེ་ཕམ་རྒས་ཤོས་ལུ་འབད་རུང་ག་ཏེ་ལས་འབད་རུང་གནམ་མེད་ས་མེད་ཀྱི་ང་གིས་ང་ར་གི་ཡོན་ཏན་འདི་ཕར་ལུ་གནམ་མེད་ས་མེད་ཀྱི་ཨ་ནི་སྦེ་སྤེལ་ནི་གི་རེ་བ་གནམ་མེད་ས་མེད་ཡོད། ཏེ་ང་ར་གིས་ནཱ་ལས་སྦྱོང་བརྡར་འདི་ཚུ་གནམ་མེད་ས་མེད་རྩ་འགེངས་ཏེ་ར་འབད་དོ་ཟེར་ཞུ་ནི། Before I used to think that the leaders are just someone who orders and make people work. But through those workshop and trainings, I learned that ཧེ་མ་འདི་འགོ་ཁྲིདཔ་ཟེརཝ་ད་སྐད་ཅོར་བྱིན་ཏེ་མི་གཞན་ཚུ་ལཱ་འབད་བཅུག་མི་འདི་ཨིན་ཟེར་མནོ་དོ་ཡི། ཨིན་རུང་སྦྱོང་བརྡར་ཚུ་འབད་བའི་ཤུལ་འགོ་ཁྲིདཔ་འདི་མི་སྡེ་གི་དོན་ལུ་མནོ་བསམ་བཏང་མི་ཅིག་ཨིན་ཟེར་ཧ་གོ་ཡི། ད་རུང་འགོ་ཁྲིདཔ་ཅིག་འབདཝ་ལས་མི་གཞན་ལུ་ཆ་རོགས་འབད་ནི་དང་སྦྱོང་བརྡར་འབད་མི་ཚུ་ལུ་ལམ་སྟོན་བྱིན་མི་ཅིག་ཨིན་ཟེར་ཧ་གོ་ཡི། People, I mean, the ones who are under them to know their importance and leaders should help them to explore their potential. འབྲུག་ཨ་ནེམ་གཞི་ཚོགས་ཀྱིས་རྒྱལ་ཁབ་ནང་འཁོད་ཀྱི་ཨ་ནེམ་སློབ་གྲྭ་དང་བཤད་གྲྭ་ཚུ་དང་གཅིག་ཁར་ལཱ་འབད་དེ་མི་སྡེ་འགོ་ཁྲིདཔ་དང་སློབ་དཔོན་འབད་ནིའི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། འབྲུག་ཨ་ནེམ་གཞི་ཚོགས་འདི་སྤྱི་ལོ་2009ལུ་མི་དབང་རྒྱལ་ཡུམ་ཚེ་རིང་དབྱངས་ལྡན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་གཞི་བཙུགས་འབད་ནུག། ཏེ་ད་ལྟོ་ཚུན་ཚོད་གཞི་ཚོགས་འདི་གིས་རྒྱལ་ཁབ་ནང་འཁོད་ལུ་ཨ་ནེམ་སྟོང་ཕྲག་ལྷགཔ་ཅིག་ལུ་སྦྱོང་བརྡར་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་ལྡན་གྱིས་སྙན་ཞུ་ཕུལཝ་ཨིན། ད་ནཱ་ལས་མར་ཨ་ནེམ་འདི་ཚུ་ལུ་འགོ་ཁྲིད་པའི་གི་རིག་རྩལ་དང་སྦྱོང་བརྡར་བྱིན་དགོ་པའི་གི་སྐོར་ལས་ཏེ་ཁ་གསལ་སྦེ་འབྲུག་ཨ་ནེམ་གཞི་ཚོགས་ཀྱི་ལས་རིམ་འགོ་དཔོན་རྣམ་རྒྱལ་ལྷ་མོ་དང་གཅིག་ཁར་ལུ་ཏེ་དངོས་མཐོང་སྦེ་དྲི་ལན་འབད་དེ་སྦེ་ཕུལ་གེ་ལགས། ནཱ་འགོ་དཔོན་ཨ་ནི་གིས་ནཱ་ལུ་བྱོན་ཞིནམ་ལས་ཏེ་ད་ད་རིས་ཀྱི་ལས་རིམ་གྱི་སྐོར་ལས་གསུང་མ་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་དང་པ་ར་ད་རིས་ཀྱི་ང་བཅས་ར་ཨ་ནི་འགོ་ཁྲིད་པའི་སྦྱོང་བརྡར་ཅིག་ང་བཅས་ར་ཨ་ནེ་འདི་ཚུ་ལུ་ཕན་ཐོགས་དགོཔ་དང་ཏེ་ཁག་ཆེ་བའི་སྐོར་ལས་མ་པ་གནས་ཚུལ་ནང་ཟུར་ཙམ་ཅིག་ཐོན་ཏེ་ད་དེའི་སྐོར་ལས་ཨ་ཙི་ཁ་གསལ་སྦེ་གསུང་གནང་ཟེར་བ་ཅིན། ལགས་སོ། ད་ང་བཅས་ཨ་ནེམ་འདི་ཚུ་འདི་ད་དུས་དང་འགྱུར་བ་བསྟུན་ཏེ་ད་ཨ་ནེམ་འདི་ཚུ་སློབ་སྦྱོང་འདི་ཚུ་ཐོན་ཚར། ད་ཁོ་ར་ཚུ་ཡང་ད་མ་འོངས་པ་གི་ཨ་ནེམ་རྒན་པ་གི་བདག་འཛིན་འབད་ནི་ཅིག་འགྱུར་ནི་གི་གོ་སྐབས་སྦོམ་འདུག་པ། ཨ་ནི་སྦེ་གོ་སྐབས་སྦོམ་ཡོདཔ་ད་ད་ཨ་ནེམ་ཁོ་ར་ཚུ་ལུ་ད་ལྟོ་ལས་ར་ད་འགོ་འདྲེན་པ་འབད་རུང་ད་འགོ་ཁྲིདཔ་གི་སྦྱོང་བརྡར་རེ་བྱིན་པ་ཅིན་ད་མ་འོངས་པ་ལུ་ཨ་ནེམ་གྱི་སྡེ་འདི་ག་དེ་སྦེ་ཡར་རྒྱས་གཏང་ནི་གི་འཆར་གཞི་སྒྲིག་ཐངས་དང་དེ་ལས་ད་འཆར་གཞི་བརྩམ་ཐངས་འབད་རུང་སྒྲིག་ཐངས་འབད་རུང་དེ་ལས་ད་ལཱ་འདི་ཚུ་འབད་ཐངས་འབད་རུང་ད་མི་སྡེ་དང་གཅིག་ཁར་འབྲེལ་བ་འཐབ་ཐངས་ད་འགོ་ཁྲིདཔ་སླབ་མི་འདི་ངོ་མ་ར་ད་སྡེ་འདི་ཚུ་ག་དེ་སྦེ་ཡར་རྒྱས་གཏང་ནི་ཅིག་མས་པ། ད་ཡར་རྒྱས་ལེགས་ཤོམ་གཏང་ནི་ཅིག། ཨ་ནི་སྦེ་ད་ད་ལྟོ་ལས་ང་བཅས་ཀྱིས་སྦྱོང་བརྡར་རེ་བྱིན་ད་ཨ་ནེམ་འདི་ཚུ་ལུ་ལྕོགས་གྲུབ་གོང་འཕེལ་གྱི་གོ་སྐབས་རེ་བྱིན་པ་ཅིན་མ་འོངས་པ་ལུ་འདི་ནམ་ཅིག་ཨ་ནེམ་རྒན་པ་འདི་རིན་པོ་ཆེ་འབད་རུང་ད་ལམ་རྒས་འབད་རུང་ད་ཨ་ནེམ་སྤྱི་ལུ་ད་འབད་རུང་ཨ་ནེམ་ཁོ་ར་ཚུ་སྡེ་ཚན་ལུ་རྩིས་སྤྲོད་རྩིས་ལེན་འབད་བའི་སྐབས་སུ་ད་ཨ་ནེམ་ཁོ་ར་ཚུ་ད་ང་འགོ་ཁྲིདཔ་འབད་མི་ཚུགས་ཟེར་མེད་པར་ད་འགོ་ཁྲིདཔ་འབད་ཚུགསཔ་སྦེ་ནི་ད་ལྟོ་ལས་སྦྱོང་བརྡར་བྱིན་པ་ཅིན་ད་མ་འོངས་པ་ལུ་ཁོ་ར་ཚུ་ལུ་དང་ད་ང་བཅས་ཀྱི་སྡེ་ཨ་ནེམ་ཁོ་ར་ཚུ་ལུ་ཕན་ཐོགས་ནི་གི་གོ་སྐབས་སྦོམ་འདུག་ཟེར་ཞུ་ནི་ལགས། ལགས། ད་སྤྱིར་བཏང་ང་བཅས་ར་གི་མཐོང་སྣང་ལས་འབད་བ་ཅིན་ད་ལྟ་བྱ་ལས་འབདཝ་འདྲཝ་ཅིག་འབད་བ་ཅིན་ད་ཆོས་སྒོ་ལུ་བཞུགས་མི་འདི་ཚུ་ག་ར་ཆོས་ཕྱོགས་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་སྟེ་གིས་སྦེ་སྨོ་ཤིག་ལགས། ཨ་ནི་གི་སྡེ་ནང་བཞུགས་པ་ཅིན་ད་དེ་ནང་ལུ་ད་ང་བཅས་ར་གི་ཆོས་ཕྱོགས་ཀྱི་ལས་རིམ་འདི་ཚུ་ལུ་འགོ་འདྲེན་འཐབ་དེ་ལས་ཁ་ཏོན་དགེ་སྦྱོར་ཚུ་ལུ་བརྩོན་ཏེ་སྦེ་ཏེ་སྡོད་པའི་གི་སྣང་བ་ཅིག་ལས་མ་གཏོགས་ཅིག་གཞན་འགོ་ཁྲིད་པའི་སྦྱོང་བརྡར་ནང་ལུ་ཏེ་ང་བཅས་ར་ཏེ་འཇིག་རྟེན་པའི་གི་བྱ་བ་ནང་ལུ་བཅའ་མར་གཏོགས་མི་ཚུ་མ་གཏོགས་ཅིག་ཆོས་སྒོ་ལུ་བཞུགས་མི་ཚུ་གིས་ཏེ་དེ་སྦེ་ཧེ་མ་ལས་ཐོབ་པའི་གི་ལོ་རྒྱུས་རེ་མ་གོ། ད་རེས་དེ་གཉིས་བར་ན་ཁྱད་པར་ཅིག་ཟེར་ཞུ། ལགས་སོ་ལགས། ད་འགོ་ཁྲིདཔ་སླབ་ད་འདི་ངོ་མ་མངམ་གིས་རང་ད་ང་བཅས་ཀྱི་ད་པོ་ལི་ཊིག་ཤན་ཟེར་སླབ་མས་པ། ད་པོ་ལི་ཊིགསི་རྐྱངམ་ཅིག་མནོ་མི་མེན་ལགས། ད་ང་བཅས་ཨ་ནེམ་རྒན་པ་ཁོ་ར་ཚུ་འབད་རུང་ད་ཨ་ནེམ་ཁོ་ར་གི་བདག་འཛིན་འབད་མི་ག་ར་ཁོ་ར་འགོ་ཁྲིདཔ་ཨིན་མས་ལགས། ད་འགོ་ཁྲིདཔ་ལེགས་ཤོམ་ཅིག་ཡོད་པ་ཅིན་ཨ་ནེམ་རྒན་པ་ལུ་ཡར་རྒྱས་འགྱོ་ཐངས་འབད་རུང་ཨ་ནེམ་རྒན་པ་གི་སློབ་སྦྱོང་འབད་རུང་ཡར་རྒྱས་འགྱོཝ་མས་ལགས། ཨ་ནི་འབད་ནི་འདི་གིས་ད་འགོ་ཁྲིདཔ་འདི་ངོ་མ་ར་ད་ང་བཅས་ཀྱི་ད་ཆོས་ཕྱོགས་ཀྱི་ཨ་ནེམ་འདི་ཚུ་ལུ་སྦྱོང་བརྡར་མི་དགོ་ཟེར་མེན་ལགས། དགོཔ་ཨིན་ལགས། ད་ང་བཅས་ཆོས་ཕྱོགས་ཀྱི་ཐོག་ཁ་ལས་མི་སྡེ་ལུ་ག་དེམ་ཅིག་ཕན་ཐོགས་ཨིན་ན་ཏེ་ཨ་ནི་ང་བཅས་ག་ར་གིས་མཁྱེན་གསལ་ཨིན། ད་ལྟོ་ལས་ར་ཁོ་ར་ཚུ་ལུ་ཨ་ནི་བཟུམ་གྱི་སྦྱོང་བརྡར་བྱིན་པ་ཅིན་མི་སྡེ་ལུ་ད་ཕན་ཐོགས་ནི་གི་གོ་སྐབས་ཡང་སྦོམ་འདུག། མི་སྡེ་གཅིག་ཁར་ཡང་ཨ་ནེམ་རྒན་པ་འདི་ཚུ་འདི་གནམ་མེད་ས་མེད་འབྲེལ་བ་སྦོམ་ཨིན་ལགས། ཁོ་ར་ཚུ་འདི་ད་ཆུ་དང་ད་ང་བཅས་ཀྱིས་འབད་བ་ཅིན་ཨོམ་བཟུམ་སྦེ་ཨ་རྟག་ར་འབྲེལ་བ་འབད་འབདཝ་ཨིན་མས། དེ་ལས་མི་སྡེ་འདི་ཚུ་གིས་འབད་རུང་ད་ཨ་ཙི་ནཝ་ཚཝ་འབད་རུང་ཨ་ཙི་སྟབས་མ་བདེ་རུང་ཨ་ནི་རྒན་པ་ནང་འགྱོ་སྦེ་ང་བཅས་ལུ་ཆ་རོགས་འབད་གནང་ཟེར་ཞུ་ཅི། ཏེ་ཨ་ནེམ་འདི་ཚུ་གིས་ང་ཏེ་ང་བཅས་ག་ཅི་མི་ཤེས་ཟེར་མེད་པར་ད་ང་བཅས་ཀྱིས་ཡང་བཏུབ་སྟེ་ག་དེ་སྦེ་ཆ་རོགས་འབད་དགོ་ཟེར་ད་བློ་སླབ་ཐངས་ཀྱི་ཅིག་འབད་རུང་ད་འགོ་ཁྲིདཔ་འབད་ས་ལས་ག་གིས་རེ་བ་འབད་རུང་ད་བློ་སླབ་ཐངས་ཅིག་པ་ཨ་ནི་འགོ་ཁྲིདཔ་འདི་ལེགས་ཤོམ་མས། ང་བཅས་ལུ་ལེགས་ཤོམ་འབད་འོང་ཟེར་བློ་སླབ་ཐངས་འབད་རུང་ལེགས་ཤོམ་མས་ཟེར་ད་བཅའ་སྒྲིག་འབད་ཐངས་འབད་རུང་ད་ག་ཅི་འབད་རུང་ད་འཆར་གཞི་འབད་ཐངས་འབད་རུང་ཨ་ནི་སྦེ་ད་ཆོས་ཕྱོགས་ཀྱི་ཐོག་ལུ་འབད་རུང་ང་བཅས་ཀྱིས་འགོ་འདྲེན་འབད་དོ་ལགས། ང་བཅས་ཀྱི་ད་ལྟོ་འབྲུག་ཨ་ནེམ་གཞི་ཚོགས་ཀྱི་སྦྱོང་བརྡར་ལྟེ་བ་ནང་ལུ་ང་བཅས་ཨམ་སྲུ་སྡེ་ཚན་གཉིས་ཡོད་ལགས། ང་བཅས་ཀྱི་སྔོན་འགྲོ་གི་ཁོ་ར་ཚུ་ལུ་ཧེ་མ་ཨམ་སྲུ་འདི་ཚུ་ནཱ་ལས་རི་ཊ་ཡར་འབད་འབད་ད་ཁོ་ཚུ་ག་དེ་སྦེ་འབད་ནི་ན་མ་ཤེས་མི་འདི་ཚུ་ང་བཅས་ཀྱིས་ཁོ་ར་ཚུ་བསྡུ་ད་ང་བཅས་ཀྱིས་ད་སྔོན་འགྲོ་གི་སྡེ་ཚན་གཉིས་བཟོ་སྟེ་ང་ད་གཞུང་གྲྭ་ཚང་གི་སློབ་དཔོན་འདི་ཚུ་གིས་ཁོ་ཚུ་ལུ་སྔོན་འགྲོ་གི་ལས་རིམ་འདི་ཚུ་ཕུལ་སྦེ་ཏེ་ཨ་ནི་སྦེ་ང་བཅས་ཀྱིས་འགོ་ཁྲིད་འབད་དོ་ལགས། ཨ་ནི་འདི་ཚུ་ཡང་ང་བཅས་ངོ་མ་འབད་བ་ཅིན་འགོ་ཁྲིདཔ་ར་ཨིན་ཟེར་ཞུ་ནི་ཨིན་ལགས། ད་ཁོ་ཚུ་ལུ་ཕན་ཐོགས་དོ་ཟེར་ཞུ་ནི་ཨིན་ལགས། ད་རེས་འགོ་ཁྲིད་པའི་སྦྱོང་བརྡར་འདི་སྤྱིར་བཏང་ཏེ་ད་ཨ་ནེ་ག་ར་ལུ་མེན་པར་ཞིནམ་ལས་ཨ་ནེ་གི་སྡེ་ཚུ་ནང་ལས་གདམ་ཁ་རྐྱབ་ཞིནམ་ལས་ཡོད་མི་ཚུ་ལུ་རྐྱངམ་ཅིག་གནང་མི་ཨིན་ན་ལགས། ཨིན་ལགས། ད་དེ་ག་ར་ལུ་འདི་ང་བཅས་འགྱོ་སྦེ་ ཕུལ་མི་ཅིག་ཡང་ཡོད་ལགས། ང་བཅས་སྡེ་ག་ར་ལུ་འགྱོཝ་ད་ཏེ་སྦྱོང་བརྡར་སོ་སོ་འདི་ཚུ་ཕུལ་དོ་ལགས། ཨ་ནེམ་ག་ར་ལུ་དགོ་མི། ད་འགོ་ཁྲིདཔ་གི་སྦྱོང་བརྡར་འབད་རུང་ད་སློབ་སྟོན་པ་གི་སྦྱོང་བརྡར་འབད་རུང་ད་སློབ་དཔོན་གྱི་སྦྱོང་བརྡར་འདི་ཚུ་འདི་ང་ར་ད་ཨ་ནེམ་ཁོ་ར་ཚུ་འདི་ལ་ལུ་ལུ་འདི་ད་ལྟོ་ཨ་ནེམ་རྒན་པ་ཆུང་ཀུ་སྦེ་ཨ་ནེམ་ཡང་མངམ་མིན་འདུག་པ། ད་ལ་ལུ་ཨ་ནེམ་རྒན་པ་སྦོམ་འདི་ཚུ་ལུ་ཁོ་ར་སློབ་ཨ་ནེམ་འདི་ཚུ་བཤད་གྲྭ་མངམ་ཚར་མི་འདི་ཚུ་ལུ་ང་བཅས་ཀྱིས་ཁོ་ར་ཚུ་ལྔ་ལྔ་དྲུག་དྲུག་བསྡུ་སྟེ་ཨ་ནི་སྦེ་ང་བཅས་ཀྱིས་སྦྱོང་བརྡར་འདི་ཕུལ་དོ་ཟེར་ཞུ་ནི་ལགས། ཨ་ནི་འདི་ཚུ་འདི་མ་འོངས་པ་གི་སློབ་དཔོན་སྦེ་སློབ་དཔོན་གྱི་གོ་སྐབས་དང་མ་འོངས་པ་གི་དབུ་འཛིན་དང་མ་འོངས་པ་གི་འགོ་ཁྲིདཔ་འབད་ནི་གི་གོ་སྐབས་ཡོད་མི་འདི་ཚུ་ལུ་ཏེ་ང་བཅས་ཀྱིས་སྦྱོང་བརྡར་ཕུལ་དོ་ཟེར་ཞུ་དོ་ལགས། ལགས། མ་པ་ད་ད་རེས་ཀྱི་འགོ་ཁྲིད་པའི་སྦྱོང་བརྡར་འདི་ལས་བརྟེན་ཏེ་གིས་སྦེ་ཁོང་བཅའ་མར་གཏོགས་མི་དང་ནཱ་བུ་ད་སློབ་སྦྱོང་གནང་མི་ཚུ་ལུ་ཁྱད་པར་ཅིག་ག་དེ་སྦེ་བཟོ་ཚུགས་ཅི་གོ་ལགས། ཨ་ནི་སྦེ་གཟིགསཔ་འདྲཝ་ཅིག་འབད་བ་ཅིན། ཏེ་ཁྱད་པར་འདི་གནམ་མེད་ས་མེད་ཡར་སོ་ཡི་ཟེར་ཞུ་ནི་ལགས། ད་ང་ད་འབྲུག་ཨ་ནེམ་གཞི་ཚོགས་ལུ་ལཱ་འབད་འབད་ལོ་བདུན་དེ་ཅིག་འགྱོཝ་ད་དང་ཏེ་ད་ལྟོ་གི་སྦུག་ན་ལུ་ཨ་ནེམ་འདི་ཚུ་སྦྱོང་བརྡར་ཐོབ་སྦེ་གནམ་མེད་ས་མེད་ཁྱད་པར་ཡར་སོ་ཡི་ལགས། ཨ་ནེམ་མངམ་ཅིག་ར་ད་རེས་ནངས་པ་ཁོ་ར་ཚུ་གི་ལམ་དང་འདི་ཚུ་གི་ད་བདག་འཛིན་འབད་ཐངས་འདི་ཨ་ནེམ་ལུ་ར་ཕུལ་མས་ལགས། ཨ་ནེམ་རྒན་པ་ལ་ལུ་ཅིག་འདི་ད་ལྟོ་འགོ་ཁྲིདཔ་ཨ་ནེམ་ཁོ་ར་ཡོད་ལགས། ད་ཁོ་ར་ཚུ་གིས་གསུང་ནི་འདུག། ད་ང་བཅས་ཀྱིས་སྦྱོང་བརྡར་ཨ་ནི་འདི་ལུ་བརྟེན་ཏེ་ད་སྦྱོང་བརྡར་བྱིན་མི་ལུ་བརྟེན་ཏེ་གནམ་མེད་ས་མེད་ཕན་ཐོགས་པས་ཟེར། མི་གཅིག་ཁར་བློ་སླབ་ཐངས་འབད་རུང་ཤེས་དགོ་པས་ཟེར། ད་ཨ་ནེམ་རྒན་པ་ནང་ལུ་ཨ་ནེམ་གཟིགས་མི་འདི་ཚུ་འདི་ག་ར་ཕམ་ཉམ་ཆུང་གནམ་མེད་ས་མེད་ད་ཌོ་མེསི་ཊིཀ་ཝའི་ལེནསི་ཟེར་སླབ་རུང་བཏུབ་པས། ཨ་ནི་ཚུ་ལས་འོང་མི་ཨ་ནེམ་དེ་ལས་གནམ་མེད་ས་མེད་ཕ་མ་ཁ་བྲལ་ཡ་བྲལ་གྱི་ཨ་ལུ་འདི་ཚུ་འོངམ་ད་ག་དེ་སྦེ་བློ་སླབ་ཐངས་འབད་ནི་ག་དེ་སྦེ་ད་ཁོ་ར་ཚུ་ག་དེ་སྦེ་ཅིག་ང་བཅས་ཀྱི་སེམས་ལུ་བདེ་སྡུག་ད་སེཕ་ཨིན་ཝའི་རོན་མེནཊ་ག་དེ་སྦེ་བཟོ་ནི་ཨ་ནི་འདི་ཚུ་ག་ར་འཆར་གཞི་བཟོ་ཐངས་ལུ་ཕན་མས་ཟེར་གསུངས་མས། ལགས། བཀའ་དྲིན་ཆེ་ལགས། ཨ་ནི་གི་འགོ་དཔོན་གྱིས་ནཱ་ལུ་བྱོན་ཞིནམ་ལས་ཏེ་ད་རེས་ཀྱི་ང་བཅས་ཀྱི་སྦྱོང་བརྡར་བྱིན་དགོ་པའི་གི་སྐོར་ལས་ད་དེ་གི་རྒྱབ་ཁུངས་ཅིག་བཤད་གནང་མི་ལུ་བཀའ་དྲིན་ཆེ། བཀའ་དྲིན་ཆེ། ད་ནཱ་ལས་མར་ལུ་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ལོག་ཚར་ཞུ་བ་ཅིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་རྒྱལ་ཁབ་ནང་གི་དགེ་འདུན་སྤེལ་ཁང་གཉིས་ཀྱི་ཏེ་དབུ་འཛིན་གསརཔ་ཚུ་གསར་བསྐོ་གནང་ཡི། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཡོངས་གྲགས་ལུ་ཨ་ནེམ་དམ་ཆོས་ཟེར་སླབ་མི་དམ་ཆོས་ཆོས་སྒྲོན་གྱིས་བསྟན་པར་དོ་དམ་མི་གི་ལས་འགུལ་གྱི་ནང་ལས་ཏེ་རྒྱུ་དངུལ་འདི་ཚུ་ཚུལ་མིན་སྤྱོད་དེ་ཡོད་པའི་གི་ཉེས་འཛུགས་བཀལ་མི་འདི་ཉེས་འགྲོལ་གྱི་འདྲི་གཅོད་གནང་ནུག། རྒྱལ་ཁབ་ནང་གི་ཨ་ནེམ་འདི་ཚུ་ལུ་ཤེས་ཡོན་བྱིན་ནི་དང་ལྕོགས་གྲུབ་ཡར་རྒྱས་གཏང་ཐབས་ལུ་ཏེ་འབྲུག་ཨ་ནེམ་གཞི་ཚོགས་ཀྱིས་ཉིནམ་10གྱི་རིང་ལུ་ལྕོགས་གྲུབ་གོང་འཕེལ་གྱི་སྦྱོང་བརྡར་ཅིག་འགོ་འདྲེན་འཐབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་མང་ཤོས་ཅིག་ར་ཉིམ་ཤར་ནི་བཟུམ་ཅིག་ཡོད་དེ་འབད་རུང་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་གི་ནང་ལུ་ཏེ་རླུང་མ་ཡང་ཤུགས་སྦེ་ར་འཕུ་ནི་བཟུམ་ཅིག་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ཏེ་ནངས་པ་རང་ཟླ་12པའི་ཚེས་10གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་ཏེ་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་ཚེས་11གཟའ་ཕུརཔ་ལུ་ཡང་ཏེ་གཟའ་སྐར་འཕྲོད་སྦྱོར་འདི་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་དང་ཏེ་ཉི་མ་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་ཏེ་གནམ་བཟང་ངན་དེ་ལས་དེ་བཟུམ་སྦེ་ཉིནམ་གཉིས་ཀྱི་ཏེ་གཟའ་སྐར་འཕྲོད་སྦྱོར་ཚུ་ག་དེ་སྦེ་ཡོདཔ་ཨིན་ན་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་སོ་ནམ་རི་ཕིལ་གྱི་ལས་རིམ་ནང་ལུ་སོ་ནམ་ཚོང་འབྲེལ་དང་འབྲེལ་བའི་གི་ཏེ་ལས་རིམ་ཚུ་བཟོ་སྟེ་ཡོད་མི་སྐོར་ལས་གཟིགས་ཞུ་ནི། བཀའ་དྲིན་ཆེ། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་དྲང་ཁྲིམས་ལྷན་སྡེ་ཁོངས་ལས་དྲང་ཁྲིམས་སྤྱོད་མི་རྩ་ཕན་ཚུ་གི་དོན་ལུ་དམིགས་ཏེ་དངུལ་རྩིས་ལྷན་ཁག་དང་གཅིག་ཁར་གྲོས་བསྟུན་འབད་དེ་རྩོད་གཞི་དང་འབྲེལ་བའི་དངུལ་བཙུགས་བཞག་གི་དོན་ལུ་དངུལ་རྩིས་ལྷན་ཁག་ལས་དྲང་ཁྲིམས་ལྷན་སྡེ་དོན་ལུ་Judiciary Escrow Account CD རྩིས་དེབ་ཨང་208989203ཅན་མ་ལག་ལེན་འཐབ་དགོཔ་སྦེ་རྩིས་འཇོག་འབད་ཡོདཔ་མ་ཚད་དེང་སང་རྒྱལ་ཁབ་དུས་ཚོད་དང་འཁྲིལ་ཡོངས་འབྲེལ་གྱི་རིང་ལུགས་ཐོག་འཛིན་སྐྱོང་འཐབ་དགོཔ་གལ་ཆེཝ་ལས་བརྟེན་གསང་རྟགས་QR code རིམ་ལུགས་རེ་འབྲེལ་ཡོད་རྩོད་དྲུང་ཚུ་ལུ་སྤྲོད་ནི་དང་རིམ་ལུགས་ཐོག་ལས་དངུལ་བཙུགས་སྐབས་པར་ལོག་སི་ཀིརིན་ཤོཊ་རྩོད་དྲུང་ལུ་སྤྲོད་དགོ་ཟེར་ཨིན་མས། ཐད་ཀར་དུ་དངུལ་རྐྱང་སྦེ་བཙུགས་མི་ཚུ་གིས་འབྱོར་རྟགས་དེ་འབྲེལ་ཡོད་རྩོད་དྲུང་ལུ་སྤྲོད་དགོཔ་སྦེ་ཆ་འཇོག་བཟོ་ཡོདཔ་བཞིན་དུ་སྤྱི་ཟླ་2པའི་སྤྱི་ཚེས་1ལས་འགོ་བཟུང་འབྲེལ་ཡོད་མི་ངོམ་ཚུ་གིས་གསལ་བསྒྲགས་དང་འཁྲིལ་ལག་ལེན་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་7726290ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་EGTA ལས་སྐྱེས་ལོ་39ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དི་བྱ་ཀ་ལ་སན་ཉ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་17618222དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་13ལས་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་7783866ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཀིང་སི་ཀོ་ལར་ཤིབ་ཟེར་མི་སློབ་གཉེར་གྲོགས་རམ་གྱི་སྐོར་ལས་གསལ་བསྒྲགས་འབདཝ་བཞིན་དུ་སློབ་གཉེར་གྲོགས་རམ་འདི་འབྲུག་མི་རྒྱལ་ཁབ་ནང་འཁོད་དང་ཕྱི་ཁ་ལས་སློབ་རིམ་12པ་མཐར་འཁྱོལ་མི་ཚུ་ལུ་གནང་ནི་ཟེར་ཨིན་མས། སློབ་གཉེར་གྲོགས་རམ་འདི་གི་ཐོག་ལས་ན་གཞོན་ཚུ་གིས་མ་འོངས་འགོ་ཁྲིད་པའི་དོན་ལུ་གྲ་སྒྲིག་ཚུད་དེ་ཞི་གཡོག་ལྷན་ཚོགས་ནང་ལུ་ལྕོགས་གྲུབ་ཅན་སྦེ་ཕྱག་ཞུ་ཚུགས་ཐབས་ལུ་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལུ་རྩེ་དྲུང་དང་ངང་ལམ་དྲུང་ཁག་ཁྲིམས་ཀྱི་འདུན་ས་ལུ་སྡེ་གཡོག་དེ་ལས་མངོན་མཐོ་ཁྲིམས་འདུན་ལུ་མི་སྟོབས་འགོ་དཔོན་གོངམ་གསང་ཕད་ཁ་ཁྲིམས་ཀྱི་འདུན་ས་ལུ་ཁྱིམ་སྲུང་གི་ས་སྟོང་ཚུ་ཡོད་ཟེར་མས། དེ་འབདཝ་ལས་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་གོང་གི་ཁྲིམས་འདུན་ཚུ་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་2321817དང་326822ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ eygyaltsen@judiciary.gov.bt ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་ག་འོང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་གཉིས་པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794087དེ་ལས་སྨན་བྱིན་མི་དང་གཅིག་ཁར་9192790187གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། དཱ་ལ་རྒེད་འོག་སི་ལང་གི་གཡུས་ཚན་ནང་སིབ་ལྗང་གསོ་སྐྱོང་འབད་ནི་གི་ལཱ་འདི་སྔོན་དང་ཕུ་ཕམ་ཚུ་གི་སྐབས་ལས་ར་འབད་བའི་ལཱ་ཅིག་ཨིན་པས། ཏེ་སིབ་ལྗང་གསོ་ནི་འདི་ཏེ་ང་འདི་སེ་ཀེནཌ་ཇེ་ནེ་རེ་ཤཱན་ཨིན་ལགས། ཨ་པ་གི་སྐབས་ལས་ར་གསོ་རོགས་ཇོ་ཇོ་ཕ་ཇོ་གི་སྐབས་ལས་ར་གསོ་བཞག་བཞགཔ་མས། ཏེ་ང་ར་འདི་ཨ་པ་གི་སྐབས་ལས་ར་གསོ་སྟེ་འོང་ཡི་ཟེར་ཞུ་ནི་ཨིན་ལགས། ང་གིས་2012ནང་ལུ་དེ་སྦེ་གཞུང་གིས་སྦེ་རྒྱབ་སྐྱོར་ཅིག་གནང་ཊེ་ནིང་ཅིག་བྱིན། ཏེ་ཨ་ནི་སི་ཊ་ཌི་ཊུར་ཅིག་འབད་སྦེ་དེ་ལས་ལོ་གོང་མའི་གཞི་ཞོར་ཁ་ལུ་དེ་ལས་ང་བཅས་ཀྱི་ནང་ལུ་ཏེ་2017ནང་ལུ་ང་བཅས་ཀྱིས་སྡེ་ཚན་ཅིག་བཟོ། སིབ་ཇེམ་གསོ་ནི་གི་སྡེ་ཚན་བཟོ་སྦེ་ང་བཅས་མི་22མེམ་བརསི་འདི་ནང་ལཱ་འབད་དོ་ཟེར་ཞུ་ནི་ཨིན་ལགས། སྤྱི་ལོ་2017ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནང་ཐོ་བཀོད་གྲུབ་ཚར་བའི་ཤུལ་གཡུས་ཚན་འདི་ནང་གི་མི་སེར་ཚུ་སིབ་ལྗང་གི་ཚོང་འབྲེལ་འཐབ་ནི་ལུ་སྟབས་བདེ་ཏོག་ཏོ་འགྱོཝ་མ་ཚད་འཚོ་བའི་གནས་སྟངས་ལུ་ཡང་ཕན་སྦོམ་སྦེ་ཐོགས་ཏེ་འདུག། ཕན་འདི་ག་དེ་སྦེ་ཐོགས་ཡི་ཟེར་བ་ཅིན་ང་བཅས་ཨ་ལུ་འདི་ཚུ་སི་ཀུལ་ནང་བཙུགསཔ་ད་ལུ་ལགས། ཏེ་ཨེ་མོ་འབད་བ་ཅིན་ང་བཅས་ཀྱི་ཚལ་ལུ་ལྡུམ་རེ་ཡོད་ལགས། འདི་གི་ཕྱི་མ་ཚལ་ལུ་ཡང་ཤི། དེ་ལས་ཨ་ལ་ཅི་ཚུ་ཨ་ལ་ཅི་ཡང་ཤི་འགྱོ་ཡི་ལགས། འདི་གི་ད་ལྟོ་འབད་བ་ཅིན་ད་ཨ་ལ་ཅི་ཡང་ཤི་ཚལ་ལུ་ཡང་ཤི་སྦེ་འབད་བའི་སྒང་ལས་ལོག་ཤུལ་ལས་ང་བཅས་ཀྱིས་སིབ་ཇམ་གྱིས་སྦེ་ཏེ་འོང་འབབ་ཨ་ཙི་རེ་བཟོ། ཏེ་འོང་འབབ་ཀྱིས་སྦེ་རང་ལུ་བཟའཝ་འཐུང་། ཏེ་ཡར་མར་རྒེད་འོག་འགྱོ་དགོ་པས། ཁྲེ་ཁྲེ་ཡར་མར་འགྱོ་དགོ་པས། ཏེ་འདི་འགྱུར་བ་དང་བརྟེན་ཏེ་རང་ཁྱིམ་ནང་རྒྱུ་ཅ་ལ་གསོག་དགོཔ་འདུག་ལགས། ཨ་ནི་འབདཝ་ད་ཨ་ནི་སིབ་ཇམ་གྱིས་གསོ་སྟེ་གིས་སྦེ་འདི་གི་ཏི་རུ་གིས་སྦེ་འོང་འབབ་ཀྱིས་སྦེ་ང་བཅས་ཀྱིས་མི་ཚེ་སྐྱོང་སྟེ་ཡོད་ཟེར་ཞུ་ནི་ཨིན་ལགས། གྲངས་རྩིས་འདི་སྟོན་པའི་སྐབས་དང་པ་ར་ཁ་ལས་ཆགས་ཏེ་ཡོད་པའི་སིབ་ཇམ་ཚུ་ཁོང་རའི་ཚང་ནང་ཐིམ་བཅུག་ནི་གི་དོན་ལུ་དུ་པ་དང་དེ་ལས་ཅམ་བར་ཟེར་འབར་ཆས་ཚུ་གོ་རིམ་སྦེ་བཏོན། དེ་གུ་བི་བར་ཟེར་སོ་འཁྲུ་ལག་ལེན་འཐབ་སྟེ་སིབ་ཇམ་ཚུ་ཕུད་བཏང་། དེ་ལས་གྲངས་རྩིས་སྟོན་སའི་འཕྲུལ་ནང་བཙུགས་ཏེ་གྲངས་རྩིས་ཚུ་བཏོན་ཞིནམ་ལས་ཚོང་འབྲེལ་འཐབ་ཨིན་པས། ཨ་ནི་ཚོང་འདི་ང་བཅས་ཀྱིས་ད་ཨོར་ཌར་འོངམ་ད་འོངམ་ད་ཏེ་བོ་ཊོལ་ག་དེམ་ཅིག་དགོ་ན་ཏེ་བོ་ཊོལ་སྦོམ་འདི་དགོ་ན་ཆུང་ཀུ་འདི་དགོ་ན་ཁོང་ར་གི་སྤྲོ་བ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་པེ་ཀིང་ལེ་བ་ལིང་འདི་ཚུ་ཨ་ནི་འབད་སྦེ་ཏེ་ཁྲེ་ཁྲེ་ཕུན་ཚོགས་གླིང་ལས་བོ་ཊོལ་ཨ་ནེམ་ཅིག་དགོ་པས་ཟེར་ཨོར་ཌར་འོངམ་མས། ཨ་ནེམ་ཅིག་འོངམ་ད་ར་ང་བཅས་ཀྱིས་བསྐྱལ་བཏང་། དེ་ལས་ཆུ་ཁ་ང་བཅས་ཀྱི་ལའིབ་སི་ཊོག་ཌི་ཨེལ་ཨོ་དང་ཁོང་འདི་ཚུ་གིས་ཁྲེ་ཁྲེ་བོ་ཊོལ་ཨ་ནེམ་ཅིག་ཟེར་ཞུ་ནི་ཡོད་ལགས། ས་འདི་ཚུ་གིས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་བོ་ཊོལ་པེ་ཀིང་འབད་སྦེ་ཡར་བསྐྱལ་དོ་ཟེར་ཞུ་ནི་ལགས། དེ་ལས་ཐིམ་ཕུག་གི་ཐད་ཁར་ཡོདཔ་ད་འབད་བ་ཅིན་ཐིམ་ཕུག་འདི་ང་བཅས་ཀྱིས་ག་ར་ཨ་ནི་བཱལཀ་ནང་སྦེ་པེ་ཀིང་མེན་པར་ཞིནམ་ལས་བཱལཀ་ནང་ལུསི་པེ་ཀིང་སྦེ་ང་བཅས་ཀྱིས་ཡར་ཨོ་གོབ་ནང་ར་སྤྲོད་དོ་ཟེར་ཞུ་ནི་ལགས། དར་ལག་སི་ལང་གིས་གཡུས་ཚན་འདི་ནང་སྔོན་དང་ཕུ་ལས་ར་སིབ་ཇམ་དང་ཏེབ་ཇམ་ཟེར་ཇམ་ཧམ་པ་གཉིས་གསོ་སྐྱོང་འབད་དེ་འདུག། ཇམ་ཨིན་ཡོད་ས་ལས་ང་བཅས་ཀྱི་ནང་འདི་ཨ་ནི་ཏེབ་ཇམ་ཟེར་མི་འདི་ཨ་ནི་ལགས། ཏེ་ཧེ་མ་འདི་ང་བཅས་ཚལ་མ་ནང་ལས་མར་ལེ་ཤ་ཐོབ། ཏེ་ད་འབདཝ་ད་འདི་ག་མི་གིས་ཏེ་ཕར་བཙོང་ནེམ་འབད་འབད་འབདཝ་ད་ལུ་གནམ་མེད་ས་མེད་མི་ཐོབ་པས། ཏེ་ང་བཅས་ཀྱིས་ནཱ་ཕྱི་ནང་འབག་འོང་སྦེ་ད་འདི་བདག་འཛིན་འབད་འབད་བཞག་པའི་ཨིན་ལགས། སིབ་ཇམ་གསོ་སྐྱོང་གི་ལཱ་འདི་ང་གིས་ནམ་ལས་འགོ་བཙུགས་བཙུགསཔ་སྨོ་ཟེར་བ་ཅིན་གནམ་ལོ་2017ལས་འགོ་བཙུགས་ཏེ་ཏེ་ད་ཡོདཔ་ཅིག་ལོ་ངོ་ལྔ་དེ་ཅིག་འགྱོ་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ལུ་ཏེ་ཁེབ་ས་མེདཔ་འདི་རྩ་དང་སྤུ་ལས་ར་མེད་ཟེར་ཞུ་ནི་ལགས། ཏེ་ཁེབ་ས་སྦེ་ར་ཏེ་ཚོང་འབྲེལ་འཐབ་སྟེ་ཡོད་ཟེར་ཞུ་གེ་ལགས། ཏེ་ཁྲེ་ཁྲེ་སྐབས་ཅིག་ཆར་ཆུ་ལས་བརྟེན་ཏེ་གིས་སྦེ་ཏེ་ང་བཅས་ལུ་དཀའ་ངལ་ཨ་ཙི་རེ་བྱུངམ་མས་ཟེར་ཞུ་གེ་ལགས། ཏེ་དེ་མེན་པ་ཅིན་ཚོང་འབྲེལ་འདི་གིས་ང་བཅས་ལུ་ཏེ་ཁེབ་ས་ལེགས་ཤོམ་སྦེ་ར་བཟོ་སྟེ་ཡོད་ཟེར་ཞུ་གེ་ལགས། ཏེ་ད་ལྟོ་ཚུན་ཚོད་གཞུང་གི་ཁ་ཐུག་ལས་ཏེ་ང་བཅས་ལུ་ཏེ་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་ལགས། ག་ཅི་གི་ཐད་ལས་འབད་རུང་ཏེ་གཞུང་གིས་རྒྱབ་སྐྱོར་མཛད་དེ་ར་ཡོད་ཟེར་ཞུ་གེ་ལགས། ད་ལགས་སི་ལང་གི་སིབ་ཇམ་སྡེ་ཚན་འདི་ནང་འཐུས་མི་ཚུ་གིས་སིབ་ཇམ་ཚུ་རང་རང་སོ་སོ་གི་ཁྱིམ་ནང་སྦེ་གསོ་སྐྱོང་འབདཝ་ཨིན་རུང་སྡེ་ཚན་གྱི་གཞི་རྩ་མ་དངུལ་བཟོ་ནི་གི་དོན་ལུ་ཟླ་རིམ་བཞིན་དུ་འཐུས་མི་རང་རང་སོ་སོ་གིས་བཟོ་བཟོཝ་མ་དངུལ་ཚུ་ལས་བརྒྱ་ཆ་2དེ་ཅིག་སྡེ་ཚན་གྱི་རྩིས་ཁྲ་ནང་བཙུགས་ཏེ་བཞགཔ་ཨིན་པས། ཆུ་ཁ་རྩིབ་མ་གཤམ་ལུ་ཆགས་ཏེ་ཡོད་པའི་གིརིན་ཧེནཌ་གུ་རུབ་འདི་སྤྱི་ལོ་2015ལུ་འགོ་བཙུགས་ཏེ་ཡོདཔ་ད་དེ་གི་ཤུལ་ལས་སྤྱི་ལོ་2018ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནང་ཐོ་བཀོད་འབད་དེ་འདུག། ད་རེས་བཟུམ་ཅིག་འབད་བ་ཅིན་སྡེ་ཚན་འདི་ནང་ ཁོང་འཐུས་མི་གསུམ་འདུག། ཏེ་ནཱ་གི་ཞིང་ནང་ལུ་ལཱ་འབད་ནི་འགན་ཁུར་ཚུ་ག་ར་ང་གིས་སྦེ་འབད་དོ་ལགས། ཏེ་ནཱ་ལུ་ག་ཅི་ར་སོན་ཚུ་ག་ཅི་ར་བཏབ་སྨོ་ཟེར་བ་ཅིན་འདི་ཧན་སེ་དགོཔ་ད་མ་ལྕགས་དགོཔ་ད་མ་བྲོ་ཀོ་ལི་མེ་ཏོག་ཀོ་པི་ཚུ་བཏབ་ཨིན་ལགས། དེ་ཡང་གནམ་བྱཱར་དབྱིན་ཟླ་བཞི་པ་དེ་ཅིག་ལས་འཇམ་དཔལ་རྡོ་རྗེ་གིས་ལྕངམ་ལེ་ཤ་བཙུགས་དགོཔ་ཡོདཔ་ད་རྩི་མ་གཤམ་གྱི་གཡུས་ཚན་ནང་ལས་ལས་མི་ཚུ་འཚོལ་ཏེ་ལྕངམ་བཙུགསཔ་ཨིན་རུང་སྐབས་ཐོག་ཅིག་ཁོ་ར་གིས་ར་འབད་དེ་འདུག། ཚོད་བསྲེ་ཚུ་ཚོང་འབྲེལ་འཐབ་ནིའི་དོན་ལུ་ཕུན་ཚོགས་གླིང་ལུ་བཟུམ་ཅིག་འབད་བ་ཅིན་ཚོང་འབྲེལ་ག་ཅི་ར་འབད་དགོ་རུང་ཀུན་བཟང་འབྲུག་པ་གིས་འབདཝ་ཨིན་པས། ཏེ་གནམ་ལོ་2019ལས་ཏེ་2019ལས་ང་བཅས་ཀྱིས་ནཱ་ཕུན་ཚོགས་གླིང་ལུ་མར་ཀེ་ཊིང་གི་ཨའུཊ་ལེཊ་ཅིག་དགོ་པས་ཟེར་ཏེ་ནཱ་ལུ་གཞི་བཙུགས་འབདཝ་ཨིན་ཟེར་ཞུ་ནི་ལགས། ཏེ་ང་བཅས་ད་ལྟོ་ནཱ་ཕུན་ཚོགས་གླིང་ལུ་ད་ལོ་ངོ་གསུམ་དེ་ཅིག་འགྱོ་དོ་ལགས། ད་ལྟོ་ཚོང་ལཱ་གི་ལཱ་འདི་འགོ་བཙུགས་པས་ལགས། ཏེ་ནཱ་ལུ་ང་བཅས་ཀྱིས་ལཱ་འབད་བའི་སྐབས་ལུ་ང་བཅས་ཀྱིས་ནཱ་འདི་གོ་ཌའུན་ཨིན་ལགས། ཏེ་ཚོད་བསྲེ་འདི་ཚུ་ཏེ་ཡར་ལོ་ཀཱལ་གྱི་བེ་ཇི་ཊེ་བཱལསི་ཏེ་ང་བཅས་ར་གི་ཕཱརམ་ལས་རྐྱངམ་ཅིག་མེན་པར་ཡར་ཆུ་ཁ་གི་རྒེད་འོག་གཞན་མི་ཚུ་ལས་ཡང་ཏེ་དེ་ལས་བསྡུ་ལེན་འབད། དེ་གིས་ཡང་མ་དོ་བར་ཏེ་ནཱ་ཆུ་ཁ་རྫོང་ཁག་ལས་མ་ཐོབ་མི་འདི་ཚུ་ཏེ་རྫོང་ཁག་གཞན་རྩི་རང་དར་དཀར་ན་སྤུ་ན་ཁ་འོང་སྟེ་ག་ར་ལས་སཔ་ལའིསི་ག་ར་ཨའི་ཌེན་ཊི་ཕའི་འབད་དེ་ཡོད་པས་ལགས་ང་བཅས་ཚུ་གིས། ད་བདུན་ཕྲག་རེ་རེ་ལུ་ཏེ་ང་བཅས་ཀྱི་བོ་ལེ་རོ་མར་ཀེ་ཊིང་ཝེན་ཡར་དང་མར་འགྱོ་ཡི་ལགས། ལོཌ་གཉིས་གཉིས་ནང་ལུ་འོང་མི་ཟེར་ཞུ་ནི་ཨིན་ལགས། གིརིན་ཧེནཌ་སྡེ་ཚན་ལས་ཐོན་པའི་ཚོད་བསྲེ་གི་རིགས་ཚུ་ཕུན་ཚོགས་གླིང་ལུ་བཟུམ་ཅིག་འབད་བ་ཅིན་ཁྲོམ་གྱི་ཉེ་འདབས་ལུ་བཙུགས་ཏེ་ཡོད་པའི་གིརིན་ཧེནཌ་ཚོང་ཁང་ནང་ལས་ཐོབ་ཚུགསཔ་མ་ཚད། ཕུན་ཚོགས་གླིང་གི་ནང་འཁོད་ནང་འབད་བ་ཅིན་ཧོམ་ཌེ་ལི་ཝ་རི་ཟེར་རང་རང་སོ་སོ་གི་ཁྱིམ་ནང་དང་ཚོང་ཁང་ནང་བསྐྱལ་ནི་གི་ཞབས་ཏོག་ཚུ་ཡང་ཕུལཝ་ཨིན་པས། ཏེ་ང་བཅས་ནཱ་ཕུན་ཚོགས་གླིང་ནང་མར་ཀེ་ཊིང་གི་བིཛ་ནེསི་ཅིག་སི་ཊཱཊ་འབདཝ་ད་ལུ་ཏེ་ང་བཅས་ཀྱིས་CSI་བེངཀ་ནང་ལས་སྐྱིན་འགྲུལ་ལས་ཞུ་ཡི་ལགས། BCCL ཟེར་ལགས། བྷུ་ཊཱན་ཀེ་རེ་ཌིཊ་ཀེར་ལི་མི་ཊེཌ་ཟེར་ལགས། ཁོང་གིས་ཡང་ང་བཅས་ལུ་རྒྱབ་སྐྱོར་འབད་ཡི་ལགས། ཏེ་དེ་བཟུམ་སྦེ་ར་Department of Marketing and Agriculture Cooperatives ནང་ལུ་ཏེ་ཁོང་གི་ཁ་ཐུག་ལས་ང་བཅས་ཀྱི་སི་ཊོ་རེཇ་གི་དོན་ལུ་རེཕི་རི་ཇི་རེ་ཊར་དང་ཏེ་ཕི་རི་ཛར་ཏེ་ཨ་ནི་འདི་ཚུ་རྒྱབ་སྐྱོར་འབད་དེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཐིམ་ཕུག་ལུ་འབད་བ་ཅིན་དྲོ་པ་ཆུ་ཚོད་6དང་7གྱི་བར་ན་ཚོད་བསྲེ་ཁྲོམ་ཁ་ལས་རྫོང་ཁག་སོ་སོ་ལས་ཐོན་པའི་ཐོན་སྐྱེད་ཚུ་བསྡུ་ལེན་འབད་དེ་མུ་ཏིག་ཐང་ལུ་བཙུགས་ཏེ་ཡོད་མི་གིརིན་ཧེནཌ་ཚོང་ཁང་ནང་བསྐྱལཝ་ཨིན་པས། དེ་ལས་མཐུན་རྐྱེན་གྱི་རིགས་ཚོད་བསྲེ་ཤིང་འབྲས་ལ་སོགས་པ་ཚུ་ག་ཅི་ར་འབད་རུང་མ་རུལ་ནི་གི་ཐབས་ལུ་སྡེ་ཚན་འདི་གིས་མ་བཏུབ་བཏུབ་སྦེ་འདམ་ཤོག་པེ་ཀེ་ཇིང་ཤུ་ཤོག་ནང་ལུ་བསྡམས་ཏེ་ཚོང་འབྲེལ་འཐབ་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། ཏེ་ང་བཅས་ཀྱི་ཚོང་ཁང་ནང་ལུ་ཨ་ནི་གིརིན་ལིཕ་ཨ་ནི་གིརིན་བེ་ཇི་ཊེ་བཱལསི་འདི་ཚུ་འདི་པ་ལཱསི་ཊིཀ་ནང་ལུ་རེཔ་འབད་འབད་བཞག་ནི་མེད། དེ་ལས་ཨ་ནི་ཨོ་པཱན་འབད་བཞག་ནི་མེད་པ་ལགས། ཏེ་པ་ལཱསི་ཊིཀ་ནང་རེཔ་འབད་འབད་བཞག་པ་འདི་ང་བཅས་ནཱ་ཁྱེག་སྒྲོམ་ནང་བཙུགསཔ་ད་ལུ་ལགས་ཁྱེག་གིས་སྦེ་ཤུགས་མི་བཏང་མས་ལགས། ཨ་ནི་བཟུམ་སྦེ་ཤུ་ཤོག་ནང་བསྡམས་སྦེ་བཞགཔ་ད་ལུ་དེ་ལས་ལྡུམ་ར་ལས་ག་དེ་སྦེ་བཏོག་སྦེ་འབག་ཡང་ཨ་ནི་བཟུམ་སྦེ་ར་ལེགས་ཤོམ་སྦེ་སྡོད་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་གིས་ང་བཅས་ཀྱི་ཚོད་བསྲེ་ཧེམ་འདི་ཚུ་ཏེ་མང་ཤོས་ར་ཨ་ནི་རེ་པིང་པ་ལཱསི་ཊིཀ་ཟེར་སླབ་པས་ལགས། ཤུ་ཤོག་འདི་མེན་པར་ཨ་ནི་ཐིན་སྦེ་ཨ་ནི་པེ་ཀིང་པ་ལཱསི་ཊིཀ་སྦེ་ར་འདུག་པ་ལགས། ཨ་ནི་ནང་པེཀ་རྐྱབ་སྦེ་བཞག་ཡི་ཟེར་ཞུ་ནི་ལགས། གིརིན་ཧེནཌ་སྡེ་ཚན་འདི་གི་རྩིས་ཁྲ་བཞག་ཐངས་ཚུ་ཡང་དེང་སང་དུས་ཀྱི་འགྱུར་བ་དང་བསྟུན་ཡོངས་འབྲེལ་ཐོག་མཱཇ་ERP སིསི་ཊེམ་ལག་ལེན་འཐབ་སྟེ་ག་ཅི་བ་སྟབས་བདེ་ཏོག་ཏོ་སྦེ་བཟོ་སྟེ་འདུག། དེ་གིས་ཡང་མ་ཚད་པར་མཐུན་རྐྱེན་ཚུ་སྟབས་བདེ་ཏོག་ཏོ་སྦེ་ཚོང་འབྲེལ་འཐབ་ནི་གི་དོན་ལུ་ཡོངས་འབྲེལ་ཐོག་མཐུན་རྐྱེན་གྱི་རིགས་ཚོད་བསྲེ་ཤིང་འབྲས་ལ་སོགས་པ་ཚུ་ག་ཅི་ར་འབད་རུང་ཐོབ་ཆོག་ཆོག་སྦེ་བཟོ་སྟེ་འདུག། ད་རེས་བཟུམ་ཅིག་འབད་བ་ཅིན་སྡེ་ཚན་འདི་གིས་ན་གཞོན་མང་རབས་ཅིག་ལུ་ལཱ་གཡོག་བྱིན་ཡོདཔ་མ་ཚད་ཁོང་ར་འཐུས་མི་ཚུ་ལུ་ཡང་ཁེ་ཕན་སྦོམ་སྦེ་ར་ཐོབ་སྟེ་འདུག། ཏེ་ང་གིརིན་ཧེནཌསི་ནང་ལཱ་འབད་དེ་ད་ལོ་གཅིག་ལྷགཔ་ཅིག་འགྱོ་དོ་ལགས། ཏེ་ང་བཅས་ད་ཨ་ནི་ནང་ལཱ་འབད་དེ་ང་ལུ་ཁེ་ཕན་འདི་ལགས། ད་ང་ར་གི་ཤུལ་ལས་རང་གིས་རང་མགོ་འབད་དེ་ལགས། ཚོང་ཨ་ནི་བཟུམ་ཚོང་ལཱ་འགོ་བཙུགས་རུང་འབད་ཚུགས་པས་ཟེར་མནོཝ་མས་ལགས། གིརིན་ཧེནཌ་སྡེ་ཚན་འདི་གིས་ད་ལས་ཕར་ར་འབད་རུང་ནང་འཁོད་ལས་ཐོན་པའི་རང་བཞིན་གྱིས་གནས་པའི་མཐུན་རྐྱེན་ཚུ་ལུ་གཙོ་བོ་བཏོན་ཏེ་སོ་ནམ་གྱི་མཐུན་རྐྱེན་ཚུ་ཡར་དྲག་གཏང་ནི་ལུ་བརྩོན་ཤུགས་བསྐྱེད་ནི་གི་འཆར་གཞི་ཚུ་འདུག། གཞལམ་སྒང་རྫོང་ཁག་ནང་ལུ་ཆགས་ཏེ་ཡོད་མི་འཁོན་རིགས་རྣམ་གསུམ་མཉམ་ལས་ཚོགས་སྡེ་འདི་སྤྱི་ལོ་2014ལུ་ཁོང་འཐུས་མི་16གིས་སྦེ་འགོ་བཙུགས་གནང་ནུག། དེ་བཟུམ་མའི་གི་ཚོགས་སྡེ་གཞི་བཙུགས་འབད་དགོ་མི་འདི་ཡང་གཙོ་བོ་ར་གཞལམ་སྒང་རྫོང་ཁག་ནང་ལུ་ཡོད་མི་རྒེད་འོག་བརྒྱད་ཀྱི་མི་སེར་ཚུ་ལུ་སོ་ནམ་ལས་བརྟེན་པའི་ཚོང་འབྲེལ་གྱི་གོ་སྐབས་ཚུ་བཟོ་ནི་ལུ་དམིགས་ཏེ་འགོ་བཙུགས་ནུག། ཏེ་ང་བཅས་འཁོན་རིགས་རྣམ་གསུམ་མཉམ་ལས་ཚོགས་སྡེ་ནཱ་འགོ་བཙུགས་དགོ་མི་གནད་དོན་གཙོ་བོ་ར་ཏེ་ང་བཅས་ལུ་ང་བཅས་ནཱ་གཞལམ་སྒང་གི་རྫོང་ཁག་གི་མི་སེར་ཚུ་ལུ་ཏེ་ཚོང་འབྲེལ་གྱི་གོ་སྐབས་འདི་བྱིན་ནི་སྦེ་འགོ་བཙུགས་བཙུགསཔ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་མི་སེར་ཚུ་ལས་ཏེ་ཁོང་གི་ནང་ལས་ཐོན་ཁུངས་ག་ཅི་ར་ཡོད་དེ་འབད་རུང་ང་བཅས་ཀྱིས་ལེན་སྦེ་ཏེ་ང་བཅས་ཀྱིས་ད་ལྟོ་ནཱ་ང་བཅས་རྫས་སྦྱོར་གྱི་འཕྲུལ་ཁང་འདི་ནང་བཙུགས་སྦེ་ཏེ་ང་བཅས་ཀྱིས་བཟོ་སྦེ་འབད་བའི་སྒང་ལས་ཏེ་བཟོ་མི་འདི་གི་ཁེ་སང་འདི་ཐོན་མི་འདི་ང་བཅས་མཉམ་ལས་ཚོགས་སྡེ་ལུ་བཞག། དེ་ལས་ཁོང་ར་གིས་ཕར་གཡུས་ཁ་ལས་ཕར་ཏེ་ང་བཅས་ཀྱིས་ལེན་མི་ཚུ་གི་ཏེ་གོང་ཚད་འདི་ཕར་གཡུས་ཁ་གི་ཁོང་ར་གི་ཁོང་ར་དང་གཅིག་ཁར་བསྟུན་ཏེ་འབད་དེ་གིས་སྦེ་ར་ང་བཅས་གོང་དང་དེ་ཚུ་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་ཤར་ར་ཁོང་ཕར་ལས་ཕར་སྤྲོད་དོ་ཞུ་ནི་ལགས། འཁོན་རིགས་རྣམ་གསུམ་མཉམ་ལས་ཚོགས་སྡེ་གི་འཐུས་མི་ཚུ་གིས་རྒེད་འོག་བརྒྱད་ལས་མི་སེར་རང་རང་སོ་སོ་གི་ས་གཞི་ལས་ཐོན་པའི་ངང་ལག་ཚུ་ག་ར་བསྡུ་ལེན་འབད་དེ་ཁབ་རྩེ་ཅིཔསི་བཟོ་སའི་འཕྲུལ་ཁང་ནང་འབག་འོངམ་ཨིན་པས། དང་པ་ར་ངང་ལག་ཚུ་པགས་ཀོ་ལེགས་ཤོམ་སྦེ་བཤུ་ཞིནམ་ལས་ཆུ་ནང་སྦང་། དེ་ལས་ཆ་རུག་རུག་སྦེ་བཏོག་ཞིནམ་ལས་ཆུ་ཁོལམ་ནང་ཡོངས་ཀ་གི་ཕྱེ་ཐུམ་གཉིས་དེ་ཅིག་བླུགས་ཞིནམ་ལས་ལེགས་ཤོམ་སྦེ་དཀྲུག། ངང་ལག་ཚུ་དེ་ནང་བླུགས་ཏེ་མ་བཏུབ་བཏུབ་སྦེ་བསྒྱིར། དེ་ལས་བརྔོ་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། ངང་ལག་འདི་མར་ཁུ་ནང་སྐར་མ་10དང་15གི་བར་ན་ལེགས་ཤོམ་སྦེ་བརྔོ་ཚར་བའི་ཤུལ་ར་རོ་ཚུ་བཙག་བཏང་ཧོད་ནང་བླུགས་ཏེ་ཁོལམ་ཐལ་བཅུགཔ་ཨིན་པས། དེ་ལས་ཁྲོམ་ཁར་བཙོང་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། འཁོན་རིགས་རྣམ་གསུམ་མཉམ་ལས་ཚོགས་སྡེ་གིས་ངང་ལག་གི་ཁབ་རྩེ་ཅིཔསི་རྐྱངམ་གཅིག་གིས་མ་དོ་བར་ས་ག་གི་ཕྱེ་ཇིན་ཇར་པའུ་ཌར་དང་ཡོངས་ཀ་གི་ཕྱེ་ཊར་མ་རིཀ་པའུ་ཌར་ཚུ་ཡང་བཟོ་སྐྲུན་འབད་དེ་ཚོང་འབྲེལ་འཐབ་སྟེ་འདུག། ཏེ་དང་པ་ང་བཅས་ལེན་མི་འདི་ཨོ་གོབ་ཨིན་ལགས། ཀུན་པྲོ་ཇེཀཊ་ལུ་ཨིན་ལགས། ཨ་ནི་གིས་ལེན་དོ་ཞུ་ནི་ལགས་མངམ་ར། དེ་ལས་དེའི་ནང་ལས་ཏེ་ང་བཅས་ཀྱིས་ད་ཡར་ཚོང་ཁང་སྦོམ་སྦོམ་ནང་ཚུ་ང་བཅས་ཀྱིས་ཏེ་ཁོང་ལུ་ཨ་ཙི་ལེགས་ཤོམ་སྦེ་ཞུ་སྦེ་ཏེ་ང་བཅས་ཀྱིས་པྲོ་མོ་ཅིག་འབད་གནང་སླབ་སྦེ་ཏེ་ཚོང་ཁང་དག་པ་ཅིག་ཡོད་ཞུ་ནི་ལགས་སྦོམ་སྦོམ། ཨ་ནཱ་ལས་ཕར་ཡང་ང་བཅས་བཏང་དོ་ཞུ་ནི་ལགས། དེ་ལས་ཕྱི་ཁ་འདི་ང་བཅས་ཀྱིས་ད་ལྟོ་ང་བཅས་ཀྱི་ཊར་མ་རིཀ་པའུ་ཌར་དང་དེ་ལས་ང་བཅས་ཇིན་ཇར་པའུ་ཌར་འདི་ཨོསི་ཊི་རི་ཡ་ང་བཅས་ཀྱིས་བཏང་ཡི་ཞུ་ནི་ལགས། ད་དེ་ཅིག་འབདཝ་ད་ལུ་ལོ་གཉིས་འགྱོ་ཡི་ཞུ་ནི་ལགས་ང་བཅས་བཏང་སྟེ། དེང་སང་དུས་ཀྱི་འགྱུར་བ་དང་བསྟུན་ཚོགས་སྡེ་འདི་ནང་བསྟན་རྒྱས་ལྷན་ཁག་ཡུ་ཨེན་ཌི་པི་ཧལ་ཝི་ཏཱས་རོ་ཊ་རི་ཀ་ལབ་ཚུ་གིས་ཁབ་རྩེ་ཅིཔསི་དང་ས་ག་གི་ཕྱེ་ཇིན་ཇར་པའུ་ཌར་དེ་ལས་ཡོངས་ཀ་གི་ཕྱེ་ཊར་མ་རིཀ་པའུ་ཌར་ཚུ་བཟོ་ནི་གི་དོན་ལུ་འཕྲུལ་རིག་གི་རྒྱབ་སྐྱོར་གནང་མི་འདི་གིས་སྡེ་ཚན་འདི་ནང་ཕན་སྦོམ་སྦེ་ཐོགས་ཏེ་ཡོདཔ་མ་ཚད། དེ་གི་ནང་ལས་ང་བཅས་ལུ་སོ་ནམ་ལྷན་ཁག་གི་འོག་ལུ་ཡོད་པའི་གི་ཏེ་ང་བཅས་ལུ་ཊི་ཨེམ་སི་ཟེར་སླབ་མས་ལགས། ཨ་ནི་ཁ་ཐུག་ལས་ང་བཅས་ལུ་ཏེ་སྦྱོང་བརྡར་གྱི་རྒྱབ་སྐྱོར་འདི་ཚུ་གནང་། ཏེ་འདི་དང་གཅིག་ཁར་ཏེ་མ་དངུལ་གྱི་རྒྱབ་སྐྱོར་ཚུ་ཡང་གནང་སྟེ་སྦེ་ཏེ་ང་བཅས་ལུ་གནམ་མེད་ས་མེད་དེ་གིས་ཕན་པ་ཐོགས་ཅི་ཞུ་ནི་ལགས། དེ་གིས་ཡང་མ་ཚད་པར་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་སྡེ་ཚན་འདི་སློབ་གྲྭ་ཚུ་དང་ཚོང་འབྲེལ་གྱི་འབྲེལ་བ་བཟོ་བྱིན་ཡོདཔ་མ་ཚད་ཐོན་སྐྱེད་ཚུ་ཕྱིའི་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་ནི་གི་གོ་སྐབས་བཟོ་ཡོདཔ་ད་ཚོང་རའི་འགྲེམས་སྟོན་ཚུ་ནང་བཅའ་མར་གཏོགས་ནི་གི་གོ་སྐབས་ཚུ་ཡང་གནང་ནུག། འཁོན་རིགས་རྣམ་གསུམ་མཉམ་ལས་ཚོགས་སྡེ་ནང་ལུ་འཛུལ་ཞུགས་འབད་དེ་གིས་སྦེ་ལོ་དུས་ཅི་འབདཝ་ད་ལུ་ལོ་ངོ་བརྒྱད་དེ་ཅིག་ཡར་སོ་ཡི་ཟེར་ཞུ་ནི། ང་གིས་ལོ་ངོ་བརྒྱད་ཀྱི་ནང་འཁོད་ནང་ལུ་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་ཏེ་སྦྱོང་བརྡར་འབད་ནི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། དེ་དང་འདྲཝ་སྦེ་སོ་ནམ་ལྷན་ཁག་གི་རྒྱབ་སྐྱོར་ཐོག་ལས་ང་བཅས་ནང་འཁོད་འབྲུག་རྒྱལ་ཁབ་ནང་འཁོད་ནང་ལུ་སྦྱོང་བརྡར་ཁག་མ་འདྲཝ་མ་འདྲཝ་གནང་ཡི་ཟེར་ཞུ་ནི་ལགས། དེ་ལས་གཞན་དང་གཞན་ཡང་རྒྱབ་སྐྱོར་གནང་མི་ལེ་ཤ་ར་ཨིན་ཟེར་ཞུ་ནི་ལགས། དེ་གིས་མ་ཚད་ང་གིས་ཕྱི་རྒྱལ་ཁབ་ལུ་སོང་སྟེ་གིས་སྦེ་སྦྱོང་བརྡར་འབད་ཞིནམ་ལས་ང་གིས་ཕྱིའི་མི་དང་གཅིག་ཁར་འབྲེལ་བ་འཐབ་ཚུགསཔ་མ་ཚད་ང་རའི་གི་མི་ཚེ་གནས་སྟངས་འདི་ཡང་འགྱུར་བཅོས་ཡར་སོ་ཡི་ཟེར་ཞུ་ནི། འཁོན་རིགས་རྣམ་གསུམ་མཉམ་ལས་ཚོགས་སྡེ་འདི་གིས་མ་འོངས་པ་ནང་ན་གཞོན་དང་འབྲེལ་བའི་ལཱ་གཡོག་ཡར་སེང་བཏང་ནི་དང་ཁབ་རྩེ་ཅིཔསི་ས་ག་གི་ཕྱེ་ཇིན་ཇར་པའུ་ཌར་དང་ཡོངས་ཀ་གི་ཕྱེ་ ཊར་མེ་རིཀ་པའུ་ཌར་ཚུ་ང་བཅས་རའི་རྒྱལ་ཁབ་ཀྱིས་མ་དོ་བར་ཕྱིའི་རྒྱལ་ཁབ་ཚུ་ནང་ཡང་ཚོང་འབྲེལ་འཐབ་ནི་གི་འཆར་གཞི་ཚུ་འདུག། སྤྱི་ལོ་2022སྤྱི་ཟླ་2པའི་ནང་ལུ་མངོན་པར་མཐོ་བའི་གསེར་ཁྲི་རྩ་བ་ལས་ས་སྐྱོང་མིའི་དབང་པོ་མི་དབང་མངའ་བདག་རིན་པོ་ཆེ་མཆོག་གིས་ཟླ་ངོ་གསུམ་གྱི་ནང་འཁོད་སོ་ནམ་དང་ནགས་ཚལ་ལྷན་ཁག་དང་བདེ་སྲུང་རྒྱལ་ཡོངས་ཞབས་ཏོག་མཉམ་འབྲེལ་ཐོག་ལས་རྫོང་ཁག་20ཁྱབ་པའི་ཤིང་འབྲས་ཀྱི་ལྕངམ་ས་ཡ་1ལྷགཔ་ཅིག་བཙུགས་དགོ་པའི་བཀའ་རྒྱ་གསེར་གྱི་ཐིགས་པ་གནང་ཡོད་བཞིན་དུ་ལས་རིམ་འདི་ཟླ་ངོ་གསུམ་གྱི་རིང་ལུ་གྲུབ་ཚུགསཔ་སྦེ་བརྩམས་ཏེ་ཡོད། ཤིང་འབྲས་ཀྱི་ལྕངམ་འདི་ཡང་ངོས་ལེན་དང་དཔལ་འབྱོར་བརྩི་མཐོང་འཕེལ་ཐབས་ལུ་རྫོང་ཁག་20གི་གུང་པ་ཆ་མཉམ་ལུ་མི་དབང་མངའ་བདག་རིན་པོ་ཆེ་གསོལ་རས་སྦེ་གནང་ཡོདཔ་ཨིན། གསེར་ཁྲི་རྩ་བ་ལས་གནང་མི་བཀའ་སློབ་འདི་གིས་གྲོང་གསེབ་མི་སེར་ལུ་ཟས་བཅུད་དང་འོང་འབབ་གོང་འཕེལ་གཏང་ནི་གི་དམིགས་ཡུལ་ཨིནམ་མ་ཚད་ཤིང་འབྲས་ཀྱི་ལས་སྣ་ནང་ལུ་ལཱ་གཡོག་གི་གོ་སྐབས་སྤྲོད་ཐབས་ལུ་ཨིན། དེ་མ་ཚད་བདེ་སྲུང་སྟོང་ཕྲག་ལས་བཅད་དེ་མཉམ་འབྲེལ་འབད་ཚུགས་མི་འདི་གིས་གྲོང་གསེབ་ཀྱི་ས་གཞི་དང་མི་སེར་སོ་ནམ་པ་ཚུ་གིས་ང་བཅས་རའི་མི་སྡེ་དང་མིའི་འཚོ་སྐྱོང་ནང་ལུ་ཁག་ཆེ་བའི་ཕྱག་ཕྱིད་ཞུ་མི་འདི་ལུ་དགའ་ཚོར་བསམ་ཚུགས་པའི་གོ་སྐབས་ཅིག་ཡང་ཆགས་ཡི། ཕར་ཁྲོམ་ཁར་སྡོད་མི་དང་ནཱ་གཡུས་ཁར་སྡོད་མི་འབདཝ་ད་ལགས། ང་བཅས་གཡུས་ཁ་ལུ་འབད་བ་ཅིན་ཏེ་ག་ཅི་ར་འབད་རུང་སྟབས་མ་བདེཝ་མིན་འདུག་སྨོ་ལགས། ག་ཅི་ར་འབད་རུང་རང་གཡུས་ཁ་ལས་འཐོན་ཚུགས་པས་ལགས། ཏེ་ཕར་ཁྲོམ་ཁ་བཟུམ་ཅིག་འབད་བ་ཅིན་ཏེ་ཐ་ན་སབ་ཇི་ཅིག་ལས་བརྒལ་མ་ལས་ར་ཏི་རུ་གུ་བཀལ་སྦེ་ཉོ་བཟའ་དགོ་པས་ཟེར་ཞུ་ནི་ཨིན་ལགས་ཕར་ལུ། ང་བཅས་ར་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ནཱ་བཞིན་ལཱ་གཡོག་མ་ཐོབ་པར་སྡོད་མི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་འདུག་ཟེར་ཞུ་ནི་ཨིན་ལགས། དང་ཕུ་ས་ང་བཅས་ར་ལུ་དགོ་པའི་གི་ཡོན་ཏན་འདི་ཚུ་ཡང་མ་འདྲཝ་མ་འདྲཝ་ལེ་ཤ་གནང་ཨ་ནི་བཟུམ་འབདཝ་ད་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། རྒྱལ་ཡོངས་གནས་ཚད་ཀྱི་བདེ་སྲུང་རྒྱལ་ཡོངས་ཞབས་ཏོག་གིས་ཤིང་གི་ལྕངམ་ས་ཡ་1བཙུགས་ནིའི་སྒོ་འབྱེད་འདི་ཡང་སྤྱི་ལོ་2022སྤྱི་ཟླ་3པའི་སྤྱི་ཚེས་15འི་དྲོ་པ་ཆུ་ཚོད་6ལུ་མི་དབང་རྒྱལ་པོའི་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་6བཞེས་པའི་དུས་སྟོན་ལུ་སོ་ནམ་དང་ནགས་ཚལ་ལྷན་ཁག་གིས་ཨལ་མོནཌ་གི་ལྕངམ་དྲུག་མི་དབང་རྒྱལ་སྲས་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་ཕུལ་ཞིནམ་ལས་ཐིམ་ཕུག་བྱང་འདུས་ལྕང་རྒེད་འོག་ཡུལ་སྲིད་སྤང་ལུང་ཕྱོགས་ནང་ལུ་མི་རྗེ་སོ་ནམ་བློན་པོ་གིས་གཙོས་རྫོང་བདག་བདེ་སྲུང་ཡིག་ཚང་གི་ཡོངས་ཁྱབ་མདོ་ཆེན་སོ་ནམ་ལས་ཁུངས་ཀྱི་མདོ་ཆེན་དང་འགོ་དཔོན་དེ་བཟུམ་སྦེ་ཡུལ་སྲིད་སྤང་ལུང་ཕྱོགས་ནང་ཡོད་པའི་བདེ་སྲུང་དང་མི་སེར་སོ་ནམ་པ་ཚུ་འཛོམས་ཐོག་བརྩི་སྲུང་ཞུ་ས་སྐུ་མགྲོན་གཙོ་བོ་གིས་གཙོས་ཏེ་འདི་ཁར་བཅའ་མར་གཏོགས་མི་ཚུ་གིས་ས་སྐྱོང་མིའི་དབང་པོ་དཔལ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་42བཞེས་པའི་དུས་སྟོན་བརྩི་སྲུང་ཞུ་ནིའི་ཕྱིར་དུ་ཤིང་གི་ལྕངམ་42བཙུགས་ཏེ་ཡོད། དེ་བཟུམ་སྦེ་རྫོང་ཁག་20ནང་ལུ་ཡང་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནིའི་ལས་རིམ་འདི་འགོ་བཙུགས་གནང་ཡི། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་གི་འབྲུག་མི་སེར་སོ་ནམ་པ་ཆ་ཁྱབ་ལུ་ཕན་ཐབས་ཀྱི་ཕྱིར་དུ་བཀའ་སློབ་བཟངམོ་ཅིག་ག་ཅི་གནང་ཡི་ཟེར་བ་ཅིན་ང་བཅས་ར་གི་རྒེད་འོག་205ནང་ལུ་སྡོད་པའི་གི་མི་སེར་སོ་ནམ་པ་ལུ་ཕན་ནི་གི་ཕྱིར་དུ་ང་བཅས་ར་གི་ཤིང་འབྲས་གོང་ཚད་སྦོམ་ཡོད་མི་གི་རིགས་རྣམས་ས་ཡ་1དེ་ཅིག་བཙུགས་དགོ་པའི་གི་བཀའ་ཕེབས་ཅི་ཟེར་ཞུ་ནི་ལགས། ཏེ་ཨ་ནི་བཀའ་ཕེབས་པའི་གི་ནམ་དུས་ལུ་ཡང་དམིགས་འདུན་ཁག་གཉིས་སྦེ་འདུག་ཟེར་ཞུ་ནི་ལགས། དངམ་ང་བཅས་ར་གི་མི་སེར་སོ་ནམ་པ་ཆ་ཁྱབ་ལུ་འཚོ་བའི་གི་གནས་སྟངས་ལུ་ཕན་ཐོགས་ནི་ཅིག་དང་དེ་ལས་འོང་འབབ་ལུ་ཡར་སེང་བཏང་ནི་གི་སྦེ་དམིགས་འདུན་ཅིག་ཨ་ནི་ཨིན་མས་ཟེར་ཞུ་ནི། གཉིས་པ་ཟེརཝ་ད་ལུ་ང་བཅས་ར་གི་ན་གཞོན་བདེ་སྲུངཔ་ཆ་ཁྱབ་ལུ་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་མི་སེར་ཆ་ཁྱབ་ལུ་ཆ་རོགས་འབད་བཅུག་ནི་གི་དམིགས་འདུན་དེ་སྦེ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་དང་ལྟར་དུ་གི་སྦེ་ང་བཅས་ར་གི་སོ་ནམ་ལྷན་ཁག་གི་ཁ་ཐུག་ལས་ཤིང་གི་ལྕངམ་ས་ཡ་1འདི་ག་ཏེ་ལས་མཁོ་སྒྲུབ་འབད་ནི་གི་ཨིན་ན་གི་འཆར་གཞི་བརྩམས་སྦེ་འབདཝ་ད་ལུ་ང་བཅས་ར་གི་ནང་འཁོད་ནང་ལས་འབུམ་2དེ་ཅིག་བ་ལྷགཔ་ཐོན་མ་ཚུགས་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་ས་ཡ་1བཙུགས་དགོ་པའི་གི་བཀའ་དང་འཁྲིལ་ཏེ་གི་སྦེ་འབུམ་8དེ་ཅིག་འདི་ང་བཅས་ར་གི་ཕྱིའི་རྒྱལ་ཁབ་ང་བཅས་ཀྱི་རྒྱ་གར་གྱི་མངའ་སྡེ་ཀཱཤ་མིར་དང་པན་ཇབ་ཨ་ནི་འདི་ཚུ་ནང་ལས་མཁོ་སྒྲུབ་འབད་དེ་གི་སྦེ་གྲ་སྒྲིག་བཟོ་ཤིང་གི་ལྕངམ་ས་ཡ་1དང་སྟོང་ཕྲག་20དེ་ཅིག་གི་རྩིས་ང་བཅས་ར་གིས་བཙུགས་ཚར་ཡི་ཟེར་ཞུ་ནི་ལགས། ཤིང་འབྲས་ཀྱི་ལྕངམ་དང་དེའི་གྱངས་ཁ་བཀྲམ་སྤེལ་འབད་མི་འདི་ཚུ་ཡང་ས་ཆའི་གནས་ཚད་རང་བཞིན་གནས་སྟངས་དང་འཁྲིལ་ཏེ་ཨིནམ་ལས་བརྟེན་སོ་ནམ་ལས་ཁུངས་ཀྱི་འོག་ལུ་ཡོད་པའི་མཁས་མཆོག་ཚུ་གི་བཀའ་སློབ་བཞིན་དུ་ཤིང་འབྲས་ཀྱི་རིགས་22དེ་ཅིག་ལས་འགུལ་འདིའི་དོན་ལུ་གདམ་ཁ་རྐྱབ་སྟེ་ཡོད། བོ་དྷི་ཤིང་སྟོང་ཕྲག་ལྔ་ལྷག་ཙམ་ཅིག་ཡང་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནིའི་ལས་འགུལ་འདིའི་གྲལ་ཁར་ཚུད་དེ་ཡོདཔ་ཨིན། དཔེར་ན་རྫོང་ཁག་ཏེ་ལྷག་པར་དུ་གོང་མ་རྒེད་འོག་ནང་ལུ་བོ་དྷི་ཆེནམོ་བཙུགས་ནི་གི་ཏེ་ལྕངམ་ཡོདཔ་ཅིག་600ལྷག་ཙམ་ཅིག་ཏེ་མི་སེར་ལུ་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་གཞན་འདི་ང་བཅས་ར་འབྲུག་པའི་གི་མི་སེར་ག་ར་ཏེ་ད་ཨ་ནི་བཟུམ་མའི་གི་ཆེནམོ་གི་ལྕངམ་འདི་ལགས། ད་ཐ་ན་བལ་པོ་གི་གནས་སྐོར་འགྱོཝ་དང་འདྲིས་བཞག་སྟེ་ཕར་ལས་ཕར་ཡང་ཉོ་སྲོལ་འདུག་ལགས། ཨིན་དེ་ར་འབད་ས་ཅིག་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཞབས་ས་ལས་གསོལ་རས་ཨ་ནི་བཟུམ་སྦེ་གནང་མི་འདི་ཏེ་གནམ་མེད་ས་མེད་ཀྱི་སྐལ་བ་དང་ལྡནམ་ཅིག་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་རིན་ཐང་ཆེ་བའི་ལྕངམ་ཚུ་ཡང་སའི་གནས་སྟངས་དང་ཆགས་ཚུལ། གནམ་གཤིས་གནས་སྟངས། ཚོང་གི་གོ་སྐབས་དང་ཤིང་གི་རིགས་མ་འདྲཝ་ཚུ་འཛུགས་སྐྱོང་འབད་ཚུགས་ནིའི་དོན་ལུ་འོས་འབབ་ལྡན་པའི་ལྕངམ་ཚུ་གལ་གནད་ཅན་ཅིག་སྦེ་གཙོ་རིམ་བཟུང་སྟེ་ཡོད། ལས་འགུལ་འདི་ལུ་དགོས་མཁོ་ཆེ་བའི་ལྕངམ་ལངམ་སྦེ་མཁོ་སྒྲུབ་འབད་ནིའི་འགན་ཁག་དེ་ཡང་སོ་ནམ་ལས་ཁུངས་འོག་ལུ་ཡོད་པའི་རྒྱལ་ཡོངས་སོན་རིགས་ལྟེ་བ་ལུ་བྱིན་ཏེ་ཡོདཔ་ལས་ཡིག་ཚང་གིས་ལྕངམ་ཚུ་རྒྱལ་ཁབ་ནང་འཁོད་དང་ཕྱི་ལས་བསྡུ་སྒྲིག་འབད་དེ་འདུག། ལྕངམ་མེདཔ་ཐལ་མི་ཚུ་སོར་ཡོད་པའི་ལྕངམ་གྱི་གྱངས་ཁ་ཚུ་བརྩིས་ཏེ་ཡོངས་བསྡོམས་ལྕངམ་ས་ཡ་གཅིག་དང་འབུམ་གཅིག་ལྷགཔ་ཅིག་བཀྲམ་སྤེལ་འབད་དེ་འདུག། རྒྱལ་ཁབ་ནང་འཁོད་ལས་དགོས་མཁོ་ཆེ་བའི་ལྕངམ་བརྒྱ་ཆ་20ཐོན་ཡོདཔ་ཨིན་རུང་བརྒྱ་ཆ་80དེ་ནང་འདྲེན་འབད་དེ་འདུག། སྤྱི་ལོ་2022སྤྱི་ཟླ་3པའི་སྤྱི་ཚེས་7ལས་12ཚུན་ཉིན་གྲངས་ལྔ་གི་རིང་ལུ་སོ་ནམ་ལས་ཁུངས་ཀྱི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཁག་གིས་ཤིང་འབྲས་ཀྱི་ལྕངམ་བཙུགས་ནི་དང་འཛིན་སྐྱོང་འཐབ་ཐངས་ཀྱི་སྐོར་ལས་བདེ་སྲུང་234ལུ་སྦྱོང་བརྡར་བྱིན་ཏེ་ཡོད། རིག་རྩལ་གོང་འཕེལ་ལས་རིམ་དེ་ཡང་Mobile Operation Data Acquisition Platform ལག་ལེན་འཐབ་ཐོག་ལས་ཤིང་འབྲས་ཀྱི་ལྕངམ་བཙུགས་ཡོད་མི་ཚུ་ཇི་ཨོ་ཀོ་ཌིང་ཐོག་ལས་ལྕངམ་གྱི་ཁ་གསལ་ཐོ་བཀོད་འབད་ནིའི་ཕྱིར་དུ་ཨིན་པས། རྫོང་ཁག་20ནང་ལུ་ཁྱབ་སྦེ་ཤིང་གི་ལྕངམ་ས་ཡ་གཅིག་བཙུགས་ནི་གི་དོན་ལས་སྦྱོང་བརྡར་འབད་ཡོད་མི་བདེ་སྲུང་ཚུ་རྒེད་འོག་205ནང་ལུ་བདེ་སྲུང་ཡོངས་བསྡོམས་1884གིས་འགོ་འབྱེད་སྦེ་བསྐྱལ་ཏེ་ཡོད། བདེ་སྲུངཔ་ཚུ་ཤིང་འབྲས་བཙུགས་པའི་སྐབས་ལུ་ལམ་སྟོན་འབད་ནི་གི་དོན་ལས་སོ་ནམ་ལས་ཁུངས་ཀྱིས་ཤིང་འབྲས་འཛུགས་སྐྱོང་གི་ལག་དེབ་དཔེ་སྐྲུན་འབད་ཡོད་མི་དེ་ཡང་ཡོངས་འབྲེལ་ཐོག་ལས་ལྟ་ཚུགས་ནི་གི་དོན་ལུ་QRC ཀོཌ་བཟོ་སྟེ་ཡོདཔ་མ་ཚད་དཔེ་སྐྲུན་འབད་ཡོད་པའི་ལག་དེབ་1500དེ་ཅིག་བདེ་སྲུང་ཡིག་ཚང་བརྒྱུད་དེ་བཀྲམ་སྤེལ་འབད་དེ་ཡོད། ཤིང་འབྲས་ཀྱི་ལྕངམ་བཙུགས་པར་མ་འགྱོ་བའི་ཧེ་མ་བདེ་སྲུང་1884ལུ་བདེ་སྲུང་འགོ་འབྱེད་ཚུ་གིས་ཤིང་འབྲས་ཀྱི་ལྕངམ་བཙུགས་ནི་དང་ལྡུམ་ར་འཛིན་སྐྱོང་གི་སྐོར་ལས་ཁ་བཀོད་ལེགས་ཤོམ་སྦེ་འབད་དེ་ཡོདཔ་མ་ཚད་རྫོང་ཁག་20ནང་ལུ་བགོ་བཀྲམ་འབད་ཡོད་པའི་བདེ་སྲུངཔ་ཚུ་གིས་མི་སེར་ཚུ་ལུ་ཤིང་འབྲས་ལྡུམ་རའི་བཟོ་བཀོད་སྡོང་བརྐོ་ནི་དང་གཞི་བཙུགས་འབད་ནི་ནང་ལུ་གྲོགས་རམ་འབད་དེ་ཡོད། བདེ་སྲུང་གྱངས་ཁ་མངམ་སྦེ་ལས་འགུལ་འདི་ནང་ལུ་མཉམ་འབྲེལ་འབད་མི་དེ་གིས་མཉམ་འབྲེལ་ཉམས་མྱོང་ཐོབ་མ་ཚད་གཡུས་ཁའི་མི་ཚུ་དང་འབྲེལ་བ་འཐབ་སྟེ་གཡུས་ཁའི་འཚོ་བའི་གནས་སྟངས་ཀྱི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཏེ་འདུག། སོ་ནམ་ལས་ཁུངས་ཀྱི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ། རྫོང་ཁག་སོ་ནམ་སྡེ་ཚན་དང་རྒེད་འོག་སོ་ནམ་དང་རྒྱ་སྐྱེད་ལས་རོགསཔ་ཚུ་ལས་འཕྲུལ་རིག་དང་བཅའ་སྒྲིག་གི་རྒྱབ་སྐྱོར་ལེན་ཡོདཔ་མ་ཚད་ཤིང་གི་ལྕངམ་ཚུ་ཡང་རྒེད་འོག་བརྒྱུད་དེ་གཡུས་སྒོ་ཁ་ལས་ཕར་བཀྲམ་སྤེལ་དེ་ཡང་བདེ་སྲུང་ཚུ་གིས་འབད་དེ་ཡོད། ཡར་ལས་ལྕངམ་ལྷོད་མི་ཚུ་མི་སེར་ཚུ་ལུ་ང་བཅས་ཀྱིས་བཀྲམ་སྤེལ་འབད་འབདཝ་ད་ལུ་ཏེ་དང་པ་འབདཝ་ད་ང་བཅས་བདེ་སྲུངཔ་ཅིག་སྦེ་གཉིས་པ་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་མ་བྱོན་རུང་བྱོན་བྱོནམ་བཟུམ་སྦེ་སྐུ་ཚབ་སྦེ་བྱོན་བཟུམ་ཅིག་ཨིན་ཟེར་ཁོང་གིས་ངོ་དང་དགའ་ཚོར་བསྐྱེད་ལག་པར་ལེན་ཞིནམ་ལས་ང་བཅས་ལུ་གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་འབད་རུང་འདི་ལྕངམ་འདི་ང་བཅས་ཀྱི་མི་ཚེ་གཅིག་གི་བར་ན་ང་བཅས་ར་གི་བུ་གཞི་ལས་བདག་འཛིན་འཐབ་སྦེ་བཟའ་ནི་གི་རེ་བ་དང་སྨོན་ལམ་བསྐྱེད་དོ་ཟེར་དེ་སྦེ་སླབ་སྦེ་ཁོང་ར་གིས་ཨ་ནི་བཀའ་དྲིན་དགའ་ཚོར་དེ་སྦེ་བསམ་མི་ཚུགས་ཞུ་ནི་ལགས་མི་སེར་ཚུ་གིས། བདེ་སྲུང་1884ག་ར་ཤིང་འབྲས་ལྡུམ་རའི་བཟོ་བཀོད་སྡོང་བརྐོ་ནི་དང་བཙུགས་ཐངས་ཀྱི་སྐོར་ལས་ཁ་བཀོད་ལེགས་ཤོམ་སྦེ་ཐོབ་པས་མ་ཚད་རྫོང་ཁག་རང་སོའི་སོ་ནམ་འགོ་དཔོན་དང་སོ་ནམ་རྒྱ་སྐྱེད་ལས་རོགསཔ་ཚུ་གིས་འཕྲུལ་རིག་དང་འབྲེལ་བའི་གྲོགས་རམ་ཚུ་ཤིང་འབྲས་ཀྱི་ལྕངམ་ལེགས་ཤོམ་སྦེ་སྐྱེ་ཐབས་ལུ་ག་དེ་དྲག་དྲག་བྱིན་ཏེ་ཡོད། བདེ་སྲུངཔ་ཚུ་གིས་མི་དབང་མངའ་ཞབས་མཆོག་ལས་གསོལ་རས་སྦེ་གནང་ཡོད་པའི་ཤིང་འབྲས་ཀྱི་ལྕངམ་ཚུ་ཡང་བགོ་བཀྲམ་དང་བཙུགས་ནི་ནང་ལུ་གྲོགས་རམ་ག་དེ་དྲག་དྲག་འབད་དེ་ཡོད། མི་དབང་མངའ་བདག་རྒྱལ་པོ་གིས་ཨ་ནི་ང་བཅས་ལུ་སྐྱིད་སྡུག་སྦེ་ཤིང་ལྕངམ་གནང་མི་འདི་ད་ང་བཅས་ར་ནཱ་བཙུགས། ང་བཅས་ལུ་འདི་གིས་གནང་ཤིང་ལྕངམ་གནངམ་མ་ཚད་ནཱ་བདེ་སྲུངཔ་སྦེ་ང་ཆ་རོགས་སྦེ་བཏང་ང་བཅས་ལུ་བཙུགས་ནི་བསྟན། དེ་ལཱ་འབད་ཐངས་འདི་ཚུ་ང་བཅས་མ་ཤེས་མི་ཚུ་བདེ་སྲུངཔ་བསྟན། དེ་ལས་མི་དབང་མངའ་བདག་རྒྱལ་པོ་གིས་ང་བཅས་ལུ་ཨ་ནི་སྐྱིད་སྡུག་སྦེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ར་ཞུ་དགོ་པས་ལགས། ད་སོ་ནམ་ལས་ཁུངས་ལུ་འབད་རུང་ཧེ་མ་མ་མཐོང་མི་ཤིང་ཚུ་ཐོབ། ཤིང་ལྕངམ་ཚུ་ཐོབ། ཧེ་མ་ང་བཅས་འདི་ཤིང་ཚུ་མཐོང་ར་མ་མཐོང་ལགས། ཏེ་ད་ལྟོ་ཨ་ནི་སྦེ་ང་བཅས་ཀྱིས་མ་མཐོང་མི་ཤིང་འདི་ཚུ་ང་བཅས་ལུ་མཐོང་ས་སྟོནམ་ད་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ཤིང་འབྲས་ཀྱི་ལྕངམ་ས་ཡ་གཅིག་འདི་རྫོང་ཁག་20ནང་ལུ་ས་ཁ་མཐོ་བའི་གུང་པ་46000ལྷག་ཙམ་ཅིག་དང་ ས་ཁམས་མའི་གུང་པ་43000ལྷགཔ་ཅིག་ལུ་བཀྲམ་སྤེལ་འབད་ཡོདཔ་མ་ཚད་བཙུགས་ཏེ་སློབ་གྲྭ་དང་གྲྭ་ཚང་ཚུ་ནང་ལུ་ཡང་བཙུགས་ཏེ་ཡོད། ཐབས་དང་འཁོར་ལོས་སྒྱུར་བའི་རྒྱལ་པོ་དང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་དང་། གང་ལ་གང་འདུལ་དེ་ལ་དེ་སྟོན། བཙུན་པ་སྤྱན་རས་གཟིགས་ལ་ཕྱག་འཚལ་ལོ། དུས་ཅི་མངའ་བདག་རིན་པོ་ཆེ་གིས་དེ་བཟུམ་མའི་གསོལ་རས་གནང་འབདཝ་ད་ལུ་ང་བཅས་ཐ་ན་ཆུང་ཆུང་ཐ་མ་ཨ་ལོ་ཆུང་ཀུ་ཅིག་གི་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་གནམ་མེད་ས་མེད་སྤྲོ་བ་ལེན་ཏེ་གིས་སྦེ་ལགས། ད་ཨ་རྟག་མི་ད་གཡུས་ཁ་ལུ་མི་རྒས་ཤོས་ཅིག་གི་ལས་འབད་དེ་འབད་ཟེར་མངའ་བདག་རིན་པོ་ཆེ་གིས་གནང་མི་གསོལ་རས་འདི་ང་ར་ར་མཇུག་བཙུགས་དགོ་ཟེར། ད་ཕར་ས་གོ་ནང་འབད་དེ་འབད་ཟེར་ར་ཁོང་ར་གིས་ར་མཇུག་བཙུགས་ཏེ་གིས་སྦེ་མི་རྒས་ཤོས་ཚུ་གིས་ཐུགས་སྨོན་ནི་མ་བཏུབ་བཏུབ་སྦེ་གནང་། ཏེ་ང་བཅས་ཀྱི་ས་གོ་སྤྱི་འོག་དྲུག་ག་ར་ཁྱབ་སྟེ་ཡོད་ལགས། མི་སེར་གྱིས་ཏེ་ཨ་ནཱ་ལུ་ཏེ་ལྕམ་འདི་ཏེ་ཨ་ནཱ་གནང་མི་ནང་ལུ་ཏེ་ང་བཅས་མངའ་བདག་རིན་པོ་ཆེ་ལུ་སྐུ་ཚེ་བར་ཆད་ཞུགས་མ་བཅུག་སྨན་གྱི་ཆུ་ཨ་རེ་བཅུག་རྐྱེན་བར་ཆད་ཞུགས་མ་བཅུག་ཚེ་སྲོག་དགྲ་ལས་སྒྲོལ་བཅུག་ཟེར། ང་བཅས་ར་གི་ལོ་བརྒྱ་དང་བརྒྱ་ཡི་བར་ན་ལུ་ཨོ་རྒྱན་རིན་པོ་ཆེ་ལུ་གསོལཝ་བཏབ་སྟེ་གིས་སྦེ་ད་ནི་ཡང་ཨ་ནི་ཤིང་འདི་གིས་ང་བཅས་མི་སེར་ལུ་ཕན་བརྒྱ་དང་བརྒྱ་སྦེ་ར་ཐོགས་བཅུག་ཟེར་གྱི་སྨོན་ལམ། སྤྱི་ལོ་2022སྤྱི་ཟླ་7པའི་སྤྱི་ཚེས་11ཚུན་ཤིང་འབྲས་ཀྱི་ལྕངམ་ས་ཡ་100100དེ་ཅིག་རྒྱལ་ཁབ་མཐའ་དབུས་མེད་པར་བཙུགས་ཡོད་མི་ཚུ་ཡང་Mobile Operation Data Acquisition ཐོག་ལས་Geo Coded འབད་དེ་ཡོདཔ་ལས་ལྟ་རྟོག་དང་ལོག་ཤུལ་ལས་འཛིན་སྐྱོང་འབད་ནི་ནང་ལུ་འཇམ་ཏོང་ཏོ་འོང་ནི་ཨིན་པས། རྫོང་ཁག་20ནང་ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་བཟངམ་གནང་དེ་ལས་དེ་ལུ་ང་བཅས་ཀྱིས་གྲུབ་འབྲས་ཕུལ་ནི་གི་དེ་ཤིང་ཏོག་ལྕངམ་ས་ཡ་1དེ་སྒྲུབ་ནི་གི་དམིགས་ཡུལ་དེ་ལུ་ཏེ་ཨ་ནཱ་ལུ་ང་གིས་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། དང་པ་ཅིག་ནཱ་ལྷན་ཁག་གི་ཁ་ཐུག་ལས་སྦྱོང་བརྡར་གནང་། ཏེ་གཉིས་པ་ལུ་ང་བཅས་ར་གི་བདེ་སྲུང་དང་དེ་ལས་རྫོང་ཁག་སོ་སོ་ནང་ཕར་དེ་ལས་ཁོང་ར་མི་སེར་གྱི་ཁ་ཐུག་ལས་ཏེ་རྒྱབ་སྐྱོར་ཧྲིལ་བུམ་སྦེ་གནང་སྟེ་ས་ཡ་1འདི་ང་བཅས་ཀྱིས་ཏེ་དེ་ནང་ལས་རུང་ཚད་ལས་སྦེ་བརྒལ་ཏེ་ཏེ་ཡོདཔ་ཅིག་20000དེ་ཅིག་ཐེབས་ཏེ་དེ་ལུ་ང་བཅས་ཀྱིས་གྲུབ་འབྲས་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། རྫོང་ཁག་20ནང་ལུ་བདེ་སྲུང་རྒྱལ་ཡོངས་ཞབས་ཏོག་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནིའི་ལས་འགུལ་མཇུག་བསྡུའི་རྟེན་འབྲེལ་འདི་ནང་ལུ་ཆུ་ཁ་ཆ་འདུས་བོང་སྒོ་རྒེད་འོག་ནང་ལུ་བརྩི་སྲུང་ཞུ་ས་མི་རྗེ་བསོད་ནམས་བློན་པོ། སྐྱབས་ཆ་དང་བོང་སྒོ་གི་ཆེ་མཐོ་ཅན་གྱི་འཐུས་མི། བདེ་སྲུང་ཡིག་ཚང་གི་ངོ་ཚབ། སོ་ནམ་ལས་ཁུངས་ཀྱི་མདོ་ཆེན་དང་འགོ་དཔོན། རྫོང་ཁག་གི་འགོ་དཔོན། ས་གནས་གཞུང་གི་འགོ་ཁྲིདཔ། མི་སེར་སོ་ནམ་པ་དང་འབྲེལ་ཡོད་བདེ་སྲུང་ཚུ་བཅའ་མར་གཏོགས་མི་ཚུ་འཛོམས་ཐོག་བརྩི་སྲུང་ཞུ་ཡི། མཇུག་བསྡུའི་དུས་སྟོན་རྟེན་འབྲེལ་འདི་ནང་ལུ་ཡང་འབྲུག་གི་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་42བཞེས་པའི་དུས་སྟོན་བརྩི་སྲུང་ཞུ་ནིའི་ཕྱིར་དུ་གུ་ལི་ལྕངམ་42བཙུགས་ཡོདཔ་མ་ཚད་མི་སྡེ་དང་བདེ་སྲུང་གི་ཁ་ཐུག་ལས་ཐུགས་སྤྲོའི་ལས་རིམ་ཚུ་ཕུལ་ཐོག་མཇུག་བསྡུ་གནང་ཡི། དམིགས་ཡུལ་ངོ་མ་འདི་ར་ང་བཅས་ར་ཏེ་གྲོང་གསེབ་ནང་གི་མི་སེར་ཚུ་ཏེ་འོང་འབབ་ཡར་སེང་བཏང་ནི། ཏེ་ཟས་བཅུད་ཅན་ཐོབ་ནི། ཏེ་འདི་གུ་ཁག་ཆེ་ཤོས་ཅིག་ད་རེས་ང་བཅས་ར་བདེ་སྲུངཔ་འདི་ནང་ལུ་བཅའ་མར་གཏོགས་དགོ་མི་འདི་གཙོ་བོ་ར་ང་བཅས་ར་བདེ་སྲུངཔ་ཨ་ལུ་ཚུ་མང་ཤོས་ཅིག་ཏེ་ན་གཞོན་སྦེ་ཏེ་དཔེ་ཆ་ཚུ་མང་ཤོས་ཅིག་ཕྱི་ཁར་ཕར་བལྟ། ཏེ་ང་བཅས་ར་རྒེད་འོག་དང་གྲོང་གསེབ་ནང་ཕར་ལུ་ཏེ་ལམ་ལེགས་སེ་ཏེ་མི་སེར་དང་གཅིག་ཁར་འབྲེལ་བ་འཐབ་ནི། ཏེ་ང་བཅས་ར་གྲོང་གསེབ་ནང་ལུ་སྟབས་བདེཝ་མ་བདེཝ་ཚུ་ག་དེ་སྦེ་འདུག་ག། དཀའ་ངལ་ཚུ་ག་དེ་སྦེ་འདུག་ག། གོ་སྐབས་ཚུ་ག་དེ་སྦེ་འདུག་ག། ད་འདི་ང་བཅས་ར་གྲོང་གསེབ་ཀྱི་མི་སེར་དང་བདེ་སྲུངཔ་གཅིག་ཁར་འོང་ཞིནམ་ད་སྦེ་གཅིག་གཅིག་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་ཏེ་དམིགས་ཡུལ་ཨ་ནི་གསུམ་གུ་གཞི་བཞག་སྦེ་སྤྱིར་བཏང་ཆུ་ཁ་རྫོང་ཁག་ནང་ལུ་ཏེ་ང་བཅས་དུས་ཅི་ཏེ་གྲུབ་འབྲས་སྦོམ་སྦེ་ར་བྱུང་ཡི་ཟེར། ང་བཅས་ཆུ་ཁ་རྫོང་ཁག་མི་སེར་ག་ར་གི་ཁ་ཐུག་ལས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་ལུ་ཨིན་དང་པའི་ཉིནམ་ལས་ར་ཏེ་བཀའ་དྲིན་ཆེ་ཟེར་ཞུ་དོ་ལགས། ད་མངའ་བདག་རྒྱལ་པོའི་ང་བཅས་ལུ་ལས་འགུལ་ཨ་ནི་བཟུམ་ཅིག་ཨ་ནི་འཆར་གཞི་ནང་ཨ་ནི་བཟུམ་ཅིག་སྦེ་གནང་འབདཝ་ད་ལུ་མ་ལྷོད་སའི་ས་གོ་ནང་ལས་ཕར་ལྷོད། དེ་ལས་ཡོན་ཏན་མ་འདྲཝ་མ་འདྲཝ་འདི་ཚུ་ཐོབ། མི་སེར་འདི་ཚུ་དང་གཅིག་ཁར་འབྲེལ་བ་འཐབ། མི་སེར་འདི་ཚུ་གི་བྱ་སྤྱོད་འདི་ཚུ་ག་དེ་སྦེ་ཨིན་ན་འདི་ཚུ་ག་ར་ཧ་གོ་འབདཝ་ད་ལུ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན། ད་ལྟོའི་ལས་འགུལ་འདི་མཐའ་འཁྱོལ་ཅན་ཅིག་ལུ་འགྱུར་ཡོདཔ་བཞིན་དུ་འཕྲོ་མཐུད་ལས་སྣ་ནང་ལུ་ཡང་ལྷན་ཁག་གི་ཁ་ཐུག་ལས་ཤིང་གི་ལྕངམ་བཙུགས་ཡོད་མི་ས་གོ་ནང་འགྱོ་སྟེ་ཤིང་ཚུ་ལྟ་རྟོག་འབད་ནི་དང་ལེགས་ཤོམ་སྦེ་མ་སྐྱེ་མི་ཚུ་གསོ་ཞིནམ་ལས་ཁག་ཆེ་བའི་ཐབས་ལམ་ཚུ་སྒྲིག་ནི་ཨིན། ལས་འགུལ་འདི་ལས་བརྟེན་གྲུབ་འབྲས་འདི་ཡང་ལོ་བཞི་དང་ལྔའི་ནང་འཁོད་ཐོན་ཚུགས་པའི་རེ་བ་ཡོདཔ་ལས་བརྟེན་ལྷན་ཁག་གིས་མ་འོངས་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་འཆར་གཞི་འདི་ཡང་འཕྲོ་མཐུད་དེ་ལོ་ངོ་བཞི་དེ་ཅིག་གི་རིང་ལུ་ད་ལྟོའི་འགྲོ་ལུགས་བཞིན་དུ་ར་འགོ་འདྲེན་འཐབ་ནི་གི་འཆར་གཞི་འདུག། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་དྲང་ཁྲིམས་ལྷན་སྡེ་ཁོངས་ལས་དྲང་ཁྲིམས་བཅད་མི་རྩ་ཕན་ཚུ་གི་དོན་ལུ་དམིགས་ཏེ་དངུལ་རྩིས་ལྷན་ཁག་དང་གཅིག་ཁར་གྲོས་བསྟུན་འབད་དེ་རྩོད་གཞི་དང་འབྲེལ་བའི་དངུལ་བཙུགས་བཞག་གི་དོན་ལུ་དངུལ་རྩིས་ལྷན་ཁག་ལས་དྲང་ཁྲིམས་ལྷན་སྡེ་དོན་ལུ་Judiciary Escrow Account CD རྩིས་དེབ་ཨང་208989203ཅན་མ་ལག་ལེན་འཐབ་དགོཔ་སྦེ་རྩིས་འཇོག་འབད་ཡོདཔ་མ་ཚད་དེང་སང་རྒྱལ་ཁབ་དུས་ཚོད་དང་འཁྲིལ་ཡོངས་འབྲེལ་གྱི་རིང་ལུགས་ཐོག་འཛིན་སྐྱོང་འཐབ་དགོཔ་གལ་ཆེཝ་ལས་བརྟེན་གསང་རྟགས་QR ཀོཌ་རིམ་ལུགས་རེ་འབྲེལ་ཡོད་རྩོད་དྲུང་ཚུ་ལུ་སྤྲོད་ནི་དང་རིམ་ལུགས་ཐོག་ལས་དངུལ་བཙུགས་སྐབས་པར་ལོག་སི་ཀིརིན་ཤོཊ་རྩོད་དྲུང་ལུ་སྤྲོད་དགོ་ཟེར་ཨིན་མས། ཐད་ཀར་དུ་དངུལ་རྐྱང་སྦེ་བཙུགས་མི་ཚུ་གིས་འབྱོར་རྟགས་དེ་འབྲེལ་ཡོད་རྩོད་དྲུང་ལུ་སྤྲོད་དགོ་པའི་ཆ་འཇོག་བཟོ་ཡོདཔ་བཞིན་དུ་སྤྱི་ཟླ་གཉིས་པའི་སྤྱི་ཚེས་1ལས་འགོ་བཟུང་འབྲེལ་ཡོད་མི་ངོམ་ཚུ་གིས་གསལ་བསྒྲགས་དང་འཁྲིལ་ལག་ལེན་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་77269 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཡུལ་ཇི་ཊི་ཨེ་ལས་སྐྱེས་ལོ་39ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དི་བྱ་ཀ་ལ་སན་ཉ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་17616822དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་13ལས་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཀིང་སི་ཀོ་ལར་ཤིབ་ཟེར་མི་སློབ་གཉེར་གྲོགས་རམ་གྱི་སྐོར་ལས་གསལ་བསྒྲགས་འབདཝ་བཞིན་དུ་སློབ་གཉེར་གྲོགས་རམ་འདི་འབྲུག་མི་རྒྱལ་ཁབ་ནང་འཁོད་དང་ཕྱི་ཁ་ལས་སློབ་རིམ་12པ་མཐར་འཁྱོལ་མི་ཚུ་ལུ་གནང་ནི་ཟེར་ཨིན་མས། སློབ་གཉེར་གྲོགས་རམ་འདི་གི་ཐོག་ལས་ན་གཞོན་ཚུ་གིས་མ་འོངས་འགོ་ཁྲིད་པའི་དོན་ལུ་གྲ་སྒྲིག་ཚུད་དེ་ཞི་གཡོག་ལྷན་ཚོགས་ནང་ལུ་ལྕོགས་གྲུབ་ཅན་སྦེ་ཕྱག་ཞུ་ཚུགས་ཐབས་ལུ་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལུ་རྩོད་དྲུང་དང་ངང་ལམ་དྲུང་ཁག་ཁྲིམས་ཀྱི་འདུན་ས་ལུ་དེ་གཡོག་དེ་ལས་མངོན་མཐོ་ཁྲིམས་འདུན་ལུ་མི་སྟོབས་འགོ་དཔོན་གོངམ་གསང་ཕུ་ཁ་ཁྲིམས་ཀྱི་འདུན་ས་ལུ་ཁྲིམས་སྲུང་གི་ས་སྟོང་ཚུ་ཡོད་ཟེར་མས། དེ་འབདཝ་ལས་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་གོང་གི་ཁྲིམས་འདུན་ཚུ་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་232321817དང་326822ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ Kuzuzangpo, you're watching BBS News with Keza Wangmo. In the headlines. Dorji Lopen appoints two new principals. Anim Damcho acquitted of criminal charges in Buddha Dordenma project case. And nuns learn how to contribute to society as leaders. The Dorji Lopen of the Zhung Dratshang has appointed new principals of two monastic institutes in the country. The new appointees were conferred khaddar at the Punakha Dzong today. 43-year-old Sonam Rinchen from Tangsibji Gewog in Trongsa is the new principal of the Medrup Lhaga School in Thimphu. Prior to his present post, he served as the Kudru Dzogchen of the Central Monastic Body. He began his monastic education at the age of 13 from the Deche Phodra Central Monastic School. He graduated from the Lekshe June Shedra in Punakha. He completed his 3-year retreat from the Pangkar Drupde in Punakha. And 35-year-old Lamkinga Norbu from Bap Gewog in Punakha is the new principal of the Tenchen Gemba Nunnery in Lamgong Gewog of Paro. He was the Lam of the Chimi Lhaga in Punakha for 3 years before his present appointment. He also served as the principal at Semtokha Shedra before that. He became a monk at 7 years of age and completed his studies from the Dodedra Shedra and Tango University of Buddhist Studies in Thimphu. He completed his 3-year retreat from Cheri Drupde in Thimphu. For Changa Dorji in Punakha, Kinzang Lhaden, BBS News. The people of Nganglam Dungkhag in Pema Gatshel are coming out in droves to enjoy the annual Dungkhag Tshechu after a gap of 3 years. The Tshechu was a closed-door event for the past 3 years owing to the COVID pandemic. However, this year too, people would have missed the Tshechu had it not been preponed. After an absence of 3 years, people are once again rejoicing at the Tende Thang of the Pekar Choling Yenla Rabde. The Tshechu was preponed to adhere to the Election Commission of Bhutan's notification, which restricts social and religious events starting February. The Tshechu usually begins from the eighth day of the first month of the lunar calendar, which is in February. The pandemic was a valid reason, but if the Tshechu is kept away from the public even today, it will not only impact our culture, but the young people of today will not know about the Tshechu. People are happy with the decision and for the opportunity to receive Tshechu blessings. མི་སེར་གྱིས་ད་ཚེས་བཅུ་འདི་ལམ་ཐག་རིང་ས་འགྱོ་བ་འགྱོ་ནི་གི་འདི། People were saying that they are not able to travel to a faraway place to witness the Tshechu. So it was preponed by a month. People of Nganglam town and other three gewogs are very happy with this decision. I wanted to witness the Tshechu this time. It would have been sad if we could not witness it this year as well. I pray for wellness in my life to have such blessing in the future. If such a platform was not created, we would not have this opportunity to receive blessings from the sacred mask dances. Being a private employee, we cannot afford to travel to faraway places to witness a Tshechu, so I felt blessed today. Instituted in 2018, the Nganglam Dungkhag's 3-day annual Tshechu will conclude tomorrow. For Thinley Dorji in Pema Gatshel, Sherab Dorji, BBS News. The Thimphu District Court has recently acquitted Damcho Choden, popularly known as Anim Damche, for the criminal charges concerning the Buddha Dordenma project. The Office of the Attorney General had charged her with criminal misappropriation of property and possession of unexplained properties. The court rendered its judgment earlier this month. The judgment by the district court stated that besides the allegations submitted by the Office of the Attorney General, the office did not submit any evidence to prove that Damcho Choden dishonestly misappropriated or converted others' property to her name. Although the Buddha Dordenma project was a private project of Lam Tshering Wangdi, the judgment stated that the government had provided basic infrastructural facilities like roads, electricity and water, and waived taxes for visits by foreign sponsors to Bhutan and the import of foreign materials. However, there was no evidence to show that the government offered any financial support for the project. The court also stated the project fund belonged to the Lam and foreign sponsors. Moreover, the Lam's statement to the court stated that the defendant had not done anything in contravention of his orders and directions. The sponsors had also not raised any complaint alleging the defendant of such offences. Therefore, the court stated that it did not find the defendant guilty. The court also dismissed the OAG's plea to order the defendant to restitute more than 60 million ngultrum to the project. Regarding the defendant's Prado vehicle seized by the Anti-Corruption Commission, the court ordered the ACC to return the vehicle and pay a compensation of 1.5 million ngultrum to the defendant for damages suffered due to wrongful seizure from July 2018 to the date of the judgment this year. The court also dismissed the charges of possession of unexplained properties as the defendant is not a serving or former public servant and since the project was not a civil society organization. Moreover, the court stated the defendant was only administering the project where the main administrator of the fund was Lam Tshering Wangdi. The ACC was also ordered to revoke its order to freeze the defendant's properties and bank account. As per the judgment, the ACC has to hand over her seized properties, such as vehicles, houses, and lands, among others, within 11 days from the day of the judgment. According to sources, the OAG has appealed the case to the High Court. Meanwhile, another case of Damchoe concerning tax evasion is also in the High Court. Kinley Dem for BBS News. A 22-year-old man is under police custody in Thimphu for alleged molestation of a minor. According to sources, the case came to light after the parents of the 10-year-old girl informed the police. The suspect is a neighbor of the girl. The incident happened a few days ago. Police said the case is being investigated. According to the Penal Code, the rape of a child below the age of 12 years is a first-degree felony with a sentencing of 15 years to life imprisonment. The Bhutan Tendrel Party has declared four more candidates for the upcoming parliamentary elections. The candidates were declared in Thimphu today during the party's first General Assembly. Dhan Bahadur Tamang is their candidate for the Kilkhor Thang Mandrelgang constituency in Tsirang. The 50-year-old has a master's in education management and leadership from Mahidol University in Thailand. He worked for 11 years under the Education Ministry under various capacities such as a teacher and later principal in various schools across the country. Prakash Sharma is the BTP's candidate for the Lhamoi-Zingkha Tashiding constituency of Dagana. The 50-year-old has a degree in Bachelor of Arts from the Madras University in India and has over 18 years of working experience in various fields in the government and private sector. Damchoe Tenzin will be contesting from the Thrimshing Kangpar constituency in Trashigang. The 50-year-old has a master's degree in law from the US. Before joining politics, he was working as the general counsel for the Royal Monetary Authority and under the same position at National Pension and Provident Fund before that. He also worked in the Royal Civil Service Commission and the banking sector. And Lamdra Wangdi is BTP's candidate for the Nganglam constituency in Pemagatshel. The 54-year-old has a master's in education from Saint Xavier University in Canada and has served in various positions, including as a district education officer in Bumthang, Drungpa in Jomotsangkha, and principal in various schools in the country. Karma Samten Wangda for BBS News. To educate and empower the country's nuns, the Bhutan Nuns Foundation recently provided a 10-day capacity building training. As agents of social change in a rapidly changing modern society, the training is expected to enable nuns to actively engage and contribute to society. The training strengthened the capacity of nuns, particularly in leadership and management. We thought this kind of a institution was very necessary for the nuns to empower and feel confident, give them the leadership qualities that, you know, they already possess, but then how to deliver, to give them the delivery skills. So those are some of the things that we are working on, helping them to identify and recognize their own potential. According to the Bhutan Nuns Foundation, nuns rarely get training opportunities, due to which their knowledge remains underutilized. In Bhutan, the nunneries had been always led by the monk teachers like Khenpos, and they never felt the need to be managing their own nunneries, to lead their own nunneries. At least if we can give them this skill, give the basic leadership and management kind of training, then they can feel confident that they can manage, they can help at least the teacher or the Khenpos. And we feel that if we give a training to nuns and monks, they will reach to the unreached. You know, most of the people we can reach to the unreached, like in the community in the best, because the one is that nuns and monks are very connected with the community. Example, in the rural part of the nunneries, they are so connected with the community, and whatever training we give, we always give them a message to take back to the community, not only for nunneries, not only for yourself. With the training over, the nuns are now looking forward to impart their learnings to nunneries and communities. ཨ་ནི་ཤི་སུ་ན་ལྷོད་སྦེ་གནམ་མེད་ས་མེད་སྦྱོང་བརྡར་འདི་ཚུ་མངམ་ཐོབ་ཞིནམ་ལས། I have availed a lot of training from the Bhutan Nuns Foundation. I completed leadership training recently from Gelephu, and it has been very helpful to me. With this training, I can impart my learnings to everyone, including children, communities, and old people. I'm still training hard at the moment to become a good trainer. གནམ་མེད་ས་མེད་ཡོད་དེ་ང་ར་གིས་ནཱ་ལས་སྦྱོང་བརྡར་འདི་ཚུ་གནམ་མེད་ས་མེད་ས་འགན་འདི་ར་འབད་དོ་ཟེར་ཞུ་ནི། Before I used to think that the leaders are just someone who orders and make people work. But through those workshops and trainings, I learned that a leader, once you become a leader, it's no more about being individual. We have to think about the community. And I also learned that Being a true leader means who helps, guides, and make the people, I mean, the ones who are under them to know the importance, and leaders should help them to explore their potential. Working with 30 Buddhist nunneries across the country, the Bhutan Nuns Foundation has been training nuns to become community leaders and teachers. The Bhutan Nuns Foundation was founded in 2009 under the patronage and initiative of Her Majesty the Queen Mother Tshering Yangden Wangchuck. The foundation has trained over 1,000 nuns across the country so far. Tashi Yangden, BBS News. And now to discuss some more on the training and its importance, we have Namgyal Lhamo, the Program Officer of the Bhutan Nuns Foundation. Kuzangpo, thank you so much for joining us today. So now let us start off by understanding, you know, how would you describe the situation of our Bhutanese nuns here in our country, la? Now the Bhutanese nuns have improved a lot compared to before. As I have been working with Bhutan Nuns Foundation for 7 years, within these 7 years, I have seen a lot of changes in the nunneries. And the nuns have also, most of the nuns have finished their graduation, and now nuns are working a lot for the nunneries, and now there's a lot of nuns teachers coming up, and so they are busy. I mean that they are working with the community also. Nice. So the changes, I'm sure it changes a lot, and I'm looking forward to have more changes in the future. Yeah. Yes. So now, you know, earlier in the story, it mentioned about how mostly Khenpos, you know, are leading the nunneries. So could you tell us about, you know, how this happened and why has the situation not changed over the years? Okay, the one thing is that the nunneries are mostly founded by the Lamas Rinpoche and the Khenpos. Yes. And the one thing that it's led by the Khenpos are because the nuns didn't get education. I mean, they get education very late, like 20, 30 years back. And that's why the nunneries are led by Khenpo, and still they are leading. And just we have seen in the news that one Lopen is appointed for the Tenchi nunnery as a Ozin. And actually, in the future, I will love, or we nuns love to see the nuns appointed as a Ozin in the nunnery. And I think all depend on the education. So they didn't get education in the earliest, that's why. Yes. But I'm sure in the future there will be a lot of nuns coming up as a teacher, Ozin, even Lam Netens and even Lopens, I think. Yes, that's some really amazing things to, you know, see as change in the sector. So now, you know, you have mentioned about the education system, the education of our nun situation. So tell us about the education situation. How is it right now? Has it improved? Or? Yeah, now it's improved a lot. Now there's a lot of shedra coming up. Yes. Like before, when I become a nun, there was very less nunnery in the Bhutan with the facility of shedra. But now there's a lot of shedra coming up, and there's a lot of nuns teacher have graduated, and now the nuns are, some nunnery it is led by nuns themselves, and there's a lot of nuns teacher coming up, and now they are the teacher of their own nunneries and they are teaching it. So the education system have improved a lot in the nunnery, and even the Lamas Rinpoche, and they are trying to improve more again. And I think with the situation, everything have changes, and they have seen the future, or I mean the capacity of nuns, that they can do something in the future for the nuns. Yeah. Yes. That's amazing. And now, you know, coming back to the leadership and the management skills, could you tell us about why it is important for nuns to acquire such skills? Oh, actually, the leadership quality training or the management is very important for everyone. So in the future, if the nuns want to become a leader or wants to take care of their nunnery, so I think the nuns should be a good leader. So if there's a good leader, the nunnery will be improved, or I can mean have a very, it will be a good nunnery with a good leader. So if they get the training, or if they train from now, or if they get opportunity to get a training from now, so once they get a training, once they get as a leader, so they will be a like a equipped leader, not need to think of everything, but when they become a leader, they can just think of the planning, you know, to think of having a, how to improve the education, how to improve the nunnery, and how to deal with the community, how to bring changes in the nunnery. So I think these qualities of training It's very important for them to equip or to get from now, yeah, before they become a leader. In a someday, I'm sure they will become a leader in a nunneries. Yeah. Yes, and you know, earlier we were talking about how, like, as a foundation, there were some challenges of trying to, you know, like, while trying to provide these trainings to, you know, our nuns. So could you tell us about those challenges, like? One thing is that, because one challenging is that because nuns are very shy, but now they are much improved. And one thing is that they feel that, oh, training is something very boring, blah, blah, blah. But once when we say, when we convince them and the training is very important for you, you can just come and see. And when they come for the training, from the first day, they begin to like the training and they feel that, oh, this is the things we are needed. And they themselves feel very, I mean, the lucky to come for the training, because when we provide the training, everything is sponsored, because mostly the trainings are like a partnership with the UNICEF and with the other UN agency, so they are sponsoring for everything, and we are hiring the very, I mean, the expertise from the Ministry of Education or anywhere, Ministry of Health, like that. So they feel that this training are the, you know, the most needed, and so they are the things can change back, they can take back to the nunneries, yeah, when they go, so they can use that in their nunneries. So they feel it's very important after they get, and then slowly they went to nunnery and they used to tell to their friends, this is very important, and so like that. Now it's much better. Now they know Bhutan Nuns Foundation very well, and it's easier for us to convince them now. Yes, yeah. Now they know the importance of such trainings. That's amazing. And now, you know, like, I think when you talk about leadership and management skills, there's a question about, you know, well, what positions will they take on in their communities, you know, after taking such trainings? Yeah, by this training is something which will help them to improve, I mean, for like, to become them a good leader or something like a good teacher or anything. But if they, first thing is they should have a good education, but training is something which can make their education more fruitful or more potential. So once they get this training and so back to the community, they can work closely with the community, they can be a good teacher, they can be a good uzin, they can even, I think in the some days, the nuns can be a lamneten, even the lopens in the futures. Who knows? Because after the nuns have a good education and if they are a very good leader, I'm sure people will love to have them as their leader. So, yes, I see you have a lot of future plans and aspirations for nuns. That's amazing. And now, you know, coming to the end of it, how positive are you of the future of female monastics in our country, la? Actually, I'm very positive, and I'm actually very optimistic also. And I always dream to have, to see the nuns coming up as a leader, because I have seen a lot of leaders as a monk, like lots of lopens are very potential leaders, and I'm looking forward to see our nuns. And we have some nuns, but they are very behind, I mean, like a backside, not in front of the people. And I'm looking for someday the nuns can be a khemo, you know, the khemo, the well-learned khemo, they can be uzin, they can be a teacher with a thousand of community people coming to receive a blessing from them. And some, I think if they become a teacher or anyone, I think the nuns field will be the best one, because they have the, you know, their heart are like a motherly heart, and I'm sure if they lead the nunnery also, they will lead it in such a good way that the nunnery will be something to help for the young nuns to come forward also. Yes. And yeah, these are the things. Yes, la. Yes, thank you so much for your time, la. Thank you. Yes, and now a reminder of the headlines. Dorji Lopen appoints two new principals. Anim Damchoe acquitted of criminal charges in Buddha Dordenma project case. And nuns learn how to contribute to society as leaders. And now we have the weather forecast from the NCHM. The next 3 days will be mostly sunny to partly cloudy with gusty winds over isolated places in the northern and western parts of the country. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. Miss Divya Kala Sanyasi, 39 years old, with blood group O positive from GTA village of Sangacholing Gewog under Samtse Dzongkhag, is suffering from end-stage renal disease since 25th of December 2021. Her immediate relatives, family members and siblings are declared ineligible kidney donors due to incompatible blood group, age factor and medical complications. As a result, the family and the patient are left with no alternatives than to desperately look for compassionate volunteer kidney donors who are between 21 to 58 years with the blood group O positive. Therefore, compassionate and potential kidney donor may call 17616822 or 17619772. The Royal Civil Service Commission announces the King's Scholarship 2023 to offer undergraduate scholarships to candidates after completion of class 12 from recognized higher secondary schools, both from in-country and overseas. This program is to identify the leadership pool from a very young age and groom them strategically to become better fit in the civil service. For detailed announcement of King's Scholarships, please log on to the websites of RCSC. Healthy and civil arguments and discussions are foundational to a strong democracy. How we have these discussions and arguments determine what our democracy will look like. Are we going to fight the people we disagree with? Or are we going to spread lies about them? Or slander them on social media? Or will we use these discussions to improve our community? A healthy way to have these discussions is through our new citizen engagement platform, Tenchung. All you need to register on the platform is an email. Once you are registered, you can use the platform in two basic ways. The first area is to give your feedback or input on questions put up by the government agencies. This is available in the projects section. To participate here, just click on the projects tab and look through active discussions. If you have any questions about the discussion, click on the About tab. If there is a discussion point you want to raise so the government sees it, or you just want to get the views of other citizens on the point, then click on the Proposal tab. Agencies who use this platform can receive quick insights on how people are responding through the Results section. Tenchung will allow every Bhutanese to provide input on policy issues, legislative initiatives, laws and policies. Tenchung connects lawmakers to the public. What you say will inform the government's agenda and debates. Agencies that want to use the platform can now approach the National Council. Tenchung is part of the National Council's effort to engage citizens in policy making. The Ministry of Agriculture and Livestock notifies the general public that the African swine fever outbreak has been confirmed in Tabagang village, Tading Gewog under Samtse Dzongkhag. The ministry reiterates the reinforcement of containment measures, including the ban on movement and sale of pig and pig products that are currently being put in place by the local authorities. Furthermore, the pig farmers within the country are urged to heighten farm biosecurity and implement the following good husbandry practices. Construct fence around pig farm. Do not feed kitchen waste containing pork and pork products to pigs. Refrain from feeding uncooked swill or kitchen waste, and if fed, ensure kitchen waste are properly cooked. Avoid visitors on the farm. Use disinfectant foot dips at the entrance of the farm. Use designated footwear at the farm. Prevent domestic pigs from coming into contact with wild pigs. Isolate sick pigs immediately. Immediately report any illness or suspicious deaths in domestic or wild pigs to the nearest livestock centers or BFDA office or through toll-free numbers 1244 or 1555 as mandated by livestock legislation. The ministry also reminds the general public that the ban on import of live pigs, pork and pork products into the country has been in effect since July 27, 2022. Despite repeated awareness programs and notifications advising the general public to refrain from importing live pigs, pork and pork products into the country to prevent incursion of African swine fever, there have been incidences of non-adherence to the notifications issued. In the event of any violation of the import prohibitions by individuals, individuals, business entities or institutions, the offenders shall be subjected to a fine as per the existing laws, including suspension of business license. Any person found not adhering to this notification shall be firmly dealt in accordance with the relevant laws of the country. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lhudrub and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilburi, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilburi stands the fabled Gondola Ground, the sacred site of enlightenment, revered as the oldest meditation site of Karsha. In some ancient texts, Gondola refers to the local temple as well as to the whole Drilburi mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Karsha and abroad circumambulate the sacred Drilburi to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilburi is worth three Koras of Mount Kailash. It is only good karma that brings us to Drilburi, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་དེ་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། དེ་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་སྟོང་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Karsha after Gondola Hermitage on Drilburi. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century. and the sacred white marble statue crowned by the Buddha of Infinite Light apparently stood here for about 1,200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा फकबा रिनपोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདི་ཕྱི་ལོགས་འདི་ལྷ་ཁང་འདི་དེ་ནས་མི་མ་ཡིན་གྱི་ཉི་མ་མཚམས་བཅད་པ་དེ་བཞེངས་པ་རེད་ཟེར་དེ་བཞུགས་ས་རེད། དེ་འདྲ་ཅིག་དེ་འདྲ་ལ་ཡོད་དོ། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20་ནས་24ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི། མ་རུ་ཏ་ཟེར་མཁན་འདི་དེའི་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phakpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilbu Ri stands a cave facing the peak of Drilbu Ri, where Gotsangpa meditated and realized the sacred practices. གུ་རུ་རྒོད་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེ་དེ་འདྲ་གསུངས་ཡོད་འདུག། དེ་ནས་དེ་ནས་ཞུ་ན་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་དེ་ལ་སྐུ་མཚམས་བཞུགས་ཡང་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། ཨ་བ་དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་རྒོད་ཚང་པའི་ཕུག་པ་ཡོད་པས། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་རྒོད་ཚང་པའི་ཕུག་པ་ཡོད་པས། རྒོད་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་གྱི་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལོ་ཡོད་ལ། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལོ་ཡོད་ལ། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡང་མིན། ད་ཁོང་གི་ད་འདིའི་རྒྱབ་དེ་ལ་བྲག་འོག་དེ་ལ་ཁོང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད། ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་ཨིན་གསུངས་ཡོད་འདུག་ཁོང་ཚོ་ད་རྒྱལ་བ་རྒོད་ཚང་པ་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནཱ་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད་ང་བཅས། ག་ར་ད་རྒྱལ་བ་རྒོད་ཚང་པ་ནཱ་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གི་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the juniper auspicious sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་འདི་གར་ཞ་འདི་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Zhabdrung statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodrak Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁར་ལྷོད་དོ། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པའི་ནི་འདི་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁ་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་ར་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་ཕྱི་ལོ་1912་ནས་ཕྱག་བཏབ་ནས་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཕ་ཤང་དགོན་པ་དེ་དེ་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་པོ་ཅིག་དང་གུ་རུ་གྲུབ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripon Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་དེ་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. Miss Divya Kala Sanyasi, 39 years old, with blood group O positive from GTA village of Sangacholing Gewog under Samtse Dzongkhag, is suffering from end-stage renal disease since 25th of December 2021. Her immediate relatives, family members and siblings are declared ineligible kidney donors due to incompatible blood group, age factor and medical complications. As a result, the family and the patient are left with no alternatives than to desperately look for compassionate volunteer kidney donors who are between 21 to 58 years with the blood group O positive. Therefore, compassionate and potential kidney donor may call 17616822 or 17619772. The Royal Civil Service Commission announces the King's Scholarship 2023 to offer undergraduate scholarships to candidates after completion of class 12 from recognized higher secondary schools, both from in-country and overseas. This program is to identify the leadership pool from a very young age and groom them strategically to become better fit in the civil service. For detailed announcement of King's Scholarships, please log on to the websites of RCSC. Healthy and civil arguments and discussions are foundational to a strong democracy. How we have these discussions and arguments determine what our democracy will look like. Are we going to fight the people we disagree with? Or are we going to spread lies about them? Or slander them on social media? Or will we use these discussions to improve our community? A healthy way to have these discussions is through our new citizen engagement platform, Tencho. All you need to register on the platform is an email. Once you are registered, you can use the platform in two basic ways. The first area is to give your feedback or input on questions put up by the government agencies. This is available in the projects section. To participate here, just click on the projects tab and look through active discussions. If you have any questions about the discussion, click on the About tab. If there is a discussion point you want to raise so the government sees it, or you just want to get the views of other citizens on the point, then click on the Proposal tab. Agencies who use this platform can receive quick insights on how people are responding through the Results section. Tencho will allow every Bhutanese to provide input on policy issues, legislative initiatives, laws and policies. Tencho connects lawmakers to the public. What you say will inform the government's agenda and debates. Agencies that want to use the platform can now approach the National Council. Tencho is part of the National Council's effort to engage citizens in policy making. The Ministry of Agriculture and Livestock notifies the general public that the African swine fever outbreak has been confirmed in Tabagang village, Tading Gewog under Samtse Dzongkhag. The ministry reiterates the reinforcement of containment measures, including the ban on movement and sale of pig and pig products that are currently being put in place by the local authorities. Furthermore, the pig farmers within the country are urged to heighten farm biosecurity and implement the following good husbandry practices. Construct fence around pig farm. Do not feed kitchen waste containing pork and pork products to pigs. Refrain from feeding uncooked swill or kitchen waste, and if fed, ensure kitchen waste are properly cooked. Avoid visitors on the farm. Use disinfectant foot dips at the entrance of the farm. Use designated footwear at the farm. Prevent domestic pigs from coming into contact with wild pigs. Isolate sick pigs immediately. Immediately report any illness or suspicious deaths in domestic or wild pigs to the nearest livestock centers or BFDA office or through toll-free numbers 1244 or 1555 as mandated by livestock legislation. The ministry also reminds the general public that the ban on import of live pigs, pork and pork products into the country has been in effect since July 27, 2022. Despite repeated awareness programs and notifications advising the general public to refrain from importing live pigs, pork and pork products into the country to prevent incursion of African swine fever, there have been incidences of non-adherence to the notifications issued. In the event of any violation of the import prohibitions by individuals, business entities or institutions, the offenders shall be subjected to a fine as per the existing laws, including suspension of business license. Any person found not adhering to this notification shall be firmly dealt in accordance with the relevant laws of the country. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching BBS News with Kezar Wangmo. In the headlines, Dorji Lopen appoints two new principals. Anim Damchoe acquitted of criminal charges in Buddha Dordenma project case. And nuns learn how to contribute to society as leaders. The Dorji Lopen of the Zhung Dratshang has appointed new principals of two monastic institutes in the country. The new appointees were conferred khaddar at the Punakha Dzong today. 43-year-old Sonam Rinchen from Tangsibji Gewog in Trongsa is the new principal of the Medrup Lhaga School in Thimphu. Prior to his present post, he served as the Kudru Dzogchen of the Central Monastic Body. He began his monastic education at the age of 13 from the Deche Phodra Central Monastic School. He graduated from the Lekshe June Shedra in Punakha. He completed his 3-year retreat from the Pangkar Drupde in Punakha. And 35-year-old Lam Kinga Norbu from Bap Gewog in Punakha is the new principal of the Tenchen Gemba Nunnery in Lamgong Gewog of Paro. He was the Lam of the Chimi Lhaga in Punakha for 3 years before his present appointment. He also served as the principal at Semtokha Shedra before that. He became a monk at 7 years of age and completed his studies from the Dodedra Shedra and Tango University of Buddhist Studies in Thimphu. He completed his 3-year retreat from Cheri Drupde in Thimphu. For Changa Dorji in Punakha, Kinzang Lhaden, BBS News. The people of Nganglam Dungkhag in Pema Gatshel are coming out in droves to enjoy the annual Dungkhag Tshechu after a gap of 3 years. The Tshechu was a closed-door event for the past 3 years owing to the COVID pandemic. However, this year too, people would have missed the Tshechu had it not been preponed. After an absence of 3 years, people are once again rejoicing at the Tende Thang of the Pekar Choling Yenla Rabde. The Tshechu was preponed to adhere to the Election Commission of Bhutan's notification, which restricts social and religious events starting February. The Tshechu usually begins from the 8th day of the first month of the lunar calendar, which is in February. The pandemic was a valid reason, but if the Tshechu is kept away from the public even today, it will not only impact our culture, but the young people of today will not know about the Tshechu. People are happy with the decision and for the opportunity to receive Tshechu blessings. People were saying that they are not able to travel to a faraway place to witness the Tshechu. So it was preponed by a month. People of Nganglam town and other three gewogs are very happy with this decision. I wanted to witness the Tshechu this time. It would have been sad if we could not witness it this year as well. I pray for wellness in my life, to have such blessing in the future. If such a platform was not created, we would not have this opportunity to receive blessings from the sacred mask dances. Being a private employee, we cannot afford to travel to faraway places to witness a Tshechu, so I felt blessed today. Instituted in 2018, the Nganglam Dungkhag's 3-day annual Tshechu will conclude tomorrow. For Thinley Dorji in Pema Gatshel, Sherab Dorji, BBS News. The Thimphu District Court has recently acquitted Damcho Choden, popularly known as Anim Damche, for the criminal charges concerning the Buddha Dordenma project. The Office of the Attorney General had charged her with criminal misappropriation of property and possession of unexplained properties. The court rendered its judgment earlier this month. The judgment by the district court stated that besides the allegations submitted by the Office of the Attorney General, the office did not submit any evidence to prove that Damcho Choden dishonestly misappropriated or converted others' property to her name. Although the Buddha Dordenma project was a private project of Lam Tshering Wangdi, the judgment stated that the government had provided basic infrastructural facilities like roads, electricity and water, and waived taxes for visits by foreign sponsors to Bhutan and the import of foreign materials. However, there was no evidence to show that the government offered any financial support for the project. The court also stated the project fund belonged to the Lam and foreign sponsors. Moreover, the Lam's statement to the court stated that the defendant had not done anything in contravention of his orders and directions. The sponsors had also not raised any complaint alleging the defendant of such offences. Therefore, the court stated that it did not find the defendant guilty. The court also dismissed the OAG's plea to order the defendant to restitute more than 60 million ngultrum to the project. Regarding the defendant's Prado vehicle seized by the Anti-Corruption Commission, the court ordered the ACC to return the vehicle and pay a compensation of 1.5 million ngultrum to the defendant for damages suffered due to wrongful seizure from July 2018 to the date of the judgment this year. The court also dismissed the charges of possession of unexplained properties as the defendant is not a serving or former public servant and since the project was not a civil society organization. Moreover, the court stated the defendant was only administering the project where the main administrator of the fund was Lam Tshering Wangdi. The ACC was also ordered to revoke its order to freeze the defendant's properties and bank account. As per the judgment, the ACC has to hand over her seized properties, such as vehicles, houses, and lands, among others, within 11 days from the day of the judgment. According to sources, the OAG has appealed the case to the High Court. Meanwhile, another case of Damchoe concerning tax evasion is also in the High Court. Kinley Dem for BBS News. A 22-year-old man is under police custody in Thimphu for alleged molestation of a minor. According to sources, the case came to light after the parents of the 10-year-old girl informed the police. The suspect is a neighbor of the girl. The incident happened a few days ago. Police said the case is being investigated. According to the Penal Code, the rape of a child below the age of 12 years is a first-degree felony with a sentencing of 15 years to life imprisonment. The Bhutan Tendrel Party has declared four more candidates for the upcoming parliamentary elections. The candidates were declared in Thimphu today during the party's first General Assembly. Dan Bahadur Tamang is their candidate for the Kilkhor Thang Mandrelgang constituency in Tsirang. The 50-year-old has a master's in education management and leadership from Mahidol University in Thailand. He worked for 11 years under the Education Ministry under various capacities such as a teacher and later principal in various schools across the country. Prakash Sharma is the BTP's candidate for the Lhamoi Zingkha Tashiding constituency of Dagana. The 50-year-old has a degree in Bachelor of Arts from the Madras University in India and has over 18 years of working experience in various fields in the government and private sector. Damchoe Tenzin will be contesting from the Trrimshing Kangpar constituency in Trashigang. The 50-year-old has a master's degree in law from the US. Before joining politics, he was working as the general counsel for the Royal Monetary Authority and under the same position at National Pension and Provident Fund before that. He also worked in the Royal Civil Service Commission and the banking sector. And Lamdra Wangdi is BTP's candidate for the Nganglam constituency in Pemagatshel. The 54-year-old has a master's in education from Saint Xavier University in Canada and has served in various positions, including as a district education officer in Bumthang, Drungpa in Jomotsangkha, and principal in various schools in the country. Karma Samten Wangda for BBS News. To educate and empower the country's nuns, the Bhutan Nuns Foundation recently provided a 10-day capacity building training. As agents of social change in a rapidly changing modern society, the training is expected to enable nuns to actively engage and contribute to society. The training strengthened the capacity of nuns, particularly in leadership and management. We thought this kind of a institution was very necessary for the nuns to empower and feel confident, give them the leadership qualities that, you know, they already possess, but then how to deliver, to give them the delivery skills. So those are some of the things that we are working on, helping them to identify and recognize their own potential. According to the Bhutan Nuns Foundation, nuns rarely get training opportunities, due to which their knowledge remains underutilized. In Bhutan, the nunneries had been always led by the monk teachers like Khenpos, and they never felt the need to be managing their own nunneries, to lead their own nunneries. At least if we can give them this skill, give the basic leadership and management kind of training, then they can feel confident that they can manage, they can help at least the teacher or the Khenpos. And we feel that if we give a training to nuns and monks, they will reach to the unreached. You know, most of the people we can reach to the unreached, like in the community, in the base, because the one is that nuns and monks are very connected with the community. Example, in the rural part of the nunneries, they are so connected with the community, and whatever training we give, we always give them a message to take back to the community, not only for nunneries, not only for yourself. With the training over, the nuns are now looking forward to impart their learnings to nunneries and communities. ཨ་ནི་ཤི་སོ་ན་ལྷོད་པས་གནམ་མེད་ས་མེད་སྦྱོང་བརྡར་འདི་ཚུ་མངམ་ཐོབ་ཞིནམ་ལས། I have availed a lot of training from the Bhutan Nuns Foundation. I completed leadership training recently from Gelephu, and it has been very helpful to me. With this training, I can impart my learnings to everyone, including children, communities, and old people. I'm still training hard at the moment to become a good trainer. གནམ་མེད་ས་མེད་ཡོད་དེ་ང་ར་གིས་ནཱ་ལས་སྦྱོང་བརྡར་འདི་ཚུ་གནམ་མེད་ས་མེད་ས་འགན་འདི་ར་འབད་དོ་ཟེར་ཞུ་ནི། Before I used to think that the leaders are just someone who orders and make people work. But through those workshops and trainings, I learned that a leader, once you become a leader, it's no more about being individual. We have to think about the community. And I also learned that being a true leader means who helps, guides, and make the people, I mean, the ones who are under them, to know the importance, and leaders should help them to explore their potential. Working with 30 Buddhist nunneries across the country, the Bhutan Nuns Foundation has been training nuns to become community leaders and teachers. The Bhutan Nuns Foundation was founded in 2009 under the patronage and initiative of Her Majesty the Queen Mother Tshering Yangden Wangchuck. The foundation has trained over 1,000 nuns across the country so far. Tashi Yangden, BBS News. And now, to discuss some more on the training and its importance, we have Namgay Lhamo, the program officer of the Bhutan Nuns Foundation. སྐུ་གཟུགས་བཟང་པོ། Thank you so much for joining us today. So now let us start off by understanding, you know, how would you describe the situation of our Bhutanese nuns here in our country, la? Now the Bhutanese nuns have improved a lot compared to before. As I have been working with Bhutan Nuns Foundation for 7 years, within these 7 years, I have seen a lot of changes in the nunneries. And the nuns have also, most of the nuns have finished their graduation, and now nuns are working a lot for the nunneries, and now there's a lot of nuns teachers coming up, and so they are busy. I mean that they are working with the community also. Nice. So the changes, I'm sure it changes a lot, and I'm looking forward to have more changes in the future. Yeah. Yes. So now, you know, earlier in the story, it mentioned about how mostly Khenpos, you know, are leading the nunneries. So could you tell us about, you know, how this happened and why has the situation not changed over the years? Okay, the one thing is that the nunneries are mostly founded by the Lams Rinpoche and the Khenpos. Yes. And the one thing that it's led by the Khenpos are because nuns didn't get education. I mean, they get education very late, like 20, 30 years back. And that's why the nunneries are led by Khenpo, and still they are leading. And just we have seen in the news that one Lopen is appointed for the Tenchi nunnery as a Ozin. And actually, in the future, I will love, or we nuns love to see the nuns appointed as a Ozin in the nunnery. And I think all depend on the education. So they didn't get education in the earliest, that's why. Yes. But I'm sure in the future there will be a lot of nuns coming up as a teacher, Ozin, even Lam Netens and even Lopens, I think. Yes, that's some really amazing things to, you know, see as change in the sector. So now, you know, you have mentioned about the education system, the education of our nun situation. So tell us about the education situation. How is it right now? Has it improved? Or? Yeah, now it's improved a lot. Now there's a lot of shedra coming up. Yes. Like before, when I become a nun, there was very less nunnery in the Bhutan with the facility of shedra. But now there's a lot of shedra coming up, and there's a lot of nuns teacher have graduated, and now the nuns are, some nunnery it is led by nuns themselves, and there's a lot of nuns teacher coming up, and now they are the teacher of their own nunneries and they are teaching it. So the education system have improved a lot in the nunnery, and even the Lams Rinpoche, and they are trying to improve more again. And And I think with the situation, everything have changes and they have seen the future, or I mean the capacity of nuns that they can do something in the future for the nuns, yeah. Yes. That's amazing. And now, you know, coming back to the leadership and the management skills, could you tell us about why it is important for nuns to acquire such skills? Oh, actually, the leadership quality training or the management is very important for everyone. So in the future, if the nuns want to become a leader or wants to take care of their nunnery, so I think the nuns should be a good leader. So if there's a good leader, the nunnery will be improved, or I can mean have a very, it will be a good nunnery with a good leader. So if they get the training, or if they train from now, or if they get opportunity to get a training from now, so once they get a training, once they get as a leader, so they will be a like a equipped leader, not need to think of everything, but when they become a leader, they can just think of the planning, you know, to think of having a, how to improve the education, how to improve the nunnery, and how to deal with the community, how to bring changes in the nunnery. So I think these qualities of training is very important for them to equip or to get from now, yeah, before they become a leader. In a someday, I'm sure they will become a leader in the nunneries, yeah. Yes. And, you know, earlier we were talking about how, like, as a foundation, there were some challenges of trying to, you know, like, while trying to provide these trainings to, you know, our nuns. So could you tell us about those challenges then? One thing is that because one challenging is that because nuns are very shy, but now they are much improved. And one thing is that they feel that, oh, training is something very boring, blah, blah, blah. But once when we say, when we convince them and the training is very important for you, you can just come and see. And when they come for the training, from the first day, they begin to like the training and they feel that, oh, this is the things we are needed. And they themselves feel very, I mean, the lucky to come for the training, because when we provide the training, everything is sponsored, because mostly the trainings are like a partnership with the UNICEF and with the other UN agency, so they are sponsoring for everything, and we are hiring the very, I mean, the expertise from the Ministry of Education or anywhere, Ministry of Health, like that. So they feel that this training are the, you know, the most needed, and so they are the things can change back, they can take back to the nunneries, yeah, when they go, so they can use that in their nunneries. So they feel it's very important after they get, and then slowly they went to nunnery and they used to tell to their friends, this is very important, and so like that. Now it's much better. Now they know Bhutan Nuns Foundation very well, and it's easier for us to convince them now. Yes, yeah. Now they know the importance of such trainings. That's amazing. And now, you know, like, I think when you talk about leadership and management skills, there's a question about, you know, well, what positions will they take on in their communities, you know, after taking such trainings? Yeah, by this training is something which will help them to improve, I mean, for like, to become them a good leader or something like a good teacher or anything. But if they, first thing is they should have a good education, but training is something which can make their education more fruitful or more potential. So once they get this training and so back to the community, they can work closely with the community, they can be a good teacher, they can be a good uzin, they can even, I think in the some days, the nuns can be a lamneten, even the lopens in the futures, who knows, because after the nuns have a good education and if they are a very good leader, I'm sure people will love to have them as their leader. So, yes, I see you have a lot of future plans and aspirations for nuns. That's amazing. And now, you know, coming to the end of it, how positive are you of the future of female monastics in our country, la? Actually, I'm very positive, and I'm actually very optimistic also. And I always dream to see the nuns coming up as a leader, because I have seen a lot of leaders as a monk, like lots of lopens are very potential leaders, and I'm looking forward to see our nuns. And we have some nuns, but they are very behind, I mean, like a backside, not in front of the people. And I'm looking for someday the nuns can be a khemo, you know, the khemo, the well-learned khemo, they can be uzin, they can be a teacher with a thousand of community people coming to receive a blessing from them. And some, I think if they become a teacher or anyone, I think the nuns field will be the best one, because they have the you know, their heart are like a motherly heart, and I'm sure if they lead the nunnery also, they will lead it in such a good way that the nunnery will be something to help for the young nuns to come forward also. Yes. And yeah, these are the things. Bless, bless. Thank you so much for your time. Thank you. Bless. And now a reminder of the headlines. Dorji Lopen appoints two new principals. Anim Damchoe acquitted of criminal charges in Buddha Dordenma project case. And nuns learn how to contribute to society as leaders. And now we have the weather forecast from the NCHM. The next three days will be mostly sunny to partly cloudy with gusty wind over isolated places in the northern and western parts of the country. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. Miss Divya Kala Sanyasi, 39 years old, with blood group O positive from GTA village of Sangacholing Gewog under Samtse Dzongkhag, is suffering from end-stage renal disease since 25th of December 2021. Her immediate relatives, family members, and siblings are declared ineligible kidney donors due to incompatible blood group, age factor, and medical complications. As a result, the family and the patient are left with no alternatives than to desperately look for compassionate volunteer kidney donors who are between 21 to 58 years with the blood group O positive. Therefore, compassionate and potential kidney donor may call 17616822 or 17619772. The Royal Civil Service Commission announces the King's Scholarship 2023 to offer undergraduate scholarships to candidates after completion of class 12 from recognized higher secondary schools, both from in-country and overseas. This program is to identify the leadership pool from a very young age and groom them strategically to become better fit in the civil service. For detailed announcement of King's Scholarships, please log on to the websites of RCSC. Healthy and civil arguments and discussions are foundational to a strong democracy. How we have these discussions and arguments determine what our democracy will look like. Are we going to fight the people we disagree with? Or are we going to spread lies about them? Or slander them on social media? Or will we use these discussions to improve our community? A healthy way to have these discussions is through our new citizen engagement platform, Tencho. All you need to register on the platform is an email. Once you are registered, you can use the platform in two basic ways. The first area is to give your feedback or input on questions put up by the government agencies. This is available in the projects section. To participate here, just click on the projects tab and look through active discussions. If you have any questions about the discussion, click on the About tab. If there is a discussion point you want to raise so the government sees it, or you just want to get the views of other citizens on the point, then click on the Proposal tab. Agencies who use this platform can receive quick insights on how people are responding through the Results section. Tencho will allow every Bhutanese to provide input on policy issues, legislative initiatives, laws and policies. Tencho connects lawmakers to the public. What you say will inform the government's agenda and debates. Agencies that want to use the platform can now approach the National Council. Tencho is part of the National Council's effort to engage citizens in policy making. The Ministry of Agriculture and Livestock notifies the general public that the African swine fever outbreak has been confirmed in Tabagang village, Tading Gewog under Samtse Dzongkhag. The ministry reiterates the reinforcement of containment measures, including the ban on movement and sale of pig and pig products that are currently being put in place by the local authorities. Furthermore, the pig farmers within the country are urged to heighten farm biosecurity and implement the following good husbandry practices. Construct fence around pig farm, Do not feed kitchen waste containing pork and pork products to pigs. Refrain from feeding uncooked swill or kitchen waste, and if fed, ensure kitchen waste are properly cooked. Avoid visitors on the farm. Use disinfectant foot dips at the entrance of the farm. Use designated footwear at the farm. Prevent domestic pigs from coming into contact with wild pigs. Isolate sick pigs immediately. Immediately report any illness or suspicious deaths in domestic or wild pigs to the nearest livestock centers or BFDA office or through toll-free numbers 1244 or 1555 as mandated by livestock legislation. The ministry also reminds the general public that the ban on import of live pigs, pork and pork products into the country has been in effect since July 27, 2022. Despite repeated awareness programs and notifications advising the general public to refrain from importing live pigs, pork and pork products into the country to prevent incursion of African swine fever, there have been incidences of non-adherence to the notifications issued. In the event of any violation of the import prohibitions by individuals, business entities or institutions, the offenders shall be subjected to a fine as per the existing laws, including suspension of business license. Any person found not adhering to this notification shall be firmly dealt in accordance with the relevant laws of the country. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Ludrup and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phakpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi. the palace of the Buddha's enlightened body associated with Chakrasamvara or the supreme wheel of bliss. Drilbu Ri is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajra Phu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁ་ར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilbu Ri, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilbu Ri stands the fabled Gandhola ground, the sacred site of enlightenment, revered as the oldest meditation site of Karsha. In some ancient texts, Gandhola refers to the local temple as well as to the whole Drilbu Ri mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Karsha and abroad circumambulate the sacred Drilbu Ri to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilbu Ri is worth three Koras of Mount Kailash. It is only good karma that brings us to Drilbu Ri, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་དེ་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། དེ་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་1000་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Garsha after Gandhola Hermitage on Drilbu Ri. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा फगपा रिनपोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདི་ཕྱི་ལོགས་འདི་ལྷ་ཁང་འདི་འདི་ནས་མི་མ་ཡིན་གྱི་ཉི་མ་མཚམས་བཅད་པ་འདི་བཞེངས་པ་རེད་ཟེར་འདི་བཞུགས་ས་འདི་འདི་ཅིག་འདི་འདྲ་ལ་ཡོད་དོ། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20་ནས་24་ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི། མ་རུ་ཏ་ཟེར་མཁན་འདི་དེའི་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size because of the underground dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phakpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilbu Ri stands a cave facing the peak of Drilbu Ri, where Gotsangpa meditated and realized the sacred practices. གུ་རུ་རྒོད་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེད་དེ་འདྲ་གསུང་གི་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་དེ་ལ་སྐུ་མཚམས་བཞུགས། ད་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་རྒོད་ཚང་པའི་ཕུག་པ་ཡོདཔ་ཨིན། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་རྒོད་ཚང་པའི་ཕུག་པ་ཡོདཔ་ཨིན། རྒོད་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལབ་ཡོད་ལ། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལབ་ཡོད་ལ། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡོད་མ། ད་ཁོང་གི་ད་འདིའི་རྒྱབ་དེ་ལ་བྲག་འོག་དེ་ལ་ཁོ་རང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད། ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་ཨིན་གསུངས་ཡོད་འདུག། ཁོང་ཚོ་ད་རྒྱལ་བ་རྒོད་ཚང་པའི་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནཱ་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་རྒོད་ཚང་པ་ནཱ་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གིས་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the Juniper Auspicious Sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁར་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པ་འབད་ནི་དེ་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁར་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ལས་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་ཕྱི་ལོ་1912་ནས་ཕྱག་བཏབ་ནི་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་བོ་ཅིག་དང་གུ་རུ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripön Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shakyat Shri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. བླ་མ་དང་གྲྭ་པ་ཨ་ནེ་གྲྭ་པ་བརྒྱད་དགུ་ཙམ་དགུ་ཙམ་ཅིག་ཡོད་རེད། ཨ་ནེ་ཨ་ནེ་11 12 ཙམ་ཅིག་ཡོད་རེད། The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. Miss Divya Kala Sanyasi, 39 years old, with blood group O positive from GTA village of Sangachholing Gewog under Samtse Dzongkhag, is suffering from end-stage renal disease since 25th of December 2021. Her immediate relatives, family members and siblings are declared ineligible kidney donors due to incompatible blood group, age factor and medical complications. As a result, the family and the patient are left with no alternatives than to desperately look for compassionate volunteer kidney donors who are between 21 to 58 years with the blood group O positive. Therefore, compassionate and potential kidney donor may call 17616822 or 17619772. The Royal Civil Service Commission announces the King's Scholarship 2023 to offer undergraduate scholarships to candidates after completion of class 12 from recognized higher secondary schools, both from in-country and overseas. This program is to identify the leadership pool from a very young age and groom them strategically to become better fit in the civil service. For detailed announcement of King's Scholarships, please log on to the websites of RCSC. Healthy and civil arguments and discussions are foundational to a strong democracy. How we have these discussions and arguments determine what our democracy will look like. Are we going to fight the people we disagree with? Or are we going to spread lies about them? Or slander them on social media? Or will we use these discussions to improve our community? A healthy way to have these discussions is through our new citizen engagement platform, Tenjum. All you need to register on the platform is an email. Once you are registered, you can use the platform in two basic ways. The first area is to give your feedback or input on questions put up by the government agencies. This is available in the projects section. To participate here, just click on the Projects tab and look through active discussions. If you have any questions about the discussion, click on the About tab. If there is a discussion point you want to raise so the government sees it, or you just want to get the views of other citizens on the point, then click on the Proposal tab. Agencies who use this platform can receive quick insights on how people are responding through the Results section. Tendrel will allow every Bhutanese to provide input on policy issues, legislative initiatives, laws and policies. Tendrel connects lawmakers to the public. What you say will inform the government's agenda and debates. Agencies that want to use the platform can now approach the National Council. Tendrel is part of the National Council's effort to engage citizens in policy making. The Ministry of Agriculture and Livestock notifies the general public that the African swine fever outbreak has been confirmed in Tabagang village, Tading Gewog under Samtse Dzongkhag. The ministry reiterates the reinforcement of containment measures, including the ban on movement and sale of pig and pig products that are currently being put in place by the local authorities. Furthermore, the pig farmers within the country are urged to heighten farm biosecurity and implement the following good husbandry practices. Construct fence around pig farm. Do not feed kitchen waste containing pork and pork products to pigs. Refrain from feeding uncooked swill or kitchen waste, and if fed, ensure kitchen waste are properly cooked. Avoid visitors on the farm. Use disinfectant foot dips at the entrance of the farm. Use designated footwear at the farm. Prevent domestic pigs from coming into contact with wild pigs. Isolate sick pigs immediately. Immediately report any illness or suspicious deaths in domestic or wild pigs to the nearest livestock centers or BFDA office or through toll-free numbers 1244 or 1555 as mandated by livestock legislation. The ministry also reminds the general public that the ban on import of live pigs, pork and pork products into the country has been in effect since July 27, 2022. Despite repeated awareness programs and notifications advising the general public to refrain from importing live pigs, pork and pork products into the country to prevent incursion of African swine fever, there have been incidences of non-adherence to the notifications issued. In the event of any violation of the import prohibitions by individuals, business entities or institutions, the offenders shall be subjected to a fine as per the existing laws, including suspension of business license. Any person found not adhering to this notification shall be firmly dealt in accordance with the relevant laws of the country. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort.